ཞུ་བ་ཅིན་སྤྱི་ཚོགས་ནང་བཟུམ་སྦེ་ར་ཏེ་ཤེས་ཚད་འདི་དགོཔ་ཁག་ཆེཝ་དང་མ་ཆེཝ་འདི་བཟུམ་སྦེ་ཏེ་སྒར་མི་སྡེ་ཚན་གྱིས་འབད་བ་ཅིན་བྲི་ལྷག་ཤེས་ཡོན་འདི་ད་ལྟོ་བཟུམ་སྦེ་ར་ཏེ་བཏུབ་པས་ཟེར་མས་ལགས། སྒར་མི་དང་འབྲུག་མི་སྡེ་ཚན་གཉིས་ཆ་ར་གིས་ཞུ་མི་འདི་ལུ་མ་བདེནམ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་དང་པ་ཚུ་ད་ལུ་ལས་ ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རེས་རེས་གཟའ་ཟླཝ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་ས་ཁ་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དབང་འདུས་ཕོ་བྲང་བྱེ་ནག་རྒེད་འོག་གི་ཁོ་ཐོག་ཁ་གཡུས་ཚན་ནང་ལུ་བརྟག་ཞིབ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ས་གནས་དེ་སྐྱེ་ལྡན་བརྟག་ཞིབ་ཀྱི་འོས་འབབ་ཡོདཔ་སྦེ་མཐོང་ནུག། དེ་ག་དེམ་ཅིག་སྦེ་འཆར་གཞི་དེ་འབྲེལ་ལས་སྡེ་དེ་ཚུ་གིས་ཆ་འཇོག་གནང་པ་ཅིན་ཁོ་ཐོག་ཁ་དེ་སྐྱེ་ལྡན་བརྟག་ཞིབ་ཀྱི་ས་གོ་ཅིག་བཟོ་ནི་ཨིནམ་ལས་མི་དེ་ཚུ་ཡང་སངས་ལངས་ཏེ་སྦེ་འདུག། དེ་ཁོ་ཐོག་ཁ་དེ་གནམ་དགུན་བྱ་ཁྲུང་ཁྲུང་འཁྱམ་ས་གི་ས་གོ་ཅིག་ཨིན་པས། ཁོ་ཐོག་ཁ་དེ་ཕྱི་གངས་རི་ཚུ་གིས་བསྐོར་ཏེ་ཡོདཔ་མ་ཚད་སྤང་ཚུ་ཡང་ཉམས་དགའ་ཏོག་ཏོ་སྦེ་ཡོད་པའི་གཡུས་ཅིག་ཨིན། དེ་གཡུས་ཁའི་མི་ཚུ་གིས་དང་འདོད་བསྐྱེད་མི་དང་བསྟུན་ཧེ་མའི་ཟླཝ་ནང་ས་གནས་དེ་ཁར་བརྟག་ཞིབ་ཅིག་འགོ་འདྲེན་འཐབ་པའི་སྐབས་སྐྱེ་ལྡན་ལྟ་བཤལ་གྱི་འོས་འབབ་ཡོདཔ་སྦེ་མཐོང་ནུག། ཁོ་ཐོག་ཁ་དེ་ས་ཆ་དགའ་ཏོག་ཏོ་ཅིག་ཨིན་རུང་ཧེ་མ་ལྟ་བཤལཔ་དེ་སྦེ་འོང་དོ་མེདཔ་ཨིན་མས། ས་གནས་དེ་ཁར་སྔོན་དང་ཕུ་ལས་ཡོད་པའི་ལྷ་ཁང་དང་དགོན་སྡེ་དེ་ལས་གནས་རྩ་ཆེན་ཚུ་ཡང་ལེ་ཤ་ཅིག་ར་ཡོདཔ་ཨིན་མས། དེ་རྒེད་འོག་དང་རྫོང་ཁག་བདག་སྐྱོང་ལས་འགོ་དཔོན་ཚུ་དང་གཡུས་ཁའི་མི་དེ་ལས་འབྲེལ་ཡོད་ལས་སྡེའི་ངོ་ཚབ་ཚུ་གི་བར་ན་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་མི་ཚུ་གིས་ཐབས་ལམ་དེ་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་སྦེ་བཤད་ནུག། ཁོ་ཐོག་ཁ་ལུ་ལྟ་བཤལ་གྱི་ཏེ་ལས་རིམ་ཅིག་འོང་དོ་ཟེར་ཏེ་གོཝ་ཅིན་ཏེ་སེམས་འོང་མེནམ་ཡིད་དགའ་སྟེ་ཡོད་ཟེར་ལགས། དགའ་དགོ་མི་དེ་ག་ཅི་སྦེ་ཟེར་བ་ཅིན་ཏེ་དང་པ་གཡུས་སྒོ་ལུ་འབད་དེ་འབད་ཟེར་རུང་ཏེ་རུང་ཕྱི་རྒྱལ་གྱི་མི་དེ་ཚུ་དང་གཅིག་ཁར་ལུ་འབྲེལ་བ་འཐབ་དགོཔ་ད་ལུ་གཅིག་གཙང་སྦྲ་གི་ཁ་ཐུག་ལས་ཕན་ཐོགས་པས་ཟེར་ལགས། རང་གི་ཏེ་ ས་གོ་ནང་ལས་ཐོན་མི་གི་མཐུན་རྐྱེན་འདི་ཚུ་འབད་དེ་འབད་ས་ཅིག་རུང་ཏེ་ལག་པ་ནང་འགོ་བཙུགས་ཏེ་གི་སྦེ་ཁྲོམ་ཁ་ལས་མར་བཙོང་པར་འགྱོ་མ་དགོ་པའི་གི་གོ་སྐབས་ཅིག་ཤར་ནི་མས་ཟེར་མནོ་ཡི་ཟེར་ལགས། ལྟ་བཤལ་ལས་བརྟེན་ཏེ་སྦེ་དངུལ་གྱི་འོང་འབབ་བཟོ་སའི་གི་ས་གོ་འདི་ཏེ་ད་རྒྱ་ཆེ་དྲགས་ར་ཡོད་ལགས། མགྱོན་ཁྱིམ་ཅིག་བཟོ་རུང་ཏེ་ད་འདི་ནང་ལུ་འོང་སའི་གི་ས་གོ་ཨིན་པས་ལགས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ས་ས་འདི་འདི་སྦེ་ཏེ་ནཱ་ཕར་ཚུར་ག་ར་སེམས་དགའ་སྟེ་ཡོད་ལགས། ད་ཞིང་ཁ་ལས་འབད་རུང་ཏེ་ཧོམ་སི་ཊེ་བཟོ་ཕྱི་གི་ལྟ་བཤལ་འདི་ཚུ་བྱུང་ཡོད་པས། ཏེ་ད་གནམ་མེད་ས་མེད་ཡར་རྒྱས་ཡར་སོང་ལགས། ཏེ་ད་ང་བཅས་ནཱ་ར་ཨིན་རུང་ཏེ་ད་ཨ་ནི་བཟུམ་ཅིག་མི་འགྱོ་ག་མནོ་ཡོད་ལགས། ཞིང་ཁ་ལས་ཕར་དཔེ་བལྟ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་རེས་ཚུན་རྫོང་ཁག་བདག་སྐྱོང་ལུ་མགྱོན་ཁྱིམ་གྱི་ཞབས་ཏོག་འགོ་བཙུགས་ནིའི་དོན་ལུ་ཡི་གུ་བཙུགས་མི་ལྔ་ཐོན་ཡི་ཟེར་བཤད་ཅི། ཏི་རུ་ཟེར་རུང་ཏེ་ད་ད་ནི་སྐྱེ་བ་རྐྱངམ་ཅིག་ར་ཨིན་ཟེར་ཞུ་ནི། ཏེ་ལྟ་བཤལ་ལས་སྡེ་བཙུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་ཐོན་ནི་བཟུམ་སྦེ་ར་ང་ར་སེམས་ལས་འབད་བ་ཅིན་དེ་སྦེ་ར་ཚོརཝ་མས་ལགས། གཞན་མི་ཚུ་འདི་རུང་ཨ་ནི་ཧོམ་སི་ཊེ་ཟེར་མི་འདི་བཟོ་ནི་གི་ཏེ་འཆར་གཞི་ཅིག་བརྩམས་ཏེ་ཏེ་ད་རོགས་བཟོ་ས་ད་ཏེ་ང་ཡང་ཨ་ནི་སྦེ་ཚར་ཅིག་ལེགས་ཤོམ་སྦེ་འགྱོ་བ་ཅིན་ཏེ་བཟོ་ནི་གི་མནོ་བསམ་སྦོམ་ར་ཡོད་ལགས། གཞུང་གི་འཆར་གཞི་འབད་རུང་ཨའུ་ཁོ་ཐང་ཁ་ལས་འབད་བ་ཅིན་འོས་འབབ་འདུག། ཁོ་ཐང་ཁ་ལུ་ཨ་ནེམ་ཅིག་གི་ལམ་སྟོན་ཅིག་འབད་དགོ་པས། ལྟ་བཤལ་འོང་སའི་གི་ས་གོ་ཅིག་གི་ཨ་ནེམ་སྦེ་འབད་བ་ཅིན་ཟེར་མི་ཅིག་བཟོ་ད་པ་ཅིན་ང་བཅས་འདི་གནམ་མེད་ས་མེད་རེ་བ་སྦོམ་ཡོད་ཟེར་ཞུ་དོ་ལགས། ཏེ་ནངས་པ་ཟེར་ད་རེས་བཟུམ་ཅིག་ཁར་ར་འགོ་བཙུགས་ཨ་ནེམ་སྦེ་འབད་དོ་རུང་གནམ་མེད་ས་མེད་ཅིག་ང་བཅས་ཀྱིས་ཨ་ནི་སྤྲོ་བ་ལེན་ནི་གི་ཏེ་འོས་འབབ་ཅིག་དེ་སྦེ་ཅིག། ཏེ་ཨ་ནི་ཁ་ལུ་ཏེ་མི་གི་གནས་སྟངས་ཡང་འགྱུར་བཅོས་ཡང་འོང་ཟེར་མི་ཅིག་ང་བཅས་ཀྱིས་ཨ་ནི་སྦེ་ཧ་གོ་ཡི་ལགས། ཨིན་རུང་ཁོ་ཐང་ཁ་གི་སྤང་འདི་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་ཅིག་འབདཝ་ལས་སྲུང་སྐྱོབ་ཀྱི་ས་གོ་ཅིག་ཡང་ཨིན་མས། དེ་འབདཝ་ལས་ཁོ་ཐང་ཁ་ལུ་སྐྱེ་ལྡན་ལྟ་བཤལ་གོང་འཕེལ་གྱི་ལཱ་ཚུ་ཁྲུང་ཁྲུང་འཁྱམ་སའི་ས་གོ་ལུ་མ་གནོདཔ་སྦེ་འབད་ནིའི་དོན་ལས་རྫོང་ཁག་བདག་སྐྱོང་གིས་ལྟ་བཤལ་ལས་ཁུངས་དང་རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་གཞན་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་ནིའི་འཆར་གཞི་འདུག། ཏེ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་དང་འཁྲིལཝ་ད་ལྟ་བཤལ་གོང་འཕེལ་གྱི་ལཱ་འདི་རང་བཞིན་དང་ལམ་སྲོལ་ལུ་གནོད་པ་མ་བྱུང་བར་ནཱ་ཐེབས་སྦེ་ར་འགོ་འདྲེན་འཐབ་འོང་ཟེར་བཤད་ཅི། ང་བཅས་ར་གི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ཡང་ང་བཅས་ར་སོ་སོ་ལས་འགུལ་དཔེ་འབད་བ་ཅིན་ང་བཅས་RSPN office དེ་ལས་DOFPS office འདི་དང་གཅིག་ཁར་སྦེ་སོ་སོ་ང་བཅས་ར་གི་དོ་རུང་DOT, Department of Tourism དང་ཁོང་ཚུ་དང་གཅིག་ཁར་ར་ད་འབྲེལ་བ་འཐབ་སྦེ་ད་འདི་གི་སྐོར་ལས་སྦེ་ད་ང་བཅས་ག་དེ་སྦེ་འདི་ནང་ང་བཅས་ར་གི་ལས་འགུལ་འདི་ག་དེ་སྦེ་གཞི་བཙུགས་ཚུགས་ག་འདི་གི་སྐོར་ལས་སྦེ་ད་ཁོང་ཚུ་ལུ་འབྲེལ་བ་འཐབ་ནི་སྦེ་ཡོད་ཟེར་ཞུ་ནི་སྦེ་ལགས། ས་གནས་འདི་ཁར་ལྟ་བཤལ་གྱི་དོན་ལུ་ལམ་འགྲུལ་འབད་ས་དང་མགྱོན་ཁྱིམ་རྐྱབ་ནི་དེ་ལས་ཁྲུང་ཁྲུང་ལྟ་སའི་ས་གོ་ཚུ་རྐྱབ་ནིའི་འཆར་གཞི་འདུག། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡུ་རོབ་ཀྱི་མི་སྡེ་དཔལ་འབྱོར་གོང་འཕེལ་ཐབས་ལམ་གྱིས་འབད་དེ་ཁྱད་རིག་གི་རྒྱབ་སྐྱོར་འདི་པར་ཊི་སིཔ་ལས་སྡེ་དང་ཧེལ་ཝེ་ཊས་བྷུ་ཊཱན་གྱིས་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་ལས་འགུལ་འདི་སང་ཕོད་མཇུག་བསྡུ་སྟེ་སྐྱེ་ལྡན་ལྟ་བཤལ་གྱི་ལཱ་འགོ་བཙུགས་ཚུགས་པའི་རེ་བ་འདུག། ཁོ་ཐང་ཁ་འདི་རྫོང་ཁག་ལྟེ་བ་ལས་ཀི་ལོ་མི་ཊར་30དེ་ཅིག་གི་ས་ཁར་ཨིན་མས། ནཱ་གི་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཏེ་ནཱ་ལས་ཕར་ཁོང་རའི་ཧེ་མ་ལས་ར་ཕམ་ཆ་ཁྱབ་ཀྱིས་ཏེ་ད་རང་ལུགས་ཀྱི་བཟོ་བཀོད་ཀྱི་ཐོག་ལུ་རྐྱབ་སྟེ་ཡོད་པའི་གི་ཁྱིམ་ཚུ་ད་ལྟོ་གི་བར་ན་ཡང་སྤུས་ཚད་དང་ལྡན་ཏོག་ཏོ་སྦེ་ར་ཡོད་ཟེར་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་འདི་ནཱ་ལས་ཕར་གློག་མེ་དང་ཆུའི་མཐུན་རྐྱེན་ཚུ་ལེགས་ཤོམ་སྦེ་བཟོ་ཞིནམ་ད་ས་གོ་འདི་ར་ཏེ་བདེ་ཏོག་ཏོ་སྦེ་ཧིང་སངས་ས་སྦེ་བཟོ་བྱིནམ་འདྲཝ་ཅིག་འབད་བ་ཅིན་འདི་ནཱ་ལས་ཕར་ལྟ་བཤལཔ་འདི་ཚུ་སྡོད་ནི་ནང་ལུ་སྤྲོ་བ་མ་སྐྱེ་མི་འདི་མི་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་འདི་ནཱ་ལས་ཕར་ཏེ་ད་སྤྲོ་བ་སྐྱེ་མི་ལྟ་བཤལཔ་འདི་མང་སུ་ཅིག་སྦེ་འོངམ་ད་ར་ཏེ་ཁོང་རའི་མི་སྡེ་ནང་ལས་ཕར་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤདཔ་ཨིན་པས་ཟེར་ཞུ་ནི། ཏེ་ཨ་ནི་བཟུམ་མའི་རང་ལུགས་ཀྱི་ཁྱིམ་རྙིངམ་ཆ་ཁྱབ་ཀྱིས་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་འདྲཝ་ཅིག་འབད་བ་ཅིན་ཁྱིམ་རྙིངམ་ཧེ་མ་ལས་ཏེ་བདག་འཛིན་མ་འབད་བར་བཞག་མི་འདི་ཚུ་ཡང་ལོག་སྟེ་གི་སྦེ་ཉམས་བཅོས་འབད་ཞིནམ་ལས་ཉམས་པ་སོར་ཆུད་འབད་དེ་གི་སྦེ་བདག་འཛིན་འཐབ་ནི་ནང་ལུ་ཡང་ཕན་ཐོགས་འབྱུང་ནི་མས་ཟེར་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཉིནམ་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་ཁ་ལུ་ས་གནས་མེ་འབུད་ས་ཟེར་ས་ལུ་སྣུམ་འཁོར་ཅིག་འབབ་རིལ་ཏེ་སྦེ་མི་གསུམ་ལུ་ཤི་རྐྱེན་བྱུང་ཡོདཔ་ཨིན་པས། ཏེ་རྐྱེན་ངན་དེ་ཕྱི་རུ་ཁམས་ཆུ་ཚོད་4:30དེ་ཅིག་ཁར་ལུ་སྣུམ་འཁོར་དེ་ཐིམ་ཕུག་ལས་ཕུན་ཚོགས་གླིང་ཁ་ཐུག་ལུ་འགྱོ་བའི་གི་ལམ་ཁར་བྱུང་ཡོདཔ་ཨིན་པས། ཏེ་ཤི་རྐྱེན་བྱུང་མི་གསུམ་གྱི་གྲས་ལས་གཉིས་དེ་ས་གནས་དེ་ཁར་ར་གྱོངས་སོཔ་ཨིནམ་ད་གཞན་མི་དེ་ཐིམ་ཕུག་སྨན་ཁང་ནང་སྐྱེལ་བའི་གི་ལམ་ཁ་ལུ་གྱོངས་སོཔ་ཨིན་པས། ཏེ་འགག་སྡེ་གིས་བཀོད་མི་ནང་ལུ་སྣུམ་འཁོར་དེ་ག་ཅི་ལས་བརྟེན་ཏེ་འབབ་རིལ་ཡོདཔ་ཨིན་ན་གི་ཐད་ཁར་ལུ་ཞིབ་དཔྱད་འབད་སྒང་ར་ཡོད་ཟེར་ཨིན་པས། རྒྱལ་ཁབ་ནང་འབུ་ཉེན་མེད་པའི་གི་ནད་གཞི་གི་ཉེན་ཁ་དེ་ཡར་སེང་འགྱོ་མི་དང་བསྟུན་ཏེ་སྦེ་གསོ་བའི་ལྷན་ཁག་གིས་ཆོས་སྡེ་གི་འགོ་ཁྲིདཔ་དེ་ཚུ་ལུ་ནད་གཞི་དེ་ཚུ་ལས་བརྟེན་ཏེ་སྦེ་འཕྲོད་བསྟེན་ལུ་གནོད་ཉེན་མར་ཕབ་འབད་ནི་གི་རིག་པ་དང་ཡོན་ཏན་དེ་ཚུ་ཡང་སྤེལ་དོ་ཡོདཔ་ཨིན་པས། ཏེ་ཁ་ཙ་དང་ཁ་ཉིནམ་ཉིནམ་གཉིས་ཀྱི་རིང་ལུ་བསམ་གྲུབ་ལྗོངས་མཁར་ལུ་སྦེ་འབུ་ཉེན་མེད་པའི་ནད་གཞི་བཀག་ཐབས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་ཡོདཔ་ད་དེ་ནང་ལུ་གྲྭ་ཚང་ཆོས་དང་གསོ་བའི་ཡིག་ཚང་དང་ཤར་ཕྱོགས་རྫོང་ཁག་དྲུག་གི་ཆོས་སྡེ་ལྷན་ཚོགས་དེ་ཚུ་ལས་གསོ་བའི་འགོ་འདྲེན་པ་དེ་ཚུ་གིས་གྲལ་ཁར་གཏོགས་ནུག། སྦྱོང་བརྡར་གྱི་སྐབས་དགེ་སློང་དང་ཨ་ནེམ་ཚུ་ལུ་གོ་རིམ་གྱི་ནད་གཞི་དང་དོན་ཧིང་གི་ནད་གཞི་དེ་ལས་ཀེན་སར་བཟུམ་མའི་འབུ་ནད་མེད་པའི་ནད་གཞི་ཚུ་གི་སྐོར་ལས་ལྷབ་ནུག། ཏེ་གསོ་བའི་མཁས་མཆོག་ཚུ་གིས་འཕྲོད་བསྟེན་ལུ་གནོད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཆང་དང་ཏམ་ཁུ་འཐུང་མི་ལུ་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་བཤད་དེ་བྱིན་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཤིང་འབྲས་དང་ཚོད་བསྲེ་ཚུ་མང་སུ་སྦེ་ཟ་མི་དང་ ལུས་སྦྱོང་འབད་མི་དེ་ལས་ཆང་དང་ཏམ་ཁུ་ལག་ལེན་མ་འཐབ་པ་ཅིན་ནད་གཞི་ཚུ་བཀག་ཚུགས་ཟེར་བཤད་ནུག། ད་རིམ་བཞིན་དུ་ང་བཅས་ཀྱིས་སྦྱོང་བརྡར་བཟུམ་ཅིག་ང་བཅས་ཀྱིས་ལག་ལེན་བཟུམ་ཅིག་ང་བཅས་དུས་ཚོད་རེའུ་མིག་བཟོ་སྟེ་གི་སྦེ་ར་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་མ་འབད་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་ཏེ་འབུ་ནད་མེད་པའི་གི་ནད་གཞི་འདི་ཏེ་ཡར་ཕར་འགྱོ་བའི་སྒང་ཨིན་པས། ད་ཨ་ནི་འདི་མར་ཕབ་ཚུགས་ཚུགས་ག་དེམ་ཅིག་ཕབ་ཚུགས་ཚུགས་ང་བཅས་ཆོས་སྡེ་གི་ཁ་ཐུག་ལས་ཏེ་སྒོ་བདའ་འདི་ཚུ་མི་སྡེ་དང་གཅིག་ཁར་འབྲེལ་བ་འཐབ་སྟེ་མི་སྡེ་འདི་ཚུ་ལུ་ཏེ་འབུ་ནད་མེད་པའི་གི་ནད་གཞི་འདི་ཚུ་གི་སྐོར་ལས་སྒོ་བདའ་འདི་འཕྲོད་སྦེ་ར་ང་བཅས་ཀྱིས་རྩ་འགེངས་ཏེ་ར་བྱ་ཞུ་འོང་ཟེར་ཞུ་ནི་ལགས། ཏེ་ཆོས་ཀྱི་ཁ་ཐུག་ལས་སྦེ་གསོ་བ་དང་རིགས་འགྲེ་བའི་གི་ཏེ་འབུ་ནད་མེད་པའི་གི་ཏེ་ནད་གཞི་གི་ཁ་ཐུག་ལུ་རང་གི་གྲྭ་ཚང་ནང་འཁོད་ནང་རྐྱངམ་ཅིག་མེན་པར་ཏེ་མི་སྡེ་ནང་ལུ་དེ་བཟུམ་མའི་གི་གོ་བ་གསལ་བཤད་འདི་ཚུ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བླམ་ཆོསཔ་ཚུ་གིས་ཏེ་དགོངས་པ་འདི་ར་ཏེ་གཞན་ལུ་ཕན་བཏགས་ནི་སྦེ་སྨོ་ཤིག་ལགས། ཏེ་ང་བཅས་ཀྱིས་རྒྱུ་གི་སྒོ་ལས་ཏེ་ཏི་རུ་སྦེ་བཏགས་ཏེ་སྦེ་ཕན་བཏགས་པ་ལུ་ང་བཅས་ར་ག་ར་ཕམ་ཉམ་ཆུང་ཨ་ལུ་ཨིན་པ་མི་ཚུགས། ཨ་ནི་ཚིག་གཅིག་སྒོ་ནས་འབད་ཞིནམ་ག་ར་ཕན་བཏགས་ག་ར་གོ་བ་བརྡ་སྤྲོད་འབད་ག་ར་ཏེ་ཧ་ལམ་ཡུདཔ་ཅིག་ལས་ཏེ་ཨ་ནི་ཏེ་ཚུ་ལུ་ཌའི་བི་ཊིསི་ཅ་ཅ་ཉི་ཅ་ལ་ཟེར་ཧ་ལམ་ཌེཌ་ཕེལ་འགྱོ་བཏུབ་པས། དེ་བཟུམ་སྦེ་ང་བཅས་ར་ནཱ་གི་ཁྲག་ཤུགས་བཏང་ནི་ཚུ་ལགཔ་མེདཔ་སྦེ་ཏེ་བཟོ་ཚུགས་པའི་རེ་བ་དང་སྨོན་ལམ་ཏེ་ང་རའི་ཁ་ཐུག་ལས་ཞུ་དོ་ཞུ་ནི་ལགས། དེ་བཟུམ་མའི་ལས་རིམ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་འགོ་འདྲེན་འཐབ་ཡོདཔ་ད་དེ་ལུ་མ་དངུལ་གྱི་རྒྱབ་སྐྱོར་འདི་འཛམ་གླིང་གསོ་བའི་ཚོགས་པ་དང་གསོ་བའི་ལྷན་ཁག་གིས་འབད་ནུག། ད་ལས་ཕར་དགེ་སློང་དང་ཨ་ནེམ་ཚུ་གིས་ཁོང་རའི་ཆོས་སྡེ་ཚུ་ནང་ལོག་འགྱོ་ཞིནམ་ལས་གསོ་བའི་ཤེས་ཡོན་གྱི་སྐོར་ལས་གོ་བ་བརྡ་སྤྲོད་ཚུ་སྤེལ་ཏེ་འབུ་ནད་མེད་པའི་ནད་གཞི་ཚུ་བཀག་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། པདྨ་དགའ་ཚལ་གྱི་གདན་ཆེན་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེད་མི་ལུ་བརྟེན་ཏེ་སྦེ་ཁྲོམ་དང་སྤོ་ལོ་ཁ་གི་ས་གནས་འདི་ཚུ་ནང་གི་ཨ་ལོ་འདི་ཚུ་ཐག་ཉེ་ས་གི་སློབ་གྲྭ་ནང་རྐང་སྟོང་སྦེ་འགྱོ་དགོཔ་འདུག་ཡོདཔ་ཨིན་མས། དེ་འབདཝ་ལས་ཨ་ལོ་དང་ཕམ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ཡོདཔ་ལས་གནད་དོན་འདི་གི་སྐོར་ལས་གཟའ་སྤེནམ་གི་ཚེ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཡང་གསུང་གྲོས་གནང་ནུག། ཏེ་དེ་སྒང་ཚོགས་འདུ་གིས་སློབ་རིམ་གསུམ་པ་ཚུན་ཡོད་མི་གི་རྒྱ་སྐྱེད་སློབ་ཁང་ཅིག་སྒོ་ཕྱེ་ནི་གི་གྲོས་འདེབས་ཕུལ་ཡོདཔ་ཨིན་པས། ལོ་དག་པ་ཅིག་གི་ཧེ་མ་རྫོང་ཁག་བདག་སྐྱོང་འདི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་མི་དང་བསྟུན་མི་ཚུ་ཡང་གདན་ཆེན་ཁྲོམ་ཁ་ལུ་འོང་ཡོདཔ་ཨིན་མས། ཨིན་རུང་ཁྲོམ་དེ་ཁར་སློབ་གྲྭ་ཅིག་མ་རྐྱབ་ཨིན་མས། ཏེ་ད་རེས་གདན་ཆེན་ཁྲོམ་དང་སྦོ་ལོགས་ཁའི་ས་གནས་ཚུ་ནང་ལས་ཨ་ལུ་55དེ་ཅིག་མཁར་འབྲིང་རིམ་སློབ་གྲྭ་བར་མ་དང་ཡར་ལང་སློབ་གྲྭ་ཆུང་བ་ཚུ་ནང་ཀི་ལོ་མི་ཊར་55དེ་རེ་འགྱོ་དགོཔ་ཨིན་མས། གནད་དོན་འདི་གི་སྐོར་ལས་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་སློབ་གྲྭ་ཅིག་མེད་མི་ལུ་བརྟེན་ཞི་གཡོགཔ་ཚུ་ཡང་རྫོང་ཁག་འདི་ནང་སྡོད་དགོ་མི་མནོ་ནི་མས་ཟེར་ཞུ་ནུག། གཙོ་བོ་ར་གནམ་བྱཱར་ཆར་ཆུ་འབབ་པའི་སྐབས་ལུ་ཨ་ལུ་ཆུང་ཀུ་འདི་ཚུ་ལུ་སྟབས་མ་བདེཝ་འབྱུང་སྲིད་ནི་མས། དང་པ། གཉིས་པ་ཟེརཝ་ད་ལུ་ང་བཅས་ནཱ་ལུ་སློབ་གྲྭ་མེད་ནི་འདི་གིས་རོགས་ཞི་གཡོགཔ་དང་དེ་ལས་ལས་སྡེ་གི་མི་འདི་ཚུ་ལྕོགས་གྲུབ་ཅན་རིག་པ་ཅན་དེ་ལས་ད་རུང་ཨ་ལུ་སྐྱེ་དགོ་མནོ་མི་ཨ་ནི་བཟུམ་འདི་ཚུ་གིས་ནཱ་ལུ་བྱོན་མི་ཚུགས་ནི་མས། གདན་ཆེན་གྱི་ཁྲོམ་འདི་ཡར་རྒྱས་འགྱོ་དགོ་པ་ཅིན་འདི་ནང་ལུ་མི་རུང་དགོ་པས་ཟེར་ཞུ་ནི་ལགས། སློབ་གྲྭ་བཟུམ་ནང་ལུ་ཁྱབ་བསྒྲགས་ཅིག་འབད་བ་ཅིན་ཨ་ལོ་འདི་ཚུ་གི་ཕམ་འདི་ཚུ་ཡང་ནཱ་ཁྲོམ་འདི་ནང་ལུ་དེ་སྦེ་ཏེ་དེ་ལས་གཞན་མི་པ་ལོཊ་ཐོབ་མི་འདི་ཚུ་གིས་ཁྱིམ་འདི་ཚུ་རྐྱབ་དེ་ལས་ཁྲོམ་འདི་ཨ་ནེ་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། མི་སྡེའི་འགོ་ཁྲིདཔ་ཚུ་གིས་ཞུ་མི་ནང་སློབ་གྲྭ་རྐྱབ་ནི་གི་དོན་ལུ་གཞུང་གིས་མ་དངུལ་ལོགས་སུ་སྦེ་གནང་མ་ཚུགས་རུང་རྒྱ་སྐྱེད་སློབ་ཁང་ཅིག་གཞི་བཙུགས་འབད་ནིའི་དོན་ལས་མ་དངུལ་ཚུ་རྒེད་འོག་ཡིག་ཚང་ཚུ་གིས་བྱིན་འོང་ཟེར་ཨིན་མས། གྲོས་འདེབས་འདི་ལུ་རྫོང་ཁག་ཤེས་རིག་གཙོ་འཛིན་འགོ་དཔོན་གྱིས་སློབ་གྲྭ་གཞི་བཙུགས་འབད་ནི་གི་ཐད་ཁར་རྫོང་ཁག་བདག་སྐྱོང་ལུ་ཆ་འཇོག་གནང་ནི་གི་དབང་ཚད་མེད་ཟེར་ཞུ་ནུག། གནས་འདི་དང་འཁྲིལ་ཏེ་གི་སྦེ་བལྟ་བ་ཅིན་རྒྱ་སྐྱེད་སློབ་གྲྭ་ཅིག་འདི་ཏེ་འོས་འབབ་འདུག་ཟེར་ཞུ་ནི། ཨིན་རུང་ང་བཅས་ར་སློབ་གྲྭ་གསརཔ་གནང་བ་སྒྲུབ་དགོ་པ་ཅིན་ཏེ་ང་བཅས་ར་རྫོང་ཁག་ལས་བརྒྱུད་དེ་གི་སྦེ་ར་ང་བཅས་ཤེས་རིག་ལྷན་ཁག་ལུ་ཏེ་ཕུལ་དགོ་ཟེར་ཞུ་ནི། ཤེས་རིག་ལྷན་ཁག་ལས་གནང་བ་སྒྲུབ་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ལཱ་འབད་ཚུགས་ཟེར། རྫོང་ཁག་ཚོགས་འདུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཞུ་བ་ཕུལ་ནི་སྦེ་ཐག་བཅད་དེ་ཡོདཔ་ད་གནང་བ་དེ་ཡང་དུས་ཅི་ར་ཐོབ་ཚུགས་པའི་རེ་ཆེ་ཨིན་མས། མི་སེར་ཚུ་གིས་འབད་རུང་ལྷན་ཁག་གི་གྲོས་འདེབས་འདི་ཆ་འཇོག་གནང་ད་པ་ཅིན་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ཚུགས་ནི་ཨིནམ་མ་ཚད་ཁྲོམ་གོང་འཕེལ་ལུ་ཡང་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་ལུ་རྟ་སྡིངས་རྒེད་འོག་ནང་ལུ་ཆུ་དོང་འགྱོ་མི་གཅིག་ལས་བརྒལ་མེད་མི་དེ་ས་གནས་གཞན་ཁར་ཡར་སོངམ་ལས་གཡུས་ཁ་གི་མི་དེ་ཚུ་ཆུ་དོང་མེདཔ་ཐལ་མི་དེ་ཚུ་འགྱོ་ཚུགས་པ་ལུ་ལཱ་ཁག་རྐྱབ་དོ་ཡོདཔ་ཨིན་པས། ཏེ་མི་དེ་ཚུ་ཡང་འབད་ཐབས་གཞན་མེད་པར་ཆུ་དོང་དེ་ཚུ་གནས་སྐབས་ཀྱི་དོན་ལས་འགྱིབ་དང་སྦ་དེ་ལས་པགས་ཤིང་དེ་ཚུ་ལག་ལེན་འཐབ་སྟེ་སྦེ་འགྱོ་དོ་ཡོདཔ་ཨིན་མས། ཨིན་རུང་ཏཱ་ར་ཡ་ན་གཞོན་ཚུ་གིས་ཉིནམ་ལྔའི་གི་རིང་ལུ་སྦྱོང་བརྡར་ཅིག་བྱིན་ཡོདཔ་ལས་ད་ལས་ཕར་དེ་བཟུམ་མའི་གི་སྟབས་མ་བདེཝ་འདི་ཚུ་མི་ཐོན་ནི་ཨིན་མས། अन्त हामीले चाहिँ के भन्छ, स्टिनर भन्छ। तर तपाईँहरूले बुझ्नु ལས་རིམ་དེ་ཡང་རྒྱལ་སྤྱིའི་གནམ་གཤིས་ལས་རིམ་གྱི་ཡན་ལག་ཅིག་ཨིནམ་ད་དེ་ནང་ཆུའི་ཐོན་ཁུངས་ཚུ་ཉེན་སྲུང་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་འཛིན་སྐྱོང་འཐབ་སྟེ་གྲོང་གསེབ་ཀྱི་འཚོ་བའི་གནས་ཚད་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ཡང་སོ་ནམ་ཞིང་ལཱ་འབད་མི་དང་སློབ་གྲྭའི་ངོ་ཚབ་ཚུ་དེ་ལས་དགེ་སློང་ཅིག་ཨིནམ་ད་ཁོང་ཆ་ཁྱབ་ཀྱིས་ཆུ་དུང་འཐུ་ནི་དང་ཆུ་འཛག་མི་ཚུ་བཅོ་ཁ་རྐྱབ་ནི་དེ་ལས་ཆུའི་རྐ་གཙོ་བོ་ཚུ་བདག་འཛིན་འབད་ཐངས་ལྷབ་ཡོདཔ་ཨིན་མས། हामीलाई चाहिँ यो ट्रेनिङ गरेर प्लम्बर ट्रेनिङबाट धेरै फाइदा हुने देखियो। སྦྱོང་བརྡར་འདི་གིས་གནམ་མེད་ས་མེད་ཕན་ཐོགས་ནི་མས། ང་བཅས་ནཱ་ལུ་ཆུ་དུང་བཅོ་མི་ཅིག་ཡོད་མི་འདི་ཐིམ་ཕུག་ལུ་ཡར་སོ་ཡི། ད་ལས་ཕར་ལཱ་འདི་ཚུ་ང་བཅས་ར་གིས་འབད་ཚུགས་ནི་ཨིནམ་ལས་བློ་བདེ། गर्नुपर्ने पानीको बारेमा हो योहरू सबै सिक्न सकेको छ। हामीले पाइपहरू लिकेज फुटेको छ भने ट्युबले बान्थ्यो, अन्त अब बेसी नै त्यो उयो छ भने चाहिँ हामीले ब्याम्बोको उयो गरेर। ཧེ་མ་ཆུ་དུང་ཆད་ཆདཔ་ཚུ་འགྱིབ་ཀྱིས་བསྡམས་བཞགཔ་ཨིན། དེ་ལས་གནས་སྟངས་སྐྱོ་སུ་ཐལ་བའི་སྒང་ལས་སྦ་དང་པགས་ཤིང་ཚུ་ལག་ལེན་འཐབ་དོ། ད་རེས་སྦྱོང་བརྡར་འབད་ཡོད་པའི་ཁར་ཅ་ཆས་ཚུ་ཡང་ཡོདཔ་ལས་ཆུ་དུང་ཚུ་ལེགས་ཤོམ་སྦེ་བཅོ་ཚུགས་ནི་ཨིན་མས། किनकि जोड्नु पनि सजिलो रहेछ, काम गर्दा पनि सजिलो, त्यहाँदेखि लङ लास्टिङ हुने रहेछ त्यसले चाहिँ। ཏཱ་ར་ཡ་ན་གཞི་ཚོགས་ལས་འགོ་དཔོན་ཚུ་དང་འཁྲིལཝ་ད་ཧེ་མ་ལས་ཡོད་མི་ཆུ་དུང་བཅོ་མི་ཚུ་ལ་ལུ་ལོ་ན་རྒས་ལ་ལུ་ས་གནས་གཞན་ཁར་ཡར་སོངམ་ལས་ད་རེས་ཀྱི་སྦྱོང་བརྡར་འདི་འབད་དགོཔ་བདེན་བདེན་སྦེ་མཐོང་ཅི་ཟེར་ཨིན་མས། ཧེ་མ་གི་སྦྱོང་བརྡར་ཐོབ་མི་འདི་ཚུ་རུང་ལོ་ན་རྒས་ཤོས་སྦེ་འགྱོ། དེ་ལས་ལ་ལུ་རུང་གཡུས་སྤང་སྦེ་འགྱོ་ཞིནམ་ལས་གཡུས་ཁར་ཆ་རོགས་འབད་མི་མེད་ནི་འདི་གིས་ང་བཅས་ཀྱིས་ཊེང་ཀི་འདི་ཚུ་ཨ་ནི་རྐྱབ་ད་དེ་ལས་ཆུ་གི་པའིཔ་འདི་ཚུ་བཙུགས་ད་ཁོང་དཀའ་ངལ་ཅིག་མཐོང་ནི་འདི་གིས་ད་ལྟོ་ཁོང་ར་གཡུས་ཁར་ཡོད་མི་འདི་ཚུ་གིས་ཨ་ནི་གི་ཊེ་ནིང་དགོ་པས་ཟེར་སླབ་ལས་བརྟེན་ཏེ་ང་བཅས་ཉིནམ་ལྔ་གི་ཊེ་ནིང་འདི་ཨ་ནི་ཕུལ་དོ་ཟེར་ཞུ་ནི་ལགས། ཨེལ་བོ་བཟོ་རུང་བཟོ་ལཱ་འབད་ཐངས་ཀྱི་འདི་ཨ་ནི་ཇོའིན་རྐྱབ་ཐངས་ཀྱི་འདི་ཨ་ནི་ཅོག་ཅིག་སྦེ་ར། ད་རེས་སྦྱོང་བརྡར་འབད་ཡོད་མི་ཆུ་དུང་བཅོ་མི་མང་ཤོས་ཅིག་ར་རྟ་སྡིང་རྒེད་འོག་ནང་ཆུའི་ཚོགས་ཆུང་10ཡོད་མི་གི་ངོ་ཚབ་ཚུ་ཨིན་མས། དེ་འབདཝ་ལས་སྦྱོང་བརྡར་དེ་ལས་ཐོབ་མི་རིག་རྩལ་ཚུ་གིས་མི་ངོ་རྐྱང་གིས་མ་དོ་བར་མི་སྡེ་ལུ་ཡང་ཕན་ཐོགས་ནི་ཨིན་མས། ཏེ་སྦྱོང་བརྡར་དང་འབྲེལ་ཏེ་ཁོང་ཆ་ཁྱབ་ལུ་ཆུ་དུང་བཅོ་བའི་སྐབས་ཁག་ཆེ་བའི་མཁོ་ཆས་ཚུ་དང་ཆུ་ལམ་དང་ལག་ཤུབས་ཚུ་ཡང་ཐོབ་ཡོདཔ་ལས་ལཱ་འབད་ནི་གི་དོན་ལུ་རིག་རྩལ་དང་ཅ་ཆས་ཚུ་ཚངམ་སྦེ་ར་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་གི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་གསོལ་གསོལ་ནི། གོ་གནས་གསར་བསྐོ་འབད་ནི་དང་ཧེ་ས་རྩིས་སྤྲོད་ལེན་འབད་ནི། སྨན་སྦྱོར་ནི་དང་ཁྱིམ་གསར་འབད་ནི་བཟོ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི། རླུང་རྟ་འཕྱར་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི། བང་རྩལ་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་ཞབས་སེན་བཅར་ནི། ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི། ཨ་ལུ་གི་རྩེད་སྟོན་འབད་ནི་དང་ཀླུ་མཆོད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ནུབ་བྱང་དང་དྲོ་པ་ཆུ་ཚོད་8དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་གི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་བདག་ངན་པ་དབུལ་པོ་ལ་གཏོང་ཕོགཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི། ཁྱིམ་རབ་གནས་འབད་ནི་དང་ཁྱིམ་གསར་འབད་ནི་བཟོ་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསར་བསྐོ་འབད་ནི། ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་ལས་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྤ་རོ་རྫོང་ཁག་ཤར་པ་ལས་སྐྱེས་ལོ་31་ཁྲག་འདི་བི་པོ་ཟི་ཊིབ་འབད་མི་ངོམ་ཕུན་ཚོགས་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་60་གི་བར་ན་འབད་བའི་ཁར་ཁྲག་འདི་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17576956་དང་17631187་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21་གི་རིང་དུས་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཝ་ཆེ་ལས་སྐྱེས་ལོ་29་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕྱག་རྡོར་རྣམ་རྒྱལ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་60་གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77733335་དང་17630160་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་ཕྱགས་ནི་དང་ཆུ་གཡུར་ཕྱགས་ནི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4་པའི་སྤྱི་ཚེས་10་ཉིན་མ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111་དང་7725953་ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གི་བསམ་རྩེ་ལུ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐའ་འཁྱོལ་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡོདཔ་ཨིན། རྒྱལ་ཡོངས་ཚོགས་འདུ་གིས་ཤུལ་མའི་ཟླཝ་ཚུ་ནང་དཔལ་འབྱོར་ལྷན་ཐབས་ལས་རིམ་དང་མི་མང་ཞབས་ཏོག་གི་གནད་དོན་གུ་ལུ་མི་མང་སྙན་གསན་ཚུ་འགོ་འདྲེན་འཐབ་ནི་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཐིམ་ཕུག་ལུ་ཨའི་དང་ཨ་ལུའི་སྨན་ཁང་རྐྱབ་མི་གི་ཐད་ཁར་རྩིས་ཞིབ་འབད་བའི་སྐབས་ཆོད་སྐྱོན་དང་ནོར་འཁྲུལ་ཚུ་ཡོདཔ་སྦེ་མཐོང་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་བསམ་རྩེ་ལུ་སྤྱི་ལོ་2024ལོའི་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐའ་འཁྱོལ་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་མི་དབང་མཆོག་གིས་རྒྱ་མཚོ་གླིང་དང་ཁོ་ཐང་ཁ་དེ་ལས་པདྨ་ཐང་དང་རྒྱལ་པོའི་ཞིང་སྦྱོང་བརྡར་སྤེལ་ཁང་བཞི་ནང་སྦྱོང་བརྡར་འབད་མི་རྒྱལ་སྲུངཔ་ཚུ་ལུ་གསུང་བཤད་ཅིག་གནང་ཡོདཔ་ཨིན། ཁོ་ཐང་ཁ་ལུ་རྒྱལ་སྲུང་སྦྱོང་བརྡར་ལས་རིམ་གྱི་མཐའ་འཁྱོལ་བའི་རྟེན་འབྲེལ་ནང་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་བྱོན་ཡོདཔ་ད་བློན་ཆེན་གྱིས་རྒྱལ་པོའི་ཞིང་དང་ཁྲིམས་སྤྱི་བློན་པོ་ཆོས་རྒྱལ་དར་གོ་རིག་འཛིན་གྱིས་པདྨ་ཐང་གི་རྟེན་འབྲེལ་ནང་གྲལ་བཞུགས་གནང་ནུག། ད་རུང་རྟེན་འབྲེལ་དེ་ཚུ་ནང་གཞུང་གྲྭ་ཚང་གི་སློབ་དཔོན་ཚུ་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དམག་སྡེའི་འགོ་དཔོན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དེ་ལས་ཕྱི་རྒྱལ་གྱི་སྐུ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་བཟུམ་སྦེ་དུས་སྟོན་བརྩི་སྲུང་དེ་ནང་སྦྱོང་བརྡར་སྤེལ་ཁང་བཞི་ནང་སྦྱོང་བརྡར་འབད་མི་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་རྒྱལ་སྲུང་འདི་འབྲུག་གི་རྩ་ཁྲིམས་ཆེན་མོ་རྩ་ཚན་བརྒྱད་པའི་དོན་ཚན་དང་པའི་ནང་འཁོད་དོ་བཟུམ་སྦེ་འབྲུག་མི་ཚུ་གིས་རྒྱལ་ཡོངས་ལུ་ཞབས་ཏོག་ཞུ་དགོ་པའི་གཞི་རྟེན་འགན་ཁུར་ཅིག་ཨིན་མས། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འགོ་བཙུགས་ནི་ཨིན་པའི་སྐོར་ལས་སྤྱི་ལོ་2019སྤྱི་ཟླ་12པའི་སྤྱི་ཚེས་17རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྐབས་ལུ་གསལ་བསྒྲགས་གནང་ཡི། དེ་ཡང་འབྲུག་པའི་ན་གཞོན་ཚུ་གིས་རྒྱལ་ཁབ་ཀྱི་ཉེན་སྲུང་དང་ཞི་བདེ་གཅིག་མཐུན་དང་གཅིག་སྒྲིལ་ཚུ་ཧེང་སྐལ་ར་ཡར་དྲག་གཏང་ཐབས་ལུ་དམིགས་ཏེ་ཨིན་མས། ཏེ་མི་དབང་མཆོག་གིས་རྒྱལ་སྲུང་གཞི་བཙུགས་འབད་དགོ་མི་དེ་རྒྱལ་ཡོངས་ཀྱི་ཡུན་བརྟན་ལེགས་བསྒྱུར་གྱི་ཆ་ཤས་ཅིག་སྦེ་གཞི་བཙུགས་འབད་དགོ་པའི་བཀའ་རྒྱ་གནང་ནུག། ད་རུང་ལས་རིམ་འདི་འཛམ་གླིང་ནང་འགྱུར་བ་འགྱོ་བའི་བསྒང་ཡོད་མི་དང་བསྟུན་འབྲུག་པའི་ན་གཞོན་ཚུ་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་སྤྱི་ལོ་2024ལོའི་རྒྱལ་སྲུང་ཤོག་ཐེངས་གཉིས་པའི་ནང་ལས་ན་གཞོན་ཕོ་སྐྱེས་དང་ཨམ་སྲུ་བསྡོམས་1690གིས་སྦྱོང་བརྡར་མཇུག་བསྡུ་ཡོདཔ་ཨིན་མས། སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་མི་ཟླཝ་གསུམ་གྱི་སྦྱོང་བརྡར་ལས་རིམ་དེ་ནང་ཁོང་རྒྱལ་སྲུངཔ་ཚུ་ལུ་གཞི་རྟེན་དམག་སྦྱོང་དང་གཟུགས་ཁམས་འཕྲོད་བསྟེན་གྱི་ལུས་སྦྱོང་དེ་ལས་མཚོན་ཆ་ལག་ལེན་འཐབ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དེ་བཟུམ་སྦེ་རྒྱལ་ཡོངས་ཤེས་རིག་དང་འབྲུག་གི་རྒྱལ་རབས་ནང་འཁོད་ཀྱི་སྲུང་སྐྱོབ་དང་ཆོས་བཤད་ཀྱི་ལས་རིམ་དེ་ལས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་རྒྱལ་སྲུངཔ་1690ཡོད་ས་ལས་པདྨ་ཐང་ལུ་475དང་རྒྱལ་པོའི་ཞིང་ལུ་245དེ་ལས་ཁོ་ཐང་ཁ་དང་རྒྱ་མཚོ་གླིང་ལས་རྒྱལ་སྲུངཔ་485རེ་ལུ་སྦྱོང་བརྡར་ཚུ་བྱིན་ནུག། དེ་འབདཝ་ལས་སྤྱི་ལོ་2024གི་གོ་རིམ་ནང་རྒྱལ་སྲུངཔ་བསྡོམས་3691ལུ་སྦྱོང་བརྡར་འབད་ཚར་ཏེ་ཡོདཔ་ད་སྤྱི་ལོ་2025འི་རྒྱལ་སྲུང་གི་སྦྱོང་བརྡར་འདི་དུས་ཅི་སྤྱི་ཟླ་བཞི་པའི་སྤྱི་ཚེས་1ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ག་ར་ལུ་ཁྱིམ་གླ་ཚུ་བྱིན་ནི་གི་དོན་ལས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་འདི་བཀག་ཆ་འབད་དགོ་པའི་གསལ་བསྒྲགས་ཅིག་བཏང་ནུག། དེ་ཡང་སློབ་ཕྲུག་ཚུ་གིས་འགྲུལ་འཕྲིན་ཚུ་དུས་ཡུན་མང་སུ་ཅིག་ལག་ལེན་འཐབ་མི་ལུ་བརྟེན་གཟུགས་ཁམས་དང་སེམས་ཁམས་འཕྲོད་བསྟེན་ལུ་གནོད་པ་ཡོད་མི་ལུ་བརྟེན་ཏེ་ཨིན་མས། གསལ་བསྒྲགས་འདི་ཡང་ཤེས་རིག་བློན་པོ་གིས་ཕྱག་རྟགས་གནང་སྟེ་སྤྱི་ཟླ་འདི་གི་སྤྱི་ཚེས་21ལུ་བཏང་ཡོདཔ་ད་འདི་ནང་དྲན་གསོ་གི་གནད་དོན་13ཡོདཔ་ཨིན་མས། ཏེ་གནད་དོན་གཅིག་འདི་སློབ་དཔོན་ཚུ་གིས་ཁྱིམ་གླ་དང་སྦྱོང་གླ་ཚུ་སློབ་གྲྭ་ནང་ར་བྱིན་དགོཔ་སྦེ་བཀོད་ཡོད་མི་འདི་ཨིན་མས། དེ་གིས་སྦེ་ཁྱིམ་གླ་དང་སྦྱོང་གླ་གི་དོན་ལས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་འདི་དུས་ཚོད་ལས་ར་བཀག་ཆ་འབད་དགོཔ་སྦེ་ཨིན་མས། ཨིན་རུང་ཕམ་ཚུ་ལུ་སླབ་དགོ་པའི་བརྡ་དོན་ཚུ་སྤེལ་ནི་གི་དོན་ལུ་ཨིན་པ་ཅིན་སློབ་ཁང་གི་མི་སྡེ་བརྡ་བརྒྱུད་སྡེ་ཚན་འདི་ལག་ལེན་འཐབ་ཆོག་ནི་ཨིན་མས། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་ཕམ་ཚུ་དང་གཅིག་ཁར་འབྲེལ་བ་འཐབ་འབད་རུང་ཁོང་ཆ་ཁྱབ་ཀྱིས་པར་ཆས་ཀྱི་གདོང་ཁར་ཐོན་མ་བཏུབ་ཨིན། ཏེ་གཞུང་གིས་ཁྱིམ་གླ་འདི་ཚུ་མོ་བཱའིལ་ནང་བཀལ་འཐབ་མ་ཆོགཔ་སྦེ་བཟོ་མི་འདི་གིས་གནམ་མེད་ས་མེད་ང་བཅས་ཨ་ལོ་ཚུ་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ད་རེས་སྐབས་ཅིག་ཨ་ལོ་ཚུ་གིས་ཁྱིམ་གླ་འདི་ཚུ་མོ་བཱའིལ་ནང་བཀལ་བཏང་པ་ལས་བརྟེན་ཨ་ལོ་ཚུ་གིས་ཁྱིམ་གླ་འབདཝ་ལས་འདི་མོ་བཱའིལ་བཏང་ནི་མངམ་པས་ཟེར། དེ་ཐོག་ཁ་ལུ་ཨ་ལོ་འདི་ཚུ་གིས་ཁྱིམ་གླ་འབད་ཚར་རུང་ཁྱིམ་གླ་འབད་མ་ཚར་ཟེར་ཤོབ་རྐྱབ་སྟེ་དཔེ་ཆ་ལུ་སླབ་ལས་འདི་མོ་བཱའིལ་བཏང་ནི་མངམ་པས་ཟེར་ཞུ་ནི་ཨིན་ལགས། ཁྱིམ་གླ་ཟེར་བཀལཝ་ད་ལུ་ཧོམ་ཝརཀ་བཀལཝ་ད་ལུ་ད་ཧེ་མ་བཟུམ་སྦེ་ཧེ་མ་གི་ག་ཨིནམ་སྦེ་ཡར་ལས་སི་ཀུལ་ནང་ལས་སློབ་དཔོན་གྱིས་ར་འབད་ཞིན་ན་ཨ་ནི་སྦེ་བུཀ་ནང་སྦེ་ར་བཏང་ཚུགས་པ་ཅིན་ད་མོ་བཱའིལ་ཟེརཝ་ད་ལུ་ད་ནཱ་ཅིག་ནཱ་ཁྲོམ་ཁར་སྡོད་མི་ཚུ་ལུ་འབདཝ་ད་འདི་སྟབས་བདེ་སྨོ་ཤིག། མོ་བཱའིལ་ནང་ཕར་བཏང་ཡར་ཨིན་མར་ཨིན་འབདཝ་ད་ལུ་ད་ཨ་ལུ་ཚུ་ཡོན་ཏན་ཐོབ་པས་སྨོ། མོ་བཱའིལ་གྱི་གཅིག་ལས་བལྟ་བ་ཅིན་ཏེ་གཅིག་ལས་བལྟ་བ་ཅིན་ཏེ་དེ་ནང་ལུ་ཡོན་ཏན་ཅིག་ག་ཅི་ལོ་མེདཔ་འགྱོ་ནི་གི་ས་གོ་ཅིག་འདུག་སྨོ་ཤིག། ཊེ་ལི་གརམ་ནང་བཀལ་འབདཝ་ད་ལུ་ལགས་དེ་ལས་ཕོན་འདི་ཨ་ལུ་ལག་པར་མ་སྤྲོད་པར་མི་བཏུབ་པས། ཕོན་སྤྲོད་ཚརཝ་ད་ཏེ་ད་ཕམ་ཆོས་བལྟ་མི་ཅིག་འབད་བ་ཅིན་ཨ་ལུ་གི་ཧོམ་ཝརཀ་འདི་ཐད་ཀར་དུ་འབྲི་བའི་ནང་ཏེ་ག་ཅི་འབདཝ་ཨིན་ན་འདི་བལྟཝ་ད་ལུ་ཤེས་པས་མས་ལགས། ད་ཕམ་ཆོས་བལྟ་མི་ཅིག་མེན། རང་བཟུམ་ཅིག་ཆོས་བལྟ་མི་ཅིག་མེན། ཏེ་ཨ་ནི་སྦེ་སྡོད་མི་འདྲཝ་ཅིག་འབད་བ་ཅིན་ཨ་ལུ་གིས་ག་ཅི་འབད་དོ་ག་ག་དེ་འབད་དོ་ག་འདི་ཏེ་ཨ་ནི་འདི་མ་པ་ལས་མི་ཤེས་པས། མ་ཤེས་པའི་གུ་ལུ་ཨ་ལུ་འདི་མེདཔ་ཐལ་མས་ཟེར་སླབ་ད་ལུ་ལགས་ད་ཕོན་གྱིས་སྦེ་ར་མེདཔ་ཐལ་མས་པ་ལགས། ཨིན་རུང་ཁྲོམ་གྱི་ས་གོ་ནང་སྡོད་མི་སློབ་དཔོན་ཚུ་གིས་སླབ་མི་ནང་ཁྱིམ་གླ་ཚུ་མི་སྡེ་བརྡ་བརྒྱུད་ནང་བྱིན་པའི་སྐབས་དུས་ཚོད་ཀྱི་ཁེ་ཕན་ཡོདཔ་ད་སློབ་སྟོན་གྱི་ལས་རིམ་ཚུ་ལུ་གཙོ་རིམ་བཟུང་ཚུགས་པས་ཟེར་ཨིན་མས། དེ་མ་ཚད་ཕམ་དང་སློབ་ཕྲུག་གཉིས་ཆ་ར་དང་འབྲེལ་བ་འཐབ་སྟེ་བསྟུན་གྲོས་ཚུ་འབད་ནི་ཡང་སྟབས་བདེ་བས་ཟེར་བཤད་ཅི། ཏེ་གྲོང་གསེབ་ཀྱི་ས་གོ་ཚུ་ནང་སློབ་དཔོན་སྦེ་ཕྱག་ཞུ་མི་ཚུ་གིས་འབད་བ་ཅིན་ཤེས་ཡོན་མེད་མི་ཕམ་ཚུ་གིས་ཁོང་རའི་ཨ་ལུ་ཚུ་ལུ་རྒྱབ་སྐྱོར་འབད་མི་ཚུགས་དོ་ཡོདཔ་ལས་ཁྱིམ་གླ་ཚུ་མི་སྡེ་བརྡ་བརྒྱུད་ནང་བྱིན་ནི་འདི་འོས་འབབ་མིན་འདུག་ཟེར་ཨིན་མས། དེ་དང་གཅིག་ཁར་གསལ་བསྒྲགས་འདི་ནང་གཞན་མི་གནད་དོན་ཅིག་འདི་ལས་བྱེདཔ་ག་ར་གིས་སློབ་ཕྲུག་ཚུ་སྒྲིག་བཙུགས་ནི་གི་དོན་ལས་རྩུབ་སྤྱོད་མེད་པའི་ཐབས་ལམ་ཚུ་སྟོན་དགོཔ་སྦེ་ཡོད་མི་འདི་ཨིན་མས། དེ་གིས་སྦེ་སློབ་གྲྭའི་འགོ་འཛིན་ཚུ་གིས་རྫོང་ཁའི་སློབ་དཔོན་དང་གཞན་མི་སློབ་དཔོན་ག་ར་ལུ་ཨ་ལུ་དྲང་ནི་དང་རྡུང་ནི་མེདཔ་འདི་ངེས་བདེན་བཟོ་དགོ་ནི་ཨིན་མས། དེ་ཡང་ཞིབ་འཚོལ་དང་འཁྲིལཝ་ད་ཨ་ལུ་ཚུ་གི་ལྷབ་སྦྱང་གི་གནད་དོན་ཚུ་ཉེན་སྲུང་དང་ལྡན་པའི་མཐའ་འཁོར་ནང་ལེགས་ཤོམ་འབད་ཚུགས་དོ་ཡོདཔ་སྦེ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་དུས་དང་དུས་སུ་ལུ་སློབ་གྲྭ་ག་ར་ལྟ་རྟོག་འབད་ནི་ཨིནམ་ལས་ལམ་ལུགས་ལུ་མ་གནས་མི་ཚུ་བདག་སྐྱོང་གིས་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་དེ་བཟུམ་གྱི་གསལ་བསྒྲགས་ཅིག་ན་ཧིང་སྤྱི་ཟླ་དགུ་པའི་ནང་ཡང་བཏང་ཡོདཔ་བཟུམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ནད་གཞི་ཕྱིར་འགྱོ་ནི་ལས་བཀག་ནི་དང་ཧ་སུ་ཅིག་སྦེ་བརྟག་དཔྱད་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནིའི་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། དེ་ཡང་འཕྲུལ་ཆས་དེ་གིས་འགྲུལ་པ་ཚུ་ལུ་ནད་གཞི་ཀོ་བིཌ་19དང་མང་ཀི་པོགསི་དེ་ལས་ཨི་བོ་ལ་བཟུམ་ཚུ་ལུ་ཁྱབ་ཆེ་བའི་ནད་རྟགས་ཅིག་ཨིན་མི་གྲོད་པ་རྐྱབ་ཡོད་ག་མེད་ག་ཚུ་བརྟག་དཔྱད་འབད་ཚུགས་ནི་ཨིན་མས། ཏེ་འཕྲུལ་ཆས་དེ་ཡང་སྤྱི་ཟླ་འདི་གི་སྤྱི་ཚེས་25གི་ཚེ་སྒོ་འབྱེད་འབད་ནུག། འཕྲུལ་ཆས་དེ་གིས་འགྲུལ་པ་ཚུ་ལུ་དྲོད་ཤུགས་བརྟག་དཔྱད་འབད་ཚུགས་དོ་ཡོདཔ་ལས་དམིགས་བསལ་གྱིས་ར་ནད་ཡམས་ཚུ་ཐོན་པའི་སྐབས་གསོ་བའི་འགོ་དཔོན་ཚུ་གིས་དེ་འཕྲོ་ལས་ར་དང་ལེན་འབད་ཚུགས་ནི་ཨིན་མས། གསོ་བའི་ལྷན་ཁག་གིས་བཀོད་མི་ནང་ཐབས་ལམ་དེ་གིས་གནམ་གྲུ་ཐང་གི་ས་གོ་ནང་ནད་གཞི་ཚུ་བཀག་ནི་དང་མི་མང་གསོ་བའི་ཉེན་སྲུང་དེ་ཡར་དྲག་བཏང་ཚུགས་ཟེར་ཨིན་མས། ཏེ་ང་བཅས་ནཱ་ཏེ་རྒྱལ་ཁབ་ནང་ལུ་བྱོན་ད་ལུ་ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ཉེ་འདབས་ཀྱི་རྒྱལ་ཁབ་ཏེ་འཛམ་གླིང་མཐའ་དབུས་མེད་པ་ལུ་ནད་ཡམས་དེ་བཟུམ་སྦེ་ཌི་ཟིས་ཨའུཊ་བྲེཀ་ཡོད་པ་ཅིན་ཏེ་ང་བཅས་ཨ་བཟུམ་གྱི་ནད་ཡམས་འབད་རུང་ནད་གཞི་འབད་རུང་ཨ་ནི་གི་རྟགས་མཚན་ངོ་མ་ར་ང་བཅས་ཀྱི་དྲོད་འབར་འདི་ལགས་ཕི་བར་ཨ་ནི་གནམ་མེད་ས་མེད་ཀོ་མཱན་སིམ་ཊམ་འབད་དོ་པ་ལགས། ཨ་ནི་འབད་ནི་དེ་གིས་ང་བཅས་ཨ་བཟུམ་གྱི་སྟབས་མ་བདེ་ཐོན་པ་ཅིན་དང་པ་ར་ང་བཅས་ཨ་ནི་དྲོད་འབར་ང་བཅས་ཕི་བར་ལས་ང་བཅས་བརྟག་ཞིབ་འབད་སྦེ་ཏེ་ང་བཅས་ཀྱིས་བདག་འཛིན་འབད་ཚུགས་ནི་མས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཀོ་ཝིཌ་19གི་དུས་ཚོད་ཁར་དེ་བཟུམ་གྱི་འཕྲུལ་ཆས་གཉིས་མཁོ་སྒྲུབ་འབད་ཡོད་རུང་ལཱ་ལེགས་ཤོམ་སྦེ་འབད་མ་བཏུབ་ལས་གཡོག་བཀོལ་མ་ཚུགས་པར་འདུག། ཀོ་བིཌ་ཀྱི་རིང་ལུ་ཏེ་དེ་བཟུམ་སྦེ་གི་འཕྲུལ་ཆས་གཉིས་ང་བཅས་གསོ་བའི་ལྷན་ཁག་གིས་མཁོ་སྒྲུབ་འབད་ཟེར་ཞུ་ནི་ལགས། ཏེ་ང་བཅས་ནད་ཡམས་ཀྱི་སྒང་ལུ་ཏེ་ཨ་ནི་འཕྲུལ་ཆས་གཉིས་ཏེ་ང་བཅས་ཀྱིས་མ་བཏུབ་བཏུབ་ལགས། ད་དང་པ་དུ་ནཱ་ང་བཅས་རྒྱལ་སྤྱིའི་གནམ་གྲུ་ཐང་སྤ་རོ་ལུ་ཨིན་མས་ལགས། ཏེ་གཉིས་པ་དུ་ང་བཅས་མར་ཕུན་ཚོགས་གླིང་ལུ་ལག་ལེན་འཐབ་ཅི་ཟེར་ཞུ་ནི་ལགས། དེ་སྒང་ལུ་ང་བཅས་ཀྱིས་ལག་ལེན་འཐབ་ད་ལུ་ཏེ་ང་བཅས་ཀྱིས་ཏེ་ད་ང་བཅས་ཌའི་བར་ཏེ་ཨ་ནི་འཕྲུལ་ཆས་འདི་གི་དམིགས་ཡུལ་གཙོ་བོ་ར་ང་བཅས་ཌའི་བར་འདི་བདག་འཛིན་འབད་ཚུགས་པས་ལགས། ཨ་ནི་ང་བཅས་ད་ཕི་བར་ཌི་ཊེག་ཤཱན་འབད་དོ་བ་ལགས། ཨ་ནི་འདི་ང་བཅས་ཀྱིས་མནོ་དོ་བཟུམ་སྦེ་ང་བཅས་ཀྱིས་འབད་མ་ཚུགས་ཟེར་ཞུ་ནི་ལགས། ཏེ་འཕྲུལ་ཆས་འདི་ལུ་དངུལ་ཀྲམ་ས་ཡ་གཉིས་དང་འབུམ་བདུན་གནས་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་འཕྲུལ་ཆས་འདི་དང་གཅིག་ཁར་དོན་ཧིང་དང་འབྲེལ་བའི་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་ཡང་རྩིས་སྤྲོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ཤུལ་མའི་ཟླཝ་ཚུ་ནང་དཔལ་འབྱོར་ལྷན་ཐབས་ལས་རིམ་དང་མི་མང་ཞབས་ཏོག་གི་གནད་དོན་གུ་ལུ་མི་མང་སྙན་གསན་གཉིས་འགོ་འདྲེན་འཐབ་ནི་ཨིན་མས། དེ་ཡང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་དཔལ་འབྱོར་ལྷན་ཐབས་ལས་རིམ་གྱི་གྲུབ་འབྲས་དང་གདོང་ལེན་དེ་ལས་དཔལ་འབྱོར་ལོག་སྒྲིང་སྒྲི་བཟོ་ནི་ནང་ཕན་ག་དེ་སྦེ་ར་ཐོགས་ཡོདཔ་ཨིན་ན་གི་ཐད་ཁར་མི་མང་ལུ་དུས་མཐུན་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་དང་གཅིག་ཁར་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ས་གནས་གཞུང་སྐྱོང་དང་ཞབས་ཏོག་གི་ཁྱད་པར་དང་ཞབས་ཏོག་ཡར་དྲག་གཏང་ནི་གི་ཐབས་ལམ་ཚུ་འཚོལ་ཞིབ་འབད་ནི་ཨིན་མས། ཚོགས་ཆུང་ཚུ་གིས་མི་མང་སྙན་གསན་འགོ་འདྲེན་འཐབ་ནི་གི་དོན་ལས་གཟའ་ལྷགཔ་གི་ཚེ་གྲ་སྒྲིག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་མི་མང་སྙན་གསན་དེ་ཡང་གཞུང་གི་འགོ་དཔོན་ཚུ་གིས་ཁག་ཆེ་བའི་གནད་དོན་དང་ཁྲིམས་ལུགས་དེ་ལས་སྲིད་བྱུས་ཚུ་གི་ཐོག་ལུ་མི་མང་གི་ཁ་ཐུག་ལས་བསམ་འཆར་དང་ཚ་གྱང་དེ་ལས་གྲོས་འདེབས་བཀོད་མི་ཚུ་ཉན་མི་ཞལ་འཛོམས་ཅིག་ལུ་གོཝ་ཨིན་མས། དེ་གི་དམིགས་ཁུངས་དང་ཁྱད་ཆོས་དེ་ལས་འབྲེལ་ཡོད་ལས་སྡེ་ཚུ་གིས་གྲོས་ཐག་མ་བཅད་པའི་ཧེ་མ་ཁོང་རའི་བསམ་འཆར་ཚུ་བཀོད་ནི་གི་གོ་སྐབས་ཐོབ་ཨིན་མས། ང་བཅས་ཀྱི་སར་བིསི་པོ་རོ་ཝའི་ཌར་ཨིན་མས་པ། ད་རེས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་དགེ་ལེགས་ཕུག་གི་མི་སེར་ཚུ་དང་ཕྱད་དེ་མི་མང་ཞབས་ཏོག་ཚུ་ལེན་པའི་སྐབས་སྟབས་མ་བདེཝ་དང་གདོང་ལེན་ཚུ་ག་དེ་སྦེ་ར་འབྱུང་དོ་ཡོདཔ་ཨིན་ན་གི་ཐད་ཁར་བསམ་འཆར་ཚུ་བསྡུ་བའི་བསྒང་ར་འདུག། ད་རུང་ཚོགས་ཆུང་དེ་གིས་གཞན་མི་རྫོང་ཁག་གི་མི་སེར་ཚུ་དང་གཅིག་ཁར་ཡང་ཕྱད་ནི་གི་ལས་རིམ་ཡོདཔ་ཨིན་མས། བདེ་སྐྱིད་གླིང་གི་གནས་སྟངས་ལུ་བཟུམ་ཅིག་འབད་དེ་འབད་བ་ཅིན་ད་ཞབས་ཏོག་འདི་ད་ཨིན་ནི་འདི་རུང་མི་སྡེ་ཞབས་ཏོག་ལྟེ་བ་ལས་སྤྲོད་དེ་གི་སྦེ་འདུག། ཨིན་རུང་ད་རེས་ནཱ་ཁོང་གི་ད་ཅ་ཆས་ཚུ་ཨིན་ཊར་ནེཊ་ད་ཀམ་པིའུ་ཊར་ཚུ་འབད་རུང་གནམ་མེད་ས་མེད་རྙིངམ་ཐལ། ཆུ་ཚོད་གཅིག་དེ་ཅིག་ཕར་ཨོན་འབད་དེ་གི་སྦེ་འོང་ཚུགས་པ་ལུ་ཏེ་དེ་སྦེ་དགོཔ་མས་ཟེར། དེ་ལས་མི་སྟོབས་ཀྱིས་མ་ལང་པའི་གི་དཀའ་ངལ། རྒྱལ་དྲུང་མེད་པའི་གི་རྗེས་སུ་ལུ་ཏེ་ད་ཐབས་ཆག་པའི་གི་ལོ་རྒྱུས། དེ་གི་ཤུལ་ལས་གཞུང་གིས་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལཱ་ཚུ་འབད་ནི་ཨིན་མས། དེ་མ་ཚད་མི་མང་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་མི་མང་སྙན་གསན་ཚུ་འགོ་འདྲེན་འཐབ་ཚར་བའི་ཤུལ་མ་གྲོས་འདེབས་ཚུ་སྤྱི་ཚོགས་ནང་ལུ་ཕུལ་ནི་ཨིན་མས། དེ་དང་གཅིག་ཁར་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་མི་མང་སྙན་གསན་འགོ་འདྲེན་འཐབ་ནི་གི་ཐད་ཁར་ཁ་གསལ་ཚུ་བྱིན་མ་བཏུབ་ཨིན། ཏེ་མི་མང་ཞབས་ཏོག་གུ་ལུ་མི་མང་སྙན་གསན་འདི་སྤྱི་ཟླ་བརྒྱད་པའི་ནང་དང་དཔལ་འབྱོར་ལྷན་ཐབས་ལས་རིམ་གུ་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་16གི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ནང་ལས་ཚལ་ལུ་ཕྱིར་ཚོང་འདི་མེ་ཊིག་ཊོན་10,000དེ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་འོང་འབབ་དངུལ་ཀྲམ་ས་ཡ་760ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ཚལ་ལུ་ཐོན་ཤུགས་འདི་སྤྱི་ལོ་2023དང་ཕྱདཔ་ད་ན་ཧིང་བརྒྱ་ཆ་30ལྷགཔ་ཅིག་གིས་ཡར་སེང་སོང་ནུག། མ་གཞི་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་འདི་དེ་བ་ལྷགཔ་སྦེ་ཕྱིར་ཚོང་འཐབ་ཚུགས་ནི་ཨིན་རུང་ཚལ་ལུ་སྒམ་རྐྱབ་ནི་གི་ཤིང་སྒྲོམ་ཚུ་ལངམ་སྦེ་ཐོབ་མ་ཚུགས་མི་དང་རྒྱ་གར་གྱི་གཞུང་ལམ་བདའ་སྟེ་འཐུས་ལོག་ཐབས་སྦེ་ལེན་མི་དེ་གིས་ཐོ་ཕོག་ཡོདཔ་ཨིན་མས། འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལཝ་ད་རྒྱལ་ཁབ་ནང་ལས་སོ་ནམ་གྱི་ཐོན་སྐྱེད་ཕྱིར་ཚོང་འཐབ་མི་ཨང་གཉིས་པ་འདི་ཚལ་ལུ་ཨིནམ་སྦེ་བཀོད་ནུག། ཏེ་སྤྱི་ལོ་2023ལུ་འབྲུག་ལས་ཚལ་ལུ་མེ་ཊིག་ཊོན་15000ལྷགཔ་ཅིག་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་སྟེ་དེ་གི་འོང་འབབ་དངུལ་ཀྲམ་ས་ཡ་600མ་ལངམ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། ཚལ་ལུ་ཚུ་ཡང་དགེ་ལེགས་ཕུག་དང་ངང་ལམ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་དང་གསང་སྔགས་ཆོས་གླིང་ཇོ་མོ་གཙང་ཁ་དང་ལྷ་མོའི་རྫིང་ཁ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ན་ཧིང་ཚལ་ལུ་ཕྱིར་ཚོང་འཐབ་སའི་ས་གནས་ཚུ་གི་གྲས་ལས་དགེ་ལེགས་ཕུག་ལས་ཚལ་ལུ་མེ་ཊིག་ཊོན་9600ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་385ལྷགཔ་ཅིག་བཟོ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་ཚལ་ལུ་མེ་ཊིག་ཊོན་2500ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་100ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་བཟོ་མི་ཚུ་ལུ་ཏི་རུ་ཕྱེད་སུ་ཅིག་སྦེ་སྤྲོད་མི་དེ་གིས་ཚལ་ལུ་ཕྱིར་ཚོང་འཐབ་ནི་ལུ་བར་ཆད་རྐྱབ་ཡོདཔ་ཨིན་མས། དེ་ཡང་ཤིང་གི་སྒྲོམ་བཟོ་མི་ཚུ་གིས་སྒྲོམ་གྱི་རིན་ག་ར་མ་ཐོབ་ཚུན་ཚོད་སྒྲོམ་ཚུ་བཀལ་མ་བཏུབ་ལས་ཚལ་ལུ་ཕྱིར་ཚོང་འཐབ་ས་ཤིང་གི་སྒྲོམ་ལངམ་སྦེ་མེད་པར་ཚོང་འབྲེལ་ལུ་ཐོ་ཕོག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱ་གར་གྱི་ས་མཚམས་བརྒྱུད་དེ་ཚལ་ལུ་འབག་མི་སྣུམ་འཁོར་ཚུ་ལུ་ཐིག་ལོག་བཏབ་སྦེ་བཀལ་མི་དེ་གིས་ཚལ་ལུ་ཕྱིར་ཚོང་གི་ཟད་འགྲོ་ཡར་སེང་སོང་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་རུ་པི་ཐོབ་ནི་གི་ལམ་ལུགས་དམ་དམ་སྦེ་བཟོ་མི་དེ་གིས་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་རྒྱ་གར་བརྒྱུད་དེ་འགྱོ་བའི་སྐབས་ཟད་འགྲོ་བཏང་ནི་གི་དོན་ལས་རུ་པི་ལང་མ་ཚུགས་དོ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་དཀའ་ངལ་ཚུ་སེལ་ཏེ་ཚལ་ལུ་ཕྱིར་ཚོང་འདི་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་ཚལ་ལུ་ཕྱིར་ཚོང་མ་རིམ་པའི་ཧེ་མ་ཞལ་འཛོམས་ཚོགས་ནི་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཁབ་ནང་རྒྱ་གར་ལས་དངུལ་ཀྲམ་ས་ཡ་45ལྷགཔ་ཅིག་གནས་པའི་ཚལ་ལུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2024ལས་2033ཚུན་ཨིན་མི་གཅན་གཟན་སྟག་ཉམས་སྲུང་གི་ལས་རིམ་ཚུ་གི་དོན་ལུ་དངུལ་ཀྲམ་ས་ཡ་750ཁས་ལེན་འབད་དེ་འདུག། ལས་རིམ་དེ་གི་འོག་ལུ་ཤ་བདའ་མི་ཚུ་བཀག་ནི་གི་དོན་ལས་ཉམས་སྲུང་ལྟ་སྐོར་དང་གཅན་གཟན་སྟག་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་དེ་ལས་མི་སྡེ་ནང་གོ་བརྡ་སྤེལ་ནི་གི་ལས་རིམ་ཚུ་འགོ་བཙུགས་ནུག། ཏེ་ན་ཧིང་ལས་རིམ་དེ་ཚུ་གི་དོན་ལུ་དངུལ་ཀྲམ་ས་ཡ་46ལྷགཔ་ཅིག་བགོ་བཀྲམ་འབད་ཡོདཔ་ཨིན་མས། སྤྱི་ལོ་2018ལས་2023ཚུན་གྱི་ལས་རིམ་དེ་མཇུག་བསྡུ་མི་དང་བསྟུན་ཤ་བདའ་མི་ཚུ་བཀག་ནིའི་དོན་ལུ་ཉེན་སྲུང་ལྟ་སྐོར་དང་གཅན་གཟན་སྟག་ཚུ་འཁྱམ་སའི་ས་གོ་ཉམས་སྲུང་འབད་ནི་དེ་ལས་མི་སྡེ་ནང་གོ་བརྡ་སྤེལ་ནིའི་ལས་རིམ་ཚུ་ལུ་གཙོ་བོ་བཏོན་མི་ལས་རིམ་གསརཔ་དེ་འགོ་བཙུགས་ནུག། རང་བཞིན་ཉམས་སྲུང་ལས་ཚན་ནང་ལས་འགོ་དཔོན་ཚུ་གིས་སླབ་མི་ནང་ལས་རིམ་དེ་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ནང་སྐྱེ་ལྡན་ཉམས་སྲུང་གི་ཁས་ལེན་ཡོད་མི་དང་མཐུནམ་སྦེ་ཡོད་ཟེར་ཨིན་མས། ཏེ་ན་ཧིང་དངུལ་ཀྲམ་ས་ཡ་46བཞག་ས་ལས་གོ་བརྡའི་ལས་རིམ་དང་སྦྱོང་བརྡར་དེ་ལས་སི་མཱརཊ་ཟེར་མི་ཉེན་སྲུང་ལྟ་སྐོར་ལམ་ལུགས་ཚུ་ལག་ལེན་འཐབ་ནི་འགོ་བཙུགས་ནུག། ད་རུང་ནགས་ཚལ་འགོ་དཔོན་240ལྷགཔ་ཅིག་ལུ་རི་དྭགས་དང་འབྲེལ་བའི་ཉེས་ལཱ་དབྱེ་ཞིབ་འབད་ནི་གི་སྦྱོང་བརྡར་བྱིན་ཡོདཔ་མ་ཚད་འགོ་དཔོན་24ལུ་ཤ་བདའ་མི་ཚུ་བཀག་ནིའི་ལྕོགས་གྲུབ་ཡར་དྲག་བཏང་སྟེ་ཡོདཔ་ཨིན་མས། ཏེ་ཉམས་སྲུང་གི་ལཱ་ཚུ་ལུ་བརྩོན་ཤུགས་བསྐྱེད་དེ་ཡོད་རུང་འགོ་དཔོན་ཚུ་གིས་སླབ་མི་ནང་གཅན་གཟན་སྟག་དང་མི་གི་བར་ན་སྟབས་མ་བདེཝ་ཚུ་ཐོན་ཐོན་ས་ཡོད་ཟེར་ཨིན་མས། ན་ཧིང་ར་གཅན་གཟན་སྟག་ཚུ་གིས་སྒོ་ནོར་སེམས་ཅན་70མ་ལམ་ཅིག་བསད་ཡོདཔ་སྦེ་ཨིན་མས། མ་གཞི་ལས་ཁུངས་ཀྱི་ཁ་ཐུག་ལས་རྒུད་འཐུས་བྱིན་ནི་དང་གློག་མེའི་ར་བ་བསྒོར་ནི་བཟུམ་མའི་ཐབས་ལམ་ཚུ་བཏོན་ཏེ་ཡོད་རུང་འགོ་དཔོན་ཚུ་གིས་སླབ་མི་ནང་རི་དྭགས་ཉམས་སྲུང་འབད་ནི་དང་མི་སྡེའི་འཚོ་བ་གི་བར་ན་ལྗིད་སྙོམས་ནི་དེ་ཚ་གྱང་ཆེ་ཤོས་ཅིག་སྦེ་ར་ཡོད་ཟེར་བཤད་ཅི། དུས་ཅི་གཅན་གཟན་སྟག་ཉམས་སྲུང་གི་ལཱ་འགོ་ནང་སི་མཱརཊ་ཟེར་མི་ཉེན་སྲུང་ལྟ་སྐོར་གྱི་ལཱ་ཚུ་རྒྱ་སྐྱེད་བཏང་ནི་དང་ཤ་བདའ་མི་ཚུ་བཀག་ནིའི་ལས་རིམ་ལུ་མཁོ་ཆས་ཀྱི་རྒྱབ་སྐྱོར་ཡར་སེང་འབད་ནི་དེ་ལས་གཅན་གཟན་སྟག་གི་ས་གོ་མང་སུ་སྦེ་འབྲེལ་མཐུད་བཟོ་ནི་ཚུ་ཚུད་དེ་འདུག། འབྲུག་ལུ་སྟག་གི་གྱངས་ཁ་འདི་སྤྱི་ལོ་2015ལུ་103འབད་ས་ལས་སྤྱི་ལོ་2022ལུ་131ལུ་ཡར་སེང་སོང་ནུག། གཅན་གཟན་འདི་ལས་བརྟེན་སྐྱེ་ལྡན་གྱི་རིམ་ལུགས་ཚུ་ཚད་སྙོམས་སྦེ་བཞག་ཚུགས་པའི་ཁེ་ཕན་ཡོདཔ་མ་ཚད་ང་བཅས་རའི་ཆོས་དང་ལམ་སྲོལ་ནང་ཡང་བརྩི་མཐོང་སྦོམ་སྦེ་ཡོདཔ་ལས་གཅན་གཟན་སྟག་ཉམས་སྲུང་འབད་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་པི་ཏ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024ལོའི་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གནམ་གཤིས་འགྱུར་འགྲོས་ཀྱི་སྙན་ཞུ་དང་འཁྲིལ་བ་ཅིན་འབྲུག་ལུ་སྤྱི་ལོ་2060ལུ་ཆརཔ་མངམ་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ནུབ་དང་བྱང་དེ་ལས་དབུས་ཕྱོགས་དང་ལྷོ་ནུབ་ཀྱི་རྫོང་ཁག་ཚུ་ནང་ཆརཔ་མང་སུ་ཅིག་རྐྱབ་ནི་ཨིནམ་ད་ཤར་ཕྱོགས་དང་ཤར་ལྷོ་ཁ་ཐུག་གི་རྫོང་ཁག་ཚུ་ནང་འགྱུར་བ་དེ་ཅིག་ར་མི་འོང་ནི་མས་ཟེར་ཨིན་མས། སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་ར་འབད་མི་སོ་ནམ་དང་གློག་མེ་དེ་ལས་ཆུ་བཀྲམ་སྤེལ་དང་བཟོ་སྐྲུན་ལས་སྡེ་བཟུམ་གྱི་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གནམ་གཤིས་འགྱུར་བ་ལུ་བརྟེན་ཉེན་ཁ་ཚུ་ཡོདཔ་སྦེ་ཨིན་མས། ཏེ་འབྲུག་ལུ་སྤྱི་ཟླ་དྲུག་པ་ལས་དགུ་པ་ཚུན་གནམ་བྱཱར་གྱི་དུས་ཚོད་ཨིནམ་ལས་དེ་སྒང་ལོ་ལྟར་གྱི་ཆརཔ་བརྒྱ་ཆ་70ལྷགཔ་ཅིག་རྐྱབ་དོ་ཡོདཔ་ཨིན་མས། གནམ་བྱཱར་གྱི་ཟླཝ་ཚུ་གི་གྲས་ལས་ཡར་སེང་མཐོ་ཤོས་ར་སྤྱི་ཟླ་དྲུག་པ་དང་བདུན་པའི་ནང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་རྒྱལ་ཁབ་ཀྱི་དབུས་ཕྱོགས་དང་ནུབ་ཕྱོགས་ཁ་ཐུག་ལུ་ཆརཔ་མང་སུ་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་ཆརཔ་ཀྱི་ཚད་གཞི་ཡར་སེང་མཐོ་ཤོས་ར་བསམ་རྩེ་ལུ་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ཉེ་འདབས་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ཡང་ཡར་སེང་སྦོམ་སྦེ་ར་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་གིས་སྦེ་ཆུ་རུད་དང་འབྲེལ་བའི་རྐྱེན་ངན་གྱི་ཉེན་ཁ་ཚུ་ཡར་སེང་འགྱོ་འོང་ཟེར་ཨིན་མས། ཨིན་རུང་ཤར་ཕྱོགས་དང་ཤར་ལྷོ་གི་ས་གནས་ལ་ལུ་ཅིག་ནང་ཆརཔ་ཀྱི་ཚད་གཞི་དེ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་ཆུ་མ་ལང་པའི་དཀའ་ངལ་ཚུ་ཐོན་ནི་གི་ཉེན་ཁ་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་དྲོད་ཤུགས་ཀྱི་ཚད་གཞི་དེ་ལོ་ངོ་བཅུ་ཕྲག་ལས་བཅད་དེ་ཡང་ཅིན་སྤྱི་ལོ་2100ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། ཏེ་ན་ཧིང་ཆརཔ་རྐྱབ་མི་གི་ཉིནམ་མཐོ་ཤོས་ར་མགར་ས་རྫོང་ཁག་ཨིནམ་ད་སྤྱིར་བཏང་ལུ་ཆརཔ་མང་སུ་ཅིག་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་རྐྱབ་ཡོདཔ་ད་དེ་གི་ནང་ལས་ཕུན་ཚོགས་གླིང་ལུ་རྐྱབ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་འབྲུག་ལུ་ལོ་ངོ་མང་རབས་ཅིག་གི་རིང་ཆརཔ་མང་སུ་སྦེ་རྐྱབ་ཡོདཔ་ལས་མཇུག་ལས་མཇུག་སུ་ཆུ་རུད་ཐོན་ནི་གི་ཉེན་ཁ་དང་དེ་དང་འབྲེལ་བའི་རྐྱེན་ངན་ཚུ་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། དེ་གིས་སྦེ་སྙན་ཞུ་དེ་གིས་རྒྱལ་ཁབ་ཀྱི་གནམ་གཤིས་དང་ལེན་གྱི་སྲིད་བྱུས་ནང་བཀོད་དེ་ཡོད་མི་དང་འཁྲིལ་ཏེ་གནམ་གཤིས་དང་མཐུན་པའི་ཐབས་ལམ་དང་ཉེན་ཁ་མར་ཕབ་ཀྱི་ཐབས་བྱུས་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཐིམ་ཕུག་ལུ་ཉལ་ཁྲི་150་འབད་མི་ཨའི་དང་ཨ་ལུའི་སྨན་ཁང་རྐྱབ་མི་གི་ཐད་ཁར་སྤྱི་ལོ་2022ལས་2023གྱི་བར་ན་རྩིས་ཞིབ་འབད་བའི་སྐབས་ཆད་སྐྱོན་དང་ནོར་འཁྲུལ་ཚུ་ཡོདཔ་སྦེ་མཐོང་ནུག། སྨན་ཁང་དེ་ཡང་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་རྒྱབ་སྐྱོར་འབད་དེ་རྐྱབ་པའི་ཤུལ་ན་ཧིང་སྒོ་འབྱེད་འབད་ཡོདཔ་ཨིན་མས། ཏེ་ལས་འགུལ་དེ་ཡང་གསོ་བའི་ལྷན་ཁག་གིས་འགོ་འདྲེན་འཐབ་ནུག། དངུལ་འབྲེལ་རྩིས་ཞིབ་སྙན་ཞུ་ནང་རྒྱལ་ཡོངས་གསོ་བའི་ཞབས་ཏོག་གི་སྨན་ཁང་རྐྱབ་མི་གི་ཁག་འབག་དེ་ལུ་དངུལ་ཀྲམ་ས་ཡ་53ལྷགཔ་ཅིག་ཐེབས་སྤྲོད་ཡོདཔ་སྦེ་བཀོད་ནུག། ཏེ་ལས་འགུལ་འཛིན་སྐྱོང་པ་གིས་སླབ་མི་ནང་རྩིས་རྐྱབ་ད་འཛོལ་བ་ཐོན་ནུག་ཟེར་ཨིན་མས། ཨིན་རུང་དོན་གཅོད་འབད་བའི་སྐབས་ལཱ་གི་གནས་གོང་དང་ཁག་འབག་ལུ་དངུལ་སྤྲོད་མི་གི་བར་ན་རྩིས་མ་འགྲིགཔ་སྦེ་ཐོན་ནུག་ཟེར་ཨིན་མས། ད་རུང་ཁག་འབག་དེ་གིས་ལཱ་འབད་སའི་ས་གོ་ནང་ལཱ་ཐེབས་འབད་དགོཔ་ཐོན་མི་ལུ་བརྟེན་དངུལ་ཐེབས་དངུལ་ཀྲམ་ས་ཡ་28མ་ལངམ་ཅིག་ལེན་ཡོདཔ་སྦེ་སྙན་ཞུ་འབད་ནུག། དེ་མ་ཚད་རྩིས་ས་གི་རབས་ཚད་བཀལ་ནི་གི་དོན་ལུ་དངུལ་ཀྲམ་ས་ཡ་9དེ་ཅིག་སྤྲོད་ཡོདཔ་སྦེ་ཨིནམ་ད་དངུལ་ཚུ་ཡང་ཁག་འབག་གི་ལམ་ལུགས་དང་མ་འཁྲིལ་བར་ཅ་ཆས་རེ་རེ་གི་ཟད་འགྲོ་ཚུ་རྩིས་རྐྱབ་སྟེ་བྱིན་ནུག་ཟེར་ཨིན་མས། དེ་བཟུམ་སྦེ་ཅ་ཆས་ཚབ་བཙུགས་མི་ཚུ་གི་དོན་ལུ་དངུལ་ཀྲམ་ས་ཡ་155ལྷགཔ་ཅིག་སྤྲོད་དགོཔ་སྦེ་ཆ་འཇོག་འབད་ཡོདཔ་སྦེ་ཨིན་མས། ཏེ་ཁག་འབག་དེ་གིས་ལཱ་བསྒྱུར་བཅོས་འབད་དགོ་མི་ཚུ་ལཱ་འགོ་མ་བཙུགས་པའི་ཧེ་མ་སྙན་ཞུ་འབད་དགོཔ་སྦེ་ཡོད་རུང་བྱ་རིམ་དེ་ལུ་གནས་མ་བཏུབ་ཨིན་མས། དེ་དང་གཅིག་ཁར་ལས་འགུལ་འཛིན་སྐྱོང་གི་ཁ་ཐུག་ལས་ཡང་གོང་ཚད་ཚུ་བདེ་སྒྲིག་འབད་མ་ཚུགསཔ་སྦེ་བཀོད་ནུག། དེ་ལས་དངུལ་སྤྲོད་ནི་དེ་ལཱ་དེ་མཇུག་བསྡུ་བའི་ཤུལ་གོང་ཚད་བཀོད་ཡོད་མི་དང་འཁྲིལ་ཏེ་ཆ་འཇོག་འབད་ཡོདཔ་ཨིན་མས། ད་རུང་སྙན་ཞུ་ནང་ལཱ་འབད་འབདཝ་མེད་མི་དང་ཟད་འགྲོ་འཕྲོ་བརླག་འགྱོ་མི་དེ་ལས་ལཱ་འབད་ཚར་བའི་ཤུལ་དེད་བཏང་དགོ་མི་དང་ཐོ་བཀོད་ལེགས་ཤོམ་སྦེ་མ་བཞག་པར་མ་དངུལ་བྱིན་ཡོད་མི་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། དེ་གིས་སྦེ་ཁག་འབག་ལུ་དངུལ་ཐེབས་སྤྲོད་ཡོད་མི་དངུལ་ཀྲམ་ས་ཡ་60ལོག་སྤྲོད་དགོ་པའི་སླབ་སྟེ་ཁག་འབག་གིས་ད་རིས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་དངུལ་ཀྲམ་ས་ཡ་5སྤྲོད་ནི་སྦེ་ཁ་བཟེད་ནུག། དེ་ལས་དངུལ་ལྷག་ལུས་ཚུ་ཚར་10ནང་སྤྲོད་ནི་སྦེ་ཞུ་བ་འབད་ཡོད་རུང་གནད་དོན་དེ་གུ་ད་ལྟོ་ཐག་མ་བཅད་པར་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ལྟ་རྟོག་དང་འབྲེལ་བ་ཡོད་པའི་འགོ་དཔོན་ཚུ་གིས་འགན་ཁུར་ལེགས་ཤོམ་སྦེ་མ་འབགཔ་མ་ཚད་ལས་ཁུངས་དེ་གི་ནང་འཁོད་ཚོད་འཛིན་གྱི་ལམ་ལུགས་ཡང་ཚུལ་མཐུན་སྦེ་མིན་འདུག་ཟེར་ཨིན་མས། དེ་གིས་སྦེ་སྙན་ཞུ་དེ་གིས་མ་དངུལ་ཐེབས་བཏང་མི་ཚུ་ལོག་ལེན་དགོ་པའི་ཁར་འབྲེལ་ཡོད་འགོ་དཔོན་ཚུ་ལུ་བདག་སྐྱོང་གི་དང་ལེན་འབད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་7700དང་www.tashicel.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སུ་བི་ནར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1022126གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལས་གཡོགཔ་སྦེ་སྒྲིག་བཀོད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལོའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལོ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔབ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤུས་ཚད་ཅན་གྱི་པེ་པར་ཀེ་རི་བེགསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྤ་རོ་རྫོང་ཁག་ཤར་པ་ལས་སྐྱེས་ལོ་31ཁྲག་འདི་བི་པོ་ཟི་ཊིབ་འབད་མི་ངོམ་ཕུན་ཚོགས་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་འདི་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17576956དང་17631187གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཝ་ཆེ་ལས་སྐྱེས་ལོ་29ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕྱག་རྡོར་རྣམ་རྒྱལ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77733335དང་17630160གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་འཆག་ནི་དང་ཆུ་ཡུར་འཆག་ནིའི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཐིམ་ཕུག་ཆུ་བ་ཆུ་དང་ཅོང་ཞི་ནང་གི་བར་ན་ལུ་ཁྲིག་ཁྲི་སྦེ་ར་སྣུམ་འཁོར་ཐུག་རྐྱེན་བྱུང་དོ་ཡོདཔ་ལས་མི་སྡེ་ཚུ་གི་ཉེན་སྲུང་གི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤད་ཅི། དབང་འདུས་ཕོ་བྲང་བྱ་ནག་རྒེད་འོག་གི་ཁོ་ཐོག་ཁ་གཡུས་ཚན་ནང་ལུ་བརྟག་ཞིབ་ཀྱི་འགོ་འདྲེན་འཐབ་པའི་གི་སྐབས་ལུ་ས་གནས་དེ་སྐྱེ་ལྡན་བརྟག་ཞིབ་ཀྱི་འོས་འབབ་ཡོདཔ་སྦེ་མཐོང་ནུག། པདྨ་དགའ་ཚལ་གྱི་གདན་གཅིག་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེད་མི་ལུ་བརྟེན་ཏེ་སྦེ་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་དགོ་པའི་གི་སྐོར་ལས་གསུང་གྲོས་གནང་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་ཆུ་བ་ཆུ་དང་ཅོང་ཞི་ནང་གི་བར་ན་ལུ་སྣུམ་འཁོར་ཅིག་སྟབས་གཅིག་ཁར་ལུ་ཤོང་མི་གི་སྣུམ་འཁོར་ལམ་བདའ་སྟེ་སྦེ་ཁ་ཙ་ཁ་ཉིནམ་སྣུམ་འཁོར་ཅིག་ཐུག་རྐྱེན་བྱུང་ཡོདཔ་ཨིན་པས། ཏེ་དེ་ཁ་ཉིནམ་སྐྱེས་ལོ་27འབད་མི་གི་དེད་གཡོགཔ་ཅིག་གིས་སྣུམ་འཁོར་འདི་གློག་མེ་གི་ཀཝ་གུ་ལུ་གཏོགས་དཔ་ཨིན་པས། ཏེ་ལམ་འདི་བདའ་སྟེ་སྦེ་སྣུམ་འཁོར་ཐུག་རྐྱེན་ཁྲིག་ཁྲི་སྦེ་ར་བྱུང་དོ་ཡོདཔ་ལས་མི་སྡེ་ཚུ་གི་ཉེན་སྲུང་གི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཐིམ་ཕུག་ཟི་ལུ་ཁ་ལུ་གཟའ་སྤེནམ་གི་ཚེ་སྣུམ་འཁོར་འདི་ཨ་ནཱ་ལུ་ཐུག་རྐྱེན་བྱུང་ནུག། ཏེ་དབང་འཛིན་ཚུ་གིས་འབད་བ་ཅིན་སྣུམ་འཁོར་འདི་ཡང་ཆང་འཐུང་སྟེ་སེམས་བག་ཉལ་ཤོར་མི་ལུ་བརྟེན་ཐུག་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཆུ་བ་ཆུ་ལས་ཅོང་ཞི་ནང་ཚུན་གྱི་ལམ་འདི་སྣུམ་འཁོར་ཐུག་རྐྱེན་བྱུང་ནི་གི་ཉེན་ཁ་ཡོདཔ་སྦེ་བརྩིཝ་ཨིན་མས། ཏེ་དབང་འཛིན་ཚུ་གིས་འབད་བ་ཅིན་ཐུག་རྐྱེན་ཚུ་ཡང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སེམས་བག་ཉལ་ཤོར་ཏེ་བཏང་མི་དེ་ལས་ཆང་འཐུང་སྟེ་བཏང་མི་ལུ་བརྟེན་བྱུངམ་མས་ཟེར་ཨིན་མས། དེ་ཡང་མང་ཤོས་ཅིག་ར་ནུབ་མོ་དང་དྲོ་པ་ཧ་སག་ར་བྱུང་དོ་ཡོདཔ་སྦེ་བཤད་ཅི། ད་རེས་ལམ་འདི་བདའ་སྟེ་གཅོད་མཚམས་ཀྱི་མཐུན་རྐྱེན་ཚུ་ས་གོ་དག་པ་ཅིག་ནང་རྐྱངམ་ཅིག་བཙུགས་ཡོདཔ་ད་གློག་མེ་ཀཝ་ཚུ་ལམ་གྱི་སྦུག་ལས་ཕར་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དེད་གཡོགཔ་ཚུ་གིས་ལམ་དེ་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་དོ་ཡོདཔ་ལས་ཉེན་སྲུང་གི་དོན་ལུ་སྣུམ་འཁོར་ཤུགས་ཚད་ཕབ་ནི་མཐུན་རྐྱེན་མང་སུ་ཅིག་རྐྱབ་དགོཔ་སྦེ་ཞུ་བ་འབདཝ་ཨིན་མས། ད་རུང་ལམ་འདི་བདའ་སྣུམ་འཁོར་ཐུག་རྐྱེན་བྱུང་མི་གནད་དོན་གཙོ་བོ་ར་ཤུགས་ཚད་ལས་བརྒལ་བཏང་མི་དེ་གིས་ཨིན་ཟེར་བཤད་ཅི། ཨིན་རུང་མི་ལ་ལུ་ཅིག་གིས་སྣུམ་འཁོར་ཐུག་རྐྱེན་བྱུང་དགོ་མི་དོན་དག་ཅིག་གློག་མེ་ཀཝ་ཚུ་ལམ་གྱི་སྦུག་ལུ་ར་བཙུགས་མི་དེ་གིས་ཨིནམ་སྦེ་བཤདཔ་ཨིན་མས། ཕྱི་རུ་གནམ་མེད་ས་མེད་ཨ་ནི་ག་རི་བཏང་ནི་མེད་ལགས། ཏེ་ཕྱི་རུ་གནམ་མེད་ས་མེད་བཏང་ནི་མེད། ཏེ་དྲོ་པ་ཨ་ནི་སྦེ་ང་བཅས་ཉིནམ་ཨ་ནི་ཕར་དང་ཚུར་འགྱོཝ་ད་འདི་ཏེ་ཨ་ནི་སྦེ་ཨ་ནི་གི་བི་ཇི་ལི་གི་པོལ་འདི་ཚུ་ཨ་ནི་སྦེ་འགྱེལ་ས་མཐོང་ཡི་ཟེར་ཞུ་ནི་ཨིན་ལགས། ཏེ་ཌི་བའི་ཌར་གྱི་ཐད་ཁར་ལྷོདཔ་ད་ཏེ་མི་མང་ཤོས་ཅིག་གིས་ར་ཏེ་ཌི་བའི་ཌར་འདི་བཙུགས་ཏེ་འབད་བ་ཅིན་འབདན་ཏེ་ལེགས་ཤོམ་འགྱོ་ནི་མས་ཟེར་ཨིན་པས། ཏེ་མ་གཞི་གི་འདི་ཏེ་ལེགས་ཤོམ་འདི་འགྱོ་ནི་བཟུམ་ཅིག་མཐོངམ་མས་ལགས། ཏེ་དེ་འབདཝ་ད་ཅིག་འདི་ཏེ་རང་དེད་གཡོགཔ་ཚུ་ར་རག་ལས་པས་ཟེར་ཞུ་ནི་ཨིན་ལགས། སྣུམ་འཁོར་ཐུག་རྐྱེན་བཀག་ནིའི་དོན་ལུ་དབང་འཛིན་ཚུ་གིས་གཞི་རྟེན་མཐུན་རྐྱེན་ཚུ་བཙུགས་པ་གིས་མ་ཚད་ད་རུང་ར་ཉེན་སྲུང་ཡར་དྲག་བཏང་ནིའི་དོན་ལས་འཆར་གཞི་ཚུ་ཡོདཔ་ཨིན་མས། དེ་ཡང་གཅོད་མཚམས་ཀྱི་མཐུན་རྐྱེན་ཚུ་ལམ་ག་ར་ཁྱབ་སྦེ་བཙུགས་ནི་ཨིན་ཟེར་བཤད་ཅི། ཏེ་གཅོད་མཚམས་བཙུགས་མི་དེ་གིས་ག་དེམ་ཅིག་སྦེ་ཐུག་རྐྱེན་བྱུང་སྟེ་འབད་རུང་བྱེམ་དེ་ཅིག་ར་མི་ཕོག་ཟེར་ཨིན་མས། ད་རུང་ཕྱི་རུ་མིག་ཏོ་ལེགས་ཤོམ་སྦེ་མཐོང་ནིའི་དོན་ལས་གློག་མེ་ཀཝ་ཚུ་གུ་འོད་འབར་བཏུབ་མི་ཅ་ཆས་ཚུ་བཙུགས་ནི་གི་འཆར་གཞི་ཡང་འདུག། དང་ཞག་ཁམས་ཅིག་ཁར་ལམ་འདི་བདའ་དབང་འཛིན་ཚུ་གིས་སྣུམ་འཁོར་ཤུགས་ཚད་ཕབ་ནིའི་མཐུན་རྐྱེན་ཅིག་དང་ཤུགས་ཚད་ལྟ་རྟོག་འབད་ནིའི་འཕྲུལ་ཆས་གཉིས་བཙུགས་ནུག། ཏེ་ཉེན་སྲུང་གི་མཐུན་རྐྱེན་ཚུ་ག་དེ་སྦེ་ར་ཚུད་ཡོད་རུང་མཐའ་མཇུག་ལུ་སྣུམ་འཁོར་དེད་གཡོགཔ་དེ་ལུ་རག་ལསཔ་ལས་སྣུམ་འཁོར་བཏང་པའི་སྐབས་ནན་ཏན་འབད་དགོཔ་སྦེ་བཤད་དོ་ཡོདཔ་ཨིན་མས། ད་རུང་དབང་འཛིན་ཚུ་གིས་སླབ་མིའི་ནང་ལམ་བདའ་སྟེ་དུས་རྒྱུན་གྱི་ལྟ་རྟོག་ཚུ་འབད་དོ་ཡོད་རུང་ཐུག་རྐྱེན་ཚུ་དེ་ཅིག་ར་བཀག་མི་ཚུགས་པས་ཟེར་བཤད་ཅི། དབང་འཛིན་ཚུ་གི་ཁ་ཐུག་ལས་གོ་བརྡ་སྤེལ་མི་དང་ལམ་ལུགས་ཚུ་དམ་དམ་སྦེ་ལག་ལེན་འཐབ་སྟེ་ལམ་འདི་ཉེན་སྲུང་ཡོདཔ་སྦེ་བཟོ་དོ་ཡོད་རུང་ཁོང་གིས་འབད་བ་ཅིན་དེད་གཡོགཔ་ཚུ་གིས་ཁོང་ར་དང་གཞན་གྱི་ཉེན་སྲུང་གི་དོན་ལུ་འགན་ཁུར་འབག་དགོཔ་འདི་ཁག་ཆེ་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཉིནམ་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་ཁར་ས་གནས་མེད་པའི་ས་ཟེར་ས་ལུ་སྣུམ་འཁོར་ཅིག་འབབ་རིལ་ཏེ་སྦེ་མི་གསུམ་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་ཕྱི་རུ་ཁམས་ཆུ་ཚོད་ཕྱེད་དང་4་དེ་ཅིག་ཁར་ལུ་སྣུམ་འཁོར་དེ་ཐིམ་ཕུག་ལས་ཕུན་ཚོགས་གླིང་ཁ་ཐུག་འགྱོ་བའི་གི་ལམ་ཁ་ལུ་བྱུང་ཡོདཔ་ཨིན་པས། ཏེ་ཤི་རྐྱེན་བྱུང་མི་གསུམ་གྱི་གྲས་ལས་གཉིས་དེ་ས་གནས་དེ་ཁར་ར་གྱོངས་སོཔ་ཨིནམ་ད་གཞན་མི་དེ་ཐིམ་ཕུག་སྨན་ཁང་ནང་སྐྱེལ་བའི་གི་ལམ་ཁ་ལུ་གྱོངས་སོཔ་ཨིན་པས། ཏེ་འགག་སྡེ་གིས་བཀོད་མི་ནང་ལུ་སྣུམ་འཁོར་དེ་ག་ཅི་ལས་བརྟེན་ཏེ་འབབ་རིལ་ཡོདཔ་ཨིན་ན་གི་ཐད་ཁར་ལུ་ཞིབ་དཔྱད་འབད་བའི་བསྒང་ར་ཡོད་ཟེར་ཨིན་པས། རྒྱལ་ཁབ་ནང་འབུ་ཉེན་མེད་པའི་གི་ནད་གཞི་གི་ཉེན་ཁ་ཡར་སེང་འགྱོ་མི་དང་བསྟུན་ཏེ་སྦེ་གསོ་བའི་ལྷན་ཁག་གིས་ཆོས་སྡེ་གི་འགོ་ཁྲིདཔ་དེ་ཚུ་ལུ་ནད་གཞི་དེ་ཚུ་ལས་བརྟེན་ཏེ་སྦེ་འཕྲོད་བསྟེན་ལུ་གནོད་ཉེན་མར་ཕབ་འབད་ནི་གི་རིག་པ་དང་ཡོན་ཏན་དེ་ཚུ་སྤེལ་དོ་ཡོདཔ་ཨིན་པས། ཏེ་ཁ་ཙ་དང་ཁ་ཉིནམ་ཉིནམ་གཉིས་ཀྱི་རིང་ལུ་བསམ་གྲུབ་ལྗོངས་མཁར་ལུ་སྦེ་འབུ་ཉེན་མེད་པའི་གི་ནད་གཞི་བཀག་ཐབས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་ཡོདཔ་ད་དེ་ནང་ལུ་གྲྭ་ཚང་ཆོས་དང་གསོ་བའི་གི་ཡིག་ཚང་དང་ཤར་ཕྱོགས་རྫོང་ཁག་དྲུག་གི་ཆོས་སྡེ་ལྷན་ཚོགས་དེ་ཚུ་ལས་གསོ་བའི་འགོ་འདྲེན་པ་དེ་ཚུ་གིས་གྲལ་ཁར་གཏོགས་ནུག། སྦྱོང་བརྡར་གྱི་སྐབས་དགེ་སློང་དང་ཨ་ཉམ་ཚུ་ལུ་གོ་རམས་ཀྱི་ནད་གཞི་དང་དོན་ཧིང་གི་ནད་གཞི་དེ་ལས་ཀེན་སར་བཟུམ་མའི་འབུ་ནད་མེད་པའི་ནད་གཞི་ཚུ་གི་སྐོར་ལས་ལྷབ་ནུག། ཏེ་གསོ་བའི་མཁས་མཆོག་ཚུ་གིས་འཕྲོད་བསྟེན་ལུ་གནོད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཆང་དང་ཏམ་ཁུ་འཐུང་མི་ལུ་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་བཤད་དེ་བྱིན་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཤིང་འབྲས་དང་ཚོད་བསྲེ་ཚུ་མང་སུ་སྦེ་ཟ་མི་དང་ལུས་སྦྱོང་འབད་མི་དེ་ལས་ཆང་དང་ཏམ་ཁུ་ལག་ལེན་མ་འཐབ་པ་ཅིན་ནད་གཞི་ཚུ་བཀག་ཚུགས་ཟེར་བཤད་ནུག། ད་རིམ་བཞིན་དུ་ང་བཅས་ཀྱིས་སྦྱོང་བརྡར་བཟུམ་ཅིག་ང་བཅས་ཀྱིས་ལག་ལེན་བཟུམ་ཅིག་ང་བཅས་དུས་ཚོད་རེའུ་མིག་བཟོ་སྟེ་གི་སྦེ་ར་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་མ་འབད་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་ཏེ་འབུ་ནད་མེད་པའི་གི་ནད་གཞི་འདི་ཏེ་ཡར་འཕར་འགྱོ་བའི་སྒང་ཨིན་པས། ད་ཨ་ནི་འདི་མར་ཕབ་ཚུགས་ཚུགས་ག་དེམ་ཅིག་ཕབ་ཚུགས་ཚུགས་ང་བཅས་ཆོས་སྡེ་གི་ཁ་ཐུག་ལས་ཏེ་གོ་བརྡ་འདི་ཚུ་མི་སྡེ་དང་གཅིག་ཁར་འབྲེལ་བ་འཐབ་སྟེ་མི་སྡེ་འདི་ཚུ་ལུ་ཏེ་འབུ་ནད་མེད་པའི་གི་ནད་གཞི་འདི་ཚུ་གི་སྐོར་ལས་གོ་བརྡ་འདི་འཕྲོད་སྦེ་ར་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཟེར་ཞུ་ནི་ལགས། ཏེ་ཆོས་ཀྱི་ཁ་ཐུག་ལས་སྦེ་གསོ་བ་དང་རིགས་འགྲེ་བའི་གི་ཏེ་འབུ་ནད་མེད་པའི་གི་ཏེ་ནད་གཞི་གི་ཁ་ཐུག་ལུ་རང་གི་གྲྭ་ཚང་ནང་འཁོད་ནང་རྐྱངམ་ཅིག་མེན་པར་ཏེ་མི་སྡེ་ནང་ལུ་དེ་བཟུམ་མའི་གི་གོ་བ་གསལ་བཤད་འདི་ཚུ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བླམ་ཆོསཔ་ཚུ་གིས་ཏེ་འོང་འབབ་འདི་ར་ཏེ་གཞན་ལུ་ཕན་བཏགས་ནི་ཡོད་སྨོ་ཤིག་ལགས། ཏེ་ང་བཅས་ཀྱིས་རྒྱུ་གི་སྒོ་ལས་ཏེ་ཏི་རུ་སྦེ་བཏགས་ཏེ་སྦེ་ཕན་བཏགས་པ་ལུ་ང་བཅས་ར་ག་ར་ཕམ་ཉམ་ཆུང་ཨ་ལུ་ཨིན། ཨ་མི་སུ་ཨ་ནི་ཚིག་གཅིག་སྒོ་ནས་འབད་ཞིནམ་ག་ར་ཕན་བཏགས་ག་ར་གོ་བ་བརྡ་སྤྲོད་འབད་ག་ར་ཏེ་ཧ་ལམ་ཡུདཔ་ཅིག་ལས་ཏེ་ཨ་ནི་ཚུ་ལུ་ཌའི་བི་ཊིསི་ཅ་ཅ་ཉི་ཅ་ལ་ཟེར་ཧ་ལམ་ཌེཌ་ཕེལ་འགྱོ་བཏུབ་པས། དེ་བཟུམ་སྦེ་ང་བཅས་ར་ནཱ་གི་ཁྲག་ཤུགས་བཏང་ནི་ཟེར་ལགཔ་མེདཔ་སྦེ་ཏེ་བཟོ་ཚུགས་པའི་རེ་བ་དང་སྨོན་ལམ་ཏེ་ང་རའི་ཁ་ཐུག་ལས་ཞུ་དོ་ཞུ་ནི་ལགས། དེ་བཟུམ་མའི་ལས་རིམ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་འགོ་འདྲེན་འཐབ་ཡོདཔ་ད་དེ་ལུ་མ་དངུལ་གྱི་རྒྱབ་སྐྱོར་འདི་འཛམ་གླིང་གསོ་བའི་ཚོགས་པ་དང་གསོ་བའི་ལྷན་ཁག་གིས་འབད་ནུག། ད་ལས་ཕར་དགེ་སློང་དང་ཨ་ནེམ་ཚུ་གིས་ཁོང་རའི་ཆོས་སྡེ་ཚུ་ནང་ལོག་འགྱོ་ཞིནམ་ལས་གསོ་བའི་ཤེས་ཡོན་གྱི་སྐོར་ལས་གོ་བ་བརྡ་སྤྲོད་ཚུ་སྤེལ་ཏེ་འབུ་ནད་མེད་པའི་ནད་གཞི་ཚུ་བཀག་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། པདྨ་དགའ་ཚལ་གྱི་གདན་གཅིག་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེདཔ་ལས་ཁྲོམ་དང་སྦོ་ལོགས་ཁ་གི་ས་གནས་འདི་ཚུ་ནང་གི་ཨ་ལོ་འདི་ཚུ་ཐག་ཉེ་ས་གི་སློབ་གྲྭ་འདི་ཚུ་ནང་ལུ་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། དེ་འབདཝ་ལས་ཨ་ལོ་དང་ཕམ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ཡོདཔ་ད་གནད་དོན་འདི་གི་སྐོར་ལས་གཟའ་སྤེནམ་གི་ཚེ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་གསུང་གྲོས་གནང་ནུག། ཏེ་དེ་སྒང་ཚོགས་འདུ་གིས་སློབ་རིམ་གསུམ་པ་ཚུན་ཚོད་ཡོད་མི་གི་རྒྱ་སྐྱེད་སློབ་ཁང་ཅིག་སྒོ་ཕྱེ་ནི་གི་གྲོས་འདེབས་ཕུལ་ཡོདཔ་ཨིན་པས། ལོ་དག་པ་ཅིག་གི་ཧེ་མ་རྫོང་ཁག་བདག་སྐྱོང་འདི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་མི་དང་བསྟུན་མི་ཚུ་ཡང་གདན་གཅིག་ཁྲོམ་ཁ་ལུ་འོང་ཡོདཔ་ཨིན་མས། ཨིན་རུང་ཁྲོམ་དེ་ཁར་སློབ་གྲྭ་ཅིག་མ་རྐྱབ་ཨིན་མས། ཏེ་ད་རེས་གདན་གཅིག་ཁྲོམ་དང་སྦོ་ལོགས་ཁའི་ས་གནས་ཚུ་ནང་ལས་ཨ་ལུ་55་དེ་ཅིག་མཁར་འབྲིང་རིམ་སློབ་གྲྭ་བར་མ་དང་ཡར་ལང་སློབ་གྲྭ་ཆུང་བ་ཚུ་ནང་ཀི་ལོ་མི་ཊར་55་དེ་རེ་འགྱོ་དགོཔ་ཨིན་མས། གནད་དོན་དེ་གི་སྐོར་ལས་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་སློབ་གྲྭ་ཅིག་མེད་མི་ལུ་བརྟེན་ཞི་གཡོགཔ་ཚུ་ཡང་རྫོང་ཁག་དེ་ནང་སྡོད་དགོ་མི་མནོ་ནི་མས་ཟེར་ཞུ་ནུག། གཙོ་བོ་ར་ལམ་རྒྱ་ཆར་ཆུ་འབད་བའི་སྐབས་ལུ་ཨ་ལུ་ཆུང་ཀུ་འདི་ཚུ་ལུ་སྟབས་མ་བདེཝ་འབྱུང་སྲིད་ནི་མས། དང་པ། གཉིས་པ་ཟེརཝ་ད་ལུ་ང་བཅས་ནཱ་ལུ་སློབ་གྲྭ་མེད་ནི་འདི་གིས་རོགས་ཞུ་གཡོགཔ་དང་དེ་ལས་ལས་སྡེ་གི་མི་འདི་ཚུ་ལྕོགས་གྲུབ་ཅན་རིག་པ་ཅན་དེ་ལས་ད་རུང་ཨ་ལུ་སྐྱེ་དགོ་མནོ་མི་ཨ་ནི་བཟུམ་འདི་ཚུ་གིས་ནཱ་ལུ་བྱོན་མི་ཚུགས་ནི་མས། དོན་ཅི་གི་ཁྲོམ་འདི་ཡར་རྒྱས་འགྱོ་དགོ་པ་ཅིན་འདི་ནང་ལུ་མི་ལུ་དགོ་པས་ཟེར་ཞུ་ནི་ལགས། སློབ་གྲྭ་བཟུམ་ནང་ལུ་ཁྱབ་བསྒྲགས་ཅིག་འབད་བ་ཅིན་ཨ་ལོ་འདི་ཚུ་གི་ཕམ་འདི་ཚུ་ཡང་ནཱ་ཁྲོམ་འདི་ནང་ལུ་དེ་སྦེ་ཏེ་དེ་ལས་གཞན་མི་པོ་ལོཊ་ཐོབ་མི་འདི་ཚུ་གིས་ཁྱིམ་འདི་ཚུ་རྐྱབ་དེ་ལས་ཁྲོམ་འདི་ཨ་ནི་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། མི་སྡེའི་འགོ་ཁྲིདཔ་ཚུ་གིས་ཞུ་མི་ནང་སློབ་གྲྭ་རྐྱབ་ནི་གི་དོན་ལུ་གཞུང་གིས་མ་དངུལ་ལོགས་སུ་སྦེ་གནང་མ་ཚུགས་རུང་རྒྱ་སྐྱེད་སློབ་ཁང་ཅིག་གཞི་བཙུགས་འབད་ནིའི་དོན་ལས་མ་དངུལ་ཚུ་རྒེད་འོག་ཡིག་ཚང་ཚུ་གིས་བྱིན་འོང་ཟེར་ཨིན་མས། གྲོས་འདེབས་འདི་ལུ་རྫོང་ཁག་ཤེས་རིག་གཙོ་འཛིན་འགོ་དཔོན་གྱིས་སློབ་གྲྭ་གཞི་བཙུགས་འབད་ནི་གི་ཐད་ཁར་རྫོང་ཁག་བདག་སྐྱོང་ལུ་ཆ་འཇོག་གནང་ནི་གི་དབང་ཚད་མེད་ཟེར་ཞུ་ནུག། གནས་འདི་དང་འཁྲིལ་ཏེ་གི་སྦེ་བལྟ་བ་ཅིན་རྒྱ་སྐྱེད་སློབ་གྲྭ་ཅིག་འདི་ཏེ་འོས་འབབ་འདུག་ཟེར་ཞུ་ནི། ཨིན་རུང་ང་བཅས་ར་སློབ་གྲྭ་གསརཔ་གནང་བ་སྒྲུབ་དགོ་པ་ཅིན་ཏེ་ང་བཅས་ར་རྫོང་ཁག་ལས་བརྒྱུད་དེ་གི་སྦེ་ར་ང་བཅས་ཤེས་རིག་ལྷན་ཁག་ལུ་ཏེ་ཕུལ་དགོ་ཟེར་ཞུ་ནི། ཤེས་རིག་ལྷན་ཁག་ལས་གནང་བ་སྒྲུབ་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ལཱ་འབད་ཚུགས་ཟེར། རྫོང་ཁག་ཚོགས་འདུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཞུ་བ་ཕུལ་ནི་སྦེ་ཐག་བཅད་དེ་ཡོདཔ་ད་གནང་བ་དེ་ཡང་དུས་ཅི་ར་ཐོབ་ཚུགས་པའི་རེ་ཆེ་ཨིན་མས། མི་སེར་ཚུ་གིས་འབད་རུང་ལྷན་ཁག་གི་གྲོས་འདེབས་འདི་ཆ་འཇོག་གནང་ད་པ་ཅིན་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ཚུགས་ནི་ཨིནམ་མ་ཚད་ཁྲོམ་གོང་འཕེལ་ལུ་ཡང་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་སྤྱི་ནང་རྒེད་འོག་གི་ཁོ་ཐང་ཁ་གཡུས་ཚན་ནང་ལུ་བརྟག་ཞིབ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ས་གནས་དེ་སྐྱེ་ལྡན་བརྟག་ཞིབ་ཀྱི་འོས་འབབ་ཡོདཔ་སྦེ་མཐོང་ནུག། ཏེ་ག་དེམ་ཅིག་སྦེ་འཆར་གཞི་དེ་འབྲེལ་ཡོད་ལས་སྡེ་དེ་ཚུ་གིས་ཆ་འཇོག་གནང་པ་ཅིན་ཁོ་ཐང་ཁ་དེ་སྐྱེ་ལྡན་བརྟག་ཞིབ་ཀྱི་ས་གོ་ཅིག་སྦེ་བཟོ་ནི་ཨིནམ་ལས་མི་དེ་ཚུ་ཡང་སངས་ལང་སྟེ་སྦེ་འདུག། ཏེ་ཁོ་ཐང་ཁ་དེ་གནམ་དགུན་བྱ་ཁྲུང་ཁྲུང་འཁྱམ་ས་གི་ས་གོ་ཅིག་ཨིན་མས། ཁོ་ཐང་ཁ་འདི་ཕྱི་གངས་རི་ཚུ་གིས་བསྐོར་ཏེ་ཡོདཔ་མ་ཚད་སྤང་ཚུ་ཡང་ཉམས་དགའ་ཏོག་ཏོ་སྦེ་ཡོད་པའི་གཡུས་ཅིག་ཨིན། ཏེ་གཡུས་ཁའི་མི་ཚུ་གིས་དང་འདོད་བསྐྱེད་མི་དང་བསྟུན་ཧེ་མའི་ཟླཝ་ནང་ས་གནས་དེ་ཁར་བརྟག་ཞིབ་ཅིག་འགོ་འདྲེན་འཐབ་པའི་སྐབས་སྐྱེ་ལྡན་ལྟ་བཤལ་གྱི་འོས་འབབ་ཡོདཔ་སྦེ་མཐོང་ནུག། ཁོ་ཐང་ཁ་འདི་ས་ཆ་དགའ་ཏོག་ཏོ་ཅིག་ཨིན་རུང་ཧེ་མ་ལྟ་བཤལཔ་དེ་སྦེ་འོང་དོ་མེདཔ་ཨིན་མས། ས་གནས་དེ་ཁར་སྔོན་དང་ཕུ་ལས་ཡོད་པའི་ལྷ་ཁང་དང་དགོན་སྡེ་དེ་ལས་གནས་རྩ་ཅན་ཚུ་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་རྒེད་འོག་དང་རྫོང་ཁག་བདག་སྐྱོང་ལས་འགོ་དཔོན་ཚུ་དང་གཡུས་ཁའི་མི་དེ་ལས་འབྲེལ་ཡོད་ལས་སྡེའི་ངོ་ཚབ་ཚུ་གི་བར་ན་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་མི་ཚུ་གིས་ཐབས་ལམ་དེ་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་སྦེ་བཤད་ནུག། ཁོ་ཐང་ཁ་ལུ་ལྟ་བཤལ་གྱི་ཏེ་ལས་རིམ་ཅིག་འོང་དོ་ཟེར་ཏེ་གོཝ་ཅིན་ཏེ་སེམས་འོང་མེནམ་ཡིད་དགའ་སྟེ་ཡོད་ཟེར་ལགས། ཏེ་དང་པ་གཡུས་སྒོ་ལུ་འབད་དེ་འབད་ས་ཅི་རུང་ཏེ་རུང་ཕྱི་རྒྱལ་གྱི་མི་དེ་ཚུ་དང་གཅིག་ཁར་ལུ་འབྲེལ་བ་འཐབ་དགོཔ་ད་ལུ་ཅིག་གཙང་སྦྲ་གི་ཁ་ཐུག་ལས་ཕན་ཐོགས་པས་ཟེར་ལགས། རང་གི་ཏེ་ས་གོ་ནང་ལས་ཐོན་མི་གི་མཐུན་རྐྱེན་དེ་ཚུ་འབད་དེ་འབད་ས་ཅི་རུང་ཏེ་ལག་པ་ནང་འགོ་བཙུགས་ཏེ་གི་སྦེ་ཁྲོམ་ཁ་ལས་མར་བཙོང་མ་འགྱོ་མ་དགོ་པའི་གི་གོ་སྐབས་ཅིག་ཤར་ནི་མས་ཟེར་མནོ་ཡི་ཟེར་ལགས། བརྟག་བཤལ་ལས་བརྟེན་ཏེ་སྦེ་དངུལ་གྱི་འོང་འབབ་བཟོ་སའི་གི་ས་གོ་འདི་ཏེ་ད་རྒྱ་ཆེ་དྲགས་ར་ཡོད་ལགས། མགྱོན་ཁྱིམ་ཅིག་བཟོ་རུང་ཏེ་ད་འདི་ནང་ལུ་འོང་སའི་གི་ས་གོ་ཨིན་པས་ལགས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ས་ས་འདི་འདི་སྦེ་ཏེ་ནཱ་ཕར་ཚུར་ག་ར་སེམས་དགའ་སྟེ་ཡོད་ལགས། ད་ཞིང་ཁ་ལས་འབད་རུང་ཏེ་ཧོམ་སི་ཊེ་བཟོ་ཕྱི་གི་བརྟག་བཤལ་འདི་ཚུ་བྱུང་ཡོད་པས། ཏེ་ད་གནམ་མེད་ས་མེད་ཡར་རྒྱས་ཡར་སོང་ལགས། ཏེ་ད་ང་བཅས་ནཱ་ར་ཨིན་རུང་ཏེ་ད་ཨ་ནི་བཟུམ་ཅིག་མི་འགྱོ་ག་མནོ་ཡོད་ལགས། ཞིང་ཁ་ལས་ཕར་དཔེ་བལྟ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་རེས་ཚུན་རྫོང་ཁག་བདག་སྐྱོང་ལུ་མགྱོན་ཁྱིམ་གྱི་ཞབས་ཏོག་འགོ་བཙུགས་ནིའི་དོན་ལུ་ཡི་གུ་བཙུགས་མི་ལྔ་ཐོན་ཡི་ཟེར་བཤད་ཅི། ཏི་རུ་ཟེར་རུང་ཏེ་ད་དོ་ནེམ་སྐྱེ་བ་རྐྱངམ་ཅིག་ར་ཨིན་ཟེར་ཞུ་ནི། ཏེ་བརྟག་བཤལ་ལས་སྡེ་བཙུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་ཐོན་ནི་བཟུམ་སྦེ་ར་ང་ར་སེམས་ལས་འབད་བ་ཅིན་དེ་སྦེ་ར་ཚོརཝ་མས་ལགས། གཞན་མི་ཚུ་ཏེ་རུང་ཨ་ནི་ཧོམ་སི་ཊེ་ཟེར་མི་འདི་བཟོ་ནི་གི་ཏེ་འཆར་གཞི་ཅིག་བརྩམས་ཏེ་ཏེ་ད་རོགས་བཟོ་ས་ད་ཏེ་ང་ཡང་ཨ་ནི་སྦེ་ཚར་ཅིག་ལེགས་ཤོམ་སྦེ་འགྱོ་བ་ཅིན་ཏེ་བཟོ་ནི་གི་མནོ་བསམ་སྦོམ་ར་ཡོད་ལགས། གཞུང་གི་འཆར་གཞི་འབད་རུང་ཨའུ་ཁོ་ཐང་ཁ་ལུ་འབད་བ་ཅིན་འོས་འབབ་འདུག། ཁོ་ཐང་ཁ་ལུ་ཨ་ནེམ་ཅིག་གི་ལམ་སྟོན་ཅིག་འབད་དགོ་པས། ལྟ་བཤལ་འོང་སའི་གི་ས་གོ་ཅིག་གི་ཨ་ནེམ་སྦེ་འབད་བ་ཅིན་ཟེར་མི་ཅིག་བཟོ་ད་པ་ཅིན་ང་བཅས་འདི་གནམ་མེད་ས་མེད་རེ་བ་སྦོམ་ཡོད་ཟེར་ཞུ་དོ་ལགས། ཏེ་ནངས་པ་ཚུན་ད་རེས་བཟུམ་ཅིག་ཁར་ར་འགོ་བཙུགས་ཨ་ནེམ་འབད་དོ་རུང་གནམ་མེད་ས་མེད་ཅིག་ང་བཅས་ཀྱིས་ཨ་ནི་སྤྲོ་བ་ལེན་ནི་གི་ཏེ་འོས་འབབ་ཅིག་དེ་སྦེ་ཅིག་ཏེ་ཨ་ནི་ཁ་ལུ་ཏེ་མི་གི་གནས་སྟངས་ཡང་འགྱུར་བཅོས་ཡར་འོང་ཟེར་མི་ཅིག་ང་བཅས་ཀྱིས་ཨ་ནི་སྦེ་ཧ་གོ་ཡི་ལགས། ཨིན་རུང་ཁོ་ཐང་ཁ་གི་སྤང་འདི་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་ཅིག་འབདཝ་ལས་སྲུང་སྐྱོབ་ཀྱི་ས་གོ་ཅིག་ཡང་ཨིན་མས། དེ་འབདཝ་ལས་ཁོ་ཐང་ཁ་ལུ་སྐྱེ་ལྡན་ལྟ་བཤལ་གོང་འཕེལ་གྱི་ལཱ་ཚུ་ཁྲུང་ཁྲུང་འཁྱམ་སའི་ས་གོ་ལུ་མ་གནོདཔ་སྦེ་འབད་ནིའི་དོན་ལས་རྫོང་ཁག་བདག་སྐྱོང་གིས་ལྟ་བཤལ་ལས་ཁུངས་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་གཞན་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་ནིའི་འཆར་གཞི་འདུག། ཏེ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་དང་འཁྲིལཝ་ད་ལྟ་བཤལ་གོང་འཕེལ་གྱི་ལཱ་འདི་རང་བཞིན་དང་ལམ་སྲོལ་ལུ་གནོད་པ་མ་བྱུང་བར་ནན་ཏན་སྦེ་ར་འགོ་འདྲེན་འཐབ་འོང་ཟེར་བཤད་ཅི། ང་བཅས་ར་གི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ཡང་ང་བཅས་ར་སོ་སོ་ལས་འགུལ་དཔེ་འབད་བ་ཅིན་ང་བཅས་RSPN ཨོ་ཕིསི་དེ་ལས་DOFPS ཨོ་ཕིསི་དེ་དང་གཅིག་ཁར་སྦེ་སོ་སོ་ང་བཅས་ར་གི་དོ་རུང་ DOT, Department of Tourism དང་ཁོང་ཚུ་དང་གཅིག་ཁར་ར་ད་འབྲེལ་བ་འཐབ་སྦེ་ད་འདི་གི་སྐོར་ལས་སྦེ་ད་ང་བཅས་ག་དེ་སྦེ་འདི་ནང་ང་བཅས་ར་གི་ལས་འགུལ་འདི་ག་དེ་སྦེ་གཞི་བཙུགས་ཚུགས་ག་འདི་གི་སྐོར་ལས་སྦེ་ད་ཁོང་ཚུ་ལུ་འབྲེལ་བ་འཐབ་ནི་སྦེ་ཡོད་ཟེར་ཞུ་ནི་སྦེ་ལགས། ས་གནས་འདི་ཁར་ལྟ་བཤལ་གྱི་དོན་ལུ་ལམ་འགྲུལ་འབད་ས་དང་མགྲོན་ཁྱིམ་རྐྱབ་ནི་དེ་ལས་ཁྲུང་ཁྲུང་ལྟ་སའི་ས་གོ་ཚུ་རྐྱབ་ནིའི་འཆར་གཞི་འདུག། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡུ་རོབ་ཀྱི་མི་སྡེ་དཔལ་འབྱོར་གོང་འཕེལ་ཐབས་ལམ་གྱིས་འབད་དེ་ཁྱད་རིག་གི་རྒྱབ་སྐྱོར་འདི་པར་ཊི་སིཔ་ལས་སྡེ་དང་ཧེལ་ཝེ་ཊས་བྷུ་ཊཱན་གྱིས་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་ལས་འགུལ་འདི་སང་ཕོད་མཇུག་བསྡུ་སྟེ་སྐྱེ་ལྡན་ལྟ་བཤལ་གྱི་ལཱ་འགོ་བཙུགས་ཚུགས་པའི་རེ་བ་འདུག། ཁོ་ཐང་ཁ་འདི་རྫོང་ཁག་ལྟེ་བ་ལས་ཀི་ལོ་མི་ཊར་30དེ་ཅིག་གི་ས་ཁར་ཨིན་མས། ནཱ་གི་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཏེ་ནཱ་ལས་ཕར་ཁོང་རའི་ཧེ་མ་ལས་ར་ཕམ་ཆ་ཁྱབ་ཀྱིས་ཏེ་ད་རང་ལུགས་ཀྱི་བཟོ་བཀོད་ཀྱི་ཐོག་ལུ་རྐྱབ་སྟེ་ཡོད་པའི་གི་ཁྱིམ་ཚུ་ད་ལྟོ་གི་བར་ན་ཡང་སྤུས་ཚད་དང་ལྡན་ཏོག་ཏོ་སྦེ་ར་ཡོད་ཟེར་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་འདི་ནཱ་ལས་ཕར་གློག་མེ་དང་ཆུའི་མཐུན་རྐྱེན་ཚུ་ལེགས་ཤོམ་སྦེ་བཟོ་ཞིནམ་ད་ས་གོ་འདི་ར་ཏེ་བདེ་ཏོག་ཏོ་སྦེ་ཧིང་སངས་ས་སྦེ་བཟོ་བྱིནམ་འདྲཝ་ཅིག་འབད་བ་ཅིན་འདི་ནཱ་ལས་ཕར་ལྟ་བཤལཔ་འདི་ཚུ་སྡོད་ནི་ནང་ལུ་སྤྲོ་བ་མ་སྐྱེ་མི་འདི་མི་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་འདི་ནཱ་ལས་ཕར་ཏེ་ད་སྤྲོ་བ་སྐྱེ་མི་ལྟ་བཤལཔ་འདི་མང་སུ་ཅིག་སྦེ་འོངམ་ད་ར་ཏེ་ཁོང་རའི་མི་སྡེ་ནང་ལས་ཕར་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤདཔ་ཨིན་པས་ཟེར་ཞུ་ནི། ཏེ་ཨ་ནི་བཟུམ་མའི་རང་ལུགས་ཀྱི་ཁྱིམ་རྙིངམ་ཆ་ཁྱབ་ཀྱི་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་འདྲཝ་ཅིག་འབད་བ་ཅིན་ཁྱིམ་རྙིངམ་ཧེ་མ་ལས་ཏེ་བདག་འཛིན་མ་འབད་བར་བཞག་མི་འདི་ཚུ་ཡང་ལོག་སྟེ་གི་སྦེ་ཉམས་བཅོས་འབད་ཞིནམ་ལས་ཉམས་པ་སོར་ཆུད་འབད་དེ་གི་སྦེ་བདག་འཛིན་འཐབ་ནི་ནང་ལུ་ཡང་ཕན་ཐོགས་འབྱུང་ནི་མས་ཟེར་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བསམ་རྩེ་ལུ་རྟ་སྡིངས་རྒེད་འོག་ནང་ལུ་ཆུ་དོང་བཅོ་མི་གཅིག་ལས་བརྒལ་མེད་མི་འདི་ས་གནས་གཞན་ཁར་ཡར་སོངམ་ལས་གཡུས་ཁ་གི་མི་འདི་ཚུ་ཆུ་དོང་མེདཔ་ཐལ་མི་འདི་ཚུ་བཅོ་ཚུགས་པ་ལུ་ལཱ་ཁག་རྐྱབ་དོ་ཡོདཔ་ཨིན་པས། ཏེ་མི་འདི་ཚུ་འབད་ཐབས་གཞན་མེད་པར་ཆུ་དོང་འདི་ཚུ་གནས་སྐབས་ཅིག་གི་དོན་ལས་གྱིབ་དང་འབའ་དེ་ལས་པགས་ཤིང་འདི་ཚུ་ལག་ལེན་འཐབ་སྟེ་སྦེ་བཅོ་དོ་ཡོདཔ་ཨིན་པས། ཨིན་རུང་ཏཱ་ར་ཡ་ན་གཞི་ཚོགས་ཀྱིས་ཉིནམ་ལྔའི་གི་སྦྱོང་བརྡར་ཅིག་བྱིན་ཡོདཔ་ལས་ད་ལས་ཕར་དེ་བཟུམ་མའི་གི་སྟབས་མ་བདེཝ་འདི་ཚུ་མི་ཐོན་ནི་ཨིན་མས། अन्त हामीले चाहिँ के भन्छ, स्टिनर भन्छ। तर तपाईँहरूले बुझ्नु ལས་རིམ་དེ་ཡང་རྒྱལ་སྤྱིའི་གནམ་གཤིས་ལས་རིམ་གྱི་ཡན་ལག་ཅིག་ཨིནམ་ད་དེ་ནང་ཆུའི་ཐོན་ཁུངས་ཚུ་ཉེན་སྲུང་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་འཛིན་སྐྱོང་འཐབ་སྟེ་གྲོང་གསེབ་ཀྱི་འཚོ་བའི་གནས་ཚད་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ཡང་སོ་ནམ་ཞིང་ལཱ་འབད་མི་དང་སློབ་གྲྭའི་ངོ་ཚབ་ཚུ་དེ་ལས་དགེ་སློང་ཅིག་ཨིནམ་ད་ཁོང་ཆ་ཁྱབ་ཀྱིས་ཆུ་དུང་མཐུད་ནི་དང་ཆུ་འཛག་མི་ཚུ་བཅོ་ཁ་རྐྱབ་ནི་དེ་ལས་ཆུའི་རྐ་གཙོ་བོ་ཚུ་བདག་འཛིན་འབད་ཐངས་ལྷབ་ཡོདཔ་ཨིན་མས། हामीलाई चाहिँ यो ट्रेनिङ गरेर, प्लम्बर ट्रेनिङबाट धेरै फाइदा हुने देखियो। སྦྱོང་བརྡར་འདི་གིས་གནམ་མེད་ས་མེད་ཕན་ཐོགས་ནི་མས། ང་བཅས་ནཱ་ལུ་ཆུ་དུང་བཅོ་མི་ཅིག་ཡོད་མི་འདི་ཐིམ་ཕུག་ལུ་ཡར་སོ་ཡི། ད་ལས་ཕར་ལཱ་འདི་ཚུ་ང་བཅས་ར་གིས་འབད་ཚུགས་ནི་ཨིནམ་ལས་བློ་བདེ། यस्तो गर्नुपर्ने, पानीको बारेमा हो, योहरू सबै सिक्नु सकेको छ। हामीले पाइपहरू लिकेज फुटेको छ भने ट्युबले बान्थ्यो, अन्त अब बेसी नै त्यो उयो छ भने चाहिँ हामीले ब्याम्बोको उयो गरेर। ཧེ་མ་ཆུ་དུང་ཆད་ཆདཔ་ཚུ་གྱིབ་ཀྱིས་བསྡམས་བཞགཔ་ཨིན། དེ་ལས་གནས་སྟངས་སྐྱོ་སུ་ཐལ་བའི་སྒང་ལས་འབའ་དང་པགས་ཤིང་ཚུ་ལག་ལེན་འཐབ་དོ། ད་རེས་སྦྱོང་བརྡར་འབད་ཡོད་པའི་ཁར་ཅ་ཆས་ཚུ་ཡང་ཡོདཔ་ལས་ཆུ་དུང་ཚུ་ལེགས་ཤོམ་སྦེ་བཅོ་ཚུགས་ནི་ཨིན་མས། किनकि जोड्नु पनि सजिलो रहेछ, काम गर्दा पनि सजिलो, त्यहाँदेखि लङ लास्टिङ हुने रहेछ त्यसले चाहिँ। ཏཱ་ར་ཡ་ན་གཞི་ཚོགས་ལས་འགོ་དཔོན་ཚུ་དང་འཁྲིལཝ་ད་ཧེ་མ་ལས་ཡོད་མི་ཆུ་དུང་བཅོ་མི་ཚུ་ལ་ལུ་ལོ་ན་རྒས་ལ་ལུ་ས་གནས་གཞན་ཁར་ཡར་སོངམ་ལས་ད་རེས་ཀྱི་སྦྱོང་བརྡར་འདི་འབད་དགོཔ་བདེན་བདེན་སྦེ་མཐོང་ཅི་ཟེར་ཨིན་མས། ཧེ་མ་གི་སྦྱོང་བརྡར་ཐོབ་མི་འདི་ཚུ་རུང་ལོ་ན་རྒས་ཤོས་སྦེ་འགྱོ། དེ་ལས་ལ་ལུ་རུང་གཡུས་སྤང་སྦེ་འགྱོ་ཞིནམ་ལས་གཡུས་ཁར་ཆ་རོགས་འབད་མི་མེད་ནི་འདི་གིས་ང་བཅས་ཀྱིས་ཊེང་ཀི་འདི་ཚུ་ཨ་ནི་རྐྱབ་ད་དེ་ལས་ཆུ་གི་པའིཔ་འདི་ཚུ་བཙུགས་ད་ཁོང་དཀའ་ངལ་ཅིག་མཐོང་ནི་འདི་གིས་ད་ལྟོ་ཁོང་ར་གཡུས་ཁའི་མི་འདི་ཚུ་གིས་ཨ་ནི་གི་ཊེ་ནིང་དགོ་པས་ཟེར་སླབ་ལས་བརྟེན་ཏེ་ང་བཅས་ཉིནམ་ལྔ་གི་ཊེ་ནིང་འདི་ཨ་ནི་ཕུལ་དོ་ཟེར་ཞུ་ནི་ལགས། ཨེལ་བོ་བཟོ་རུང་བཟོ། ལཱ་འབད་ཐངས་ཀྱི་འདི་ཨ་ནི་ཇོའིན་རྐྱབ་ཐངས་ཀྱི་འདི་ཨ་ནི་ཅོག་གཅིག་སྦེ་ར། ད་རེས་སྦྱོང་བརྡར་འབད་ཡོད་མི་ཆུ་དུང་བཅོ་མི་མང་ཤོས་ཅིག་ར་རྟ་སྡིངས་རྒེད་འོག་ནང་ཆུའི་ཚོགས་ཆུང་10ཡོད་མི་གི་ངོ་ཚབ་ཚུ་ཨིན་མས། དེ་འབདཝ་ལས་སྦྱོང་བརྡར་དེ་ལས་ཐོབ་མི་རིག་རྩལ་ཚུ་གིས་མི་ངོ་རྐྱང་གིས་མ་དོ་བར་མི་སྡེ་ལུ་ཡང་ཕན་ཐོགས་ནི་ཨིན་མས། ཏེ་སྦྱོང་བརྡར་དང་འབྲེལ་ཏེ་ཁོང་ཆ་ཁྱབ་ལུ་ཆུ་དུང་བཅོ་བའི་སྐབས་ཁག་ཆེ་བའི་མཁོ་ཆས་ཚུ་དང་ཆུ་ལམ་དང་ལག་ཤུབས་ཚུ་ཡང་ཐོབ་ཡོདཔ་ལས་ལཱ་འབད་ནི་གི་དོན་ལུ་རིག་རྩལ་དང་ཅ་ཆས་ཚུ་ཚངམ་སྦེ་ར་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ཐིམ་ཕུག་ཆུ་བ་ཆུ་དང་ལྗོངས་གཞིས་ནང་གི་བར་ན་ལུ་འཕྲལ་འཕྲལ་སྦེ་ར་སྣུམ་འཁོར་ཐུག་རྐྱེན་བྱུང་དོ་ཡོདཔ་ལས་མི་འདི་ཚུ་གིས་ཉེན་སྲུང་གི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། དབང་འདུས་ཕོ་བྲང་བྱེ་ནག་རྒེད་འོག་གི་ཁོ་ཐང་ཁ་གཡུས་ཚན་ནང་ལུ་བརྟག་ཞིབ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ས་གནས་འདི་སྐྱེ་ལྡན་བརྟག་ཞིབ་ཀྱི་འོས་འབབ་ཡོདཔ་སྦེ་མཐོང་ནུག། པདྨ་དགའ་ཚལ་གྱི་གདན་གཅིག་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེདཔ་ལས་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་དགོ་པའི་གི་སྐོར་ལས་གསུང་གྲོས་གནང་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་དེ་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་2་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་རྫས་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་ཞབས་ས་བཅར་ནི་ཞིང་ཁར་སོན་བཏབ་ནི་དེ་ཚུ་ལེགས་ཤོམ་འདུག། ཨིན་རུང་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཨ་ལུ་གི་རྩིས་སྟོན་འབད་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དྲོ་པ་གི་ཆུ་ཚོད་8་དང་སྐར་མ་13་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་3་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ས་དང་ངན་པ་དབུལ་པོ་ལ་གཏོང་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྤ་རོ་རྫོང་ཁག་ཤར་པ་ལས་སྐྱེས་ལོ་31་ཁྲག་འདི་བི་པོ་ཟི་ཊིབ་འབད་མི་ངོམ་ཕུན་ཚོགས་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་60་གི་བར་ན་འབད་བའི་ཁར་ཁྲག་འདི་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་ 17576956 དང་17631187 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཝ་ཆེ་ལས་སྐྱེས་ལོ་29 ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕྱག་རྡོར་རྣམ་རྒྱལ་འདི་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། དེ་མཁལ་རྡོ་ཞལ་འདེབས་གནང་སྟེ་ཡོད་མི་ཚུ་གིས་77733351དང་17630160གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་འཆག་ནི་དང་ཆུ་ཡུར་འཆག་ནི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་ང་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རུ་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ད་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གིས་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རུ་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ནི་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་པོ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ ད་ཨ་ནི་ཅེཊ་ཇི་པི་ཊི་འདི་ང་བཅས་ཀྱིས་བརྒྱུད་འཕྲིན་ནང་འབད་སྒང་ལས་དྲི་བ་དྲི་ནི་རུང་ག་ཅི་ཡོད་རུང་ཏེ་ད་ང་བཅས་ར་གིས་བརྩམ་མ་ཚུགས་རུང་ར་ཨ་ནི་ང་བཅས་ལག་ལེན་འཐབ་ཚུགས་པས། ལགས། ཨིན་དེ་ར་འབད་ས་ཅིག་རུང་ཅེཊ་ཇི་པི་ཊི་འདི་ཧ་ལམ་ཅིག་འདི་ཁོ་གིས་ཏེ་ང་བཅས་ལུ་སྟོང་པ་སྦེ་ཏེ་བྱིནམ་མས། ཨིན་དེ་ར་འབད་ས་ཅིག་རུང་ད་དེ་ནང་ལས་ལ་ལུ་ཅིག་ང་བཅས་ཐད་ཀར་དུ་ཞིབ་འཚོལ་འབད་དགོཔ་ཡོད་པ་ཅིན་དེ་ལས་ཏེ་ཏི་རུ་སྤྲོད་དགོ་པས་ལགས། མ་དངུལ་སྤྲོད་དགོ་པས། ད་ཨ་ནི་འབད་ཞིནམ་ལས་ཅེཊ་ཇི་པི་ཊི་གིས་ཕན་བདེ་ཐོགས་ཅི། དེ་འབདཝ་ད་ལུ་ཏེ་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ར་གི་ཏེ་ཉམ་ཆུང་འདི་ཚུ་གིས་ལག་ལེན་འཐབ་ནི་ལུ་ཏེ་ཨ་ཙི་ཙི་ལཱ་ཁག་འདུག་ཟེར་ཞུ་ནི་ཨིན། ལགས། ད་ཁ་ཙ་ཁ་ཉིནམ་འབད་སྒང་ལས་འབད་བ་ཅིན་ཏེ་ད་རུང་རྒྱ་ནག་ལས་ཌིཔ་སིག་ཟེར་མི་ཅིག་ཐོན་ཏེ་ད་ང་བཅས་ཀྱིས་ཨ་ནི་ཌིཔ་སིག་འདི་ལག་ལེན་འཐབ་ཚུགསཔ་ཡར་སོ་ཡི་ལགས། ལགས། ཏེ་ད་ད་ཅི་གནས་ཚུལ་ཐོན་མི་ག་ཏེ་ད་འགོ་དང་པ་བཙུགསཔ་ད་འབད་བ་ཅིན་ཏེ་ད་ང་བཅས་ར་གི་བརྒྱུད་འཕྲིན་ནང་འབད་རུང་ག་ཏེ་ར་འབད་རུང་ཌའུན་ལོཌ་ཟེར་སྨོ་པ་ལགས། ད་ཨ་ནི་གཡོག་བཀོལ་ནི་འདི་ཅེཊ་ཇི་པི་ཊི་གི་ལྟག་ལས་ཨ་ནི་ཌིཔ་སིག་ཐོན་ཡར་སོ་ཡི་ལགས། ལགས། ལགས། ཨ་ནི་གིས་འདི་ཏེ་འཛམ་གླིང་ནང་ལུ་ཨེ་ཨའི་ནང་ལུ་ག་ར་ཏེ་ཅིག་གིས་སླབ་དོ་བཟུམ་སྦེ་ས་ངོམ་རྐྱབ་དོ་བཟུམ་སྦེ་ཝའི་ད་ཚུན་ཚོད་འབདཝ་ད་ད་རུང་ཨ་མི་རི་ཀའི་ལྟག་ལས་མེད་ཟེར། ད་རུང་ཏེ་ད་རྒྱ་མི་ཕར་ལས་ཌིཔ་སིག་ཐོན་ནུག། དེ་གུ་ཏེ་མ་པ་ཡར་ལས་ཧེ་མ་འགོ་བཙུགསཔ་ད་ཏེ་ལ་ལུ་ཡ་རྒྱ་མི་གིས་འདི་ཏེ་ད་རུང་ཕར་དང་ཚུར་དཔྱད་བལྟ་བཟོ་བཟོཝ་རྐྱངམ་ཅིག་ར་ཨིན། དེ་གིས་འདི་ས་ཁར་མི་ཚུད་འོང་ཟེར། ལགས། ཏེ་འབད་འབད་འབདཝ་ད་རུང་གནམ་མེད་ས་མེད་ཁུངས་སྦོམ་འདུག་ཟེར། ལགས། ད་ཨ་ནི་འབདཝ་ད་ད་དེ་ནང་ལུ་འཛམ་གླིང་ནང་ར་ཡོངས་གྲགས་ཐོན་འཛམ་གླིང་ནང་ར་ཏེ་ཡོངས་གྲགས་ཏེ་ཁོང་ར་ཁྱད་ཆོས་ཀྱི་རོགས་ད་དཔེར་ན་ལུ་ཏེ་ད་བིལ་གེཊ་ཨིན་མས། དེ་ལས་ཨོ་པེན་ཨེ་ཨའི་གི་ཏེ་ད་ལགས། བཀོད་ཁྱབ་གཙོ་འཛིན་ཁོང་ར་ཨ་ནི་སེམ་ཨོལཊ་མེན་མས། ཁོང་གིས་འབད་རུང་ཝའི་རོགས་དེ་ནང་ལུ་འདུག་ནི་འདི་འདུག་མས། རོགས་ཧ་ལམ་ཅིག་འདི་ད་གནས་སྐབས་བསྟུན་གནམ་མེད་ས་མེད་རིག་པ་བཙུགས་ནུག་ཟེར་ཁོང་གིས་རོགས་ཏེ་ད་རོགས་ཁ་ལས་ར་ཐོན་འགྱོ་དོ་ཟེར་ཞུ་ནི་ཨིན། ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་གཉིས་སྦེ་ཞུ་དགོ་པས། གཅིག་འདི་ད་རྒྱ་མི་ལས་ཨ་ནི་སྦེ་ཐོན་འོངམ་ད་ལུ་ང་བཅས་ད་འབྲུག་ལུ་ནང་ལུ་འབད་བ་ཅིན་ང་བཅས་ར་གི་ཏེ་རང་རྐྱང་གིས་དེ་བཀོལཝ་ད་ལུ་ང་བཅས་ལུ་ཁེ་ཕན་ག་ཅི་ཡོད་ག། ཨ་ནི་གནམ་མེད་ས་མེད་ཁེ་ཕན་སྦོམ་ཡོད། ལགས། ཏེ་ཧེ་མ་འབད་བ་ཅིན་ད་ཅེཊ་ཇི་པི་ཊི་རྐྱངམ་ཅིག་ར་སྨོ་ཤིག་ལགས། ད་ཌིཔ་སིག་ནང་ལུ་ཏེ་ང་བཅས་ཀྱིས་འབད་ཚུགསཔ་ཡོད། ལགས། གཉིས་པ་ཐད་ཁར་སོངམ་ད་དེ་ནང་ལུ་ཅེཊ་ཇི་པི་ཊི་ནང་ཏི་རུ་སྤྲོད་དགོཔ་འབད་བ་ཅིན་ཌིཔ་སིག་ནང་ལུ་ཏེ་ཏི་རུ་གནམ་མེད་ས་མེད་ཅིག་རོགས་ཏེ་ད་ཨོ་པན་སོརསི་སྦེ་ཁོང་ར་ག་ར་སྟོངམ་སྦེ་བྱིནམ་མས། ལགས། ཏེ་ད་དེ་ད་ཁོང་གིས་ད་རུང་ང་བཅས་ཀྱི་ཞབས་ཏོག་བཟུམ་ཅིག་སྦེ་འཛམ་གླིང་ནང་ལུ་གཅིག་ཁོང་ར་གི་མི་གཏམ་ཨིན་མས། གཅིག་ཞབས་ཏོག་བཟུམ་ཅིག་སྦེ། ལགས། གསུམ་པ་ཟེརཝ་ད་ལུ་ད་རུང་ང་བཅས་ར་གི་ནཱ་འབད་རུང་ཁོང་བོད་སུ་ཏེ་ད་ཨའི་ཊི་དང་ང་བཅས་ར་གི་བཅོས་མའི་རིག་པ་ནང་ཁྱད་ཆོས་དང་དེ་ནང་ལུ་ལག་ལེན་འཐབ་མི་དེ་ནང་ལུ་ཏེ་ད་ཡོན་ཏན་ལྷབ་མི་གི་བོད་སུ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨོ་པན་སོརསི་འདི་ཅིག་འབད་བ་ཅིན་ཏེ་ད་ང་བཅས་ར་གི་རོགས་ད་ང་བཅས་ར་གི་ཚོགས་ཕུལ་ས་བཟུམ་སྦེ་ད་ཚོགས་སྡེ་ནང་ཡོད་ག་ད་ཁྱོད་ར་ག་བྱོན་རུང་རང་ནི་ཐུག་འབག་ཟེར་ཡོད་བཟུམ་ཅིག་མས་པ་ལགས། ལགས། ད་ཨ་ནི་བཟུམ་སྦེ་ཅེཊ་ཇི་པི་ཊི་ཨོ་པན་སོརསི་ཨིན། དེ་ལས་ཌིཔ་སིག་གི་ཨོ་པན་སོརསི་ཨིན། དེ་འབདཝ་ལུ་དེ་གཉིས་བར་ན་ཁྱད་པར་སྦོམ་ཡོད་པས། ལགས། ད་ཨ་ནི་ང་བཅས་ར་གི་ན་གཞོན་འདི་ཚུ་གིས་རོགས་ད་མཁྱེན་མི་ཚུ་གིས་འབད་བ་ཅིན་ཏེ་ཌིཔ་སིག་ནང་ལས་འབད་བ་ཅིན་ང་བཅས་ར་གི་ཏེ་ད་འབྲུག་ལུ་མ་ལུ་འབད་བཅུག་རུང་དེ་ལས་རང་རང་སོ་གི་ལཱ་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་ཚོགས་གཞི་འདི་ཏེ་ད་ཨེ་པཱལ་འདི་ནཱ་ཡི་འདི་དྲག་པས་ག་ཡང་ཅེཊ་ཇི་པི་ཊི་གི་དྲག་པས་ག་ཨ་ནི་ཐུག་ནི་གི་གོ་སྐབས་ཡོད་ཞིནམ་ལས་དེ་ནང་དེ་ནི་ལས་ཐུག་ད་ད་ནཱ་ཅེཊ་ཇི་པི་ཊི་བ་འདི་ཌིཔ་སིག་ནང་འཇམ་སྦེ་ཐོན་ཚུགས་པས་ལགས། ལགས། ད་དཔེ་འབད་བ་ཅིན་ང་བཅས་གསེར་བརྐོཝ་མས་སྨོ་ལགས། གསེར་བརྐོཝ་ད་ད་དཔེར་ན་ལུ་ད་ང་བཅས་རྫོང་ཁ་སྦེ་བཞག་པ་ཅིན་ཏེ་ད་དཔེ་འབད་ལགས། ད་མགར་ས་ལུ་འགྱོ་གསེར་བརྐོ་དགོ་པ་ཅིན་ཏེ་ད་མར་རྡོ་དང་དེ་ཚུ་ལ་དེ་ཚུ་ནང་ལས་ཕར་ཏེ་ང་བཅས་ར་གནམ་མེད་ས་མེད་ལཱ་འབད་ལཱ་ཁག་ཏེ་འབད་དེ་གིས་ཏེ་གསེར་ཐོབ་མས། ཏེ་ད་དཔེར་ན་ལུ་ད་སོལ་དང་ལ་ཡ་གླིང་བཞི་བཟུམ་ཅིག་སྦེ་འབད་བ་ཅིན་ཏེ་ད་གསེར་འདི་བརྐོ་མ་དགོ་པར་ཞིནམ་ལས་ཕར་ཏེ་དེ་སྦེ་ར་ཡར་སའི་ཁར་ཡོད་པ་ཅིན་ཏེ་ཐུག་འཇམ་མས་པ་ལགས། ལགས། ཅེཊ་ཇི་པི་ཊི་དང་ཏེ་དེ་ལས་ཌིཔ་སིག་གི་བར་ན་ཁྱད་པར་ཨ་ནི་སྦེ་ཡར་སོ་པས། ལགས། གཅིག་ནང་ལུ་ད་ལཱ་ཁག་སྦེ་བརྐོ་དགོཔ་ཐོན་སོ་ཡི་ཅེཊ་ཇི་པི་ཊི། ཌིཔ་སིག་ནང་ལུ་སའི་ཐོག་ཁར་ར་ཡོད་མི་འདི་འགྱོ་སྦེ་ཐུག་ནི་ཅིག་ར་ཡོད་མི་འབདཝ་ད་འཛམ་གླིང་ནང་ལུ་ཏེ་རུང་རྒྱ་མི་གིས་ད་ཅིག་འབད་བ་ཅིན་ཏེ་ཌིཔ་སིག་གི་འདི་ཏེ་རུང་ཨ་མི་རི་ཀའི་ལྟག་ལས་ཐོན་ཡར་སོ་ཡི་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ད་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་འབད་རུང་ད་འདི་ཚུ་དཔྱད་པའི་གི་སྐབས་ལུ་ད་ང་བཅས་ར་གི་ཅེཊ་ཇི་པི་ཊི་མས་ལགས་ཡོངས་གྲགས་ད་རིས་ནངས་པ། ད་ལོག་སྟེ་ར་ད་རིས་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ནཱ་ཏེ་ཌིཔ་སིག་འདི་ཚུ་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ཏེ་རང་རང་སོ་སོ་གིས་འདི་ནང་ལུ་ཏེ་འབད་ནི་གི་ནང་ལུ་ལག་ལེན་འཐབ་ནི་གི་ནང་ལུ་ཏེ་ག་འཇམ་མི་འདི་རང་གིས་འབད་ནི་གི་དོན་ལས་ད་རིས་ཨ་ནེམ་ཅིག་ཏེ་རང་གི་གདོང་ཁ་ལུ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནས་ཚུལ་དང་འདྲཝ་ཅིག་སྦེ་གསུངམ་ཨིན་མས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གིས་ད་ང་བཅས་ར་ཕ་རན་སི་པེ་རིསི་ནང་ལུ་སྦེ་ད་ང་བཅས་ར་གི་རྒྱལ་སྤྱི་གི་ད་གནས་ཚད་ནང་ལུ་ད་བཅོས་མའི་རིག་པ་ད་ཨེ་ཨའི་གི་ད་ཞལ་འཛོམས་ཚོགས་པའི་གི་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ལོ་རྒྱུས་འདི་ད་ག་ཅི་ག་ཅི་ཅིག་ཞལ་འཛོམས་ནང་ལུ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ཟེར་ཞུ་ནི་ལགས། ད་མ་པ་དེ་ད་ང་བཅས་ཀྱི་ད་ཞལ་འཛོམས་འདི་ཏེ་ད་རིས་ཀྱི་ཐེངས་གསུམ་པ་མས་པ་ལགས། ལགས། ཐེངས་གསུམ་པ་གི་ཞལ་འཛོམས་འདི་ཏེ་ཕར་པེ་རིསི་ཕ་རན་སི་ལུ་ཏེ་དེ་ནང་ལུ་ད་རོགས་འགོ་འདྲེན་འཐབ་མི་ཕར་གྱི་གཙོ་འཛིན་ཨི་མེ་ནུ་ཨེལ་མཱ་ཀྲོན། ཏེ་དེ་ལས་ཁོ་གི་ལས་སྡེབ་ལས་རོགསཔ་སྦེ་ཆ་རོགས་འདི་ཏེ་ང་བཅས་ར་མར་རྒྱ་གར་གཞུང་གི་ཏེ་བློན་ཆེན་པ་རའིམ་མི་ནིསི་ཊར་མོ་དི། ལགས། ཏེ་ཁོང་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་འཛམ་གླིང་ནང་ལས་ཏེ་རྒྱལ་ཁབ་སྟོབས་ཤུགས་ཅན་འདི་ཚུ་ག་ར་དེ་ནང་སྤུངས་ཏེ་གིས་སྦེ་དེ་ནང་ལུ་ཁོང་གིས་ཏེ་ད་དམིགས་ཡུལ་འདི་གཙོ་བོ་ར་ངོ་མ་ཅིག་ག་ཅི་འདུག་ཟེར་བ་ཅིན་ད་ཨེ་ཨའི་འདི་ང་བཅས་ག་ར་གིས་ཏེ་ད་འཛམ་གླིང་ནང་ལུ་ཉེན་ཁ་སྦོམ་ཐོན་ནི་མས། ཏེ་ད་མ་པ་འདི་ད་ཕན་ཐོགས་སྦེ་འདུག། དེ་འབདཝ་ད་ཉེན་ཁ་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་སྒྲིག་གཞི་ལམ་ལུགས་ཅིག་མ་བཟོ་འདྲཝ་ཅིག་འབད་བ་ཅིན་ ད་མ་ཨེ་ཨའི་འདི་གིས་སྦེ་སྐྱེད་ས་སྦོམ་བསྐྱེད་ནི་མས་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ཁོང་གིས་གཙོ་བོ་ར་རྒྱལ་སྤྱི་གི་ཞལ་འཛོམས་འདི་དེ་སྦེ་གནང་གནངམ་ཨིན་ཟེར་ཞུ་ནི་མས། ད་ཨ་ནི་འབདཝ་ད་དེ་ནང་ལུ་ ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་འདི་དང་འབྲེལ་བའི་གི་དྲི་བ་ཅིག་ར་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ད་ད་ཅི་ང་ར་འབད་རུང་ཨ་ནི་སྦེ་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ད་ང་བཅས་ར་ད་རེས་ད་བཅོས་མའི་གི་རིག་པ་ཨེ་ཨའི་ཟེར་བའི་སྒང་ལས་རང་གི་དེ་ནང་ལུ་ད་ཌེ་ཊ་འདི་ཚུ་ཨིན་མས་པ་ལགས། གནས་སྡུད་འདི་ཚུ་ཏེ་ཉེན་སྲུང་འདི་ཚུ་དགོ་པས། དེ་ལས་ད་གནས་སྡུད་འདི་ཚུ་ག་ར་གསང་བ་གི་ཐོག་ལས་སྦེ་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་འབད་རུང་ཁྲིམས་ལུགས་ཅིག་ཨ་ནི་བཟུམ་བཟོ་ནི་གི་ཏེ་ཨིན་མས། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་ཅིག་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ཁྲིམས་ལུགས་བཟུམ་ཅིག་སྦེ་དུས་ཚོད་བཟོ་དགོཔ་ཁག་ཆེ་འདི་ཚུ་ག་དེ་སྦེ་ཨིན་ན་འཕྲོ་མཐུད་དེ་ར་ ཏེ་ད་ལགས་སོ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ཕར་གྱི་གནས་ཚུལ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་དམིགས་ཡུལ་འདི་ག་ར་གིས་ཁ་འཆམ་སྟེ་ཨའོ་ད་ཨ་ནི་ཏེ་ད་ལཱ་ཁག་འདུག། དེ་ནང་ལུ་ང་བཅས་རང་རང་སོ་གི་ཏེ་ད་པར་སོ་ནཱལ་ཌེ་ཊ་ཟེར་མི་ཨ་ནི་ཚུ་ཡང་ད་ཉེན་ཁ་ཅིག་འདུག། དེ་ལས་ད་དཔེར་ན་རང་གི་ད་དངུལ་ཁང་ནང་འབད་རུང་རང་གི་བེངཀ་ཨེ་ཀའུནཊ་ཟེར་མི་ཨ་ནཱ་ཕར་ཡང་ད་འདི་ཚུ་གིས་ཨེ་ཨའི་འདི་ཚུ་གིས་ཏེ་ད་གནོདཔ་བཀལ་ནི་གི་ཉེན་ཁ་འདུག་ཟེར་དམིགས་ཡུལ་འདི་མས་པ་ལགས། ཏེ་ཨིན་དེ་ར་འབད་ས་ཅིག་རུང་ར་ཏེ་དེ་ནང་ལུ་ད་འཛམ་གླིང་ནང་ལུ་ཏེ་ཨེ་ཨའི་དང་སྟོབས་ཆེ་ཤོས་ར་ཏེ་ད་ཕར་ཞལ་འཛོམས་ནང་འདི་བྱོན་ནུག། ཏེ་ད་མཱ་ཀྲོན་དང་ཏེ་ད་མར་རྒྱ་གར་གཞུང་གི་ང་བཅས་ར་གི་ཏེ་མོ་དི་གིས་འབད་ཞིན་ན་འགོ་འདྲེན་འཐབ་སྟེ་གིས་སྦེ་ཏེ་ཨ་མི་རི་ཀ་ལས་འབད་བ་ཅིན་ཁོང་གི་སྲིད་འཛིན་ཊརམཔ་འདི་བྱོན་མ་ཚུགས་པས། སྲིད་འཛིན་འོག་མ་ཇེ་ཌི་ཝེནསི་བྱོན་ནུག། དེ་ལས་རྒྱ་ནག་ལས་འབད་བ་ཅིན་ཏེ་པྲེ་སི་ཌེནཊ་ཁོང་གི་སྲིད་འཛིན་ཞི་ཅིན་ཕིང་འདི་བྱོན་མ་ཚུགས་པས། དེ་འབདཝ་ད་སྲིད་འཛིན་འོག་མ་འདི་བྱོན་གནང་ནུག། ཏེ་ཨིན་དེ་ར་འབད་ས་ཅིག་རུང་གྲོས་ཐག་འདི་ག་དེ་སྦེ་ཆོད་ཆོད་ཅི་ཟེར་བ་ཅིན་ཏེ་དེ་ནང་ལུ་སྒྲིག་གཞི་བཙུགས་ནི་གི་ཏེ་དེ་ནང་གསུང་གྲོས་འགྱོ་མ་བཏུབ་ཟེར་ཞུ་ནི་ལགས། ཁ་སེལ་མ་བཏུབ། ག་གིས་ཁ་སེལ་མ་བཏུབ་ཟེར་བ་ཅིན་གཙོ་བོ་ར་སྟོབས་ཤུགས་ཅན་ད་ཨ་མི་རི་ཀ་མས། ཨ་མི་རི་ཀ་གིས་དེ་ནང་བཅའ་མར་ག་ཅི་ལས་བརྟེན་ཏེ་ཨིན་ན་སྨོ་ལགས། ཨ་ནི་བཟུམ་མའི་གི་གསང་བ་ང་བཅས་ཀྱིས་ ད་དེ་ཨ་ནི་མས་ལགས། ཨ་མི་རི་ཀ་གིས་འབད་བ་ཅིན་ད་ཁོང་གིས་འདི་ད་ཁོང་རའི་གི་ཏེ་རྒྱལ་ཁབ་ནང་ལས་དམིགས་ཡུལ་ར་འབད་ས་ཅིག་རུང་ཝའི་རིག་པ་འདི་གསརཔ་ཅིག་ང་བཅས་ཀྱིས་གཞི་བཙུགས་འབད་དགོ་ཟེར་བ་ཅིན་ད་ཚུན་ཚོད་ཀྱི་དང་ཕུ་གི་ལུགས་སྲོལ་དང་ད་རེས་ཀྱི་ལུགས་སྲོལ་འབདཝ་ད་ད་ད་རེས་ཀྱི་འཕྲུལ་རིག་གསརཔ་འདྲཝ་མ་འདྲཝ་འདི་ཚུ་ག་ར་རིག་པ་གསརཔ་སྦེ་ཐོན་ཐོནམ་ཨིན་ཟེར། དང་ཕུ་ལས་ད་ང་བཅས་ཀྱིས་ཁྲིམས་ལུགས་ཅིག་བཟོ་སྟེ་གིས་སྦེ་ཝའི་ད་ང་བཅས་ཀྱིས་ནཱ་ལས་སྤ་རོ་འགྱོཝ་ད་ལུ་ཉིནམ་གཅིག་འགོར་བའི་ས་འདི་ད་ཉིནམ་ཕྱེད་ཀ་ནང་འགྱོ་དགོ་ཉིནམ་ཕྱེད་ཀ་ནང་འགྱོ་ཚུགསཔ་སྦེ་འབད་མི་ཆོག་ཟེར་ཁྲིམས་བརྩམས་ད་པ་ཅིན་ང་བཅས་ག་རི་འདི་མི་ཐོན་མས་ཟེར་མས་པ་ལགས་ཁོང་གིས། ད་ཨ་ནི་འབདཝ་ད་རིག་པ་འདི་ཁྱད་ཆོས་མ་འོངས་པའི་དུས་ནང་ལུ་ང་བཅས་མནོ་བསམ་གྱིས་བཏང་མ་ཚུགས་པའི་རིག་པ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་བཟོ་ད་པ་ཅིན་དེ་གིས་བསྡམ་ད། ཨ་ནི་འབདཝ་ད་ཏེ་ཐད་རི་བ་རི་བཅའ་མར་མི་གཏོགས་ཟེར་ཏེ་གཏོགས་མ་བཏུབ་པར་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་དཔེར་ན་ང་བཅས་ར་རྒྱལ་ཁབ་ནང་འབད་རུང་དེ་བཟུམ་ཅིག་ཨིན་ནི་འདི་ཉེན་ཁ་འདི་འདུག། ཨིན་དེ་ར་འབད་ས་ཅིག་རུང་ད་དེ་མ་འབད་ལོ་དེ་མ་བྱ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་སྦེ་འདུག་གནོད་ཐབས་སྦེ་འདུག། ཏེ་མ་པ་རྒྱལ་སྤྱི་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་སེལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་མས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་ཨེ་ཨའི་ལས་བརྟེན་ཏེ་གིས་སྦེ་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ད་ཨེ་ཨའི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གིས་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས་སོ། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་དེ་ར་འབད་ས་ཅིག་རུང་ངེ་གི་དཔྱད་དེ་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཏེ་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུད་གཞས་ཀྱི་ལྡུམ་ར་ནང་ལུ་ལུད་ཅིག་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ལགས། ད་ཨེ་ཨའི་འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁར་ལུ་ང་ཁ་ཙ་ཁ་ཉིནམ་ཨེ་ཨའི་ཊི་ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་ཨེ་ཨའི་འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་ཨེ་ཨའི་ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུད་གཞས་འདི་100་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུད་གཞས་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུད་གཞས་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་ཨེ་ཨའི་གིས་དེ་ཞིནམ་ཝའི་ཁྱོད་གླུད་གཞས་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུག་ནང་གླུད་གཞས་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ནི་ལགས། ང་བཅས་ཀྱིས་འབད་བ་ཅིན་ག་ར་ ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་བྱ་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་60དེ་ཅིག་གིས་འཛོལ་ཐོན་པོ་ཡར་སོང་པ་ཅིན་ཨ་ནི་ཏེ་ད་ཐོན་འོང་ད་ལགས། ལགས་ལགས། ཏེ་ཨེ་ཨའི་འདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་སྤུ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཆུ་ཏོ་ལས་ཏེ་ད་དཔེར་ན་བཙག་འཐུ་བཟུམ་ཅིག་བཟོ་ཡར་འགྱོ་ལགས། ཏེ་ལགས། ག་མང་པོའི་ཁ་གཏད་ཡར་འགྱོ་ཨེ་ཨའི་འདི་གིས། ལགས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་སྦེ་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་དབང་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནད་དོན་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བའི་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་སྦེ་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་ལྟ་མ་ཤེས་པ་ཅིན་འབོ་མི་འགྲིག་ཟེར་དོ་བཟུམ་སྦེ་མས། ཏེ་ཡང་བསྐྱར་མ་ར་མ་བཏུབ་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་འབད་རུང་འབད། ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོ་པས་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རེས་ནཱ་གི་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་མཛད་ཞིབ་འཚོལ་འདི་ཚུ་མཛད་སྦེ་འབདཝ་ད་ལུ་ད་རེས་ཨ་ནི་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་ཏེ་རུང་རྒྱལ་ཁབ་ཏེ་རང་རང་སོ་གི་ལྟག་ལས་ཅིག་བ་ཅིག་དྲག་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ད་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ཟེར་ཅི་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོན་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི། ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ད་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་རྒྱགས་ཚད་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་ཨེ་ཨའི་གི་སྨོ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་ཨིན་སི་ཊི་ཊུཊ་ཨོཕ་ཧེ་པི་ནེསི་འདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་ཨེམ་ཨའི་ཊི་གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་ཅིག་འདི་དེ་ཨིན་པས་ཨེ་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་ཨེ་ཨའི་གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ཟེར་ཅི་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་ དེ་ནང་ལུ་སྐྱོ་ཤས་སྐྱེ་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་ཨེ་ཨའི་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་ཨེ་ཨའི་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་ཨེ་ཨའི་གི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ཏེ་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་ད་རེ་འབད་ཟེར་ཅི་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་77.tashisel.com/tashisel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སུ་བི་ནར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2དང་126གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལས་གཡོག་པའི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔབ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤུས་ཚད་ཅན་གྱི་པེ་པར་ཀེ་རི་བེགསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྤྲོད་དེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཐིམ་ཕུག་ཆུ་བ་ཆུ་དང་འབྱུང་བཞི་ནང་གི་བར་ན་ལུ་འཕྲལ་འཕྲལ་སྦེ་ར་སྣུམ་འཁོར་གཏོར་སྐྱོན་བྱུང་དོ་ཡོདཔ་ལས་མི་འདི་ཚུ་གི་ཉེན་སྲུང་གི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། དབང་འདུས་ཕོ་བྲང་སྤྱིར་ན་རྒེད་འོག་གི་ཁོ་ཐོག་ཁ་གཡུས་ཚན་ནང་ལུ་བརྟག་ཞིབ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ས་གནས་འདི་སྐྱེ་ལྡན་བརྟག་ཞིབ་ཀྱི་འོས་འབབ་ཡོདཔ་སྦེ་མཐོང་ནུག། པདྨ་དགའ་ཚལ་གྱི་གདན་ཆེའི་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེདཔ་ལས་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་དགོ་པའི་གི་སྐོར་ལས་གསུང་གྲོས་གནང་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཐིམ་ཕུག་ཆུ་བ་ཆུ་དང་འབྱུང་བཞི་ནང་གི་བར་ན་ལུ་སྣུམ་འཁོར་བཞི་སྟབས་གཅིག་ཁར་ལུ་ཤོང་མི་གི་གཞུང་ལམ་བདའ་སྟེ་སྦེ་ཁ་ཙ་ཁ་ཉིནམ་སྣུམ་འཁོར་ཅིག་ཐུག་རྐྱེན་བྱུང་ཡོདཔ་ཨིན་པས། ཏེ་དེ་ཁ་ཉིནམ་སྐྱེས་ལོ་27འབད་མི་གི་དེད་གཡོགཔ་ཅིག་གིས་སྣུམ་འཁོར་འདི་གློག་མེ་གི་ཀཝ་གུ་ལུ་དོང་དཔ་ཨིན་མས། ཏེ་ལམ་འདི་བདའ་སྟེ་སྦེ་སྣུམ་འཁོར་ཐུག་རྐྱེན་འཕྲལ་འཕྲལ་སྦེ་ར་བྱུང་དོ་ཡོདཔ་ལས་མི་འདི་ཚུ་གི་ཉེན་སྲུང་གི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། ཐིམ་ཕུག་ཟི་ལུ་ཁ་ལུ་གཟའ་སྤེནམ་གི་ཚེ་སྣུམ་འཁོར་འདི་ཨ་ནཱ་ལུ་ཐུག་རྐྱེན་བྱུང་ནུག། ཏེ་དབང་འཛིན་ཚུ་གིས་འབད་བ་ཅིན་སྣུམ་འཁོར་འདི་ཡང་ཆང་འཐུང་སྟེ་སེམས་བག་ཉལ་ཤོར་མི་ལུ་བརྟེན་ཐུག་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཆུ་བ་ཆུ་ལས་འབྱུང་བཞི་ནང་ཚུན་གྱི་ལམ་འདི་སྣུམ་འཁོར་ཐུག་རྐྱེན་བྱུང་ནི་གི་ཉེན་ཁ་ཡོདཔ་སྦེ་བརྩིཝ་ཨིན་མས། ཏེ་དབང་འཛིན་ཚུ་གིས་འབད་བ་ཅིན་ཐུག་རྐྱེན་ཚུ་ཡང་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་སེམས་བག་ཉལ་ཤོར་ཏེ་བཏང་མི་དེ་ལས་ཆང་འཐུང་སྟེ་བཏང་མི་ལུ་བརྟེན་བྱུངམ་མས་ཟེར་ཨིན་མས། དེ་ཡང་མང་ཤོས་ཅིག་ར་ནུབ་མོ་དང་དྲོ་པ་ཧ་སག་ར་བྱུང་དོ་ཡོདཔ་སྦེ་བཤད་ཅི། ད་རེས་ལམ་འདི་བདའ་སྟེ་གཅོད་མཚམས་ཀྱི་མཐུན་རྐྱེན་ཚུ་ས་གོ་དག་པ་ཅིག་ནང་རྐྱངམ་ཅིག་བཙུགས་ཡོདཔ་ད་གློག་མེ་ཀཝ་ཚུ་ལམ་གྱི་སྦུག་ལས་ཕར་ར་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དེད་གཡོགཔ་ཚུ་གིས་ལམ་དེ་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་དོ་ཡོདཔ་ལས་ཉེན་སྲུང་གི་དོན་ལུ་སྣུམ་འཁོར་ཤུགས་ཚད་ཕབ་ནི་མཐུན་རྐྱེན་མང་སུ་ཅིག་རྐྱབ་དགོཔ་སྦེ་ཞུ་བ་འབདཝ་ཨིན་མས། ད་རུང་ལམ་འདི་བདའ་སྣུམ་འཁོར་ཐུག་རྐྱེན་བྱུང་མི་གནད་དོན་གཙོ་བོ་ར་ཤུགས་ཚད་ལས་བརྒལ་བཏང་མི་དེ་གིས་ཨིན་ཟེར་བཤད་ཅི། ཨིན་རུང་མི་ལ་ལུ་ཅིག་གིས་སྣུམ་འཁོར་ཐོག་རྐྱེན་འབྱུང་དགོ་མི་དོན་དག་ཅིག་གློག་མེ་ཀཝ་ཚུ་ལམ་གྱི་སྦུག་ལུ་ར་བཙུགས་མི་དེ་གིས་ཨིནམ་སྦེ་བཤདཔ་ཨིན་མས། ཕྱི་རུ་གནམ་མེད་ས་མེད་ཨ་ནི་ག་རི་བཏང་ནི་མེད་ལགས། ཏེ་ཕྱི་རུ་གནམ་མེད་ས་མེད་བཏང་ནི་མེད། ཏེ་དྲོ་པ་ཨ་ནི་སྦེ་ང་བཅས་ཉིནམ་ཨ་ནི་ཕར་དང་ཚུར་འགྱོཝ་ད་འདི་ཏེ་ཨ་ནི་སྦེ་ཨ་ནི་བི་ཇི་ལི་གི་པོལ་འདི་ཚུ་ཨ་ནི་སྦེ་འགྱེལ་ས་མཐོང་ཡི་ཟེར་ཞུ་ནི་ཨིན་ལགས། ཏེ་ཌི་བའི་ཌར་གྱི་ཐད་ཁར་ལྷོདཔ་ད་ཏེ་མི་མང་ཤོས་ཅིག་གིས་ར་ཏེ་ཌི་བའི་ཌར་འདི་བཙུགས་ཏེ་འབད་བ་ཅིན་འབདན་ཏེ་ལེགས་ཤོམ་འགྱོ་ནི་མས་ཟེར་ཨིན་པས། ཏེ་མ་གཞི་གི་འདི་ལེགས་ཤོམ་འདི་འགྱོ་ནི་བཟུམ་ཅིག་མཐོངམ་མས་ལགས། ཏེ་དེ་འབདཝ་ད་ཅིག་འདི་རང་དེ་ཡོདཔ་ཚུ་ར་རག་ལས་པས་ཟེར་ཞུ་ནི་ཨིན་ལགས། སྣུམ་འཁོར་ཐོག་རྐྱེན་བཀག་ནིའི་དོན་ལུ་དབང་འཛིན་ཚུ་གིས་གཞི་རྟེན་མཐུན་རྐྱེན་ཚུ་བཙུགས་པ་གིས་མ་ཚད་ད་རུང་ར་ཉེན་སྲུང་ཡར་དྲག་བཏང་ནིའི་དོན་ལས་འཆར་གཞི་ཚུ་ཡོདཔ་ཨིན་མས། དེ་ཡང་གཅོད་མཚམས་ཀྱི་མཐུན་རྐྱེན་ཚུ་ལམ་ག་ར་ཁྱབ་སྦེ་བཙུགས་ནི་ཨིན་ཟེར་བཤད་ཅི། ཏེ་གཅོད་མཚམས་བཙུགས་མི་དེ་གིས་ག་དེམ་ཅིག་སྦེ་ཐོག་རྐྱེན་བྱུང་སྟེ་འབད་རུང་བྱེམ་དེ་ཅིག་ར་མི་ཕོག་ཟེར་ཨིན་མས། ད་རུང་ཕྱི་རུ་མིག་ཏོ་ལེགས་ཤོམ་སྦེ་མཐོང་ནིའི་དོན་ལས་གློག་མེ་ཀཝ་ཚུ་གུ་འོད་འབར་བཏུབ་མི་ཅ་ཆས་ཚུ་བཙུགས་ནི་གི་འཆར་གཞི་ཡང་འདུག། དང་ཞག་ཁམས་ཅིག་ཁར་ལམ་འདི་དང་དབང་འཛིན་ཚུ་གིས་སྣུམ་འཁོར་ཤུགས་ཚད་ཕབ་ནིའི་མཐུན་རྐྱེན་ཅིག་དང་ཤུགས་ཚད་ལྟ་རྟོག་འབད་ནིའི་འཕྲུལ་ཆས་གཉིས་བཙུགས་ནུག། ཏེ་ཉེན་སྲུང་གི་མཐུན་རྐྱེན་ཚུ་ག་དེ་སྦེ་ར་བཙུགས་ཡོད་རུང་མཐའ་མཇུག་ལུ་སྣུམ་འཁོར་དེད་ཡོདཔ་དེ་ལུ་རག་ལསཔ་ལས་སྣུམ་འཁོར་བཏང་པའི་སྐབས་ནན་ཏན་འབད་དགོཔ་སྦེ་བཤད་དོ་ཡོདཔ་ཨིན་མས། ད་རུང་དབང་འཛིན་ཚུ་གིས་སླབ་མིའི་ནང་ལམ་བདའ་སྟེ་དུས་རྒྱུན་གྱི་ལྟ་རྟོག་ཚུ་འབད་དོ་ཡོད་རུང་ཐོག་རྐྱེན་ཚུ་དེ་ཅིག་ར་བཀག་མི་ཚུགས་པས་ཟེར་བཤད་ཅི། དབང་འཛིན་ཚུ་གི་ཁ་ཐུག་ལས་གོ་བརྡ་སྤེལ་མི་དང་ལམ་ལུགས་ཚུ་དམ་དམ་སྦེ་ལག་ལེན་འཐབ་སྟེ་ལམ་འདི་ཉེན་སྲུང་ཡོདཔ་སྦེ་བཟོ་དོ་ཡོད་རུང་ཁོང་གིས་འབད་བ་ཅིན་དེད་ཡོདཔ་ཚུ་གིས་ཁོང་ར་དང་གཞན་གྱི་ཉེན་སྲུང་གི་དོན་ལུ་འགན་ཁུར་འབག་དགོཔ་འདི་ཁག་ཆེ་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཉིནམ་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་ཁར་ས་གནས་མེད་པའི་ས་ཟེར་ས་ལུ་སྣུམ་འཁོར་ཅིག་འབབ་རིལ་ཏེ་སྦེ་མི་གསུམ་ལུ་ཤི་རྐྱེན་བྱུང་ནུག། དེ་རྐྱེན་ངན་དེ་ཕྱི་རུ་ཁམས་ཆུ་ཚོད་ཕྱེད་དང་4་དེ་ཅིག་ཁར་ལུ་སྣུམ་འཁོར་དེ་ཐིམ་ཕུག་ལས་ཕུན་ཚོགས་གླིང་ཁ་ཐུག་ལུ་འགྱོ་བའི་གི་ལམ་ཁར་བྱུང་ནུག། དེ་ཤི་རྐྱེན་བྱུང་མི་གསུམ་གྱི་གྲས་ལས་གཉིས་དེ་ས་གནས་དེ་ཁར་ར་གྱོངས་སོཔ་ཨིནམ་ད་གཞན་མི་དེ་ཐིམ་ཕུག་སྨན་ཁང་ནང་སྐྱེལ་བའི་གི་ལམ་ཁར་ལུ་གྱོངས་སོཔ་ཨིན་མས། དེ་འགག་དེ་གིས་བཀོད་མི་ནང་ལུ་སྣུམ་འཁོར་དེ་ག་ཅི་ལས་བརྟེན་ཏེ་འབབ་རིལ་ཡོདཔ་ཨིན་ན་གི་ཐད་ཁར་ལུ་ཞིབ་དཔྱད་འབད་བའི་བསྒང་ར་ཡོད་ཟེར་ཨིན་མས། དབང་འདུས་ཕོ་བྲང་སྤྱན་སྔ་རྒེད་འོག་ཁོ་ཐོག་ཁ་གཡུས་ཚན་ནང་ལུ་བརྟག་ཞིབ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ས་གནས་དེ་སྐྱེ་ལྡན་ལྟ་བཤལ་གྱི་འོས་འབབ་ཡོདཔ་སྦེ་མཐོང་ནུག། དེ་ག་དེམ་ཅིག་སྦེ་འཆར་གཞི་དེ་འབྲེལ་ལས་སྡེ་དེ་ཚུ་གིས་ཆ་འཇོག་གནང་པ་ཅིན་ཁོ་ཐོག་ཁ་དེ་སྐྱེ་ལྡན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ནི་ཨིནམ་ལས་མི་སེར་དེ་ཚུ་ཡང་སངས་ལང་སྟེ་སྦེ་འདུག། དེ་ཁོ་ཐོག་ཁ་དེ་གནམ་དགུན་བྱ་ཁྲུང་ཁྲུང་འཁྱམ་ས་གི་ས་གོ་ཅིག་ཨིན་པས། ཁོ་ཐོག་ཁ་དེ་ཕྱི་གངས་རི་ཚུ་གིས་བསྐོར་ཏེ་ཡོདཔ་མ་ཚད་སྤང་ཚུ་ཡང་ཉམས་དགའ་ཏོག་ཏོ་སྦེ་ཡོད་པའི་གཡུས་ཅིག་ཨིན། དེ་གཡུས་ཁའི་མི་ཚུ་གིས་དང་འདོད་བསྐྱེད་མི་དང་བསྟུན་ཧེ་མའི་ཟླཝ་ནང་ས་གནས་དེ་ཁར་བརྟག་ཞིབ་ཅིག་འགོ་འདྲེན་འཐབ་པའི་སྐབས་སྐྱེ་ལྡན་ལྟ་བཤལ་གྱི་འོས་འབབ་ཡོདཔ་སྦེ་མཐོང་ནུག། ཁོ་ཐོག་ཁ་དེ་ས་ཆ་དགའ་ཏོག་ཏོ་ཅིག་ཨིན་རུང་ཧེ་མ་ལྟ་བཤལཔ་དེ་སྦེ་འོང་དོ་མེདཔ་ཨིན་མས། ས་གནས་དེ་ཁར་སྔོན་དང་ཕུ་ལས་ཡོད་པའི་ལྷ་ཁང་དང་དགོན་སྡེ་དེ་ལས་གནས་རྩ་ཅན་ཚུ་ཡང་ལེ་ཤ་ཅིག་ར་ཡོདཔ་ཨིན་མས། ཏེ་རྒེད་འོག་དང་རྫོང་ཁག་བདག་སྐྱོང་ལས་འགོ་དཔོན་ཚུ་དང་གཡུས་ཁའི་མི་དེ་ལས་འབྲེལ་ཡོད་ལས་སྡེའི་ངོ་ཚབ་ཚུ་གི་བར་ན་ཞལ་འཛོམས་ཚུ་འགོ་འདྲེན་འཐབ་ས་ལུ་མི་ཚུ་གིས་ཐབས་ལམ་དེ་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་སྦེ་བཤད་ནུག། ཁོ་ཐོག་ཁ་ལུ་ལྟ་བཤལ་གྱི་ཏེ་ལས་རིམ་ཅིག་འོང་དོ་ཟེར་ཏེ་གོཝ་ཅིན་ཏེ་སེམས་འོང་མེནམ་ཡིད་དགའ་སྟེ་ཡོད་ཟེར་ལགས། ཏེ་དང་པ་གཡུས་སྒོ་ལུ་འབད་དེ་འབད་ཟེར་རུང་ཏེ་རུང་ཕྱི་རྒྱལ་གྱི་མི་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་དགོཔ་ད་ལུ་ཅིག་གཙང་སྦྲ་གི་ཁ་ཐུག་ལས་ཕན་ཐོགས་པས་ཟེར་ལགས། རང་གི་ཏེ་ས་གོ་ནང་ལས་ཐོན་མི་གི་མཐུན་རྐྱེན་འདི་ཚུ་འབད་དེ་འབད་ཟེར་རུང་ཏེ་ལག་པ་ནང་འགོ་བཙུགས་ཏེ་གིས་སྦེ་ཁྲོམ་ཁ་ལས་མར་བཙོང་མ་འགྱོ་མ་དགོ་པའི་གི་གོ་སྐབས་ཅིག་ཤར་ནི་མས་ཟེར་མནོ་ཡི་ཟེར་ལགས། ལྟ་བཤལ་ལས་བརྟེན་ཏེ་སྦེ་དངུལ་གྱི་འོང་འབབ་བཟོ་སའི་གི་ས་གོ་འདི་ཏེ་ད་རྒྱ་ཆེ་དྲགས་ར་ཡོད་ལགས། མགྱོན་ཁྱིམ་ཅིག་བཟོ་རུང་ཏེ་ད་འདི་ནང་ལུ་འོང་སའི་གི་ས་གོ་ཨིན་པས་ལགས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ས་ས་འདི་འདི་སྦེ་ཏེ་ནཱ་ཕར་ཚུར་ག་ར་སེམས་དགའ་སྟེ་ཡོད་ལགས། ད་ཞིང་ཁ་ལས་འབད་རུང་ཏེ་ཧོམ་སི་ཊེ་བཟོ་ཕྱི་གི་ལྟ་བཤལ་འདི་ཚུ་བྱུང་ཡོད་པས། ཏེ་ད་གནམ་མེད་ས་མེད་ཡར་རྒྱས་ཡར་སོ་ལགས། ཏེ་ད་ང་བཅས་ནཱ་ར་ཨིན་རུང་ཏེ་ད་ཨ་ནི་བཟུམ་ཅིག་མི་འགྱོ་ག་མནོ་ཡོད་ལགས། ཞིང་ཁ་ལས་ཕར་དཔེ་བལྟ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་རེས་ཚུན་རྫོང་ཁག་བདག་སྐྱོང་ལུ་མགྱོན་ཁྱིམ་གྱི་ཞབས་ཏོག་འགོ་བཙུགས་ནིའི་དོན་ལུ་ཡི་གུ་བཙུགས་མི་ལྔ་ཐོན་ཡི་ཟེར་བཤད་ཅི། ཏི་རུ་ཟེར་རུང་ཏེ་ད་ད་ནི་སྐལ་བ་རྐྱངམ་ཅིག་ར་ཨིན་ཟེར་ཞུ་ནི། ཏེ་ལྟ་བཤལ་ལས་སྡེ་བཙུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་སྦོམ་ར་ཐོན་ནི་བཟུམ་སྦེ་ར་ང་ར་སེམས་ལས་འབད་བ་ཅིན་དེ་སྦེ་ར་ཚོརཝ་མས་ལགས། གཞན་མི་ཚུ་ཏེ་རུང་ཨ་ནི་ཧོམ་སི་ཊེ་ཟེར་མི་འདི་བཟོ་ནི་གི་ཏེ་འཆར་གཞི་ཅིག་བརྩམས་ཏེ་ཏེ་ད་རོགས་བཟོ་ས་ད་ཏེ་ང་ཡང་ཨ་ནི་སྦེ་ཚར་ཅིག་ལེགས་ཤོམ་སྦེ་འགྱོ་བ་ཅིན་ཏེ་བཟོ་ནི་གི་མནོ་བསམ་སྦོམ་ར་ཡོད་ལགས། གཞུང་གི་འཆར་གཞི་འབད་རུང་ཨའུ་ཁོ་ཐང་ཁ་ལུ་འབད་བ་ཅིན་འོས་འབབ་འདུག། ཁོ་ཐང་ཁ་ལུ་ཨ་ནེམ་ཅིག་གི་ལམ་སྟོན་ཅིག་འབད་དགོ་པས། ལྟ་བཤལ་འོང་སའི་གི་ས་གོ་ཅིག་གི་ཨ་ནེམ་སྦེ་འབད་བ་ཅིན་ཟེར་མི་ཅིག་བཟོ་ད་པ་ཅིན་ང་བཅས་འདི་གནམ་མེད་ས་མེད་རེ་བ་སྦོམ་ཡོད་ཟེར་ཞུ་དོ་ལགས། ཏེ་ནངས་པ་ཟེར་ད་རེས་བཟུམ་ཅིག་ཁར་ར་འགོ་བཙུགས་ཨ་ནེམ་འབད་དོ་རུང་གནམ་མེད་ས་མེད་ཅིག་ང་བཅས་ཀྱིས་ཨ་ནི་སྤྲོ་བ་ལེན་ནི་གི་ཏེ་འོས་འབབ་ཅིག་དེ་སྦེ་ཅིག། ཏེ་ཨ་ནི་ཁ་ལུ་ཏེ་མི་གི་གནས་སྟངས་ཡང་འགྱུར་བཅོས་ཡང་འོང་ཟེར་མི་ཅིག་ང་བཅས་ཀྱིས་ཨ་ནི་སྦེ་ཧ་གོ་ཡི་ལགས། ཨིན་རུང་ཁོ་ཐང་ཁ་གི་སྤང་འདི་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་ཅིག་འབདཝ་ལས་སྲུང་སྐྱོབ་ཀྱི་ས་གོ་ཅིག་ཡང་ཨིན་མས། དེ་འབདཝ་ལས་ཁོ་ཐང་ཁ་ལུ་སྐྱེ་ལྡན་ལྟ་བཤལ་གོང་འཕེལ་གྱི་ལཱ་ཚུ་ཁྲུང་ཁྲུང་འཁྱམ་སའི་ས་གོ་ལུ་མ་གནོདཔ་སྦེ་འབད་ནིའི་དོན་ལས་རྫོང་ཁག་བདག་སྐྱོང་གིས་ལྟ་བཤལ་ལས་ཁུངས་དང་རྒྱལ་འཛིན་རང་བྱུང་སྲུང་སྐྱོབ་ཚོགས་སྡེ་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་གཞན་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་ནིའི་འཆར་གཞི་འདུག། ཏེ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་དང་འཁྲིལཝ་ད་ལྟ་བཤལ་གོང་འཕེལ་གྱི་ལཱ་འདི་རང་བཞིན་དང་ལམ་སྲོལ་ལུ་གནོད་པ་མ་བྱུང་བར་ནན་ཏན་སྦེ་ར་འགོ་འདྲེན་འཐབ་འོང་ཟེར་བཤད་ཅི། ང་བཅས་ར་གི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ཡར་ང་བཅས་ར་སོ་སོ་ལས་འགུལ་དཔེ་འབད་བ་ཅིན་ང་བཅས་RSPN office དེ་ལས་DoFPS office དེ་དང་གཅིག་ཁར་སྦེ་སོ་སོ་ང་བཅས་ར་གི་དོ་རུང་DOT, Department of Tourism དང་ཁོང་ཚུ་དང་གཅིག་ཁར་ར་ད་འབྲེལ་བ་འཐབ་སྦེ་ད་དེ་གི་སྐོར་ལས་སྦེ་ད་ང་བཅས་ག་དེ་སྦེ་འདི་ནང་ང་བཅས་ར་གི་ལས་འགུལ་འདི་ག་དེ་སྦེ་གཞི་བཙུགས་ཚུགས་ག་དེ་གི་སྐོར་ལས་སྦེ་ད་ཁོང་ཚུ་ལུ་འབྲེལ་བ་འཐབ་ནི་སྦེ་ཡོད་ཟེར་ཞུ་ནི་སྦེ་ལགས། ས་གནས་འདི་ཁར་ལྟ་བཤལ་གྱི་དོན་ལུ་ལམ་འགྲུལ་འབད་ས་དང་མགྱོན་ཁྱིམ་རྐྱབ་ནི་དེ་ལས་ཁྲུང་ཁྲུང་ལྟ་སའི་ས་གོ་ཚུ་རྐྱབ་ནིའི་འཆར་གཞི་འདུག། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡུ་རོབ་ཀྱི་མི་སྡེ་དཔལ་འབྱོར་གོང་འཕེལ་ཐབས་ལམ་གྱིས་འབད་དེ་ཁྱད་རིག་གི་རྒྱབ་སྐྱོར་འདི་པར་ཊི་སིཔ་ལས་སྡེ་དང་ཧེལ་ཝེ་ཊས་བྷུ་ཊཱན་གྱིས་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་ལས་འགུལ་འདི་སང་ཕོད་མཇུག་བསྡུ་སྟེ་སྐྱེ་ལྡན་ལྟ་བཤལ་གྱི་ལཱ་འགོ་བཙུགས་ཚུགས་པའི་རེ་བ་འདུག། ཁོ་ཐང་ཁ་འདི་རྫོང་ཁག་ལྟེ་བ་ལས་ཀི་ལོ་མི་ཊར་30དེ་ཅིག་གི་ས་ཁར་ཨིན་མས། ནཱ་གི་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ཏེ་ནཱ་ལས་ཕར་ཁོང་རའི་ཧེ་མ་ལས་ར་ཕམ་ཆ་ཁྱབ་ཀྱིས་ཏེ་ད་རང་ལུགས་ཀྱི་བཟོ་བཀོད་ཀྱི་ཐོག་ལུ་རྐྱབ་སྟེ་ཡོད་པའི་གི་ཁྱིམ་ཚུ་ད་ལྟོ་གི་བར་ན་ཡང་སྤུས་ཚད་དང་ལྡན་ཏོག་ཏོ་སྦེ་ར་ཡོད་ཟེར་ཨིན་པས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་འདི་ནཱ་ལས་ཕར་གློག་མེ་དང་ཆུའི་མཐུན་རྐྱེན་ཚུ་ལེགས་ཤོམ་སྦེ་བཟོ་ཞིནམ་ད་ས་གོ་འདི་ར་ཏེ་བདེ་ཏོག་ཏོ་སྦེ་ཧིང་སངས་ས་སྦེ་བཟོ་བྱིནམ་འདྲཝ་ཅིག་འབད་བ་ཅིན་འདི་ནཱ་ལས་ཕར་ལྟ་བཤལཔ་འདི་ཚུ་སྡོད་ནི་ནང་ལུ་སྤྲོ་བ་མ་སྐྱེ་མི་འདི་མི་འོང་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་འདི་ནཱ་ལས་ཕར་ཏེ་ད་སྤྲོ་བ་སྐྱེ་མི་ལྟ་བཤལཔ་འདི་མང་སུ་ཅིག་སྦེ་འོངམ་ད་ར་ཏེ་ཁོང་རའི་མི་སྡེ་ནང་ལས་ཕར་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤདཔ་ཨིན་པས་ཟེར་ཞུ་ནི། ཏེ་ཨ་ནི་བཟུམ་མའི་རང་ལུགས་ཀྱི་ཁྱིམ་རྙིངམ་ཆ་ཁྱབ་ཀྱི་དངུལ་གྱི་འོང་འབབ་བཟོ་ནི་ནང་ལུ་ཕན་ཐོགས་འདྲཝ་ཅིག་འབད་བ་ཅིན་ཁྱིམ་རྙིངམ་ཧེ་མ་ལས་ཏེ་བདག་འཛིན་མ་འབད་བར་བཞག་མི་འདི་ཚུ་ཡང་ལོག་སྟེ་གི་སྦེ་ཉམས་བཅོས་འབད་ཞིནམ་ལས་ཉམས་པ་སོར་ཆུད་འབད་དེ་གི་སྦེ་བདག་འཛིན་འཐབ་ནི་ནང་ལུ་ཡང་ཕན་ཐོགས་འབྱུང་ནི་མས་ཟེར་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འབུ་སྙིགས་མེད་པའི་གི་ནད་གཞི་གི་ཉེན་ཁ་ཡར་སེང་འགྱོ་མི་དང་བསྟུན་ཏེ་སྦེ་གསོ་བའི་ལྷན་ཁག་གིས་ཆོས་སྡེ་གི་འགོ་ཁྲིདཔ་འདི་ཚུ་ལུ་ནད་གཞི་འདི་ཚུ་ལས་བསྟུན་ཏེ་སྦེ་འཕྲོད་བསྟེན་ལུ་གནོད་ཉེན་མར་ཕབ་འབད་ནི་གི་རིག་པ་དང་ཡོན་ཏན་འདི་ཚུ་སྤེལ་དོ་ཡོདཔ་ཨིན་པས། ཏེ་ཁ་ཙ་དང་ཁ་ཉིནམ་ཉིནམ་གཉིས་ཀྱི་རིང་ལུ་བསམ་གྲུབ་ལྗོངས་མཁར་ལུ་སྦེ་འབུ་སྙིགས་མེད་པའི་གི་ནད་གཞི་བཀག་ཐབས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་ཡོདཔ་ད་འདི་ནང་ལུ་གྲྭ་ཚང་ཆོས་ཡིག་དང་གསོ་བའི་གི་ཡིག་ཚང་དང་ཤར་ཕྱོགས་རྫོང་ཁག་དྲུག་གི་ཆོས་སྡེ་ལྷན་ཚོགས་འདི་ཚུ་ལས་གསོ་བའི་འགོ་འདྲེན་པ་འདི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། ཕར་བོད་ཀྱི་མ་དེ་ལྟེམ་གྱིམ་འདྲ་ཟེར། ཨ་བ་བརྡ་སྤྲོད་ནི་གོ་བ་བརྡ་སྤྲོད་ནི། དེ་འབདཝ་ད་ལུ་ སྦྱོང་བརྡར་གྱི་སྐབས་དགེ་སློང་དང་ཨ་ནེམ་ཚུ་ལུ་གུ་རམ་གྱི་ནད་གཞི་དང་དོན་ཧིང་གི་ནད་གཞི་དེ་ལས་ཀེན་སར་བཟུམ་མའི་འབུ་ནད་མེད་པའི་ནད་གཞི་ཚུ་གི་སྐོར་ལས་ལྷབ་ནུག། ཏེ་གསོ་བའི་མཁས་མཆོག་ཚུ་གིས་འཕྲོད་བསྟེན་ལུ་གནོད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཆང་དང་ཏམ་ཁུ་འཐུང་མི་ལུ་བརྟེན་པའི་ཉེན་ཁ་ཚུ་གི་སྐོར་ལས་གོ་བ་བཤད་དེ་བྱིན་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཤིང་འབྲས་དང་ཚོད་བསྲེ་ཚུ་མང་སུ་སྦེ་ཟ་མི་དང་ལུས་སྦྱོང་འབད་མི་དེ་ལས་ཆང་དང་ཏམ་ཁུ་ལག་ལེན་མ་འཐབ་པ་ཅིན་ནད་གཞི་ཚུ་བཀག་ཚུགས་ཟེར་བཤད་ནུག། ད་རིམ་བཞིན་དུ་ང་བཅས་ཀྱིས་སྦྱོང་བརྡར་བཟུམ་ཅིག་ང་བཅས་ཀྱིས་ལག་ལེན་བཟུམ་ཅིག་ང་བཅས་དུས་ཚོད་རེའུ་མིག་བཟོ་སྟེ་གི་སྦེ་ར་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་མ་འབད་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་ཏེ་འབུ་ནད་མེད་པའི་གི་ནད་གཞི་འདི་ཏེ་ཡར་འཕར་འགྱོ་བའི་སྒང་ཨིན་པས། ད་ཨ་ནི་ཏེ་མར་ཕབ་ཚུགས་ཚུགས་ག་དེམ་ཅིག་ཕབ་ཚུགས་ཚུགས་ང་བཅས་ཆོས་སྡེ་གི་ཁ་ཐུག་ལས་ཏེ་གོ་བརྡ་འདི་ཚུ་མི་སྡེ་དང་གཅིག་ཁར་འབྲེལ་བ་འཐབ་སྟེ་མི་སྡེ་འདི་ཚུ་ལུ་ཏེ་འབུ་ནད་མེད་པའི་གི་ནད་གཞི་འདི་ཚུ་གི་སྐོར་ལས་གོ་བརྡ་འདི་འཕྲོད་སྦེ་ར་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཟེར་ཞུ་ནི་ལགས། ཏེ་ཆོས་ཀྱི་ཁ་ཐུག་ལས་སྦེ་གསོ་བ་དང་རིགས་འགྲེ་བའི་གི་ཏེ་འབུ་ནད་མེད་པའི་གི་ཏེ་ནད་གཞི་གི་ཁ་ཐུག་ལུ་རང་གི་གྲྭ་ཚང་ནང་འཁོད་ནང་རྐྱངམ་ཅིག་མེན་པར་ཏེ་མི་སྡེ་ནང་ལུ་དེ་བཟུམ་མའི་གི་གོ་བ་གསལ་བཤད་འདི་ཚུ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བླམ་ཆོསཔ་ཚུ་གིས་ཏེ་འོང་འབབ་འདི་ར་ཏེ་གཞན་ལུ་ཕན་བཏགས་ནི་ཡོད་སྨོ་ཤིག་ལགས། ཏེ་ང་བཅས་ཀྱིས་རྒྱུ་གི་སྒོ་ལས་ཏེ་ཏི་རུ་སྦེ་བཏགས་ཏེ་སྦེ་ཕན་བཏགས་པ་ལུ་ང་བཅས་ར་ག་ར་ཕམ་ཉམ་ཆུང་ཨ་ལུ་ཨིན། ཨ་མི་ཚུ་ང་གིས་ཚིག་གཅིག་སྒོ་ནས་འབད་ཞིནམ་ག་ར་ཕན་བཏགས་ག་ར་གོ་བ་བརྡ་སྤྲོད་འབད་ག་ར་ཏེ་ཧ་ལམ་ཡུདཔ་ཅིག་ལས་ཏེ་ཨ་ནི་ཚུ་ལུ་ཌའི་བི་ཊིསི་ཅ་ཅ་ཉི་ཅ་ལ་ཟེར་ཧ་ལམ་ཌེཌ་ཕེལ་འགྱོ་བཏུབ་པས། དེ་བཟུམ་སྦེ་ང་བཅས་ར་ནཱ་གི་ཁྲག་ཤུགས་བཏང་ནི་ཟེར་ལགཔ་མེདཔ་སྦེ་ཏེ་བཟོ་ཚུགས་པའི་རེ་བ་དང་སྨོན་ལམ་ཏེ་ང་རའི་ཁ་ཐུག་ལས་ཞུ་དོ་ཞུ་ནི་ལགས། དེ་བཟུམ་མའི་ལས་རིམ་ཚུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་འགོ་འདྲེན་འཐབ་ཡོདཔ་ད་དེ་ལུ་མ་དངུལ་གྱི་རྒྱབ་སྐྱོར་འདི་འཛམ་གླིང་གསོ་བའི་ཚོགས་པ་དང་གསོ་བའི་ལྷན་ཁག་གིས་འབད་ནུག། ད་ལས་ཕར་དགེ་སློང་དང་ཨ་ནེམ་ཚུ་གིས་ཁོང་རའི་ཆོས་སྡེ་ཚུ་ནང་ལོག་འགྱོ་ཞིནམ་ལས་གསོ་བའི་ཤེས་ཡོན་གྱི་སྐོར་ལས་གོ་བ་བརྡ་སྤྲོད་ཚུ་སྤེལ་ཏེ་འབུ་ནད་མེད་པའི་ནད་གཞི་ཚུ་བཀག་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། པདྨ་དགའ་ཚལ་གྱི་གདན་ཅིག་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེདཔ་ལས་ཁྲོམ་དང་སྤོ་ལོ་ཁ་གི་ས་གནས་འདི་ཚུ་ནང་གི་ཨ་ལོ་འདི་ཚུ་ ཐག་ཉེ་ས་གི་སློབ་གྲྭ་ནང་ལུ་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། དེ་འབདཝ་ལས་ཨ་ལུ་དང་ཕམ་གཉིས་ཆ་ར་ལུ་སྟབས་མ་བདེཝ་ཐོན་ཏེ་ཡོདཔ་ད་གནད་དོན་དེ་གི་སྐོར་ལས་གཟའ་སྤེནམ་གི་ཚེ་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཡང་གསུང་གྲོས་གནང་ཡོདཔ་ཨིན་པས། ཏེ་དེ་སྒང་ཚོགས་འདུ་གིས་སློབ་རིམ་གསུམ་པ་ཚུན་ཚོད་ཡོད་མི་གི་རྒྱ་སྐྱེད་སློབ་ཁང་ཅིག་སྒོ་ཕྱེ་ནི་གི་གྲོས་འདེབས་ཕུལ་ཡོདཔ་ཨིན་པས། ལོ་དག་པ་ཅིག་གི་ཧེ་མ་རྫོང་ཁག་བདག་སྐྱོང་འདི་འབྲུག་མི་འགྱུར་བདེ་ཆེན་རྫོང་ནང་སྤོ་མི་དང་བསྟུན་མི་ཚུ་ཡང་དན་ཅི་ཁྲོམ་ཁ་ལུ་འོང་ཡོདཔ་ཨིན་མས། ཨིན་རུང་ཁྲོམ་དེ་ཁར་སློབ་གྲྭ་ཅིག་མ་རྐྱབ་ཨིན་མས། ཏེ་ད་རེས་དན་ཅི་ཁྲོམ་དང་སྦོ་ལོགས་ཁའི་ས་གནས་ཚུ་ནང་ལས་ཨ་ལུ་55དེ་ཅིག་མཁར་འབྲིང་རིམ་སློབ་གྲྭ་བར་མ་དང་ཡར་ལང་སློབ་གྲྭ་ཆུང་བ་ཚུ་ནང་ཀི་ལོ་མི་ཊར་55དེ་རེ་འགྱོ་དགོཔ་ཨིན་མས། གནད་དོན་དེ་གི་སྐོར་ལས་མི་སྡེའི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་སློབ་གྲྭ་ཅིག་མེད་མི་ལུ་བརྟེན་ཞི་གཡོགཔ་ཚུ་ཡང་རྫོང་ཁག་དེ་ནང་སྡོད་དགོ་མི་མནོ་ནི་མས་ཟེར་ཞུ་ནུག། གཙོ་བོ་ར་གནམ་བྱཱར་ཆར་ཆུ་འབབ་པའི་སྐབས་ལུ་ཨ་ལུ་ཆུང་ཀུ་འདི་ཚུ་ལུ་སྟབས་མ་བདེཝ་བྱུང་སྲིད་ནི་མས། དང་པ། གཉིས་པ་ཟེརཝ་ད་ལུ་ང་བཅས་ནཱ་ལུ་སློབ་གྲྭ་མེད་ནི་འདི་གིས་རོགས་ཞི་གཡོགཔ་དང་དེ་ལས་ལས་སྡེ་གི་མི་འདི་ཚུ་ལྕོགས་གྲུབ་ཅན་རིག་པ་ཅན་དེ་ལས་ད་རུང་ཨ་ལུ་སྐྱེ་དགོ་མནོ་མི་ཨ་ནི་བཟུམ་འདི་ཚུ་གིས་ནཱ་ལུ་བྱོན་མི་ཚུགས་ནི་མས། དན་ཅི་གི་ཁྲོམ་འདི་ཡར་རྒྱས་འགྱོ་དགོ་པ་ཅིན་འདི་ནང་ལུ་མི་རྣམས་དགོ་པས་ཟེར་ཞུ་ནི་ལགས། སློབ་གྲྭ་བཟུམ་ནང་ལུ་ཆ་ག་ཅིག་འབད་བ་ཅིན་ཨ་ལོ་འདི་ཚུ་གི་ཕམ་འདི་ཚུ་ཡང་ནཱ་ཁྲོམ་འདི་ནང་ལུ་དེ་སྦེ་ཏེ་དེ་ལས་གཞན་མི་པློཊ་ཐོབ་མི་འདི་ཚུ་གིས་ཁྱིམ་འདི་ཚུ་རྐྱབ་དེ་ལས་ཁྲོམ་འདི་ཨ་ནི་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། མི་སྡེའི་འགོ་ཁྲིདཔ་ཚུ་གིས་ཞུ་མི་ནང་སློབ་གྲྭ་རྐྱབ་ནི་གི་དོན་ལུ་གཞུང་གིས་མ་དངུལ་ལོགས་སུ་སྦེ་གནང་མ་ཚུགས་རུང་རྒྱ་སྐྱེད་སློབ་ཁང་ཅིག་གཞི་བཙུགས་འབད་ནིའི་དོན་ལས་མ་དངུལ་ཚུ་རྒེད་འོག་ཡིག་ཚང་ཚུ་གིས་བྱིན་འོང་ཟེར་ཨིན་མས། གྲོས་འདེབས་འདི་ལུ་རྫོང་ཁག་ཤེས་རིག་གཙོ་འཛིན་འགོ་དཔོན་གྱིས་སློབ་གྲྭ་གཞི་བཙུགས་འབད་ནི་གི་ཐད་ཁར་རྫོང་ཁག་བདག་སྐྱོང་ལུ་ཆ་འཇོག་གནང་ནི་གི་དབང་ཚད་མེད་ཟེར་ཞུ་ནུག། གནས་འདི་དང་འཁྲིལ་ཏེ་གི་སྦེ་བལྟ་བ་ཅིན་རྒྱ་སྐྱེད་སློབ་གྲྭ་ཅིག་འདི་ཏེ་འོས་འབབ་འདུག་ཟེར་ཞུ་ནི། ཨིན་རུང་ང་བཅས་ར་སློབ་གྲྭ་གསརཔ་གནང་བ་སྒྲུབ་དགོ་པ་ཅིན་ཏེ་ང་བཅས་ར་རྫོང་ཁག་ལས་བརྒྱུད་དེ་གི་སྦེ་ར་ང་བཅས་ཤེས་རིག་ལྷན་ཁག་ལུ་ད་ཕུལ་དགོ་ཟེར་ཞུ་ནི། ཤེས་རིག་ལྷན་ཁག་ལས་གནང་བ་སྤྲོད་ཞིནམ་ལས་བཅའ་མར་ཅིག་ང་བཅས་ཀྱིས་ལཱ་འབད་ཚུགས་ཟེར། རྫོང་ཁག་ཚོགས་འདུ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཞུ་བ་ཕུལ་ནི་སྦེ་ཐག་བཅད་དེ་ཡོདཔ་ད་གནང་བ་དེ་ཡང་དུས་ཅི་ར་ཐོབ་ཚུགས་པའི་རེ་ཆེ་ཨིན་མས། མི་སེར་ཚུ་གིས་འབད་རུང་ལྷན་ཁག་གི་གྲོས་འདེབས་འདི་ཆ་འཇོག་གནང་ད་པ་ཅིན་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ཚུགས་ནི་ཨིནམ་མ་ཚད་ཁྲོམ་གོང་འཕེལ་ལུ་ཡང་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་རྟ་སྡིང་རྒེད་འོག་ནང་ལུ་ཆུ་དོང་བཅོ་མི་གཅིག་ལས་བརྒལ་མེད་མི་འདི་ས་གནས་གཞན་ཁར་ཡར་སོངམ་ལས་གཡུས་ཁ་གི་མི་འདི་ཚུ་ཆུ་དོང་མེདཔ་ཐལ་མི་འདི་ཚུ་བཅོ་ཚུགས་པ་ལུ་ལཱ་ཁག་རྐྱབ་དོ་ཡོདཔ་ཨིན་པས། ཏེ་མི་འདི་ཚུ་ཡང་འབད་ཐབས་གཞན་ག་ནི་མེད་པར་ཆུ་དོང་འདི་ཚུ་གནས་སྐབས་ཅིག་གི་དོན་ལས་གྱིབ་དང་སྦ་དེ་ལས་པགས་ཤིང་འདི་ཚུ་ལག་ལེན་འཐབ་སྟེ་སྦེ་བཅོ་དོ་ཡོདཔ་ཨིན་མས། ཨིན་རུང་ཡང་ད་ར་ཡང་ན་གཞོན་ཚུ་གིས་ཉིནམ་ལྔ་གི་རིང་ལུ་སྦྱོང་བརྡར་བྱིན་བྱིན་ཡོདཔ་ལས་ད་ལས་ཕར་དེ་བཟུམ་མའི་གི་སྟབས་མ་བདེཝ་འདི་ཚུ་མི་ཐོན་ནི་ཨིན་མས། अन्त हामीले चाहिँ के भन्छ, स्टिनर भन्छ। तर तपाईँहरूले बुझ्नु ལས་རིམ་དེ་ཡང་རྒྱལ་སྤྱིའི་གནམ་གཤིས་ལས་རིམ་གྱི་ཡན་ལག་ཅིག་ཨིནམ་ད་དེ་ནང་ཆུའི་ཐོན་ཁུངས་ཚུ་ཉེན་སྲུང་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་འཛིན་སྐྱོང་འཐབ་སྟེ་གྲོང་གསེབ་ཀྱི་འཚོ་བའི་གནས་ཚད་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ཡང་སོ་ནམ་ཞིང་ལཱ་འབད་མི་དང་སློབ་གྲྭའི་ངོ་ཚབ་ཚུ་དེ་ལས་དགེ་སློང་ཅིག་ཨིནམ་ད་ཁོང་ཆ་ཁྱབ་ཀྱིས་ཆུ་དུང་འཐུ་ནི་དང་ཆུ་འཛག་མི་ཚུ་བཅོ་ཁ་རྐྱབ་ནི་དེ་ལས་ཆུའི་རྐ་གཙོ་བོ་ཚུ་བདག་འཛིན་འབད་ཐངས་ལྷབ་ཡོདཔ་ཨིན་མས། हामीलाई चाहिँ यो ट्रेनिङ गरेर, प्लम्बर ट्रेनिङबाट धेरै फाइदा हुने देखियो। སྦྱོང་བརྡར་འདི་གིས་གནམ་མེད་ས་མེད་ཕན་ཐོགས་ནི་མས། ང་བཅས་ནཱ་ལུ་ཆུ་དུང་བཅོ་མི་ཅིག་ཡོད་མི་འདི་ཐིམ་ཕུག་ལུ་ཡར་སོ་ཡི། ད་ལས་ཕར་ལཱ་འདི་ཚུ་ང་བཅས་ར་གིས་འབད་ཚུགས་ནི་ཨིནམ་ལས་བློ་བདེ། यस्तो गर्नुपर्ने, पानीको बारेमा हो, योहरू सबै सिक्नु सकेको छ। हामीले पाइपहरू लिकेज फुटेको छ भने ट्युबले बान्थ्यो, अन्त अब बेसी नै त्यो उयो छ भने चाहिँ हामीले ब्याम्बोको उयो गरेर। ཧེ་མ་ཆུ་དུང་ཆད་ཆདཔ་ཚུ་གྱིབ་ཀྱིས་བསྡམས་བཞགཔ་ཨིན། དེ་ལས་གནས་སྟངས་སྐྱོ་སུ་ཐལ་བའི་སྒང་ལས་སྦ་དང་པགས་ཤིང་ཚུ་ལག་ལེན་འཐབ་དོ། ད་རེས་སྦྱོང་བརྡར་འབད་ཡོད་པའི་ཁར་ཅ་ཆས་ཚུ་ཡང་ཡོདཔ་ལས་ཆུ་དུང་ཚུ་ལེགས་ཤོམ་སྦེ་བཅོ་ཚུགས་ནི་ཨིན་མས། किनकि जोड्नु पनि सजिलो रहेछ, काम गर्दा पनि सजिलो, त्यहाँदेखि लङ लास्टिङ हुने रहेछ त्यसले चाहिँ। ཏཱ་ར་ཡ་ན་གཞི་ཚོགས་ལས་འགོ་དཔོན་ཚུ་དང་འཁྲིལཝ་ད་ཧེ་མ་ལས་ཡོད་མི་ཆུ་དུང་བཅོ་མི་ཚུ་ལ་ལུ་ལོ་ན་རྒས་ལ་ལུ་ས་གནས་གཞན་ཁར་ཡར་སོངམ་ལས་ད་རེས་ཀྱི་སྦྱོང་བརྡར་འདི་འབད་དགོཔ་བདེན་བདེན་སྦེ་མཐོང་ཅི་ཟེར་ཨིན་མས། ཧེ་མ་གི་སྦྱོང་བརྡར་ཐོབ་མི་འདི་ཚུ་རུང་ལོ་ན་རྒས་ཤོས་རྒས་ཤོས་སྦེ་འགྱོ། དེ་ལས་ལ་ལུ་རུང་གཡུས་སྤང་སྦེ་འགྱོ་ཞིནམ་ལས་གཡུས་ཁར་ཆ་རོགས་འབད་མི་མེད་ནི་འདི་གིས་ང་བཅས་ཀྱིས་ཊེང་ཀི་འདི་ཚུ་ཨ་ནི་རྐྱབ་ད་དེ་ལས་ཆུ་གི་པའིཔ་འདི་ཚུ་བཙུགས་ད་ཁོང་དཀའ་ངལ་ཅིག་མཐོང་ནི་འདི་གིས་ད་ལྟོ་ཁོང་ར་གཡུས་ཁའི་མི་འདི་ཚུ་གིས་ཨ་ནི་གི་ཊེ་ནིང་དགོ་པས་ཟེར་སླབ་ལས་བརྟེན་ཏེ་ང་བཅས་ཉིནམ་ལྔ་གི་ཊེ་ནིང་འདི་ཨ་ནི་ཕུལ་དོ་ཟེར་ཞུ་ནི་ལགས། ཨེལ་བོ་བཟོ་རུང་བཟོ་ལཱ་འབད་ཐངས་ཀྱི་འདི་ཨ་ནི་ཇོ་ཡིན་རྐྱབ་ཐངས་ཀྱི་འདི་ཨ་ནི་ཅོག་ཅིག་སྦེ་ར། ད་རེས་སྦྱོང་བརྡར་འབད་ཡོད་མི་ཆུ་དུང་བཅོ་མི་མང་ཤོས་ཅིག་ར་ རྟ་སྡིངས་རྒེད་འོག་ནང་ཆུའི་ཚོགས་ཆུང་10ཡོད་མི་གི་ངོ་ཚབ་ཚུ་ཨིན་མས། དེ་འབདཝ་ལས་སྦྱོང་བརྡར་དེ་ལས་ཐོབ་མི་རིག་རྩལ་ཚུ་གིས་མི་ངོ་རྐྱང་གིས་མ་དོ་བར་མི་སྡེ་ལུ་ཡང་ཕན་ཐོགས་ནི་ཨིན་མས། ཏེ་སྦྱོང་བརྡར་དང་འབྲེལ་ཏེ་ཁོང་ཆ་ཁྱབ་ལུ་ཆུ་དུང་གཅོག་པའི་སྐབས་ཁག་ཆེ་བའི་མཁོ་ཆས་ཚུ་དང་ཆུ་ལམ་དང་ལག་ཤུབས་ཚུ་ཡང་ཐོབ་ཡོདཔ་ལས་ལཱ་འབད་ནི་གི་དོན་ལུ་རིག་རྩལ་དང་ཅ་ཆས་ཚུ་ཚངམ་སྦེ་ར་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། ཐིམ་ཕུག་ཆུ་བ་ཆུ་དང་འབྱུང་བཞི་ནང་གི་བར་ན་ལུ་འཕྲལ་འཕྲལ་སྦེ་ར་སྣུམ་འཁོར་ཐུག་རྐྱེན་བྱུང་དོ་ཡོདཔ་ལས་མི་འདི་ཚུ་གི་ཉེན་སྲུང་གི་ཐད་ཁར་ལུ་ཚ་གྱང་ཡོདཔ་སྦེ་བཤདཔ་ཨིན་མས། དབང་འདུས་ཕོ་བྲང་སྤྱི་ནང་རྒེད་འོག་གི་ཁོ་ཐོག་ཁ་གཡུས་ཚན་ནང་ལུ་བརྟག་ཞིབ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ས་གནས་འདི་སྐྱེ་ལྡན་བརྟག་ཞིབ་ཀྱི་འོས་འབབ་ཡོདཔ་སྦེ་མཐོང་ནུག། པདྨ་དགའ་ཚལ་གྱི་གདན་ཆའི་ཁྲོམ་ཁ་ལུ་ད་རེས་སློབ་གྲྭ་ཅིག་མེདཔ་ལས་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་དགོ་པའི་གི་སྐོར་ལས་གསུང་གྲོས་གནང་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་འདི་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་གསོལ་གསོལ་ནི། གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྨནམ་འགྱོ་ནི། ཁྱིམ་གསར་པའི་ནང་འཛུལ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི། རླུང་རྟ་འཕྱར་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི་དང་བང་མཛོད་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི། ཨ་ལུ་གི་རྩེད་སྟོན་འབད་ནི་དང་ཀླུ་མཆོད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་8དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་བདག་ངན་པ་དབུལ་པོ་ལ་དོ་ཡང་ཕོགཔ་ལས་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི། རབ་གནས་འབད་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསར་བསྐོ་འབད་ནི་དང་ལེགས་པའི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི། དེ་ལས་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་770000དང་www.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གསུག་པའི་ནང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་28དྲོ་པ་ཆུ་ཚོད་11གི་ནང་འཁོད་བདག་སྐྱོང་དང་དངུལ་རྩིས་སྡེ་ཚན་གྱི་མདོ་ཆེན་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1027126གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལས་གཡོགཔ་སྦེ་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་3ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེརསི་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ན་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེརསི་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤུས་ཚད་ཅན་གྱི་པེ་པར་ཀེ་རི་བེགསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ཧི་མ་ལ་ཡ་གངས་རི་ཚུ་གི་སྦུག་ལུ་ཆགས་ཏེ་ཡོད་པའི་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་དོ་མཉམ་པའི་གོང་འཕེལ་གྱི་ལྟ་བ་ལུ་གཙོ་བོ་བཏོན་པའི་ཁར་ཕྱག་ལཱ་ཚུ་ཡང་གཞན་གྱིས་དཔྱེ་བལྟ་ས་ཅིག་ཨིནམ་ལས་གོང་འཕེལ་གྱི་འགྲོས་དང་བསྟུན་མི་སེར་དང་སེམས་ཅན་ཚུ་ བཀོལ་སྤྱོད་ཀྱི་ཚ་གྱང་ག་ནི་ཡང་མེད་པར་ཉམས་དགའ་ཏོག་ཏོ་སྦེ་འགྱོ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་རོ་ཁྱི་གི་གྱངས་ཁ་མང་སོངམ་ལས་བརྟེན་གསོ་བའི་གི་འཕྲོད་བསྟེན་དང་སོ་ནམ་དང་སྒོ་ནོར་གསོ་སྐྱོང་དེ་ལས་ལྟ་བཤལ་དང་འབྲེལ་བའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། དེ་ལས་རོ་ཁྱི་གིས་སོ་བཏབ་ནི་སྒོ་ནོར་སེམས་ཅན་དང་རི་དྭགས་སེམས་ཅན་ལུ་གནོདཔ་བཀལ་ནི། དེ་ལས་རོ་ཁྱི་ལས་བརྟེན་པའི་ནད་གཞི་འདྲ་མིན་སྣ་ཚོགས་དར་ཁྱབ་འགྱོ་ནི་དང་མི་ཚུ་ཡང་རོ་ཁྱི་ཚུ་ལུ་འདྲོག་འདྲོག་ས་ར་སྡོད་དགོ་པའི་གནས་སྟངས་ལུ་འགྱུར་ཡོད་མི་འདི་སྐབས་ཅིག་ལས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་མི་ལུ་བརྟེན་ཨིན་པས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་མཆོད་གནས་འདི་རྩ་མེད་བཏང་ཚུགས་ཏེ་ཡོད་རུང་ལྷོ་ཕྱོགས་རྫོང་ཁག་དང་ཤར་ཕྱོགས་ཀྱི་ལུང་ཕྱོགས་ཚུ་ནང་ད་ལྟོ་བར་ན་ཡང་རྩ་མེད་བཏང་མ་ཚུགས་པར་ཡོད་མི་འདི་ཡང་ས་མཚམས་ཀྱི་ས་ཁོངས་ཚུ་ནང་ལས་ཕར་རོ་ཁྱི་ཚུ་ས་མཚམས་ཕར་ཚུར་འཇམ་ཏོང་ཏོ་སྦེ་འགྱོ་ཚུགས་མི་ལུ་བརྟེན་རོ་ཁྱི་གི་གྱངས་ཁ་ཡར་སེང་འགྱོཝ་མ་ཚད་མཆོད་གནས་ཡང་འཕྲལ་འཕྲལ་ར་ཐོན་དོ་ཡོདཔ་ཨིན། དེ་འབདཝ་ལས་བརྟེན་སྤྱི་ལོ་2006 ལས་2023གྱི་བར་ན་རོ་ཁྱི་ལས་བརྟེན་པའི་མཆོད་གནས་འདི་གིས་མི་20ལུ་ཤི་རྐྱེན་བྱུངམ་ལས་ཁོང་གི་བཟའ་ཚང་ཚུ་ལུ་སྡུག་བསྔལ་སྦོམ་སྦེ་བཀལ་ནུག། དེ་གིས་ཡང་མ་དོ་བར་རོ་ཁྱི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོཝ་ལས་བརྟེན་རོ་ཁྱི་ལ་ལུ་ཅིག་རི་ཁ་ལས་ཕར་སྤྱང་འཁྱམས་སྡོད་ནི་འགོ་བཙུགས་ཏེ་སྒོ་ནོར་སེམས་ཅན་རྐྱངམ་ཅིག་མེན་པར་རི་ཁའི་སེམས་ཅན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག། དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་སྤྱང་ཁྱི་ཚུ་གཤག་བཅོས་འབད་ནི་དང་གཞན་ཡང་རོ་ཁྱི་གི་གྱངས་ཁ་བཀག་འཛིན་འབད་ནི་གི་དོན་ལུ་ཐབས་ལམ་རྣམ་པ་སྣ་ཚོགས་སྒྲིག་སྟེ་ཡོད་རུང་རོ་ཁྱི་གི་གྱངས་ཁ་ཡུན་བརྟན་སྦེ་མར་ཕབ་འབད་མ་ཚུགསཔ་ལས་མི་མང་གི་གསོ་བ་དང་ཉེན་སྲུང་གཞན་སེམས་ཅན་གྱི་བདེ་སྐྱིད་སྐྱེ་ལྡན་རིག་གནས་ཀྱི་སྲུང་སྐྱོབ་རྒྱལ་ཁབ་ཀྱི་མིང་གཏམ་དེ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་འབྱུང་ནི་གི་ཉེན་ཁ་ཚུ་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་ཡོདཔ་ཨིན། སྤྱི་ལོ་2021དབྱིན་ཟླ་བདུན་པའི་གི་སྤྱི་ཚེས་30ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་ནོར་ལས་ཁུངས་དང་བདེ་སྲུངཔ་གི་ངོ་ཚབ་ཚུ་ལུ་གློག་རིག་གི་ཐོག་ལས་མཇལ་འཕྲད་གནང་བའི་གི་སྐབས་མི་དབང་མཆོག་གིས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་དང་དེའི་ཉེན་ཁ་ཡོད་ལུགས་ཀྱི་སྐོར་ལས་མཁྱེན་རྒྱ་ཆེ་བའི་གི་བཀའ་སློབ་གནང་མི་ནང་ལུ་བདེ་སྲུངཔ་གི་ཧོངས་ལས་མི་སྟོབས་ཀྱི་རྒྱབ་སྐྱོར་བྱིན་ནི་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཡང་ག་དེ་དྲག་དྲག་རྒྱབ་སྐྱོར་འབད་ཐོག་སྒོ་ནོར་ལས་ཁུངས་ཀྱིས་འགོ་ཁྲིད་འབད་དེ་རྒྱལ་ཁབ་ནང་གི་སྤྱང་ཁྱི་གི་གྱངས་ཁ་འདི་བྱམས་བརྩེ་གི་ཐོག་ལས་སྦེ་འཛིན་སྐྱོང་འབད་ཐབས་ལུ་འཆར་གཞི་ཡོངས་རྫོགས་ཅིག་བརྩམ་ནི་འགོ་བཙུགས་ཅི། དེ་འབདཝ་ལས་མི་དབང་རྒྱལ་པོའི་ཐུགས་ཀྱི་དགོངས་གཞི་དང་འཁྲིལ་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་ནང་ར་འབད་མ་མྱོང་བའི་སྤྱང་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་འདི་མར་ཕབ་དང་འཛིན་སྐྱོང་འབད་ནི་དང་མཆོད་གནས་བཀག་ཐབས་ཀྱི་ལས་རིམ་འདི་འགོ་འདྲེན་འཐབ་ཅི། མི་དབང་མཆོག་གིས་ལས་རིམ་འགོ་འདྲེན་འཐབ་མི་གི་སྡེ་ཚན་ལུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་མཇལ་འཕྲད་གནང་བའི་གི་ཤུལ་ལས་ལཱ་ཚུ་འགོ་བཙུགས་ཅི། ལས་འགུལ་འདི་དོན་སྙིང་ཅན་ཅིག་སྦེ་འགོ་འདྲེན་འཐབ་ཐབས་ལུ་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་ཐབས་བྱུས་ཚུ་སྤེལ་ནི་གི་དོན་ལུ་དང་གཞན་ཡང་ལས་རིམ་འདི་ནང་རྒྱབ་སྐྱོར་འབད་ནི་གི་དོན་ལུ་མངའ་བདག་རྒྱལ་པོའི་གི་ཡིག་ཚང་སོ་ནམ་དང་སྒོ་ནོར་ལྷན་ཁག་བདེ་སྲུངཔ་ཡིག་ཚང་ལས་འགོ་དཔོན་གཙོ་བོ་དག་པ་ཅིག་གིས་གྲོས་བསྟུན་གྱི་སྡེ་ཚན་ཅིག་ཡང་གཞི་བཙུགས་འབད་བའི་གི་ཁར་ལས་རིམ་འགོ་འདྲེན་འཐབ་ནི་དང་འཛིན་སྐྱོང་འབད་ནི་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཡིག་ཚང་གི་འགོ་དཔོན་ཚུ་ཡོད་པའི་གི་ལས་བྱེདཔ་ཚོགས་ཆུང་ཅིག་ཡང་འགོ་བཙུགས་ནུག། དེའི་ཤུལ་ལས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གྲོས་བསྟུན་གྱི་ཐོག་ལས་རིམ་ཐབས་བྱུས་ཀྱི་ཁ་གསལ་དངུལ་འབྲེལ་འཆར་གཞི་མི་སྟོབས་གྲ་སྒྲིག་འབད་ནི་དང་གཞན་ཡང་ལས་སྣ་ལེ་ཤ་ཅིག་ར་བརྩམས་ཞིནམ་ལས་བདེན་སྦྱོར་འབད་ཡི། དེ་འབདཝ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཚུ་ཡང་སྤྱང་ཁྱི་ཚུ་ག་ར་གཤག་བཅོས་འབད་དེ་ཕུགས་ལུ་རྒྱལ་ཁབ་ནང་ལུ་སྤྱང་ཁྱི་མེདཔ་བཟོ་ནི། གཅེས་པའི་གི་རོ་ཁྱི་ཚུ་ཨང་ཅན་གྱི་ངོས་འཛིན་དང་ཐོ་བཀོད་འབད་ཐོག་འགན་ཁུར་ཅན་གྱི་ཇོ་བདག་གི་ཁྱད་ཆོས་ཡོདཔ་ངེས་གཏན་བཟོ་ནི། རི་ཁ་ལས་ཕར་འཁྱམས་སྡོད་མི་ ལྕང་སྤྱི་གི་གྱངས་ཁ་འཛིན་སྐྱོང་འབད་ནི། རོ་ཁྱི་ཚུ་ལུ་སྨན་ཁབ་བཙུགས་ཏེ་ཁྱི་ནད་བཀག་ཐབས་འབད་ནི་དང་རྒྱལ་སྤྱི་གི་གནས་ཚད་ལུ་སྤྱི་ལོ་2030ལས་ཁྱི་ནད་རྩ་མེད་བཏང་སྟེ་གི་སྦེ་དེ་ལས་བརྟེན་པའི་མི་ལུ་ཤི་རྐྱེན་ཡང་རྩ་མེད་བཟོ་ནི་གི་དམིགས་ཡུལ་སྒྲུབ་ནི། སྔོན་ལས་ཡོད་པའི་འབྲུག་པའི་གི་རོ་ཁྱི་གི་རིགས་ཉམས་སྲུང་འབད་ནི། མི་དབང་མཆོག་གི་བཀའ་དང་འཁྲིལ་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་བྱམས་བརྩེ་དང་ལྡན་པའི་རོ་ཁྱི་བཟུང་ནི་གཤག་བཅོས་འབད་ནི་སྨན་ཁབ་བཙུགས་ནི་དེ་ལས་གཤག་བཅོས་འབད་བའི་གི་ཤུལ་ཞག་གྲངས་གཅིག་བདག་འཛིན་འཐབ་ནི་དང་ཁོང་རའི་གི་ས་ཁོངས་ནང་བཏང་མི་འདི་སེམས་ཅན་ཚུ་གི་བདེ་སྐྱིད་ཀྱི་དོན་ལུ་ཨིནམ་ལས་ཐབས་ལམ་འདི་གཞན་དང་མ་འདྲཝ་ཅིག་ཨིན། རོ་ཁྱི་ཚུ་ཡང་ལགཔ་དང་སེང་རས་དེ་ལས་དྲ་མིག་གི་ཁྱིམ་དང་འགོག་སྨན་གྱི་ཕུད་དང་རྐྱབ་སྟེ་བཟུང་བའི་གི་ཤུལ་གཤག་བཅོས་དང་ཁྱི་ནད་སྔོན་འགོག་གི་སྨན་ཁབ་རྐྱབ་ཡོདཔ་ཨིན། དེའི་ཁར་རོ་ཁྱི་ཚུ་ལུ་ནད་གཞི་གཞན་ཡོདཔ་ངོས་འཛིན་བྱུང་པ་ཅིན་དེ་གི་དོན་ལུ་སྨན་བཅོས་ཚུ་ཡང་འབད་ཡི། ལས་རིམ་འདི་ནང་སྒོ་ནོར་དྲུང་འཚོ་དང་ལས་རོགསཔ་ཚུ་གིས་གཤག་བཅོས་དང་སྨན་བཅོས་འབད། བདེ་སྲུངཔ་ཚུ་གིས་རོ་ཁྱི་གྱངས་ཁ་རྐྱབ་བཟུང་། དེ་ལས་གཤག་བཅོས་འབད་ཚར་བའི་གི་ཤུལ་ལུ་བདག་འཛིན་འཐབ་སྟེ་ལོག་ས་ཁོངས་ནང་བསྐྱལ་ནི་དང་འབྲེལ་ཡོད་ལས་སྡེ་དང་མི་སྡེ་ཚུ་གིས་ཡང་རྒྱབ་སྐྱོར་གང་དྲག་འབད་བའི་གི་ཐོག་ལས་ཧེ་མ་འགོ་འདྲེན་འཐབ་མི་གི་ལས་རིམ་ཚུ་བ་མ་འདྲཝ་ཅིག་སྦེ་འཐབ་ཚུགསཔ་ཅིག། ལས་རིམ་འདི་འགོ་བཙུགས་པའི་གི་སྐབས་ཀོ་བིཌ་ནད་ཡམས་ལས་བརྟེན་པའི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཚུལ་མཐུན་ལག་ལེན་འཐབ་དགོཔ་ལས་ལས་རིམ་འདི་འགོ་འདྲེན་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་ལས་འགུལ་གྱི་འཆར་གཞི་ལུ་ཐོགས་ཆགས་མེད་པར་ཐབས་ཤེས་མ་འདྲཝ་བཏོན་ཏེ་ལས་སྣ་ཚུ་རྫོང་ཁག་21ག་ར་ནང་འགོ་འདྲེན་འཐབ་ཚུགས་ཅི། ལས་འགུལ་གྱི་དོན་ལུ་ལག་རྩལ་ཡོད་པའི་མི་སྟོབས་སྒྲུབ་ཐབས་ལུ་སྦྱོང་བརྡར་མ་འདྲཝ་ཚུ་སྒོ་ནོར་མཁས་མཆོག་ཚུ་གིས་བྱིན་ཡི། དེ་བཟུམ་མའི་སྦྱོང་བརྡར་ལས་རིམ་འདི་རྫོང་ཁག་ཚུ་གིས་རོ་ཁྱི་གི་གྱངས་ཁ་དང་ས་ཆའི་ཆགས་ཐངས་དང་འཁྲིལ་འགོ་འདྲེན་འཐབ་ཅི། ནད་ཡམས་ཀྱི་ལམ་ལུགས་དང་འཁྲིལ་སྦྱོང་བརྡར་ལས་རིམ་དག་པ་ཅིག་རང་སོའི་ས་ཁོངས་ནང་ལུ་ཕྱིའི་མི་དང་འབྲེལ་བ་མེད་པའི་གི་ཐོག་ལས་འགོ་འདྲེན་འཐབ་དགོཔ་བྱུང་ཡོད། ལས་འགུལ་འདིའི་ཐོག་ལས་སྤྱང་ཁྱི་ག་ར་དེ་སྦེ་ར་གཤག་བཅོས་འབད་བཞག་ནི་རྐྱངམ་ཅིག་མེན་པར་རོ་ཁྱི་ཚུ་གི་ཚེ་སྲོག་ཡང་བདག་འཛིན་འབད་དགོཔ་ལས་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་དགོ་མི་ཅིག་ཨིནམ་ལས་རོ་ཁྱི་ཚུ་ག་དེ་དྲག་དྲག་ལེགས་ཤོམ་སྦེ་གཤག་བཅོས་འབད་ཚུགས་ཐབས་ལུ་དམིགས་ཏེ་བདེ་སྲུངཔ་ཚུ་གིས་རོ་ཁྱི་ཚུ་ལུ་ཁ་ཟས་ཚུ་བྱིན་ཏེ་བཟུང་ནི་ལས་འགོ་བཟུང་སེང་རས་བཀོ་སྟེ་བཟུང་ནི། དེ་ལས་གཤག་བཅོས་འབད་ཞིནམ་ལས་བདག་འཛིན་འབད་དེ་ལོག་སྟེ་ར་ཁོང་ར་སྡོད་ས་ལོག་བཏང་ནི་གི་སྐོར་སྦྱོང་བརྡར་ཚུ་བྱིན་ཡི། ལས་རིམ་འདི་འགོ་འདྲེན་འཐབ་སྟེ་འགྱོ་བའི་གི་སྐབས་རོ་ཁྱི་ཚུ་ཡང་མི་ཚུ་ལུ་འཚེརཝ་ལས་བཟུང་ནི་ལུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཁོང་ཚུ་བཟུང་ནི་གི་ཐབས་ལམ་མ་འདྲཝ་སྟོན་དགོཔ་བྱུང་ཡི། ཧ་ལམ་གཅིག་ཁར་ལས་རོ་ཁྱི་ཚུ་གིས་བདེ་སྲུངཔ་དང་སྒོ་ནོར་ལས་གཡོགཔ་ཚུ་གི་སྒྲིག་གོ་དང་ཐ་ན་ཁོང་འགྲོ་འགྲུལ་འབད་མི་སྣུམ་འཁོར་གྱི་སྐད་ཚུ་ཡང་ངོ་ཤེས་མི་ལུ་བརྟེན་སྒྲིག་གོ་དང་སྣུམ་འཁོར་ཡང་སོར་ཏེ་ལཱ་འབད་ནི་གི་གནས་སྐབས་ཚུ་བཏོན་ཡི། རྒྱལ་ཁབ་ནང་གི་རོ་ཁྱི་གྱངས་ཁ་བདའ་ཚུད་ནི་ཐབས་ཇུས་བརྩམ་ནི་དེ་ལས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྤྱི་ལོ་2021སྤྱི་ཟླ་12པ་ལུ་ཉིན་གྲངས་གཉིས་ཀྱི་རིང་རྒྱལ་ཡོངས་ཀྱི་གནས་ཚད་ཁར་སྤྱང་ཁྱི་གི་གྲངས་ལོངས་བརྟག་ཞིབ་ཅིག་ཡང་འགོ་འདྲེན་འཐབ་ཅི། བརྟག་ཞིབ་ལས་རིམ་འདིའི་སྐབས་རྒྱལ་ཁབ་ཀྱི་བྱང་ཁ་ཐུག་ཁཝ་རྐྱབ། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་གཞན་ཁ་ལས་ཕར་ཆརཔ་ཤུགས་སྦེ་རྐྱབ་སྟེ་ལཱ་ཁག་རྐྱབ་ཡོད་རུང་གྲངས་ལོངས་བརྟག་ཞིབ་འབད་མི་ཚུ་གིས་ལས་རིམ་གྱི་དམིགས་དོན་འགྲུབ་ཚུགས་ཅི། དེ་སྒང་རྒྱལ་ཁབ་ནང་ལུ་སྤྱང་ཁྱི་གི་གྱངས་ཁ་72621་ཡོདཔ་སྦེ་ཤེས་ཡོདཔ་མ་ཚད་སྤྱང་ཁྱི་44390་ཡང་གཤག་བཅོས་འབད་དགོཔ་སྦེ་ངོས་འཛིན་བྱུང་ཡི། དེའི་ཤུལ་ལས་ལས་རིམ་འདི་ལས་ཐོབ་མི་གི་གནས་ཚུལ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲུལ་འཕྲིན་རིམ་ལུགས་དང་གནས་ཚུལ་འཛིན་སྐྱོང་གི་ལམ་ལུགས་ཚུ་བཟོ་ཡི། ད་རུང་ གཅེས་པའི་གི་རོ་ཁྱི་ཚུ་འཇམ་ཏོང་ཏོ་སྦེ་ངོ་ཤེས་ནི་དང་ཇོ་བདག་བདའ་ཟུན་ནི་གི་དོན་ལུ་ཁྲ་ཞགཔ་བཙུགས་ཏེ་ཐོ་བཀོད་འབད་ཡི། ལས་འགུལ་འདི་གི་དོན་ལུ་འཕྲུལ་རིག་གི་ལམ་སྟོན་བྱིན་ནི་གནས་ཚུལ་འཛིན་སྐྱོང་གི་དཀའ་ངལ་སེལ་ནི་དང་འབྲེལ་ཡོད་ལས་སྡེ་ཚུ་ལུ་ལས་རིམ་གྱི་བརྡ་དོན་བརྗེ་སོར་འབད་ནི་གི་དོན་ལུ་ལས་རིམ་ཚད་འཛིན་ལྟེ་བ་ཅིག་ཡང་ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལུ་གཞི་བཙུགས་འབད་ཡི། དེ་མ་ཚད་ལྟེ་བ་འདི་གིས་མི་མང་ལུ་བཅོལ་ཁྲལ་དགོངས་ཡངས་ཨང་གྲངས་ཀྱི་ཐོག་ལས་བརྡ་དོན་ཚུ་སྤེལ་ནི་དང་རྩོད་རྙོག་ཚུ་སེལ་ནི་གི་གྲོགས་རམ་ཡང་འབད་ཡོདཔ་ཨིན། གཅེས་པའི་གི་རོ་ཁྱི་གི་ཇོ་བདག་ཚུ་གིས་རོ་ཁྱི་ཚུ་བདག་འཛིན་མ་འབད་བར་བཞག་མི་གི་ཉེན་ཁ་གི་སྐོར་ལས་དང་དེ་བཟུམ་སྦེ་ར་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དང་འབྲེལ་དཀའ་ངལ་ཚུ་གི་སྐོར་ལས་ལས་རིམ་འདི་གི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་མཉམ་འབྲེལ་འབད་དགོཔ་དང་རོ་ཁྱི་ལས་བརྟེན་ནད་གཞི་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡོད་མི་ཚུ་གི་སྐོར་ལས་བཀོད་ཁྱབ་བརྡ་སྤྲོད་ཚུ་རྒྱ་ཆེཝ་སྦེ་འབད་ཡི། དེ་མ་ཚད་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་ཚུགས་ནི་གི་དོན་ལུ་ས་གནས་གཞུང་སེམས་ཅན་གྱི་ཕན་བདེ་གོང་འཕེལ་བཏང་མི་གི་ལས་ཚོགས་ཚུ་དང་གཞན་ཡང་མི་མང་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི། དེ་གུ་ལས་རིམ་འདི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་བཀོད་མི་གི་བསམ་འཆར་ཚུ་ཡང་ལག་ལེན་འཐབ་ཅི། འཆར་གཞི་ལེགས་ཤོམ་སྦེ་བརྩམས་བློ་སེམས་གཅིག་མཐུན་གྱི་ཐོག་ལས་ག་ར་གིས་དམིགས་ཡུལ་གཅིག་གི་དོན་ལུ་རྒྱལ་ཁབ་ཀྱི་བྱུང་རབས་ནང་ཚུད་ཚུགས་པའི་གལ་ཆེན་གྱི་ལཱ་འབད་ནི་གི་དུང་ཁ་ཁར་བབ་ཅི། དེ་འབདཝ་ལས་བརྟེན་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་སྤྱི་ལོ་2022སྤྱི་ཟླ་གསུམ་པའི་གི་སྤྱི་ཚེས་29ལུ་ཐིམ་ཕུག་རྫོང་ཁག་གི་སྒོ་ནོར་འཕྲོད་བསྟེན་སྨན་ཁང་ནང་ལས་སྦེ་བློན་ཆེན་གྱིས་རྫོང་ཁག་20ནང་གི་ལས་འགུལ་སྡེ་ཚན་46དང་མཉམ་ལས་རིམ་འདི་ཡོངས་འབྲེལ་གྱི་ཐོག་ལས་ལེབ་རྔན་དང་བཅས་པའི་སྒོ་འབྱེད་རྟེན་འབྲེལ་མཛད་གནང་ཡི། ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་རྒྱལ་ཁབ་ནང་ཧེ་མ་ལས་སེལ་མ་ཚུགས་མི་རོ་ཁྱི་གི་དཀའ་ངལ་སེལ་ནི་དང་འབྲེལ་འཕྲལ་ཕུགས་ཀྱི་དཀའ་ངལ་གཞན་ཚུ་གདོང་ལེན་འབད་ཚུགས་པའི་སྟོབས་ཤུགས་ལྡན་པའི་མ་འོངས་པ་ལུ་དམིགས་ཏེ་འགོ་བཙུགས་གནང་གནངམ་ཨིན། སྤྱང་ཁྱི་ཚུ་ལྷག་ལུས་མེད་པར་གཤག་བཅོས་འབད་ནི་གི་དོན་ལུ་ལས་རིམ་འདི་ཡང་རིམ་པ་གསུམ་སྦེ་འགོ་འདྲེན་འཐབ་ཅི། དེ་ཡང་རྒྱལ་ཁབ་ནང་ཡོད་པའི་རོ་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་ལས་རིམ་གྱི་རིམ་པ་དང་པའི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཤག་བཅོས་འབད་ཡི། དེ་ལས་རོ་ཁྱི་གཤག་བཅོས་མ་འབད་བར་ལུས་ཡོད་མི་ཚུ་གཤག་བཅོས་འབད་ཡི། དེ་བཟུམ་སྦེ་ར་ཧེ་མ་གཤག་བཅོས་ཀྱི་ལས་རིམ་གྱི་སྐབས་ལུ་བཟུང་མ་ཚུགས་མི་གི་སྤྱང་ཁྱི་ཡོད་ཚད་ཅིག་བཟུང་སྟེ་གཤག་བཅོས་འབད་ཡོདཔ་ཨིན། ལས་རིམ་འདི་གི་དོན་ལུ་དགོས་མཁོ་བའི་ཅ་ཆས་ཚུ་ཡང་ཐིམ་ཕུག་གསར་པའི་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལས་རྒྱལ་ཁབ་ཀྱི་སྒོ་ནོར་སྨན་ཁང་ཚུ་ནང་སྡེ་ཚན་ཆུང་ཀུ་ཅིག་ཟུར་བཞག་ནང་སྡོད་དེ་བཀྲམ་སྤེལ་འབད་ཡི། རྒྱལ་ཁབ་ཀྱི་ས་གནས་མ་འདྲཝ་ཚུ་ནང་ནད་ཡམས་ཀོ་བིཌ་ཀྱི་ཉེན་ཁ་དང་རྒྱུན་འགྲུལ་འབད་ཆོགཔ་མ་ཆོགཔ་སྦེ་ཡོད་མི་ཚུ་ལུ་གནས་ཏེ་ལས་རིམ་འདི་འགོ་འདྲེན་འཐབ་ཅི། ལས་རིམ་གྱི་རིམ་པ་དང་པའི་གི་སྐབས་ལུ་སྤྱང་ཁྱི་མང་ཤོས་ར་གཤག་བཅོས་འབད་ཡོད་པའི་གི་ནང་ལས་མངམ་ར་ལགཔ་གིས་དང་སེང་རས་ལས་ལག་ལེན་འཐབ་ཐོག་བཟུང་ཡོདཔ་མ་ཚད་མི་སྡེ་གི་རྒྱབ་སྐྱོར་གྱི་ཐོག་ལུ་བཟུང་ཡི། རིམ་པ་གཉིས་པའི་གི་སྐབས་རིམ་པ་དང་པའི་གི་སྐབས་ལུ་གཤག་བཅོས་མ་འབད་བར་བཞག་མི་རོ་ཁྱི་གི་ཕྱུ་གུ་རྩིས་ཕྱུ་གུ་ཚང་ནི་ཡོད་མི་དང་ཕྱུ་གུ་ལུ་ཨོམ་བྱིན་མི་མོ་ཁྱི་དེ་ལས་བཟུང་མ་ཚུགས་པར་ལུས་མི་གི་རོ་ཁྱི་ཚུ་གཤག་བཅོས་འབད་ཡི། མཇུག་ར་གཤག་བཅོས་ཀྱི་ལས་རིམ་གསུམ་པའི་གི་སྐབས་ལུ་ཧེ་མའི་གཤག་བཅོས་ཀྱི་ལས་རིམ་ཐེངས་གཉིས་པའི་གི་སྐབས་བདའ་ཟུན་མ་ཚུགས་པར་ལུས་མི་གི་རོ་ཁྱི་ཚུ་ཐབས་ཤེས་མ་འདྲཝ་བརྩམས་ཐོག་ལྷག་ལུས་ཅི་ཡང་མེད་པར་བཟུང་ཞིནམ་ལས་གཤག་བཅོས་འབད་ཡི། སྤྱང་ཁྱི་ཕུད་རྡོག་ཅིག་ཡང་མ་ལུས་པར་གཤག་བཅོས་འབད་ནིའི་དམིགས་པ་འདི་འགྲུབ་ཚུགས་ནི་གི་དོན་ལུ་གཤག་བཅོས་ལས་རིམ་གསུམ་པའི་གི་སྐབས་ལུ་རོ་ཁྱི་ཚུ་དྲ་མིག་གི་ཁྱིམ་བཟོ་སྟེ་གི་སྦེ་བཟུང་ནི། འགོག་སྨན་བྱིན་ནི་དང་ འགོག་སྨན་གྱི་ཕུད་དང་རྐྱབ་སྟེ་བཟུང་ནི་གི་ཐབས་ལམ་ཚུ་ལག་ལེན་འཐབ་ཅི། དེ་འབདཝ་ལས་ལས་རིམ་འདི་མཇུག་བསྡུ་རནམ་ད་རྒྱལ་ཁབ་ནང་ལུ་སྤྱང་ཁྱི་ཡོད་ཚད་ཅིག་གཤག་བཅོས་འབད་ཚུགས་ཅི། དེ་བཟུམ་མའི་གལ་གནད་ཆེ་བའི་ལས་རིམ་འདི་མཐར་འཁྱོལ་ཅན་ཅིག་བྱུངམ་ལས་རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ནི་གི་རེ་བ་བསྐྱེད་ཚུགས་ཅི། ཉེན་ཁ་དང་གདོང་ལེན་ཅན་ཡོད་པའི་གུ་བཟུང་ནི་ལུ་ལཱ་ཁག་ཡོད་མི་རོ་ཁྱི་ཚུ་ཡང་ག་ར་བཟུང་ཚུགས་ཏེ་གཤག་བཅོས་འབད་ཚུགསཔ་ལས་བརྟེན་མི་སྡེ་ནང་ལུ་ཞི་བདེ་འབྱུང་ཚུགས་མི་འདི་འབྲེལ་གཏོགས་ཡོད་མི་ཚུ་གིས་བརྩོན་ཤུགས་བསྐྱེད་དེ་ལས་འགུལ་འདི་ལུ་རྒྱབ་སྐྱོར་གནངམ་ལས་བརྟེན་ལས་རིམ་འདིའི་ཐོག་ཉེན་སྲུང་དང་ལྡན་མི་མི་སྡེ་བཟོ་ཐབས་ལུ་གོམ་པ་མདུན་དུ་སྤོ་ཚུགས་ཅི། ལས་རིམ་འདི་འགོ་འདྲེན་འཐབ་སྟེ་མཇུག་བསྡུ་ཁམས་ཅིག་ལས་རྫོང་ཁག་དང་ཁྲོམ་སྡེ་ཚུ་གིས་ལམ་ལུགས་དང་དབྱེ་ཞིབ་དེ་ལས་བདེན་སྦྱོར་འབད་ནི་གི་བྱ་རིམ་ཚུ་དང་འཁྲིལ་ཏེ་ཁོང་རའི་གི་ས་གོ་ཚུ་ནང་སྤྱང་ཁྱི་ཚུ་བརྒྱ་ཆ་ལས་100་སྦེ་ར་གཤག་བཅོས་འབད་ཡོད་པའི་བརྟག་ཞིབ་སྡེ་ཚན་གྱིས་དབྱེ་ཞིབ་འབད་ཚར་བའི་གི་ཤུལ་ཁྱབ་བསྒྲགས་འབད་ནི་འགོ་བཙུགས་ཅི། རྒྱལ་ཁབ་ནང་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་ལས་བརྟེན་སྤྱང་ཁྱི་ཚུ་དང་རི་ཁར་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་དང་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི། དེ་ལས་མི་སྡེ་ནང་ལུ་ཡང་སྟབས་མ་བདེཝ་འབྱུང་མི་ལུ་སྒོ་ནོར་ལས་ཁུངས་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་གཉིས་ཀྱི་ལས་བྱེདཔ་སྡེ་ཚན་གྱིས་རོ་ཁྱི་ཚུ་འཛིན་སྐྱོང་འབད་ནི་གི་དོན་ལུ་མི་མང་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་པའི་གི་ཤུལ་རོ་ཁྱི་འདི་ཚུ་གི་སྡོད་ཐངས་དང་གྱངས་ཁ་བདའ་ཟུན་ནི་གི་དོན་ལུ་པར་ཆས་ཚུ་ཡང་ལག་ལེན་འཐབ་སྟེ་རོ་ཁྱི་འདི་ཚུ་གི་གྱངས་ཁ་བཀག་འཛིན་འབད་ཡི། ཐིམ་ཕུག་དང་སྤ་རོ་གི་ཁྲོམ་ཁར་རོ་ཁྱི་མང་ཤོས་ཡོད་ས་ལུ་ཉེན་ཁ་མང་ཤོས་ཡོདཔ་ལས་རོ་ཁྱི་གསོ་ཁང་གཉིས་ཡང་རྐྱབ་ཅི། གསོ་ཁང་འདི་ཚུ་ནང་དེ་བཟུམ་མའི་གི་ཉེན་ཁ་ཅན་གྱི་རོ་ཁྱི་ཚུ་གཤག་བཅོས་འབད་ཚར་ཞིནམ་ལས་ཉེན་སྲུང་དང་ལྡན་པའི་བདག་འཛིན་འཐབ་ནི་ལུ་ཕན་ཐོགས་འབྱུང་སྟེ་ཡོད་པའི་ཁར་མི་མང་ལུ་ཉེན་ཁ་ཡང་ལེ་ཤ་གིས་མར་ཕབ་སོང་ཡི། གསོ་ཁང་འདི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་སེམས་ཅན་ལུ་དགའ་མི་འབྲུག་མི་ཁས་བླངས་པ་སྡེ་ཚན་ཅིག་གིས་གསོ་ཁང་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འབག་ཡོདཔ་ཨིན། ལས་རིམ་འདི་གཙོ་བོ་ར་སྤྱང་ཁྱི་ཚུ་གཤག་བཅོས་འབད་བའི་གི་ཐོག་འབྲུག་རྒྱལ་ཁབ་ནང་ཡོད་པའི་སྤྱང་ཁྱི་གི་གྱངས་ཁ་མར་ཕབ་བཏང་ནི་ཨིན་རུང་ཚ་གྱང་ཅིག་འདི་ཧེ་མ་ཡོད་པའི་འབྲུག་པའི་རོ་ཁྱི་གི་རིགས་ཡལ་འགྱོ་ནི་ཉེན་ཁ་གཟིགསཔ་ལས་མི་དབང་རྒྱལ་པོའི་ཞལ་བཀོད་བཟང་པོའི་གི་འོག་ལུ་ཉམས་སྲུང་འབད་ནི་གི་དོན་ལུ་རོ་ཁྱི་ཉམས་སྲུང་ལྟེ་བ་ཅིག་འགོ་བཙུགས་ཏེ་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་ཚུ་ས་གནས་ཐེམ་ཐེ་ཁ་ལས་བསྡུ་ལེན་འབད་དེ་ལྟེ་བ་དེ་ནང་ཉམས་གསོ་གི་ལཱ་ཚུ་ཡང་འབད་དོ་ཡོདཔ་མ་ཚད་ལྟེ་བ་དེ་གིས་མ་འོངས་པ་ལུ་ཡང་འབྲུག་པའི་རོ་ཁྱི་གི་རིགས་ངོ་མ་སྟོན་ཚུགས་པའི་ལྟེ་བ་ལུ་འགྱུར་བའི་དམིགས་དོན་བསྐྱེདཔ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་གི་གཤག་བཅོས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་བའི་ཚེ་གཅེས་པའི་གི་རོ་ཁྱི་བདག་འཛིན་འབད་ཐབས་ལུ་ཁྲིམས་ལུགས་སྒྲིང་སྒྲི་བཟོ་དགོཔ་ངོས་འཛིན་བྱུང་ཡི། དེ་ཡང་སྤྱང་ཁྱི་ཚུ་གཤག་བཅོས་འབད་བའི་གི་སྐབས་ལུ་གཅེས་པའི་གི་རོ་ཁྱི་ཚུ་གཤག་བཅོས་འབད་ན་མི་འབད་ན་ཁོང་རའི་ཇོ་བདག་ཚུ་གི་དང་འདོད་དང་བསྟུན་བཞགཔ་ལས་མ་འོངས་པ་ལུ་གཅེས་པའི་གི་རོ་ཁྱི་བདག་འཛིན་མ་འབད་བར་བཞག་པ་ཅིན་སྤྱང་ཁྱི་གི་གྱངས་ཁ་ལོག་ཡར་འཕར་འགྱོ་ནི་གི་ཉེན་ཁ་སྦོམ་ཡོདཔ་ལས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་ཚུ་ཡང་བསྐྱར་ཞིབ་འབད་དེ་གཅེས་པའི་གི་རོ་ཁྱི་ཚུ་འཛིན་སྐྱོང་འབད་ནི་གི་ཐབས་ལམ་ཚུ་ཡང་བརྩམས་པའི་གི་ཤུལ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཐོག་ཁྲིམས་དེབ་ནང་ལུ་མཉམ་སྡེབ་འབད་དེ་སྤྱི་ལོ་2022སྤྱི་ཟླ་10པའི་གི་སྤྱི་ཚེས་3ལུ་བཀོད་ཁྱབ་བཀའ་རྒྱ་དང་འཁྲིལ་ལག་ལེན་འཐབ་ནི་ཡང་འགོ་བཙུགས་ཅི། དེ་གིས་མ་ཚད་རོ་ཁྱི་འཚོ་གནས་དང་དེའི་ཉེན་ཁ་ཚུ་བཀག་ཐབས་འབད་ནི་འདི་ལས་འགུལ་གྱི་ཆ་ཤས་གཙོ་བོ་ཅིག་ཨིནམ་ལས་གཤག་བཅོས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་ག་ར་འཚོ་གནས་སྔོན་འགོག་གི་སྨན་ཁབ་བཙུགས་ཅི། དེ་གིས་ཡང་མ་དོ་བར་རོ་ཁྱི་ལུ་འཚོ་གནས་སྔོན་འགོག་གི་སྨན་ཁབ་འདི་གཙོ་རིམ་བསྒྲིགས་ཏེ་འཚོ་གནས་དུས་རྒྱུན་ཐོན་ཏེ་ཉེན་ཁ་སྦོམ་ཡོད་པའི་ས་ཁོངས་ལྷོ་ཕྱོགས་དང་ ཤར་ཕྱོགས་རྫོང་ཁག་ཚུ་ནང་ལས་ཕར་སྤྱང་ཁྱི་བརྒྱ་ཆ་70་ལས་མ་ཉུངམ་ལུ་སྨན་ཁབ་བཙུགས་ནི་གི་དམིགས་གཏད་དང་འཁྲིལ་སྨན་ཁབ་ཡང་རྐྱབ་ཅི། ལས་རིམ་འདི་ལུ་བརྟེན་ཏེ་རྒྱལ་ཁབ་ནང་གི་སྤྱང་ཁྱི་ག་ར་གཤག་བཅོས་འབད་ཡོད་པའི་ཁར་སྐྱེས་པའི་གི་རོ་ཁྱི་གི་ཇོ་བདག་ག་ར་ལུ་འགན་ཁུར་ཐེབས་ར་བཀལ་ཏེ་མ་འོངས་པ་ལུ་རོ་ཁྱི་ཉེན་ཁ་མེད་པའི་གི་རྒྱལ་ཁབ་ཅིག་ལུ་འགྱུར་དོ་ཡོདཔ་ཨིན། གཙོ་བོ་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་ཏེ་མ་འོངས་བུ་བརྒྱུད་ཚུ་ལུ་སེམས་ཤུགས་བྱིན་ནི་དང་དགའ་སྐྱིད་དང་ལྡན་པའི་བློ་སྤོབས་དང་བྱམས་བརྩེ་ལྡན་པའི་རྒྱལ་ཁབ་ཅིག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན། ལས་འགུལ་འདིའི་དོན་ལུ་མ་དངུལ་དངུལ་ཀྲམ་ས་ཡ་295་དང་མི་སྟོབས་འབད་བ་ཅིན་བདེ་སྲུངཔ་8992། སྒོ་ནོར་ལས་བྱེདཔ་2734། དེ་ལས་ཁོང་ལུ་ཆ་རོགས་འབད་མི་ལས་བྱེདཔ་1098་ཀྱིས་བཅའ་མར་གཏོགས་ཅི། དེ་བཟུམ་མའི་མཉམ་འབྲེལ་གྱི་ལཱ་གིས་ཕན་པ་སྦོམ་སྦེ་ར་བྱུང་ཡོདཔ་ད་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་བའི་ཁར་བརྒྱ་ཆ་90་ལྷགཔ་ཅིག་ལུ་ཁྱི་ནད་སྔོན་འགོག་གི་སྨན་ཁབ་ཡང་བཙུགས་ཅི། འགན་འཁྲི་ཅན་གྱི་སེམས་ཅན་གྱི་བདག་དབང་ཡར་དྲག་གཏང་ཐབས་ལུ་སྐྱེས་པའི་གི་རོ་ཁྱི་32544་ཐོ་བཀོད་འབད་དེ་ཁྲག་ཞགཔ་བཙུགས་ཅི། ལས་རིམ་འདི་མཇུག་བསྡུ་བའི་སྐབས་རྒྱལ་ཁབ་ཀྱི་བྱུང་རབས་ནང་ནམ་ཡང་སྒྲུབ་མ་ཚུགས་པའི་གྲུབ་འབྲས་སྦོམ་ཅིག་སྒྲུབ་ཚུགས་ཚུགསཔ་བཟུམ་ཚོར་བའི་གི་ཁར་ཨ་རྟག་དང་མ་འདྲ་བའི་གཅིག་སྒྲིལ་གྱི་ཚོར་བ་སྦོམ་ཅིག་ར་བྱུང་ཡི། དེ་ཡང་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་སྤྱང་ཁྱི་ག་ར་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་འབད་ནི་འདི་གིས་ཨིན། ལས་རིམ་འདི་ལས་དེ་བཟུམ་མའི་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དང་དེ་ནང་ལུ་ཟད་འགྲོ་མ་ཧིང་རྫོགསཔ་ཅིག་བཏང་ཡོད་མི་འདི་བར་སྟོང་མ་འགྱོ་བར་བཞག་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་དགོཔ་ལས་ལས་རིམ་འདི་གི་བདག་དབང་དང་འགན་ཁུར་ཚུ་རྫོང་ཁག་དང་ཁྲོམ་སྡེ་ཚུ་ནང་ཡོད་པའི་ས་གནས་གཞུང་ལུ་རྩིས་སྤྲོད་ཅི། དེ་ལས་ས་གནས་གཞུང་གིས་འབད་རུང་རོ་ཁྱི་གི་གྱངས་ཁ་འཛིན་སྐྱོང་འབད་ནི་དང་དམ་འཛིན་སྦེ་བཞག་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཁས་བླངས་ཡང་འབད་ཡི། དེ་བཟུམ་མའི་རྒྱལ་རབས་ཅན་གྱི་གྲུབ་འབྲས་འབྱུང་མི་འདི་བརྩི་སྲུང་འབད་ནི་གི་དོན་ལུ་ལས་འགུལ་མཇུག་བསྡུ་བའི་གི་ལས་རིམ་འདི་སྤྱི་ལོ་2023་སྤྱི་ཟླ་10པའི་གི་སྤྱི་ཚེས་27་ལུ་ཐིམ་ཕུག་ལུ་སྦེ་བརྩི་སྲུང་འབད་ཡི། ལས་རིམ་འདི་ནང་བློན་ཆེན་གྱིས་དབུ་བཞུགས་མཛད་དེ་ལྷན་ཁག་དང་ལས་ཁུངས་ཁག་གི་འགོ་དཔོན་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། ལས་རིམ་འདིའི་སྐབས་ལས་འགུལ་ལུ་རྒྱབ་སྐྱོར་གང་དྲག་འབད་མི་ལུ་རྫོང་ཁག་དང་ཁྲོམ་སྡེ་བདག་སྐྱོང་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་ཡང་བྱིན། དེ་མ་ཚད་ལས་རིམ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་སྒོ་ནོར་ལས་ཁུངས་ཀྱི་མདོ་ཆེན་དང་རྫོང་ཁག་དང་ཁྲོམ་སྡེ་ཚུ་གི་བར་ན་ཁས་ལེན་གྱི་ཆིངས་ཡིག་གུ་མཚན་རྟགས་ཡང་བཀོད་ཅི། དེ་གིས་ཡང་མ་དོ་བར་འབྲེལ་ཡོད་ལས་སྡེ་ཚུ་གིས་ལེགས་ཤོམ་སྦེ་མཉམ་འབྲེལ་འབད་ཡོད་མི་ལུ་གཟེངས་བསྟོད་ཀྱི་ལག་ཁྱེར་ཚུ་ཡང་བྱིན། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་བཞིན་དུ་འབྲུག་རྒྱལ་ཁབ་འདི་ཉེན་སྲུང་ཅན་དང་དགའ་སྐྱིད་ལྡན་པའི་བཟོ་ནི་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་སྲིད་བྱུས་བརྩམ་མི་གཞུང་གི་ལས་སྡེ་སྒེར་གྱི་ལས་སྡེ་ས་གནས་གཞུང་དང་མི་སྡེ་ག་ར་གིས་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་བློ་སེམས་གཅིག་མཐུན་གྱི་ཐོག་ལས་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདིའི་དམིགས་དོན་སྒྲུབ་ཐབས་ལུ་དགོས་མཁོ་དང་འོས་འབབ་དང་བསྟུན་ལས་སྣ་མ་འདྲཝ་འགོ་འདྲེན་འཐབ་ཅི། ལས་སྣ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པའི་ཁར་དེ་བཟུམ་མའི་གི་ལས་སྣ་ཆ་ཤས་རེ་རེ་གི་མཐའ་མཇུག་ལུ་རེ་བ་ལས་ལྷག་པའི་གྲུབ་འབྲས་ཐོན་ནི་ལུ་ཕན་ཐོགས་རྒྱ་ཆེཝ་སྦེ་བྱུང་ཡི། འབྲུག་རྒྱལ་ཁབ་འདི་འཛམ་གླིང་ནང་རོ་ཁྱི་བརྒྱ་ཆ་ལས་བརྒྱ་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་ཨིནམ་ད་དེ་ལས་བརྟེན་རོ་ཁྱི་དང་རོ་ཁྱི་ལས་བརྟེན་མི་ལུ་འབུ་བའི་གི་ཁྱི་ནད་རྩ་མེད་བཏང་ཚུགས་པའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་དོན་ལུ་གོམ་པ་གལ་ཅན་ཅིག་སྤོ་ཚུགས་ཅི། ཨིན་རུང་རྒྱལ་རབས་ནང་ཚུད་པའི་མཐར་འཁྱོལ་ཅན་གྱི་ལས་འགུལ་འདི་ཡུན་བརྟན་སྦེ་བཞག་ཐབས་ལུ་ད་ལས་ཕར་འབད་རུང་འབྲེལ་ཡོད་ལས་སྡེ་དང་མི་སེར་ག་ར་གི་ཧོངས་ལས་སེམས་མ་ཡེངས་པར་འཕྲོ་མཐུད་དེ་ར་མཉམ་འབྲེལ་གྱི་སྒོ་ལས་ཁས་བླངས་འབད་དོ་བཟུམ་འགན་འབག་དགོཔ་འདི་ གནམ་མེད་ས་མེད་གལ་ཆེ་ཤོས་ཅིག་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྤ་རོ་རྫོང་ཁག་ཤར་པ་ལས་སྐྱེས་ལོ་31ཁྲག་འདི་བི་པོ་ཟི་ཊིབ་འབད་མི་ངོམ་ཕུན་ཚོགས་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་འདི་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17576956དང་17631187གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་དུས་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་ཝ་ཆེ་ལས་སྐྱེས་ལོ་29ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕྱག་རྡོར་རྣམ་རྒྱལ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77733335དང་17630016གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་སྒེར་སྡེ་ཚུ་གིས་ཐིམ་ཕུག་ཁྲོམ་སྡེ་འོག་གི་ནོར་འཛིན་ས་ཁོངས་དང་ལྕང་སྒང་ཁ་ས་ཁོངས་ནང་ལུ་ཁྲོམ་ལམ་འཆམ་ཆགས་ནི་དང་ཆུ་ཡུར་ཆགས་ནིའི་ཞབས་ཏོག་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ རིན་བསྡུར་ཡིག་ཆ་དང་འབྲེལ་བའི་ཚད་གཞི་དང་འཁྲིལ་ལཱ་འབད་ཐངས་ཀྱི་ཐབས་ལམ་ཁ་གསལ་ཚུ་དང་སྦྲགས་ཏེ་བཙུགས་དགོ་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bes.org.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17581111དང་7725953ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and welcome to the English news of the BBS. I am Ishi Gyaltsen. In our top stories, safety concerns escalate on Thimphu's Chubachu Jungjina Expressway following frequent vehicle accidents. Khotokha Valley planned for ecotourism development, aiming economic boost without disrupting black-necked crane habitat. And Pema Gatsel's Denchi Town pushes for school as parents and children struggle with long commutes. Now the details. A recent car accident on the four-lane Chubachu Jungjina Expressway in Thimphu has once again highlighted growing concerns over safety on this route. The incident, which occurred late Friday night, involved a 27-year-old driver losing control of his vehicle and crashing into a streetlight pole. This is where the accident occurred on Friday here at Zulukha. The road between Chubachu and Jungjina is prone to accidents, especially collisions with streetlight poles. Authorities link these incidents to speeding, distracted driving, and alcohol consumption, primarily occurring at night or early morning. Currently, dividers are installed only in select sections of the road, leaving streetlight poles exposed in most stretches. Residents expressed concerns about speeding of vehicles along the route and called for the installation of additional speed bumps. They said speeding is one of the main reasons for frequent accidents in the area. Meanwhile, other residents blame the placement of street lights in the middle of the expressway for the accidents. ཕྱི་རུ་གནམ་མེད་ས་མེད་ཨ་ནི་ག་རི་བཏང་ནི་མེད་ལགས། ཏེ་ཕྱི་རུ། I do not usually drive at night, but when I'm on the road during the day, I often notice broken or missing street lights along the road. As for road dividers, they have their benefits, but ultimately, safe driving comes down to our own responsibility as drivers. ཏེ་མ་གཞི་གི་འདི་ལེགས་ཤོམ་འདི་འགྱོ་ནི་བཟུམ་ཅིག་མཐོངམ་མས་ལགས། ཏེ་དེ་འབདཝ་ད་ཅིག་འདི་རང་དེ་ཡོདཔ་ཚུ་ར་རག་ལས་པས་ཟེར་ཞུ་ནི་ཨིན་ལགས། To prevent such accidents, the authorities have not only put in place necessary infrastructure, but are also planning to further improve safety on the route. Authorities have plans to extend dividers along the entire route. These dividers are expected to reduce the impact of accidents by providing a physical barrier that could help mitigate collisions. Additionally, there are plans to install reflective markers on streetlight poles at eye level, aimed at enhancing visibility for drivers, particularly at night. To remind drivers to slow down, authorities have also installed a speed bump and two speed detectors along the road. They have also reinforced the importance of responsible driving, stressing that even with proper infrastructure in place, it is ultimately the driver's responsibility to maintain control of their vehicle and be aware of the potential risks. Regular checks for expired licenses, impaired driving, and speeding are carried out, but authorities highlight that these measures can only do so much. While authorities work to make this road safer through increased awareness, stricter enforcement, and more public education, authorities say it is also every driver's responsibility to ensure the safety of the drivers themselves and that of others. With camera person Namgay Wangchuk, Karma Samten Wangda, BBS News. A vehicle accident on Friday at Mebisa along the Thimphu-Phuentsholing highway claimed the lives of three men. The incident occurred around 3:30 p.m. below the waterfall in the area when the vehicle veered off the road while traveling from Thimphu to Phuentsholing. Two of the victims died on the spot and the third succumbed to injuries while being transported to Thimphu Hospital. Police said the case is under investigation. The people of Khotokha in Wangdue Phodra's Jina Gewog are eagerly waiting for the transformation of their area into a tourist destination. A feasibility study showed the valley's potential for ecotourism. If the plan is approved, the valley will be developed into a community-based ecotourism camp. While the valley serves as a crucial winter habitat for black-necked cranes, the local community is eager to transform the area into a tourist destination without disrupting its ecological balance. Nestled in the serene valley surrounded by majestic mountains and a pristine environment, Khotokha's untouched landscape offers a glimpse of nature's unspoiled beauty and its rich ecosystem. Driven by public interest, a feasibility study for a community-based ecotourism camp was conducted earlier this month with community participation. The study confirmed the area's potential for tourism. With no significant history of tourism, these landscapes hold immense potential for sustainable ecotourism. Besides its natural beauty, Khotokha is home to ancient monasteries, sacred sites, and historical landmarks. Local consultations were held with key stakeholders, including Gewog and district administration officials, community members, and sector representatives. The community welcomes the initiative with enthusiasm and pride. ཁོ་ཐ་ཁ་ལུ་ལྟ་བཤལ་གྱི་ཏེ་ལས་རིམ་ཅིག་འོང་དོ་ཟེར་ཏེ་གོཝ་ཅིན་ཏེ་སེམས་ཨོམ་ཨེམ་ཡེ་དགའ་དོ་ཡི་ཟེར་ལགས། We were all excited as soon as we heard the news about Khotokha becoming a tourist destination. Our excitement comes from the fact that our community will be able to maintain good health and hygiene. Additionally, we will no longer have to travel far to the market to sell our products. We can sell them right at our doorstep. ཁྲོམ་ཁ་ལས་མར་བཙོང་པར་འགྱོ་མ་དགོ་པའི་གི་གོ་སྐབས་ཅིག་ཤར་ནི་མས་ཟེར་མནོ་ཡི་ཟེར་ལགས། There is great potential for generating a good income through tourism in our area. For instance, even setting up a guest house can become a source of income. I find this incredible. As a result, everyone in our community is happy and eagerly waiting for tourism-related activities to begin. We have seen other places develop through tourism, and we hope to improve our livelihoods in the same way. So far, the district administration received four proposals for homestays and one proposal for a guest house in the community. ཏི་རུ་སུ་རུ་ཏེ་ད་ད་ལྟོ་ནི་ཀེ་བ་ཙམ་ཅིག་ར་ཨིན་ཟེར་ཞུ་ནི། Currently, our primary income source is potato farming. Tourism would greatly benefit our community. Some neighbors plan to set up homestays, and if they succeed, I'm considering starting one too. རོགས་བཟོ་ས་ད་ལྟ་ང་ཨ་ནི་སྦེ་ས་ཅིག་ལེགས་ཤོམ་སྦེ་འགྱོ་བ་ཅིན་ཏེ་བཟོ་ནི་གི་ མནོ་བསམ་སྦོམ་ར་ཡོད་ལགས། གཞུང་གི་འཆར་གཞི་འབད་རུང་ཁོ་ཐང་ཁ་ལུ་འབད་བ་ཅིན་འོས་འབབ་འདུག། ཁོ་ཐང་ཁ་ལུ་ཨ། We have high expectations for tourism activities if the government plans to initiate them in the Khotokha area. We would be delighted if this tourism initiative is started as soon as possible. We understand that implementing tourism activities would bring significant changes to our community. ཏེ་ཨ་ནི་ཁ་ལུ་ཏེ་མི་གི་གནས་སྟངས་ཡང་འགྱུར་བཅོས་ཡང་འོང་ཟེར་མི་ཅིག་ང་བཅས་ཀྱིས་ཨ་ནི་སྦེ་ཧ་གོ་ཡི་ལགས། However, the core area of the valley falls under the Ramsar protected area and serves as a winter habitat for black-necked cranes. The district administration plans to collaborate with the Department of Tourism, Royal Society for Protection of Nature, Department of Forests and Park Services, and other stakeholders to ensure tourism development does not affect this crucial habitat. An official from the district administration confirmed that development work will proceed with careful consideration of environmental and cultural significance. This approach is most probably going to take note of all the environmental and the cultural aspects, in the sense, like, we will be very mindful while implementing the project that we do not really, you know, disturb the area that is under the protected, what you say, protected sites, and also be very mindful of, you know, the cultural conservation and preservation, you know, regulations. Site development will include trail construction, homestays, hotels, and a black-necked crane observation center. The project will be funded under the Local Area-Based Potential Economic Development Initiative of Europe with technical support from Particip and Helvetas Bhutan. Officials expect to complete the project and become functional by next year. With road access, Khotokha is approximately 30 kilometers from the district center. As Khotokha prepares for this transformation, the community remains committed to balancing economic opportunities with environmental preservation. For Changa Dorji in Wangdue Phodrang, this is Kinzang Lhaden, BBS News. As the country faces the rising threat of non-communicable diseases or NCDs, the Health Ministry is now equipping religious leaders with the knowledge and skills to reduce preventable health risks. During the last two days, health coordinators from the Central Monastic Body and the Choedey Lhentshog across six eastern districts took part in an NCD prevention training in Samdrup Jongkhar. Unlike their usual role in religious teachings, the monks and nuns in the training focused not on spirituality but on learning about non-communicable diseases such as diabetes, cardiovascular diseases, and cancer. The health experts spoke about dangers of unhealthy diets, lack of exercise, smoking, and drinking too much alcohol. They explained how small changes, such as eating more fruits and vegetables, being physically active, and avoiding tobacco and alcohol, could help prevent these diseases. ཏེ་ཕོ་ཉ་མེད་པའི་གི་ནད་གཞི་སྣ་ཁ་མ་འདྲཝ་ལེ་ཤ་འདུག་ལགས། ད་འདི་ཚུ་ཏེ་ད་རིས་ We will introduce a monthly session on non-communicable diseases in our Dratsa. NCDs are increasing in our country, so the religious institutes will interact with the community to bring down the cases. མེད་པའི་གི་ནད་གཞི་འདི་ཏེ་ཡར་ཕར་འགྱོ་བའི་སྒང་ཨིན་པས། ད་ནི་ཏེ་མར་ཕབ་ཚུགས་ཚུགས་ག་དེམ་ཅིག་ཕབ་ཚུགས་ཚུགས། ཏེ་ཆོས་ཀྱི་ཁ་ཐུག་ལས་སྦེ་གསོ་བ་དང་རིགས་འགྲེ་བའི་གི་ To prevent the diseases, we, with the support from health officials, provide awareness to the general public on NCD. It will be beneficial if we can also create awareness to the community. མི་སྡེ་ནང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བླམ་ཆོསཔ་ཚུ་གིས་ཏེ་དགོངས་པ་འདི་ར་ཏེ་གཞན་ལུ་ཕན་བཏགས་ནི་འདི་ར་སྨོ་ཤིག་ལགས། ཏེ་ང་བཅས་ཀྱིས་ The purpose of religious figures is to serve and uplift others. While we may not always be able to offer financial assistance, we can educate and raise awareness. Let us focus on increasing awareness of NCDs to help reduce their prevalence. ཌའི་བི་ཊིས་ཅ་ལ་ཉེ་ཅ་ལ་ཟེར་ཧ་ལམ་ཌེཌ་ཕེལ་འགྱོ་བཏུབ་པས། དེ་བཟུམ་སྦེ་ང་བཅས་ར་ནཱ་གི་ཁྲག་ཤུགས་བལྟ་ནི་ཚུ་ལགཔ་མེདཔ་སྦེ་དེ་བཟོ་ཚུགས་པའི་རེ་བ་དང་སྨོན་ལམ་ཏེ་ང་རའི་ཁ་ཐུག་ལས་ཞུ་དོ་ཞུ་ནི་ལགས། The World Health Organization and the Health Ministry funded similar programs for monks and nuns in other parts of the country. As the monks and nuns return to their institutions, they carry with them the knowledge to combat silent diseases affecting their communities. By integrating health education in their teachings, They not only aim to safeguard their spiritual well-being, but also empower people to lead healthier lives. For Kinley Wangchuk in Samdrup Jongkhar, this is Sangay Chezom for BBS News. Denchi town in Pema Gatshel is currently without a school, with children from the town and surrounding areas having to walk to nearby schools. It has become a significant challenge to both parents and children. The issue was raised during the Dzongkhag Tshogdu on Friday, where the district council proposed to establish an extended classroom facility for children up to class 3. A few years ago, the district administration moved to the new Druk Migyur Dechen Dzong, and people came to live in the nearby developing town of Denchi. However, a school has not yet been built there. Currently, 55 children living in Denchi town and nearby areas travel about 5 kilometers daily to Khar Middle Secondary School and Yalang Primary School. Local leaders raised concerns during the Dzongkhag Tshogdu, stating that without a school, the civil servants may be discouraged from staying in the district. གཙོ་བོ་ར་གནམ་བྱཱར་ཆར་ཆུ་འབེལ་བའི་སྐབས་ལུ་ཨ་ནི་ཕྲུ་གུ་འདི་ཚུ་ལུ་སྟབས་མ་བདེཝ་བྱུང་སྲིད་ནི་མས། དང་པ། First of all, there are difficulties during the summer for young children. Secondly, civil servants with children may be reluctant to move here because there is no school in town. ཨ་ལུ་སྐྱེ་དགོ་མནོ་མི་ཨ་ནི་བཟུམ་འདི་ཚུ་གིས་ནཱ་ལུ་བྱོན་མི་ཚུགས་ནི་མས། དེན་ཆི་གི་ཁྲོམ་འདི་ཡར་རྒྱས་འགྱོ་དགོ་པ་ཅིན་འདི་ནང་ལུ་མི་ར་དགོ་པས་ཟེར་ཞུ། If Denchi town is to grow, we need people to live here. With a school, parents would be more likely to stay and landowners would start building homes. This will drive the town's development. ཁྲོམ་འདི་ཨ་ནི་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། The local leaders said that if the government cannot allocate a separate budget for the school, the Gewog offices would contribute to setting up an extended classroom. Responding to the local leaders' proposal, the Chief District Education Officer explained that the district administration lacks the authority to approve it. Based on statistics, establishing a ECR here is feasible. However, setting up a new school requires submitting a request to the Education Ministry through the district administration. Work can only begin once we receive approval. The Dzongkhag Tshogdu unanimously decided to write to the Ministry of Education and Skills Development, hoping for approval this year. The community remains hopeful that if the ministry approves the proposal, it will not only improve children's access to education, but also contribute to the town's growth. For Thinley Dorji in Pema Gatshel, Sangay Dema, BBS News. Broken water pipes and makeshift repairs have been a common struggle for the residents of Tading and Samtse. With the Gewog's only plumber having moved away, villagers often had no choice but to fix the pipes themselves, sometimes using rubber tubes or even bamboo as temporary solutions. But now that challenge is being addressed thanks to a 5-day training organized by the Tarayana Foundation. अन्त हामीले चाहिँ के भन्छ, स्ट्रेनर भन्छ। तर तपाईँहरूले बुझ्नु The program is part of the International Climate Initiative, or IKI project, aimed at improving local livelihoods by addressing two major challenges: securing water resources and managing human-wildlife conflicts. The participants, who include farmers, school representatives, and a monk, learned not only how to connect pipes and repair leaks, but also how to protect and maintain water sources. हामीलाई चाहिँ यो ट्रेनिङ गरेर प्लम्बर ट्रेनिङबाट धेरै फाइदा हुने देखिएको छ। The training is proving very helpful for us. The plumber we had before left for Thimphu, but now we feel confident that we can do this work ourselves when needed. कस्तो गर्नुपर्ने, पानीको बारेमा हो योहरू सबै सिक्न सकेको छ। हामीले पाइपहरू लिकेज फुटेको छ भने ट्युबले बान्थ्यो, अन्त अब बेसी नै त्यो Earlier, we used rubber tubes to patch up broken pipes, and when things got worse, we even used bamboo. But now, with proper training and equipment, we know how to properly join and repair pipes. फाइदा हुने रहेछ, किनकि जोड्नु पनि सजिलो रहेछ, काम गर्दा पनि सजिलो, त्यहाँदेखि लङ लास्टिङ हुने रहेछ त्यसले चाहिँ। According to officials of the Tarayana Foundation, this initiative was born out of necessity, as previous trained plumbers have either aged or moved away. ཧེ་མ་གི་སྦྱོང་བརྡར་ཐོབ་མི་འདི་ཚུ་རུང་ལོ་ན་རྒས་ཤོས་རྒས་ཤོས་སྦེ་འགྱོ། As we worked on water tank construction and protection projects, we realized that such training was crucial for the villagers. Many of them even requested it, so we provided them with 5 days of plumbing training. ཏེ་འདི་ང་བཅས་ཉིནམ་ལྔ་གི་ཊེ་ནིང་འདི་ཨ་ནི་ཕུལ་དོ་ཟེར་ཞུ་ནི་ལགས། ཨེལ་བོ་བཟོ་རུང་བཟོ་ལཱ་འབད་ཐངས་ཀྱི་འདི་ཨ་ནི་ཇོ་ཡིན་རྐྱབ་ཐངས་ཀྱི་འདི་ཨ་ནི་ཅོག་ཅིག་སྦེ་ར། Most of the newly trained plumbers are representatives of Tading Gewog's 10 water committees. This means their skills won't just benefit individual households, but entire communities. Alongside their training, they also receive essential plumbing tool kits, gumboots, and gloves, giving them both the knowledge and equipment to get to work. The next time a pipe bursts in Tading, villagers won't have to rely on makeshift fixes. They will have trained hands ready to get the job done. For Pasang Dorji in Samtse, Karma Samten Wangda, BBS News. A reminder of the headlines. Safety concerns escalate on Thimphu's Chubachu Jungzhina Expressway following frequent vehicle accidents. Khotokha Valley planned for ecotourism development, aiming economic boost without disrupting black-necked crane habitat. And Pema Gatshel's Denchi town pushes for school as parents and children struggle with long commutes. In the weather forecast from the NCHM, partly to mostly cloudy weather is expected across the country, with isolated light rainfall in a few places over the next 3 days. Gusty winds are likely over isolated places of northern, western and central parts of the country during this period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. The Royal Monetary Authority of Bhutan invites sealed bids from interested and eligible national bidders for supply and delivery of souvenirs. A complete set of bidding document can be purchased from the Department of Administration and Finance, Head Office RMA, or can be downloaded freely from www.rma.org.bt. Bids must be addressed to the Director, Department of Administration and Finance, and submitted within 28th of April 2025 before 11 a.m., and it shall be opened on the same day at 11:30 a.m. Interested and eligible bidders may contact Administration Section at 02-323-111 or extension number 102 or 126 during office hours for further information. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. you can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of staff uniforms. Bidding documents can be downloaded from their website www.bdfl.bt and it must be submitted within 3rd of April 2025 before 12 noon, and it will be open on the same day at 2:30 PM. For more details, please email at office.assistant@bdfl.bt during business hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. A very warm welcome to our weekly news magazine program, Bhutan This Week, with me, Kinzang Lhaden. Our top stories this week. His Majesty the King graces passing out parade of 2024 Gyalsung batch. National Assembly to hold public hearings on economic stimulus program and public service delivery. And audit reveals excess payments and financial irregularities in Thimphu's Mother and Child Hospital construction. His Majesty the King graced the passing out parade ceremony of the 2024 batch of the Gyalsung training program at Jamtseling, Samtse. His Majesty addressed Gyalsups across all four academies, Jamtseling, Khotakha, Pemathang and Gyalpozhing from Jamtseling. His Royal Highness Prince Ugyen Jigme Wangchuck graced the parade at Khotakha, while Prime Minister Tshering Tobgay and Chief Justice Chogyal Dago Rinzin attended the parades at Gyalpozhing and Pemathang, respectively. The ceremony was also attended by Lubis from the Central Monastic Body, cabinet ministers, armed forces officers, senior government officials and foreign dignitaries. Families of Gyalsups were invited to the four academies to join in the celebration of this significant event. Gyalsung is a fundamental duty required of every Bhutanese citizen in line with the fundamental duties enshrined in Article 8.1 of the Constitution. His Majesty the King announced the introduction of Gyalsung during the 112th National Day on 17th December 2019, with a vision to empower all Bhutanese youth to participate in the process of nation building and to further enhance the security, peace, unity, harmony, and sovereignty of the nation. Bhutan's national service is unique in that His Majesty the King commanded the establishment of Gyalsung as part of a long-term national transformation rather than as a response to a crisis or security threat. This initiative is designed to equip Bhutanese youth with the capabilities needed to succeed in an ever-changing world. The passing out parade marked the completion of training for 1,690 young men and women of the 2024 second cohort Gyalsung batch, transitioning them from cadets to full-fledged Gyalsups. The training program, which began on 15th December 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, Gyalsups engaged in sessions on national education, Bhutanese history, domestic security, Cheshe Lerim, and leadership skills. Of the 1,690 Gyalsups in the second cohort, 475 trained at Pemathang, 245 at Gyalpozhing, 485 at Khotakha, and 485 at Jamtseling. With the completion of the second cohort, a total of 3,691 Gyalsups have now been trained under the 2024 batch. The 2025 batch will follow a similar training structure, with its first cohort beginning training on 1st of April 2025. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects, including the construction of Gyalsung academies. Tanden Phuntsho, BBS News. The Education Minister sent a reminder to all schools across the country to stop using social media for assigning homework. This decision aims to address high screen time among students amid growing concern about its impact on physical and mental health. The notification is dated 20th March 2025. The letter, signed by the Education Minister, has 13 points or reminders. One of the reminders say teachers must assign and communicate homework in the school itself. Use of social media for this purpose to be discontinued immediately to maintain clarity and consistency. Other information requiring parents' attention may still be circulated in class group chats. BBS spoke to some parents, but they refused to come on camera. It will be very helpful if the government can make teachers implement this. When teachers assign them homework through phones, children engage more in other activities rather than doing their homework. Children also tend to spend extra time to the phone even when they are done with their homeworks. དཔེ་ཆ་ལ་ལྷབ་ལས་ཏེ་མོ་བཱའིལ་ལྟ་ནི་མངམ་པས་ཟེར་ཞུ་ནི་ཨིན་ལགས། ཁྱིམ་ནང་ས་སྐྱེལཝ་ད་ལུ་ཧོམ་ཝརཀ་སྐྱེལཝ་ད་ལུ་ད་ཧེ་མ་བཟུམ་སྦེ། It would be beneficial if teachers could return to assigning homework at school, as they did previously, by having students write questions in their books. མོ་བཱའིལ་ཚུ་ད་ལུ་ད་ནཱ་ཅིག་ནཱ་ཁྲོམ་ཁར་སྡོད་མི་ཚུ་ལུ་འབདཝ་ད་འདི་སྟབས་བདེ། ཊེ་ལི་གརམ་ནང་བཀལ་འབདཝ་ད་ལུ་ལགས། When homework is sent through social media such as Telegram, an illiterate parent like me does not know what my children are doing with their phones. We do not know how to guide them. ལྟཝ་ད་ལུ་ཤེས་པས་ལགས། Some teachers in urban schools said assigning homework through social media platforms is convenient. They said it saves class time, allowing them to focus more on teaching. It is also easy to interact and discuss with both parents and students. Meanwhile, some teachers in rural areas said using social media is impractical as illiterate parents cannot help their children. Another reminder asks all staff to use positive, non-violent methods of discipline. The school heads are to ensure that Dzongkha teachers and all teaching staff refrain from using corporal punishment. The notification said that research indicates children learn more effectively in a safe, fear-free environment. The notification stated that it will constantly monitor all schools and non-compliance will lead to administrative action. It looks like a similar letter was sent in September last year. For Sangay Chozom, this is Tanden Phuntsho for BBS News. To improve early detection and prevent the spread of diseases in the country, the Health Ministry installed a thermal scanner system at Paro International Airport. The system will quickly detect travelers with fever, a common symptom of diseases such as COVID-19, Ebola, and monkeypox. The thermal scanner Sentry MK4 checks passengers for high temperatures and alerts when it detects a fever. By identifying potential cases early, health officials can take swift action to prevent the spread of infections, particularly during pandemics. Health Ministry says this measure ensures effective disease control at the country's air entry points and strengthens public health security. It will be used only during the times of pandemic or epidemic. Whenever there is outbreak or epidemic in the region, then there will be recommendations from the Ministry of Health, the Technical Advisory Group. So they will recommend when to use thermal screening system. Having said that, thermal scanning system is not only the solutions or measures that we have at the point of entry. So along with this thermal scanning system, we will also have other, like, measures like having a small rapid test kit for that particular diseases. Health Ministry during the COVID-19 pandemic procured two similar machines but discontinued their use due to performance issues. COVID-19 pandemic, we had a similar device. We tried to use that one, but the sensitivity of that device was too high that it was not giving a very accurate readings. Sometimes we have had many incidents whereby even people not having fever were be detected by that very device. So eventually, I think we decided not to use during the last phase of the pandemic la. The system is worth 2.7 million ngultrum. Along with the scanner, an automated external defibrillator, AED, was handed over to health officials at the airport. The AED is a portable device used to treat sudden cardiac arrest. For Namgay Wangchuk in Paro, Sonam Pem for BBS News. The National Assembly will hold two public hearings in the coming months on the economic stimulus program and the public service delivery. The Economic and Finance Committee aims to update the public on ESP progress, challenges, and its impact on economic recovery. Meanwhile, the Good Governance Committee will assess service gaps and explore ways to enhance efficiency in local governance. One-day preparatory workshop was held on Tuesday for the committees to prepare for the public hearings. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. The Good Governance Committee is in Gelephu, meeting people to understand the issues and challenges they face while accessing public service. They will be meeting more people in other districts as well. བདེ་སྐྱིད་གླིང་གི་གནས་སྟངས་ལུ་གསུངས། Here in Dekiling, services are delivered by the concerned agencies. However, amenities such as computers have become outdated, taking about an hour to start. Additionally, people shared that lack of human resources, the absence of Gedong, and slow internet speed are affecting service delivery. དེ་གིས་སྦེ་འོང་ཚུགས་པ་ལུ་ཏེ་དེ་སྦེ་དགོཔ་མས་ཟེར། The government will then be working to address these issues. Moreover, the recommendations will be put up to the parliament following the public hearings to improve public service delivery. Meanwhile, the Economic and Finance Committee did not share any details about the public hearing concerning the economic stimulus program. The hearing on public service delivery will be held in August, and ESP public hearing will be organized on 16th May. With additional information from Karma Wangdi, this is Kinzang Lhaden, BBS News. Last year, the country's orange exports surged to nearly 20,000 metric tons, generating over 760 million ngultrum. This is an increase of more than 30% compared to 2023. The export would have been more if not for the shortages of wooden boxes and double toll payments in India the exporters faced. According to Bhutan Trade Statistics, oranges were the country's second most exported agricultural commodity. In 2023, Bhutan exported over 15,000 metric tons of oranges to India and Bangladesh, generating nearly 600 million ngultrum. Oranges were exported through eight different gateways. They were exported via Gelephu, Nganglam, Phuentsholing, Samdrup Jongkhar, Samtse, Sangay Chhoeling in Samtse, Jomotsangkha in Samdrup Jongkhar, and Lhamoizingkha in Dagana. Last year, Gelephu exported the highest quantity with over 9,600 metric tons, worth more than 385 million ngultrum. This was followed by Samdrup Jongkhar, which exported more than 2,500 metric tons of oranges, worth more than 100 million ngultrum. The report indicated that delays in payments from the exporters to sawmills for wooden boxes disrupted production. In response to delayed payments, box deliveries were withheld until full payments were received, leading to shortages of wooden boxes and affecting overall export. Moreover, the suspension of FASTag for Bhutanese vehicles traveling through India resulted in double toll payments, thereby increasing overall logistical costs. FASTag is an Indian electronic toll collection system. Exporters also reported insufficient Indian rupees to cover their expenditure in India due to restrictions imposed by the Royal Monetary Authority on availing rupees. To address these challenges and ensure the smooth conduct of orange exports, the Department of Agricultural Marketing and Cooperatives will be conducting a meeting before the orange export season. On the other hand, the country imported over 370 metric tons of oranges from India, worth more than 45 million ngultrum. With additional information from Jamyang Lodey, Deki Lhazom for BBS News. Bhutan has committed 750 million ngultrum over the next decade to protect its tiger population and strengthen conservation efforts. Under the Tiger Action Plan 2024 to 2033, launched last year, initiatives such as anti-poaching patrols, habitat preservation, and community awareness programs are being implemented. Last year, over 46 million ngultrum has been allocated. Following the expiry of the 2018-2023 action plan, the new action plan adopts a holistic strategy. It focuses on strengthening anti-poaching patrols, habitat conservation, community awareness programs, and scientific research to support the country's tiger population. Officials from the Nature Conservation Division say this plan aligns with Bhutan's commitment to biodiversity protection under the country's Gross National Happiness philosophy. From the 46 million ngultrum allocated last year, various activities such as awareness programs, training, and the implementation of the Spatial Monitoring and Reporting Tool or SMART patrolling system were carried out. Further, more than 240 forestry officials have received training in wildlife crime investigation, while 24 field offices have enhanced their anti-poaching capabilities through improved patrolling and intelligence-led operations. While conservation efforts are underway, officials say human-tiger conflict remains a significant challenge. Last year alone, nearly 70 domestic animals were reported killed by tigers. While the department has introduced measures such as compensation schemes and electric fencing to mitigate losses, officials say balancing wildlife protection and community livelihoods remains a major concern. Looking ahead, the conservation plan for this year includes expanding SMART patrols, increasing infrastructure support for anti-poaching, and integrating more tiger sites under the Conservation Assured Tiger Standards or CATS. It is a global accreditation scheme that sets minimum standards for effective management of tiger conservation areas, encouraging countries to improve management practices and contribute to increasing tiger populations. Bhutan saw a significant rise in its tiger population from 103 in 2015 to 131 in 2022. Tigers hold immense ecological and cultural significance in the country. As apex predators, they play a crucial role in maintaining the balance of forest ecosystems by regulating prey populations. Their presence is also deeply rooted in Bhutanese spiritual beliefs, with tigers being revered in local folklore and religious traditions. For Kinley Bidha, Deki Lhazom for BBS News. Bhutan is expected to receive more rainfall by 2060. This is according to the Climate Change Projection Report 2024 of the National Centre for Hydrology and Meteorology. The northern, central, western and southwestern districts are expected to experience the significant increase, while the east and southeast will see relatively less change. The report states that the major economic sectors such as agriculture, hydropower and water supply, and construction, which contribute significantly to the country's gross domestic product, are under threat due to climate change. June to September is the monsoon season in Bhutan, which receives more than 70% of the annual rainfall. Among the monsoon seasons, the highest increase is likely in June and July. The report stated that central to western parts of the country are expected to receive increased monsoon rainfall. Samtse is projected to have the highest increase. Adjoining southern districts are also likely to see substantial increases. This, the report says, could elevate the risk of floods and related disasters. However, the potential decrease in precipitation in some places in eastern and southeastern parts of the country raises concerns for probable seasonal drought and water scarcity. The temperature is projected to increase across the country in over several decades or by 2100. Last year, Gasa recorded the highest number of rainy days. However, the southern part of the country received more rainfall overall, with Phuentsholing receiving the highest. According to the report, Bhutan received increased rainfall over the years, raising concerns about risk of floods and related events in the long run. The report calls for critical need for robust adaptation and mitigation strategies as outlined in the country's climate action policies. Kinzang Lhaden, BBS News. The Royal Audit Authority found significant deficiencies and lapses in the construction of 150 beds mother and child hospital in Thimphu. The financial audit was conducted between 2022 and 2023. The 1.5 billion ngultrum hospital, funded by the Government of India, was inaugurated last year. The project was implemented by the Department of Medical Supply and Health Infrastructure. The financial audit report revealed that the Department of Biomedical Engineering made excess payment of more than 53 million ngultrum to the contractor. The project manager said it was a computation error or a calculation error. During the verification, the audit found a mismatch between the value of work done and the amount paid to the contractor. Excess payments amounting to nearly 28 million ngultrum were also reported on account of the contractor's claim for increased quantities of work at the site. Inadmissible payment of some 9 million ngultrum was made for reinforced cement concrete rabses. The payment was made by calculating individual item costs instead of following the bill of quantities rates or contract rates, violating contract rules. It also revealed that a payment of more than 155 million ngultrum was approved for substituted items with unusually high rates from a Bhutanese subcontractor. The contract required the contractor to submit analyzed rates for changes before work begins, but this process was not followed. The project management also failed to negotiate the rates. Payment was instead approved based on rates submitted after the work was completed. The report also highlights payments for work not done, wasteful spending on dismantled items, and payments made for critical systems without proper reports. The contractor has been asked to pay 60 million ngultrum as a recovery amount in installments to the audit. The contractor has agreed to pay 5 million by the end of this month. The contractor has requested to pay the remaining amount in 10 installments, which is yet to be finalized. The report said the dealing and supervising officials did not do their job properly, and there was a lack of proper internal control system within the department. The report recommends recovering the excess funds and taking administrative action against those responsible. With camera person Chile Norbu, Sonam Yuden for BBS News. That's all for this week. Thank you for joining us. See you next time with yet another edition of Bhutan This Week. Until then, this is Kinzang Lhaden saying goodbye. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Mr. Phuntsho Wangdi, blood group B positive, 31 years, from Shaba under Paro Dzongkhag, is suffering from end-stage renal disease since November 2021. His immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and B positive are requested to call 17576956 or 17631187 for kidney donation. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of premium quality paper carry bags. Bidding documents can be downloaded from their website www.bdfl.bt, and it must be submitted within 7th of April 2025 before 12 noon, and it will be open on the same day at 2:30 PM. For more details, please email at office.assistant@bdfl.bt during business hours. Mr. Chado Namgyal, blood group O positive, 29 years, from Waje of Jena Gewog under Wangdue Phodrang Dzongkhag, is suffering from end-stage renal disease since November 2024. His immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 77733335 or 17630160 for kidney donation. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Royal Monetary Authority of Bhutan invites sealed bids from interested and eligible national bidders for supply and delivery of souvenirs. A complete set of bidding document can be purchased from the Department of Administration and Finance, Head Office, RMA, or can be downloaded freely from www.rma.org.bt. Bids must be addressed to the Director, Department of Administration and Finance, and submitted within 28th of April 2025 before 11 AM, and it shall be open on the same day at 11:30 AM. Interested and eligible bidders may contact Administration Section at 02323111 or extension number 102 or 126 during office hours for further information. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of staff uniforms. Bidding documents can be downloaded from their website www.bdfl.bt and it must be submitted within 3rd of April 2025 before 12 noon, and it will be open on the same day at 2:30 PM. For more details, please email at office.assistant@bdfl.bt during business hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and welcome to the English news of the BBS. I am Yeshi Gyaltsuen. In our top stories, safety concerns escalate on Thimphu's Chubachu Jungzhina Expressway following frequent vehicle accidents. Khotokha Valley planned for ecotourism development, aiming economic boost without disrupting black-necked crane habitat. And Pema Gatsel's Denchi Town pushes for school as parents and children struggle with long commutes. Now the details. A recent car accident on the four-lane Chubachu-Jungjina Expressway in Thimphu has once again highlighted growing concerns over safety on this route. The incident, which occurred late Friday night, involved a 27-year-old driver losing control of his vehicle and crashing into a streetlight pole. This is where the accident occurred on Friday here at Zulukha. The road between Chubachu and Jungjina is prone to accidents, especially collisions with streetlight poles. Authorities link these incidents to speeding, distracted driving, and alcohol consumption, primarily occurring at night or early morning. Currently, dividers are installed only in select sections of the road, leaving streetlight poles exposed in most stretches. Residents expressed concerns about speeding of vehicles along the route and called for the installation of additional speed bumps. They said speeding is one of the main reasons for frequent accidents in the area. Meanwhile, other residents blame the placement of street lights in the middle of the expressway for the accidents. ཕྱི་རུ་གནམ་མེད་ས་མེད་ཨ་ནི་ག་རི་བཏང་ནི་མེད་ལགས། ཏེ་ཕྱི་རུ། I do not usually drive at night, but when I'm on the road during the day, I often notice broken or missing street lights along the road. As for road dividers, they have their benefits, but ultimately, safe driving comes down to our own responsibility as drivers. ཏེ་མ་གཞི་གི་འདི་ལེགས་ཤོམ་འདི་འགྱོ་ནི་བཟུམ་ཅིག་མཐོངམ་མས་ལགས། ཏེ་དེ་འབདཝ་ད་ཅིག་འདི་རང་དེ་ཡོདཔ་ཚུ་ར་རག་ལས་པས་ཟེར་ཞུ་ནི་ལགས། To prevent such accidents, the authorities have not only put in place necessary infrastructure, but are also planning to further improve safety on the route. Authorities have plans to extend dividers along the entire route. These dividers are expected to reduce the impact of accidents by providing a physical barrier that could help mitigate collisions. Additionally, there are plans to install reflective markers on streetlight poles at eye level, aimed at enhancing visibility for drivers, particularly at night. To remind drivers to slow down, authorities have also installed a speed bump and two speed detectors along the road. They have also reinforced the importance of responsible driving, stressing that even with proper infrastructure in place, it is ultimately the driver's responsibility to maintain control of their vehicle and be aware of the potential risks. Regular checks for expired licenses, impaired driving, and speeding are carried out, but authorities highlight that these measures can only do so much. While authorities work to make this road safer through increased awareness, stricter enforcement, and more public education, authorities say it is also every driver's responsibility to ensure the safety of the drivers themselves and that of others. With camera person Namgay Wangchuk, Dharma Samten Wangda, BBS News. A vehicle accident on Friday at Mebisa along the Thimphu-Phuentsholing highway claimed the lives of three men. The incident occurred around 3:30 p.m. below the waterfall in the area when the vehicle veered off the road while traveling from Thimphu to Phuentsholing. Two of the victims died on the spot and the third succumbed to injuries while being transported to Thimphu Hospital. Police said the case is under investigation. The people of Khotokha in Wangdue Phodra's Jina Gewog are eagerly waiting for the transformation of their area into a tourist destination. A feasibility study showed the valley's potential for ecotourism. If the plan is approved, the valley will be developed into a community-based ecotourism camp. While the valley serves as a crucial winter habitat for black-necked cranes, the local community is eager to transform the area into a tourist destination without disrupting its ecological balance. Nestled in the serene valley surrounded by majestic mountains and a pristine environment, Khotokha's untouched landscape offers a glimpse of nature's unspoiled beauty and its rich ecosystem. Driven by public interest, a feasibility study for a community-based ecotourism camp was conducted earlier this month with community participation. The study confirmed the area's potential for tourism. With no significant history of tourism, these landscapes hold immense potential for sustainable ecotourism. Besides its natural beauty, Khotokha is home to ancient monasteries, sacred sites, and historical landmarks. Local consultations were held with key stakeholders, including Gewog and district administration officials, community members, and sector representatives. The community welcomes the initiative with enthusiasm and pride. ཁོ་ཐ་ཁ་ལུ་ལྟ་བཤལ་གྱི་ཏེ་ལས་རིམ་ཅིག་འོང་དོ་ཟེར་ཏེ་གོཝ་ཅིན་ཏེ་སེམས་ཨོ་མེམ་ཡེ་དགའ་དོ་ཡོད་ཟེར་ལགས། We were all excited as soon as we heard the news about Khotokha becoming a tourist destination. Our excitement comes from the fact that our community will be able to maintain good health and hygiene. Additionally, we will no longer have to travel far to the market to sell our products. We can sell them right at our doorstep. ཁྲོམ་ཁ་ལས་མར་བཙོང་པར་འགྱོ་མ་དགོ་པའི་གི་གོ་སྐབས་ཅིག་ཤར་ནི་མས་ཟེར་མནོ་ཡི་ཟེར་ལགས། བརྟག་དཔྱད་ལས་བརྟེན་ཏེ་སྦེ། There is great potential for generating a good income through tourism in our area. For instance, even setting up a guest house can become a source of income. I find this incredible. As a result, everyone in our community is happy and eagerly waiting for tourism-related activities to begin. We have seen other places develop through tourism, and we hope to improve our livelihoods in the same way. བསམ་པའི་ལེགས་ཤོམ་འདུག་ཟེར་ཞུ་ནི་ལགས། So far, the district administration received four proposals for homestays and one proposal for a guest house in the community. ཏི་རུ་ཟེར་རུང་ཏེ་ད་ད་ནི་སྐྱེ་བ་རྐྱངམ་ཅིག་ར་ཨིན་ཟེར་ཞུ་ནི། Currently, our primary income source is potato farming. Tourism would greatly benefit our community. Some neighbors plan to set up homestays, and if they succeed, I'm considering starting one too. རོགས་བཟོ་ས་ད་ཏེ་ང་ཡང་ཨ་ནི་སྦེ་ཚར་ཅིག་ལེགས་ཤོམ་སྦེ་འགྱོ་བ་ཅིན་ཏེ་བཟོ་ནི་གི་མནོ་བསམ་སྦོམ་ར་ཡོད་ལགས། གཞུང་གི་འཆར་གཞི་འབད་རུང་ཨའུ་ཁོ་ཐང་ཁ་ལུ་འབད་བ་ཅིན་འོས་འབབ་འདུག། ཁོ་ཐང་ཁ་ལུ་ཨ། We have high expectations for tourism activities if the government plans to initiate them in the Khotokha area. We would be delighted if this tourism initiative is started as soon as possible. We understand that implementing tourism activities would bring significant changes to our community. ཏེ་ཨ་ནི་ཁ་ལུ་ཏེ་མི་གི་གནས་སྟངས་ཡང་འགྱུར་བཅོས་ཡང་འོང་ཟེར་མི་ཅིག་ང་བཅས་ཀྱིས་ཨ་ནི་སྦེ་ཧ་གོ་ཡི་ལགས། However, the core area of the valley falls under the Ramsar protected area and serves as a winter habitat for black-necked cranes. The district administration plans to collaborate with the Department of Tourism, Royal Society for Protection of Nature, Department of Forests and Park Services, and other stakeholders to ensure tourism development does not affect this crucial habitat. An official from the district administration confirmed that development work will proceed with careful consideration of environmental and cultural significance. This approach is most probably going to take note of all the environmental and the cultural aspects, in the sense, like, we will be very mindful while implementing the project that we do not really, you know, disturb the area that is under the protected, what you say, protected sites, and also be very mindful of, you know, the cultural conservation and preservation, you know, regulations. Site development will include trail construction, homestays, hotels, and a black-necked crane observation center. The project will be funded under the Local Area-Based Potential Economic Development Initiative of Europe with technical support from Particip and Helvetas Bhutan. Officials expect to complete the project and become functional by next year. With road access, Khotokha is approximately 30 kilometers from the district center. As Khotokha prepares for this transformation, the community remains committed to balancing economic opportunities with environmental preservation. For Changa Dorji in Wangdue Phodrang, this is Kinzang Lhaden, BBS News. As the country faces the rising threat of non-communicable diseases or NCDs, the Health Ministry is now equipping religious leaders with the knowledge and skills to reduce preventable health risks. During the last two days, health coordinators from the Central Monastic Body and the Choedey Lhentshog across six eastern districts took part in an NCD prevention training in Samrup Jongkhar. Unlike their usual role in religious teachings, the monks and nuns in the training focused not on spirituality but on learning about non-communicable diseases such as diabetes, cardiovascular diseases, and cancer. The health experts spoke about dangers of unhealthy diets, lack of exercise, smoking, and drinking too much alcohol. They explained how small changes, such as eating more fruits and vegetables, being physically active, and avoiding tobacco and alcohol, could help prevent these diseases. ཏེ་བུ་ཉམས་མེད་པའི་གི་ནད་གཞི་སྣ་ཁ་མ་འདྲཝ་ལེ་ཤ་འདུག་ལགས། ད་འདི་ཚུ་ཏེ་ད་རིས་ We will introduce a monthly session on non-communicable diseases in our Dratsa. NCDs are increasing in our country, so the religious institutes will interact with the community to bring down the cases. མེད་པའི་གི་ནད་གཞི་འདི་ཏེ་ཡར་འཕར་འགྱོ་བའི་སྒང་ཨིན་པས། ད་ནི་ཏེ་མར་ཕབ་ཚུགས་ཚུགས་ག་དེམ་ཅིག་ཕབ་ཚུགས་ཚུགས། ཏེ་ཆོས་ཀྱི་ཁ་ཐུག་ལས་སྦེ་གསོ་བ་དང་རིགས་འགྲེ་བའི་གི To prevent the diseases, we, with the support from health officials, provide awareness to the general public on NCD. It will be beneficial if we can also create awareness to the community. མི་སྡེ་ནང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་བླམ་ཆོསཔ་ཚུ་གིས་ཏེ་ འོང་འབབ་འདི་ར་ཏེ་གཞན་ལུ་ཕན་བཏགས་ནི་འབདཝ་སྨོ་ཤིག་ལགས། ཏེ་ང་བཅས་ཀྱིས The purpose of religious figures is to serve and uplift others. While we may not always be able to offer financial assistance, we can educate and raise awareness. Let us focus on increasing awareness of NCDs to help reduce their prevalence. ཌའི་བི་ཊིསི་གཅིག་རྐྱབ་གཉིས་རྐྱབ་ལ་ཟེར་ཧ་ལམ་ཌེཌ་ཕེལ་འགྱོ་བཏུབ་པས། དེ་བཟུམ་སྦེ་ང་བཅས་ར་ནཱ་གི་ཁྲག་ཤུགས་བལྟ་ནི་ཚུ་ལཱ་མེདཔ་སྦེ་ཏེ་བཟོ་ཚུགས་པའི་རེ་བ་དང་སྨོན་ལམ་ཏེ་ང་རའི་ཁ་ཐུག་ལས་ཞུ་དོ་ཞུ་ནི་ལགས། The World Health Organization and the Health Ministry funded similar programs for monks and nuns in other parts of the country. As the monks and nuns return to their institutions, they carry with them the knowledge to combat silent diseases affecting their communities. By integrating health education in their teachings, they not only aim to safeguard their spiritual well-being, but also empower people to lead healthier lives. For Kinley Wangchuk in Samdrup Jongkhar, this is Sangay Chezom for BBS News. Denchi town in Pema Gatshel is currently without a school, with children from the town and surrounding areas having to walk to nearby schools. It has become a significant challenge to both parents and children. The issue was raised during the Dzongkhag Tshogdu on Friday, where the district council proposed to establish an extended classroom facility for children up to class 3. A few years ago, the district administration moved to the new Duk Mijur Dechen Dzong, and people came to live in the nearby developing town of Denchi. However, a school has not yet been built there. Currently, 55 children living in Denchi town and nearby areas travel about 5 kilometers daily to Khar Middle Secondary School and Yalang Primary School. Local leaders raised concerns during the Dzongkhag Tshogdu, stating that without a school, the civil servants may be discouraged from staying in the district. གཙོ་བོ་ར་གནམ་བྱཱར་ཆར་ཆུ་འབད་བའི་སྐབས་ལུ་ཨ་ལུ་ཆུང་ཀུ་འདི་ཚུ་ལུ་སྟབས་མ་བདེཝ་བྱུང་སྲིད་ནི་མས། དང་པ། First of all, there are difficulties during the summer for young children. Secondly, civil servants with children may be reluctant to move here because there is no school in town. ཨ་ལུ་སྐྱེ་དགོ་མནོ་མི་ཨ་ནི་བཟུམ་འདི་ཚུ་གིས་ནཱ་ལུ་བྱོན་མི་ཚུགས་ནི་མས། དེན་ཆི་གི་ཁྲོམ་འདི་ཡར་རྒྱས་འགྱོ་དགོ་པ་ཅིན་འདི་ནང་ལུ་མི་ལུ་དགོ་པས་ཟེར་ཞུ། If Denchi town is to grow, we need people to live here. With a school, parents would be more likely to stay and landowners would start building homes. This will drive the town's development. ཁྲོམ་འདི་ཨ་ནི་སྦེ་ཡར་རྒྱས་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། The local leaders said that if the government cannot allocate a separate budget for the school, the Gewog offices would contribute to setting up an extended classroom. Responding to the local leaders' proposal, the Chief District Education Officer explained that the district administration lacks the authority to approve it. Based on statistics, establishing a ECR here is feasible. However, setting up a new school requires submitting a request to the Education Ministry through the district administration. Work can only begin once we receive approval. The Dzongkhag Tshogdu unanimously decided to write to the Ministry of Education and Skills Development, hoping for approval this year. The community remains hopeful that if the ministry approves the proposal, it will not only improve children's access to education, but also contribute to the town's growth. For Thinley Dorji in Pema Gatshel, Sangay Dema, BBS News. Broken water pipes and makeshift repairs have been a common struggle for the residents of Tading and Samtse. With the Gewog's only plumber having moved away, villagers often had no choice but to fix the pipes themselves, sometimes using rubber tubes or even bamboo as temporary solutions. But now that challenge is being addressed thanks to a 5-day training organized by the Tarayana Foundation. अन्त हामीले चाहिँ के भन्छ, स्ट्रेनर भन्छ। तर तपाईँहरूले बुझ्नु The program is part of the International Climate Initiative, or IKI project, aimed at improving local livelihoods by addressing two major challenges: securing water resources and managing human-wildlife conflicts. The participants, who include farmers, school representatives, and a monk, learned not only how to connect pipes and repair leaks, but also how to protect and maintain water sources. हामीलाई चाहिँ यो ट्रेनिङ गरेर, प्लम्बर ट्रेनिङबाट धेरै फाइदा हुने देखिएको छ। The training is proving very helpful for us. The plumber we had before left for Thimphu, but now we feel confident that we can do this work ourselves when needed. कस्तो गर्नुपर्ने, पानीको बारेमा हो योहरू सबै सिक्नु सकेको छ। हामीले पाइपहरू लिकेज फुटेको छ भने ट्युबले बान्थ्यो, अन्त अब बेसी नै त्यो Earlier, we used rubber tubes to patch up broken pipes, and when things got worse, we even used bamboo. But now, with proper training and equipment, we know how to properly join and repair pipes. फाइदा हुने रहेछ, किनकि जोड्नु पनि सजिलो रहेछ, काम गर्दा पनि सजिलो, त्यहाँदेखि लङ लास्टिङ हुने रहेछ त्यसले चाहिँ। According to officials of the Tarayana Foundation, this initiative was born out of necessity, as previous trained plumbers have either aged or moved away. ཧེ་མ་གི་སྦྱོང་བརྡར་ཐོབ་མི་འདི་ཚུ་རུང་ལོ་ན་རྒས་ཤོས་རྒས་ཤོས་སྦེ་འགྱོ། As we worked on water tank construction and protection projects, we realized that such training was crucial for the villagers. Many of them even requested it, so we provided them with 5 days of plumbing training. ཏེ་འདི་ང་བཅས་ཉིནམ་ལྔ་གི་ཊེ་ནིང་འདི་ཨ་ནི་ཕུལ་དོ་ཟེར་ཞུ་ནི་ལགས། ཨེལ་བོ་བཟོ་རུང་བཟོ་ལཱ་འབད་ཐངས་ཀྱི་འདི་ཨ་ནི་ཇོ་ཡིན་རྐྱབ་ཐངས་ཀྱི་འདི་ཨ་ནི་ཅོག་ཅིག་སྦེ་ར། Most of the newly trained plumbers are representatives of Tading Gewog's 10 water committees. This means their skills won't just benefit individual households, but entire communities. Alongside their training, they also receive essential plumbing toolkits, gumboots, and gloves, giving them both the knowledge and equipment to get to work. The next time a pipe bursts in Tading, villagers won't have to rely on makeshift fixes. They will have trained hands ready to get the job done. For Pasang Dorji in Samtse, Karma Samten Wangda, BBS News. A reminder of the headlines. Safety concerns escalate on Thimphu's Chubachu Jungzhina Expressway following frequent vehicle accidents. Khotokha Valley planned for ecotourism development, aiming economic boost without disrupting black-necked crane habitat. And Pema Gatsel's Denchi town pushes for school as parents and children struggle with long commutes. In the weather forecast from the NCHM, partly to mostly cloudy weather is expected across the country, with isolated light rainfall in a few places over the next 3 days. Gusty winds are likely over isolated places of northern, western and central parts of the country during this period. Well, that is all from the newsroom. You can catch all our stories on our website and social media platforms. Thank you for joining us. Take care. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17th anniversary giveaway. Recharge, stay connected, and win big. Mr. Phuntsho Wangdi, blood group B positive, 31 years, from Shaba under Paro Dzongkhag, is suffering from end-stage renal disease since November 2021. His immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and B positive are requested to call 17576956 or 17631187 for kidney donation. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of premium quality paper carry bags. Bidding documents can be downloaded from their website www.bdfl.bt, and it must be submitted within 7th of April 2025 before 12 noon, and it will be open on the same day at 2:30 p.m. For more details, please email at office.assistant@bdfl.bt during business hours. Mr. Chado Namgyal, blood group O positive, 29 years, from Waje of Chena Gewog under Wangdue Phodrang Dzongkhag, is suffering from end-stage renal disease since November 2024. His immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 77733335 or 17630160 for kidney donation. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at A very warm welcome to our weekly news magazine program, Bhutan This Week, with me, Kinzang Lhaden. Our top stories this week. His Majesty the King graces passing out parade of 2024 Gyalsung batch. National Assembly to hold public hearings on economic stimulus program and public service delivery. And audit reveals excess payments and financial irregularities in Thimphu's Mother and Child Hospital construction. His Majesty the King graced the passing out parade ceremony of the 2024 batch of the Gyalsung training program at Jamtsholing, Samtse. His Majesty addressed Gyalsups across all four academies, Jamtsholing, Khotakha, Pemathang and Gyalpozhing from Jamtsholing. His Royal Highness Prince Ugyen Jigme Wangchuck graced the parade at Khotakha, while Prime Minister Tshering Tobgay and Chief Justice Chogyal Dago Rinzin attended the parades at Gyalpozhing and Pemathang, respectively. The ceremony was also attended by Lubis from the Central Monastic Body, cabinet ministers, armed forces officers, senior government officials and foreign dignitaries. Families of Gyalsups were invited to the four academies to join in the celebration of this significant event. Gyalsung is a fundamental duty required of every Bhutanese citizen in line with the fundamental duties enshrined in Article 8.1 of the Constitution. His Majesty the King announced the introduction of Gyalsung during the 112th National Day on 17th December 2019, with a vision to empower all Bhutanese youth to participate in the process of nation building and to further enhance the security, peace, unity, harmony, and sovereignty of the nation. Bhutan's national service is unique in that His Majesty the King commanded the establishment of Gyalsung as part of a long-term national transformation rather than as a response to a crisis or security threat. This initiative is designed to equip Bhutanese youth with the capabilities needed to succeed in an ever-changing world. The passing out parade marked the completion of training for 1,690 young men and women of the 2024 second cohort Gyalsung batch, transitioning them from cadets to full-fledged Gyalsups. The training program, which began on 15th December 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, Gyalsups engaged in sessions on national education, Bhutanese history, domestic security, Cheshe Lerim, and leadership skills. Of the 1,690 Gyalsups in the second cohort, 475 trained at Pemathang, 245 at Gyalpozhing, 485 at Khotakha, and 485 at Jamtsholing. With the completion of the second cohort, a total of 3,691 Gyalsups have now been trained under the 2024 batch. The 2025 batch will follow a similar training structure, with its first cohort beginning training on 1st of April 2025. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects, including the construction of Gyalsung academies. Tanden Phuntsho, BBS News. The Education Minister sent a reminder to all schools across the country to stop using social media for assigning homework. This decision aims to address high screen time among students amid growing concern about its impact on physical and mental health. The notification is dated 28th March 2025. The letter, signed by the Education Minister, has 13 points or reminders. One of the reminders say teachers must assign and communicate homework in the school itself. Use of social media for this purpose to be discontinued immediately to maintain clarity and consistency. Other information requiring parents' attention may still be circulated in class group chats. BBS spoke to some parents, but they refused to come on camera. It will be very helpful if the government can make teachers implement this. When teachers assign them homework through phones, children engage more in other activities rather than doing their homework. Children also tend to spend extra time to the phone even when they are done with their homeworks. དཔེ་ཆ་ལ་ལྷབ་ལས་ཏེ་མོ་བཱའིལ་ལྟ་ནི་མངམ་སྦེ་ཟེར་ཞུ་ནི་ཨིན་ལགས། ཁྱིམ་ནང་ས་སྐྱེལཝ་ད་ལུ་ཧོམ་ཝརཀ་སྐྱེལཝ་ད་ལུ་ད་ཧེ་མ་བཟུམ་སྦེ། It would be beneficial if teachers could return to assigning homework at school, as they did previously, by having students write questions in their books. མོ་བཱའིལ་ཚུ་ད་ལུ་ད་ནཱ་ཅིག་ནཱ་ཁྲོམ་ཁར་སྡོད་མི་ཚུ་ལུ་འབདཝ་ད་འདི་སྟབས་བདེ། ཊེ་ལི་གརམ་ནང་བཀལ་འབདཝ་ད་ལུ་ལགས། When homework is sent through social media such as Telegram, an illiterate parent like me does not know what my children are doing with their phones. We do not know how to guide them. ལྟཝ་ད་ལུ་ཤེས་པས་མས་ལགས། Some teachers in urban schools said assigning homework through social media platforms is convenient. They said it saves class time, allowing them to focus more on teaching. It is also easy to interact and discuss with both parents and students. Meanwhile, some teachers in rural areas said using social media is impractical as illiterate parents cannot help their children. Another reminder asks all staff to use positive, non-violent methods of discipline. The school heads are to ensure that Dzongkha teachers and all teaching staff refrain from using corporal punishment. The notification said that research indicates children learn more effectively in a safe, fear-free environment. The notification stated that it will constantly monitor all schools and non-compliance will lead to administrative action. It looks like a similar letter was sent in September last year. For Sangay Chozom, this is Tanden Phuntsho for BBS News. To improve early detection and prevent the spread of diseases in the country, the Health Ministry installed a thermal scanner system at Paro International Airport. The system will quickly detect travelers with fever, a common symptom of diseases such as COVID-19, Ebola, and monkeypox. The thermal scanner Sentry MK4 checks passengers for high temperatures and alerts when it detects a fever. By identifying potential cases early, health officials can take swift action to prevent the spread of infections, particularly during pandemics. Health Ministry says this measure ensures effective disease control at the country's air entry points and strengthens public health security. It will be used only during the times of pandemic or epidemic. Whenever there is outbreak or epidemic in the region, then there will be recommendations from the Ministry of Health, the technical advisory group. So they will recommend when to use the thermal screening system. Having said that, thermal scanning system is not only the solutions or measures that we have at the point of entry. So along with this thermal scanning system, we will also have other, like, measures like having a small rapid test kit for that particular diseases. Health Ministry during the COVID-19 pandemic procured two similar machines but discontinued their use due to performance issues. COVID-19 pandemic, we had a similar device. We tried to use that one, but the sensitivity of that device was too high that it was not giving a very accurate readings. Sometimes we have had many incidents whereby even people not having fever were be detected by that very device. So eventually, I think we decided not to use during the last phase of the pandemic la. The system is worth 2.7 million ngultrum. Along with the scanner, an automated external defibrillator, AED, was handed over to health officials at the airport. The AED is a portable device used to treat sudden cardiac arrest. For Namgay Wangchuk in Paro, Sonam Pem for BBS News. The National Assembly will hold two public hearings in the coming months on the economic stimulus program and the public service delivery. The Economic and Finance Committee aims to update the public on ESP progress, challenges, and its impact on economic recovery. Meanwhile, the Good Governance Committee will assess service gaps and explore ways to enhance efficiency in local governance. A one-day preparatory workshop was held on Tuesday for the committees to prepare for the public hearings. Public hearing is a meeting where government officials listen to the opinions, concerns, and suggestions of the public on important issues, laws, or policies. It allows citizens, experts, and stakeholders to share their views before decisions are made. The Good Governance Committee is in Gelephu, meeting people to understand the issues and challenges they face while accessing public service. They will be meeting more people in other districts as well. བདེ་སྐྱིད་གླིང་གི་གནས་སྟངས་ལུ་གསུངས། Here in Dekiling, services are delivered by the concerned agencies. However, amenities such as computers have become outdated, taking about an hour to start. Additionally, people shared that lack of human resources, the absence of Gedong, and slow internet speed are affecting service delivery. The government will then be working to address these issues. Moreover, the recommendations will be put up to the parliament following the public hearings to improve public service delivery. Meanwhile, the Economic and Finance Committee did not share any details about the public hearing concerning the economic stimulus program. The hearing on public service delivery will be held in August, and ESP public hearing will be organized on 16th May. With additional information from Karma Wangdi, this is Kinzang Lhaden, BBS News. Last year, the country's orange exports surged to nearly 20,000 metric tons, generating over 760 million ngultrum. This is an increase of more than 30% compared to 2023. The export would have been more if not for the shortages of wooden boxes and double toll payments in India the exporters faced. According to Bhutan Trade Statistics, oranges were the country's second most exported agricultural commodity. In 2023, Bhutan exported over 15,000 metric tons of oranges to India and Bangladesh, generating nearly 600 million ngultrum. Oranges were exported through eight different gateways. They were exported via Gelephu, Nganglam, Phuentsholing, Samdrup Jongkhar, Samtse, Sangay Chhoeling in Samtse, Jomotsangkha in Samdrup Jongkhar, and Lhamoizingkha in Dagana. Last year, Gelephu exported the highest quantity with over 9,600 metric tons, worth more than 385 million ngultrum. This was followed by Samdrup Jongkhar, which exported more than 2,500 metric tons of oranges, worth more than 100 million ngultrum. The report indicated that delays in payments from the exporters to sawmills for wooden boxes disrupted production. In response to delayed payments, box deliveries were withheld until full payments were received, leading to shortages of wooden boxes and affecting overall export. Moreover, the suspension of FASTag for Bhutanese vehicles traveling through India resulted in double toll payments, thereby increasing overall logistical costs. FASTag is an Indian electronic toll collection system. Exporters also reported insufficient Indian rupees to cover their expenditure in India due to restrictions imposed by the Royal Monetary Authority on availing rupees. To address these challenges and ensure the smooth conduct of orange exports, the Department of Agricultural Marketing and Cooperatives will be conducting a meeting before the orange export season. On the other hand, the country imported over 370 metric tons of oranges from India, worth more than 45 million ngultrum. With additional information from Jamyang Lodey, Deki Lhazom for BBS News. Bhutan has committed 750 million ngultrum over the next decade to protect its tiger population and strengthen conservation efforts. Under the Tiger Action Plan 2024 to 2033, launched last year, initiatives such as anti-poaching patrols, habitat preservation, and community awareness programs are being implemented. Last year, over 46 million ngultrum has been allocated. Following the expiry of the 2018-2023 action plan, the new action plan adopts a holistic strategy. It focuses on strengthening anti-poaching patrols, habitat conservation, community awareness programs, and scientific research to support the country's tiger population. Officials from the Nature Conservation Division say this plan aligns with Bhutan's commitment to biodiversity protection under the country's gross national happiness philosophy. From the 46 million ngultrum allocated last year, various activities such as awareness programs, training, and the implementation of the Spatial Monitoring and Reporting Tool or SMART patrolling system were carried out. Further, more than 240 forestry officials have received training in wildlife crime investigation, while 24 field offices have enhanced their anti-poaching capabilities through improved patrolling and intelligence-led operations. While conservation efforts are underway, officials say human-tiger conflict remains a significant challenge. Last year alone, nearly 70 domestic animals were reported killed by tigers. While the department has introduced measures such as compensation schemes and electric fencing to mitigate losses, officials say balancing wildlife protection and community livelihoods remains a major concern. Looking ahead, the conservation plan for this year includes expanding SMART patrols, increasing infrastructure support for anti-poaching, and integrating more tiger sites under the Conservation Assured Tiger Standards or CATS. It is a global accreditation scheme that sets minimum standards for effective management of tiger conservation areas, encouraging countries to improve management practices and contribute to increasing tiger populations. Bhutan saw a significant rise in its tiger population from 103 in 2015 to 131 in 2022. Tigers hold immense ecological and cultural significance in the country. As apex predators, they play a crucial role in maintaining the balance of forest ecosystems by regulating prey populations. Their presence is also deeply rooted in Bhutanese spiritual beliefs, with tigers being revered in local folklore and religious traditions. For Kinley Bidha, Deki Lhazom for BBS News. Bhutan is expected to receive more rainfall by 2060. This is according to the Climate Change Projection Report 2024 of the National Centre for Hydrology and Meteorology. The northern, central, western and southwestern districts are expected to experience the significant increase, while the east and southeast will see relatively less change. The report states that the major economic sectors such as agriculture, hydropower and water supply, and construction, which contribute significantly to the country's gross domestic product, are under threat due to climate change. June to September is the monsoon season in Bhutan, which receives more than 70% of the annual rainfall. Among the monsoon seasons, the highest increase is likely in June and July. The report stated that central to western parts of the country are expected to receive increased monsoon rainfall. Samtse is projected to have the highest increase. Adjoining southern districts are also likely to see substantial increases. This, the report says, could elevate the risk of floods and related disasters. However, the potential decrease in precipitation in some places in eastern and southeastern parts of the country raises concerns for probable seasonal drought and water scarcity. The temperature is projected to increase across the country in over several decades or by 2100. Last year, Gasa recorded the highest number of rainy days. However, the southern part of the country received more rainfall overall, with Phuentsholing receiving the highest. According to the report, Bhutan received increased rainfall over the years, raising concerns about risk of floods and related events in the long run. The report calls for critical need for robust adaptation and mitigation strategies as outlined in the country's climate action policies. Kinzang Lhaden, BBS News. The Royal Audit Authority found significant deficiencies and lapses in the construction of 150 beds Mother and Child Hospital in Thimphu. The financial audit was conducted between 2022 and 2023. The 1.5 billion ngultrum hospital, funded by the Government of India, was inaugurated last year. The project was implemented by the Department of Medical Supply and Health Infrastructure. The financial audit report revealed that the Department of Biomedical Engineering made excess payment of more than 53 million ngultrum to the contractor. The project manager said it was a computation error or a calculation error. During the verification, the audit found a mismatch between the value of work done and the amount paid to the contractor. Excess payments amounting to nearly 28 million ngultrum were also reported on account of the contractor's claim for increased quantities of work at the site. Inadmissible payment of some 9 million ngultrum was made for reinforced cement concrete rabsais. The payment was made by calculating individual item costs instead of following the bill of quantities rates or contract rates, violating contract rules. It also revealed that a payment of more than 155 million ngultrum was approved for substituted items with unusually high rates from a Bhutanese subcontractor. The contract required the contractor to submit analyzed rates for changes before work begins, but this process was not followed. The project management also failed to negotiate the rates. Payment was instead approved based on rates submitted after the work was completed. The report also highlights payments for work not done, wasteful spending on dismantled items, and payments made for critical systems without proper reports. The contractor has been asked to pay 60 million ngultrum as a recovery amount in installments to the audit. The contractor has agreed to pay 5 million by the end of this month. The contractor has requested to pay the remaining amount in 10 installments, which is yet to be finalized. The report said the dealing and supervising officials did not do their job properly, and there was a lack of proper internal control system within the department. The report recommends recovering the excess funds and taking administrative action against those responsible. With camera person Chile Norbu, Sonam Yuden for BBS News. That's all for this week. Thank you for joining us. See you next time with yet another edition of Bhutan This Week. Until then, this is Kinzang Lhaden saying goodbye. The Royal Monetary Authority of Bhutan invites sealed bids from interested and eligible national bidders for supply and delivery of souvenirs. A complete set of bidding document can be purchased from the Department of Administration and Finance, Head Office RMA, or can be downloaded freely from www.rma.org.bt. Bids must be addressed to the Director, Department of Administration and Finance, and submitted within 28th of April 2025 before 11 a.m., and it shall be opened on the same day at 11:30 a.m. Interested and eligible bidders may contact Administration Section at 02-323-111 or extension number 102 or 126 during office hours for further information. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of staff uniforms. Bidding documents can be downloaded from their website www.bdfl.bt and it must be submitted within 3rd of April 2025 before 12 noon, and it will be open on the same day at 2:30 p.m. For more details, please email at office.assistant@bdfl.bt during business hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter, for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17th anniversary giveaway. Recharge, stay connected, and win big. Mr. Phuntsho Wangdi, blood group B positive, 31 years, from Shaba under Paro Dzongkhag, is suffering from end-stage renal disease since November 2021. His immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive and B positive are requested to call 17576956 or 17631187 for kidney donation. The Bhutan Duty Free Limited invites sealed quotations from eligible Bhutanese suppliers with valid trade license for the supply of premium quality paper carry bags. Bidding documents can be downloaded from their website www.bdfl.bt, and it must be submitted within 7th of April 2025 before 12 noon, and it will be open on the same day at 2:30 p.m. For more details, please email at office.assistant@bdfl.bt during business hours. Mr. Chado Namgyal, blood group O positive, 29 years, from Waje of Chena Gewog under Wangdue Phodrang Dzongkhag, is suffering from end-stage renal disease since November 2024. His immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group O positive are requested to call 77733335 or 17630160 for kidney donation. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02322600 during office hours or visit our website at www.bbs.bt. Applicants who have already applied before are requested to reapply with updated documents. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at དམ་ཚིག་གསེར་དང་འདྲ་བའི་རྒྱན་ཆ་དང་། ལགས། ཏེ་ད་ད་ལྟོ་ཨའུ་སྲས་བསྟན་འཛིན་དབངམོ་དང་བསོད་ནམས་དབང་འདུས་ཀྱིས་འཐེན་ནི་ཡོད་པའི་གི་ཏེ་གླུ་གཞས་ཅིག་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ཨིན་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་དྲོ་པ་གི་ཆུ་ཚོད་7་དང་སྐར་མ་54་ཀྲིག་ཀྲི་བརྡུངས་ཏེ་ཡོད། ཐོ་རེ་ས་གནས་ཁག་ལས་ཕར་ལས་རིམ་ཉན་གསན་མི་ཆ་ཁྱབ་ཀྱིས་གླུ་གཞས་ཚུ་གི་གྲས་ལས་ཏེ་བུམོ་འཇའ་རིསམོ་ཟེར་བའི་གི་གླུ་གཞས་ཅིག་ཉན་གསན་གནང་། ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་8་ཀྲིག་ཀྲི་བརྡུང་སྟེ་ཡོད། གནས་ཚུལ་འདི་དོ་རུང་ཟླ་འོད་ཟེར་གྱིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་དགེ་ལེགས་མདའ་མདོ་སྟོད་སྒེར་ཚོང་ཁང་དང་འཁྲིལཝ་ད་བགོ་བཤའི་ཚོང་འབྲེལ་འཐབ་དོ་ཡོད་མི་ཚོང་སྡེ་ཚུ་ནང་ལུ་བགོ་བཤའི་ཁེབ་ས་དངུལ་ཀྲམ་ས་ཡ་60་དེ་ཅིག་བགོ་བཤའ་རྐྱབ་མི་ཚུ་གིས་མ་ལེནམ་ཡོད་ཟེར་མས། འབྲུག་ལུ་ཕན་ཐོགས་ཆེ་བའི་གི་མི་སྡེ་གོང་འཕེལ་གྱི་ལས་འགུལ་ཚུ་ནང་ལུ་རྒྱ་གར་གཞུང་གིས་ཁ་ཉིནམ་མ་དངུལ་ཤོག་ཐེངས་གཉིས་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གནང་ནུག། ཨའི་དང་ཨ་ལུ་གི་འཕྲོད་བསྟེན་ཡར་རྒྱས་ལས་རིམ་འགོ་བཙུགས་ཏེ་ཟླཝ་གཅིག་ནང་ར་རྒྱལ་ཁབ་ནང་འཁོད་ལས་ཨའི་6300་ལྷགཔ་ཅིག་ཐོ་བཀོད་འབད་ནུག། ད་གནས་ཚུལ་ཁ་གསལ། རྒྱལ་གཞུང་དགེ་ལེགས་མདོ་སྟོད་སྒེར་ཚོང་ཁང་དང་འཁྲིལཝ་ད་བགོ་བཤའི་ཚོང་འབྲེལ་འཐབ་དོ་ཡོད་མི་ཚོང་སྡེ་ཚུ་ནང་ལུ་བགོ་བཤའི་ཁེབ་ས་དངུལ་ཀྲམ་ས་ཡ་60་དེ་ཅིག་བགོ་བཤའ་རྐྱབ་མི་ཚུ་གིས་མ་ལེན་པར་ཡོད་ཟེར་མས། ཏེ་དེ་འབདཝ་ལས་ཚོང་སྡེ་གིས་བགོ་བཤའ་ཚུ་ནང་ལུ་མ་རྩ་བཙུགས་མི་ཚུ་གིས་རང་ལུ་ཐོབ་ཁུངས་ཡོད་མེད་ཚུ་བལྟ་དགོཔ་ཁག་ཆེ་ཟེར་མས། ཏེ་དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། བགོ་བཤའ་ཚོང་འབྲེལ་ནང་ཚོང་སྡེ་18་ཐོ་བཀོད་འབད་ཡོད་ས་ལས་ཚོང་སྡེ་15་གིས་བགོ་བཤའ་རྐྱབ་མི་ཚུ་ལུ་ད་ལྟོ་ཚུན་ཁེབ་ས་དངུལ་ཀྲམ་ཐེར་འབུམ་17་དེ་ཅིག་བྱིན་ཡོདཔ་སྦེ་གསལ་བསྒྲགས་འབད་ནུག། ཨིན་རུང་ཁེབ་ས་བརྒྱ་ཆ་1་དེ་ཅིག་བགོ་བཤའ་རྐྱབ་མི་ཚུ་གིས་མ་ལེན་པར་ཡོདཔ་ཨིན་མས། དེ་གི་ནང་ལས་འབྲུག་ཉེན་བཅོལ་ཚད་འཛིན་དང་འབྲུག་པི་ཨེན་བི་དངུལ་ཁང་ནང་ཁེབ་ས་མ་ལེན་པར་ཡོད་མི་དངུལ་ཀྲམ་ས་ཡ་16་རེ་ཡོདཔ་ཨིན་མས། ཏེ་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་ལས་འགོ་དཔོན་ཚུ་དང་འཁྲིལཝ་ད་དེ་བཟུམ་མའི་གནས་སྟངས་བྱུང་མི་འདི་གཙོ་བོ་ར་བགོ་བཤའ་རྐྱབ་མི་ཚུ་གི་རྒྱུད་ལུ་དངུལ་འབྲེལ་ཤེས་ཡོན་མེདཔ་ལས་བརྟེན་ཨིན་མས་ཟེར་བཤད་ཅི། ད་རུང་མ་རྩ་བཙུགས་མི་མང་ཤོས་ཅིག་གིས་ར་ལོ་ལྟར་གྱི་ཡོངས་ཁྱབ་ཞལ་འཛོམས་ཚུ་ནང་གྲལ་ཁར་མི་གཏོགས་དོ་ཡོདཔ་མ་ཚད་མ་རྩ་དང་འབྲེལ་བའི་བརྡ་དོན་ཚུ་དུས་མཐུན་འབད་དེ་མི་བཞག་པས་ཟེར་ཨིན་མས། ཏེ་བགོ་བཤའ་རྐྱབ་མི་ཚུ་གིས་རང་སོའི་བརྡ་དོན་མི་ཁུངས་ངོ་སྤྲོད་ལག་ཁྱེར་ཨང་དང་བརྒྱུད་འཕྲིན་ཨང་དེ་ལས་རྩིས་ཁྲ་ཨང་ཚུ་དུས་མཐུན་འབད་དོ་མེདཔ་ལས་ཁེབ་ས་སྤྲོད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། དེ་འབདཝ་ལས་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་གིས་ན་ཧིང་རྒྱལ་ཁབ་ནང་བགོ་བཤའ་རྐྱབ་མི་འབུམ་གཅིག་དེ་ཅིག་ཡོད་ས་ལས་993་གྱིས་ཁ་གསལ་ཚུ་དུས་མཐུན་བཟོ་ནུག། དེ་གི་ཤུལ་ལས་ཚོང་སྡེ་དྲུག་ནང་ཁེབ་ས་མ་ལེན་པར་ལུས་དོ་ཡོད་མི་གི་ཐོ་འདི་དངུལ་ཀྲམ་ས་ཡ་32་འབད་ས་ལས་ས་ཡ་23་ལུ་མར་ཕབ་སོང་ནུག། ཏེ་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་གིས་སླབ་མི་ནང་རྒྱལ་ཁབ་ནང་བགོ་བཤའ་རྐྱབ་མི་7000་གྱི་ཁ་གསལ་ཚུ་ཡང་དུས་མཐུན་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། དུས་ཅི་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་གིས་ཨིན་ཝེསི་ཊར་པོརོ་ཊེག་ཤཱན་ཕཱནཌ་ཟེར་མ་རྩ་བཙུགས་མི་ཚུ་གིས་ཁེབ་ས་མ་ལེན་པར་ལུས་དོ་ཡོད་མི་ཚུ་འཛིན་སྐྱོང་འབད་ནིའི་དོན་ལུ་ཐབས་ལམ་ཅིག་འགོ་བཙུགས་ནུག། ཏེ་ཐབས་ལམ་དེ་གི་འོག་ལུ་རྒྱལ་གཞུང་འགན་ལེན་རྡོ་གཏེར་བརྗེ་སོར་ཁང་གིས་བགོ་བཤའ་ཚོང་འབྲེལ་གྱི་ཚོགས་ཆུང་ལས་གནང་བ་ལེན་ཏེ་ཁེབ་ས་མ་ལེན་པར་ལུས་དོ་ཡོད་མི་མ་དངུལ་དེ་བགོ་བཤའ་ཚོང་འབྲེལ་ཡར་དྲག་གཏང་ནི་དང་དངུལ་འབྲེལ་ཤེས་ཡོན་གྱི་གོ་བརྡ་སྤེལ་ནི་ཚུ་ནང་ལག་ལེན་འཐབ་ནི་ཨིན་མས། ཨིན་རུང་བགོ་བཤའ་རྐྱབ་མི་ཚུ་གིས་ཁོང་རའི་ཐོབ་ཁུངས་ཚུ་ནམ་དགོཔ་ཅིག་ལེན་ཆོག་ནི་ཨིན་མས། ཏེ་ད་རེས་ཚུན་ཚོད་བགོ་བཤའ་གི་ཁེབ་ས་མ་ལེན་པར་ལུས་དོ་ཡོད་མི་ཚུ་ལཱ་གཞན་གྱི་དོན་ལུ་ལག་ལེན་འཐབ་མ་ཆོགཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལ་བི་ཏ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་རྒྱ་གར་གྱི་སྐུ་ཚབ་སུ་དར་ཀར་ད་ལའི་ལགས་ཀྱིས་ཁ་ཉིནམ་འབྲུག་ལུ་ཕན་ཐོགས་ཆེ་བའི་གི་མི་སྡེ་གོང་འཕེལ་གྱི་ལས་འགུལ་ཚུ་གི་དོན་ལུ་མ་དངུལ་ཤོག་ཐེངས་གཉིས་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གྱི་དངུལ་ཤོག་དེ་ཕྱི་འབྲེལ་དང་ཆེད་བཙུགས་བློན་པོ་ཌི་ཨེན་འབྲུག་ངེ་ལུ་རྩིས་སྤྲོད་ནུག། ཏེ་མ་དངུལ་དེ་རྩིཝ་ད་ད་ལྟོ་ཚུན་ཚོད་ལས་འགུལ་དེ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཐོབ་ཡོདཔ་ཨིན་མས། ཏེ་བློན་པོ་དང་སྐུ་ཚབ་གཉིས་ཐིམ་ཕུག་ལུ་ལས་འགུལ་གྱི་ས་གོ་ཚུ་ནང་ལུ་ལྟ་སྐོར་འབད་ཡོདཔ་ད་ལོ་ལྔའི་འཆར་གཞི་13པའི་གི་ནང་ལུ་རྒྱ་གར་གཞུང་གིས་ལས་འགུལ་དེ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་10བྱིན་ནི་སྦེ་ཁས་བླངས་འབད་ཡོདཔ་ཨིན་མས། ཨའི་དང་ཨ་ལུ་གི་འཕྲོད་བསྟེན་ཡར་རྒྱས་ལས་རིམ་འགོ་བཙུགས་ཏེ་ཟླཝ་གཅིག་ནང་ར་རྒྱལ་ཁབ་ནང་འཁོད་ལས་ཨའི་6300ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། ཏེ་ལས་རིམ་དེ་གི་འོག་ལུ་དཔལ་འབྱོར་དང་འབྲེལ་བའི་གི་སྟབས་མ་བདེཝ་ཡོད་མི་གི་ཨའི་དང་ཨ་ལུ་ལོ་2མན་ཆད་ཡོད་མི་ཚུ་ལུ་ཟླཝ་རེ་གི་འཐུས་དངུལ་ཀྲམ་སྟོང་ཕྲག་ཕྱེད་དང་གཉིས་གཉིས་རེ་ཐོབ་ནི་ཨིན་མས། ཏེ་ལས་རིམ་དེ་བརྒྱུད་དེ་ཨའི་ཚུ་གིས་གསོ་བའི་ཞབས་ཏོག་ཚུ་ལེན་ནི་དེ་དང་དོད་བསྐྱེད་བཅུག་ནི་གི་རྩིས་རྐྱབ་དོ་ཡོདཔ་ད་ཨའི་དང་ཨ་ལུ་གི་འཕྲོད་བསྟེན་ཡར་རྒྱས་ལས་རིམ་དེ་གིས་ཨ་ལུ་ཕོཝ་ནང་ཆགས་པའི་གི་ཉིནམ་ལས་འགོ་བཙུགས་ཏེ་ལོ་2མ་ལངམ་ཚུན་ཚོད་ཀྱི་ནང་ལུ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ནི་གི་དམིགས་ཡུལ་དེ་ཚུ་བསྐྱེདཔ་ཨིན་མས། ཏེ་ལས་རིམ་དེ་གི་དོན་ལུ་འཆར་གཞི་མ་འདྲཝ་ཚུ་ཡོདཔ་ད་ཏེ་ལས་རིམ་དེ་ཚུ་གི་གྲས་ལས་གཅིག་གནས་སྟངས་དང་བསྟུན་ཏེ་མ་དངུལ་བྱིན་ནི་གི་ལམ་ལུགས་དེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཨའི་6300ལྷགཔ་ཅིག་ཐོ་བཀོད་འབད་ས་ལས་4821མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་ཁ་གསལ་ཚང་སྟེ་འདུག་ཟེར་མས། ཨིན་རུང་ཁ་གསལ་ཚང་མི་ཨའི་ཆ་མཉམ་ལུ་མ་དངུལ་ཚུ་མ་བྱིན་པར་ཡོདཔ་ད་ཏེ་དེ་ལྷན་ཁག་གིས་བཀོད་མི་ནང་ལུ་ལཱ་འབད་དགོཔ་དང་བྱ་རིམ་སྒྲིག་དགོཔ་ཡོད་མི་ཚུ་ག་ར་འབད་ཚར་ཞིནམ་ལས་བྱུང་ཟེར་མས། ཏེ་ལས་རིམ་དེ་སྒོ་འབྱེད་འབད་ཞིནམ་ལས་ཚུར་ཏེ་སྟབས་མ་བདེཝ་དེ་ཚུ་ཨ་ཙི་རེ་ཐོན་ནུག། ཏེ་དེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་དྲི་བ་དྲིས་ལན་གྱི་སྐབས་ལུ་ལན་རྐྱབ་ཐངས་གུ་ལུ་གཞི་བཞག་སྟེ་མ་དངུལ་རྒྱབ་སྐྱོར་གྱི་དོན་ལུ་འོས་འབབ་ཡོད་མི་ཨམ་སྲུ་ལ་ལུ་ཅིག་འོས་འབབ་མེདཔ་སྦེ་མཐོང་ནུག་ཟེར་མས། ཏེ་ལས་རིམ་དེ་ནང་ཨམ་སྲུ་ཚུ་མ་དངུལ་རྒྱབ་སྐྱོར་གྱི་དོན་ལུ་འོས་འབབ་ཡོད་མེད་བལྟ་ནི་གི་དོན་ལུ་དྲི་བ་ཁལ་གཅིག་དྲིས་ཞིནམ་ལས་དབྱེ་ཞིབ་འབད་ཡོདཔ་ཨིན་མས། ཏེ་ལྷན་ཁག་གིས་གོ་བརྡ་སྤེལ་ཞིནམ་ལས་ཏེ་སྟབས་མ་བདེཝ་དེ་ཚུ་སེལ་ནི་གི་ལཱ་འབད་དོ་ཡོདཔ་ད་ལས་རིམ་དེ་གི་དོན་ལུ་Japan Social Development Fund གིས་འཛམ་གླིང་དངུལ་ཁང་བརྒྱུད་དེ་ཡུ་ཨེསི་ཌོ་ལར་ས་ཡ་གཉིས་དང་འབུམ་བརྒྱད་ལྷགཔ་ཅིག་རྒྱབ་སྐྱོར་འབད་ནུག། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསར་སྤང་ལུ་སེང་གེ་རྒེད་འོག་ལྟེ་བའི་གི་ལམ་དེ་རྩི་ནག་བཏང་ཚར་ཏེ་ཡོདཔ་ལས་འགྲོ་འགྲུལ་འབད་མི་ཚུ་གིས་ཉམས་དགའ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ཏེ་ལམ་རྩི་ནག་བཏང་ནི་གི་ལཱ་དེ་ཟླ་ངོ་གསུམ་གྱི་ནང་འཁོད་མཇུག་བསྡུ་ནི་སྦེ་ཡོད་མི་དང་བསྟུན་ཏེ་མི་སྡེ་དེ་ནང་ལུ་དཔལ་འབྱོར་གྱི་གོ་སྐབས་སྦེ་ཡར་དྲག་བཏང་ཚུགས་ནི་མས་ཟེར་མས། ཏེ་ལམ་དེ་སྤྱི་ལོ་2016ལུ་བསལ་ཚར་བའི་ཉིནམ་ལས་ཏེ་ད་རེས་ཚུན་ཚོད་མ་དངུལ་མ་ལང་མི་གི་དཀའ་ངལ་ལས་བརྟེན་ཏེ་བཅོ་ཁ་རྐྱབ་མ་ཚུགས་པར་ལུས་སོཔ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་གཞི་རྟེན་མཁོ་ཆས་ཚུ་ཡུན་བརྟན་སྦེ་ཡོདཔ་བཟོ་ནི་གི་རྩིས་རྐྱབ་མི་དང་འབྲེལ་འགྲོ་འགྲུལ་གྱི་སྐྱེལ་འདྲེན་ལས་ཁུངས་ཀྱིས་ལམ་ཀི་ལོ་མི་ཊར་9འབད་མི་ཅིག་བཅོ་ཁ་རྐྱབ་པའི་ཁར་འདུག། ཏེ་རྒེད་འོག་གི་མི་སྡེ་ཚུ་གིས་འབད་རུང་ལམ་བཅོ་ཁ་རྐྱབ་མི་དང་དེ་ལས་བརྟེན་ཏེ་རྒྱུན་འགྲུལ་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ནི་ཨིན་པའི་ཁར་ལུ་གཞན་ཚོང་འབྲེལ་གྱི་ཞབས་ཏོག་ཚུ་ཐོབ་ནི་ནང་ལུ་ཕན་ཐོགས་ནི་མས་ཟེར་བཤད་ཅི། ཏེ་ལས་འགུལ་དེ་གི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་26དེ་ཅིག་རྒྱབ་སྐྱོར་འབད་ཡོདཔ་ཨིན་མས། བསམ་རྩེ་རྟ་སྡིངས་རྒེད་འོག་ནང་ལུ་ཆུ་དུང་ཅོག་མི་གཅིག་ལས་བརྒལ་མེད་མི་དེ་ཡང་ས་གནས་གཞན་ཁར་ལུ་ཡར་སོངམ་ལས་གཡུས་ཁའི་མི་ཚུ་ཆུ་དུང་མེདཔ་ཐལ་མི་ཚུ་བཅོ་ཁ་རྐྱབ་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་མི་དེ་ཚུ་གིས་འབད་ཐབས་གཞན་ག་ནི་མེད་པར་ཆུ་དུང་ཚུ་གནས་སྐབས་ཅིག་གི་དོན་ལུ་འགྱིབ་དང་པ་ཤི་དང་འབག་དེ་ཚུ་ལག་ལེན་འཐབ་སྟེ་གིས་སྦེ་བཅོ་ཁ་རྐྱབ་སྡོད་ནུག། ཨིན་རུང་ཏཱ་ར་ཡང་ན་ཞིག་གསོ་གིས་ཉིནམ་ལྔ་གི་རིང་སྦྱོང་བརྡར་ཅིག་བྱིན་ཡོདཔ་ལས་ཏེ་ད་ལས་ཕར་དེ་བཟུམ་མའི་གི་སྟབས་མ་བདེཝ་དེ་མི་ཐོན་ནི་ཨིན་མས། ཏེ་ལས་རིམ་དེ་རྒྱལ་སྤྱིའི་གནམ་གཤིས་ལས་རིམ་གྱི་ཡན་ལག་ཅིག་ཨིནམ་ད་ཏེ་དེ་ནང་ཆུའི་ཐོན་ཁུངས་ཚུ་ཉེན་སྲུང་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་དེ་ཚུ་འཛིན་སྐྱོང་འཐབ་སྟེ་གྲོང་གསེབ་ཀྱི་གནས་ཚད་དེ་ཡར་དྲག་བཏང་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཚུ་ཡང་སོ་ནམ་ཞིང་ལཱ་འབད་མི་དང་སློབ་གྲྭའི་ངོ་ཚབ་ཚུ་དེ་ལས་དགེ་སློང་ཅིག་ཨིན་མི་དང་ཁོང་ཆ་ཁྱབ་ཀྱིས་ཆུ་དུང་འཐུ་ནི་དང་ཆུ་འཛག་མི་ཚུ་བཅོ་ཁ་རྐྱབ་ནི་དེ་ལས་ཆུའི་རྐ་གཙོ་བོ་དེ་ཚུ་བདག་འཛིན་འཐབ་ཐངས་ཀྱི་སྐོར་ལས་ལྷབ་ཡོདཔ་ཨིན་མས། ཏེ་ཏཱ་ར་ཡང་ན་ཞིག་གསོ་ལས་འགོ་དཔོན་ཚུ་གིས་ སླབ་མི་ནང་ལུ་ཧེ་མ་ལས་ཡོད་མི་ཆུ་དུང་བཅོ་མི་ཚུ་ལ་ལུ་ལོ་ན་རྒས་ཡོདཔ་ད་ཏེ་ལ་ལུ་ཅིག་ས་གནས་གཞན་ཁར་ལུ་ཡར་སོངམ་ལས་ཏེ་ད་རེས་ཀྱི་སྦྱོང་བརྡར་འདི་འབད་དགོཔ་ངེས་གཏན་ཐོན་ཏེ་མཐོང་ཡི་ཟེར་མས། ཏེ་ད་རེས་སྦྱོང་བརྡར་འབད་ཡོད་མི་ཆུ་དུང་བཅོ་མི་མང་ཤོས་ཅིག་ར་རྟ་སྡིངས་རྒེད་འོག་འདི་ལུ་ཆུའི་ཚོགས་ཆུང་10ནང་ཡོད་མི་ངོ་ཚབ་ཚུ་ཨིནམ་ད་ཏེ་དེ་འབདཝ་ལས་སྦྱོང་བརྡར་འདི་ལས་ཐོབ་མི་རིག་རྩལ་འདི་གིས་ངོ་རྐྱང་ལུ་རྐྱངམ་ཅིག་མ་དོ་བར་མི་སྡེ་ནང་ལུ་ཕན་ཐོགས་ནི་མས་ཟེར་མས། ཏེ་སྦྱོང་བརྡར་དང་འབྲེལ་བའི་གི་ཁོང་ཆ་ཁྱབ་ལུ་ཆུ་དུང་བཅོ་བའི་གི་སྐབས་ལུ་ཁག་ཆེ་བའི་གི་མཁོ་ཆས་ཚུ་དང་ཆུ་ལམ་དང་ལག་ཤུབས་ཚུ་མཐུན་རྐྱེན་ཐོབ་ཡོདཔ་ལས་ཏེ་ལཱ་འབད་ནི་གི་རིག་རྩལ་དང་འཆར་གཞི་འདི་ཚུ་ག་ར་ཚངམ་སྦེ་ཐོབ་ཡོདཔ་ཨིན་མས། བཀྲ་ཤིས་སྒང་ལུ་མེ་རག་རྒེད་འོག་གི་ས་གནས་ཤེ་ཏི་མི་ཟེར་ས་ལུ་ཨེ་ཏོ་མེ་ཏོར་གྱི་བདུན་ཕྲག་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་ཚུད་དེ་ཡོདཔ་ཨིན་མས། ཏེ་ལས་རིམ་གྱི་སྐབས་ལུ་ལུང་ཕྱོགས་འདི་ནང་ལུ་སྐྱེ་ལྡན་རི་ནགས་འབོད་སྒྲ་སྦེ་ཡོད་མི་ཚུ་གསལ་སྟོན་འབད་དེ་ལྟ་བཤལཔ་ལས་བརྟེན་ཏེ་ས་གནས་འདི་ནང་གི་ཚོང་པ་དང་མི་སྡེ་ཚུ་ལུ་ཕན་ཐོགས་པའི་གི་རེ་བ་འདུག། ཏེ་ས་གནས་འདི་ཁར་བཅའ་སྒྲིག་རྐྱབ་མི་དང་བསྟུན་ཏེ་དབང་འཛིན་ཚུ་གིས་ནང་འཁོད་ལས་ཐོན་མི་གི་པ་ཤི་དང་བ་ཚུ་བརྡ་དོན་གྱི་ལྟེ་བ་ཅིག་དང་ཏེ་སྐུ་མགྲོན་གཙོ་བོ་གི་གཟི་རས་དེ་ལས་བཙོང་ས་དང་ཆབ་གསང་ཚུ་རྐྱབ་སྟེ་ཡོདཔ་ཨིན་མས། ཏེ་དེ་གུ་ཆུའི་རྫིང་ཚུ་ཉམས་གསོ་འབད་དེ་ཡོདཔ་མ་ཚད་རྩེདམོ་རྩེ་བའི་གི་རྩེད་ཐང་ཅིག་བཟོ་ནུག། དེ་བཟུམ་སྦེ་ལས་རིམ་འདི་ནང་འོང་མི་ཚུ་ལུ་ལེ་ཤ་གི་ཉམས་མྱོང་ལེགས་ཤོམ་སྦེ་ཐོབ་ནི་གི་དོན་ལུ་སྨན་རི་ལ་ལས་ཏེ་མེ་རག་ཚུན་ཚོད་ལུ་ལམ་འགྲུལ་འབད་ས་གི་ལམ་དེ་བྱ་ཁ་བཏང་སྟེ་ཡོད་པའི་ཁར་ལུ་ས་གནས་འདི་ཁར་ལུ་ཨེ་ཏོ་མེ་ཏོག་ཚུ་ག་ཅི་དེ་མཛེས་ཏོག་ཏོ་སྦེ་ཤར་མི་དང་བསྟུན་ཏེ་ཨེ་ཏོ་མེ་ཏོག་གི་བདུན་ཕྲག་འདི་ས་གནས་འདི་ཁར་གྱི་ཚོང་ལཱ་འབད་མི་ཚུ་ལུ་གོ་སྐབས་བཟངམ་ཅིག་འོང་ནི་མས། ཏེ་དེ་ཁར་ནང་འཁོད་ལས་བཟོ་སྟེ་ཡོད་པའི་ལག་བཟོ་ཅ་ཆས་རྣམ་པ་སྣ་ཚོགས་འགྲེམས་སྟོན་འབད་དེ་ཡོདཔ་མ་ཚད་གཞན་དང་མ་འདྲ་བའི་རང་ལུགས་སྤྲོ་སྟོན་གྱི་ལས་རིམ་ཚུ་སྟོན་ནི་གི་ལཱ་འགོ་འདུག། ཏེ་ལས་རིམ་ནང་འོང་མི་ལམ་བདའ་སྟེ་ལེགས་ཤོམ་སྦེ་འོང་ཚུགས་ནི་གི་དོན་ལུ་ཤི་ཏི་མི་ཚུན་ཚོད་ལུ་ལམ་གྱི་གནས་སྟངས་དེ་ཏེ་ད་ལེགས་ཤོམ་སྦེ་བཟོ་སྟེ་ཡོདཔ་ད་ཨེ་ཏོ་མེ་ཏོག་བདུན་ཕྲག་འདི་ད་ལས་ཕར་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ཨིནམ་ལས་ཏེ་ལས་རིམ་འདི་གི་དོན་ལུ་བཟོ་སྟེ་ཡོད་མི་མཐུན་རྐྱེན་འདི་ཚུ་ཤུལ་ལས་ས་གནས་འདི་ཁར་གྱི་མི་སྡེ་ལུ་རྩིས་སྤྲོད་ནི་གི་འཆར་གཞི་འདུག། ཏེ་ལས་རིམ་འདི་ལུ་ལྟ་བཤལ་ལས་ཁུངས་དང་འཛམ་གླིང་རང་བཞིན་གནས་སྟངས་མ་དངུལ་གྱི་དངུལ་ཀྲམ་ས་ཡ་བརྒྱད་དང་འབུམ་དྲུག་རྒྱབ་སྐྱོར་འབད་ནུག། ཏེ་ཨེ་ཏོ་མེ་ཏོག་བདུན་ཕྲག་འདི་མཇུག་ལས་མཇུག་སུ་ཤར་ཕྱོགས་ཁ་ཐུག་ལུ་མཐའ་འཁོར་དང་མཐུན་པའི་གི་ལྟ་བཤལ་ཡར་དྲག་གི་ལས་རིམ་གཙོ་བོ་ཅིག་ལུ་འགྱུར་ནི་གི་འོས་འབབ་ཡོདཔ་ཨིན་མས། ད་གནས་ཚུལ་ཁ་གསལ་ཚུ་ཞུ་སོངམ་དང་གཅིག་ཁར་ལུ་གཙོ་དོན་འདི་ཚུ་ལོག་སྟེ་ར་ཚར་གཅིག་ཞུ་བ་ཅིན། རྒྱལ་གཞུང་གྱེན་ལེན་དང་མདོ་སྟོད་བཞེས་གསོལ་ཁང་དང་འཁྲིལཝ་ད་བགོ་བཤའ་ཚོང་འབྲེལ་གྱི་འཐབ་དོ་ཡོད་མི་ཚོང་སྡེ་ཚུ་ནང་ལུ་བགོ་བཤའི་ཁེབ་ས་དངུལ་ཀྲམ་ས་ཡ་60་དེ་ཅིག་བགོ་བཤའ་རྐྱབ་མི་ཚུ་གིས་མ་ལེན་པར་ཡོད་ཟེར་མས། འབྲུག་ལུ་ཕན་ཐོགས་ཆེ་བའི་གི་མི་སྡེ་གོང་འཕེལ་གྱི་ལས་འགུལ་ཚུ་གི་དོན་ལུ་རྒྱ་གར་གཞུང་གིས་ཁ་ཉིནམ་མ་དངུལ་ཤོ་ཐེངས་གཉིས་པ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ཕྱེད་དང་གསུམ་དེ་ཅིག་གནང་ནུག། ཨའི་དང་ཨ་ལུ་གི་འཕྲོད་བསྟེན་ཡར་རྒྱས་ལས་རིམ་འགོ་བཙུགས་ཏེ་ཟླཝ་གཅིག་ནང་ར་རྒྱལ་ཁབ་ནང་འཁོད་ལས་ཨའི་6300ལྷགཔ་ཅིག་གིས་ཐོ་བཀོད་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་སོངམ་དང་གཅིག་ཁར་ལུ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚར་ཡི། ད་འཕྲོ་མཐུད་དེ་གི་སྦེ་ད་ཁྱབ་བསྒྲགས་ཅིག་ཡོད་མི་འདི་སྙན་གསན་ཚུགསཔ་གསན་གནང་། སྤ་རོ་རྫོང་ཁག་ཤར་པ་རྒེད་འོག་ལས་སྐྱེས་ལོ་31ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་ཕུན་ཚོགས་དབང་འདུས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་འབད་ཐབས་ག་ནི་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ལུ་ཁྲག་དེ་བི་པོ་ཟི་ཊིབ་ཡང་ན་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་འདི་ཚུ་གིས་17576956དང་ 17631187 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལགས་སོ་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ད་ཆུ་ཚོད་ 8 ཀྱི་གནས་ཚུལ་གནམ་མེད་ས་མེད་ཁྱབ་བསྒྲགས་ཅིག་ཡོད་མི་འདི་དེ་ཅིག་སྦེ་གསན་ཚརཝ་ད་ཅིག་ཁར་ལུ་ད་འཕྲོ་མཐུད་དེ་གི་སྦེ་ཆུ་ཚོད་ 8 དང་སྐར་མ་ 30 གི་ལས་རིམ་འདི་ཏེ་ད་ཅི་གོང་ལུ་ང་བཅས་ར་རྒྱང་བསྒྲགས་ནང་ལས་ཆོས་ཕྱོགས་ཀྱི་ལས་རིམ་ཕུལ་དགོ་མི་གི་རྒྱུ་མཚན་གཙོ་བོ་ཅིག་གནད་དོན་གཙོ་བོ་ཅིག་ནཱ་ལས་ཕར་ཞུ་སྦེ་འབདཝ་ད་ལུ་ཉན་གསན་མི་འདི་ཚུ་གིས་ཏེ་འོ་ཏོག་ཏོ་སྦེ་ར་གསན་ཚར་འོང་ཟེར་མནོ་བའི་རེ་བ་བསྐྱེད་དེ་གི་སྦེ་ཏེ་ད་ད་ལྟོ་ཚར་གཅིག་མི་ཞུ་ཟེར་ཞུ་ནི་ཨིན་ལགས། ཨིན་རུང་ཏེ་ད་ལྟ་མ་ཆོས་ཕྱོགས་ཀྱི་ལས་རིམ་འདི་རིམ་ད་ལུ་ཆོས་ཕྱོགས་ཀྱི་ཏེ་ད་གོ་དོན་དང་དེ་བཟུམ་སྦེ་ཏེ་ད་རེས་ཀྱི་ལས་རིམ་ནང་ལུ་ཆོས་ཕྱོགས་ཀྱི་ལས་རིམ་ནང་ལུ་དོན་ཚན་ག་ཅི་ཡོད་ག་ཏེ་འདི་ཚུ་ལྟ་མ་ཁ་གསལ་སྦེ་ཞུ་འོང་ཟེར་ཞུ་ནི། ཨིན་རུང་ཏེ་ད་ད་ལྟོ་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བཅུག་ནི་གི་དོན་ལས་ཏེ་ད་གླུ་གཞས་ཕུལ་དགོཔ་འདི་ཁག་ཆེ། ཏེ་ད་གླུ་གཞས་ཚུ་གི་གྲས་ལས་ཁྱོད་གནམ་མེད་ས་མེད་འཇའ་རིསམོ་མཐོངམ་མས། ཁྱོད་གནམ་མེད་ས་མེད་གསལ་རིསམོ་མཐོངམ་མས་ཟེར་བའི་གི་གླུ་གཞས་ཅིག་ཏེ་ཉན་གསན་སོང་ཟེར་ཞུ་ནི་ཨིན་ལགས། ཏེ་གླུ་གཞས་འདི་ཚུ་ཏེ་ད་ལ་ལུ་ཅིག་རུང་གླུ་སྒྲོམ་གཙོ་ཁ་ལུ་གཙོ་བོ་ལུ་ཏེ་རང་དགའ་བའི་གི་ཏེ་ད་ཕམ་འདི་ཚུ་ཏེ་ཕོ་དང་མོ་ཆ་ཁྱབ་ཏེ་སྡོད་སྦེ་འབདཝ་ད་ལུ་ཏེ་ད་གླུ་གཞས་འདི་འཐེན་མི་ག་ལས་ཏེ་རང་གི་ཕོ་རྒྱས་ལུ་འབད་རུང་བཏུབ་པས་ལགས། རང་གི་ཨམ་སྲུ་ལུ་འབད་རུང་བཏུབ་པས། ཁྱོད་གནམ་མེད་ས་མེད་ཏེ་ཨམ་སྲུ་ལུ་འབད་བ་ཅིན་ཁྱོད་འཇའ་རིསམོ་མཐོངམ་མས་ཟེར་ཏེ་གནམ་མེད་ས་མེད་ཏེ་ད་ལོ་རྒྱུས་འདི་ཚུ་ཧིང་གཏམ་འདི་ཚུ་བཤད། ཏེ་ཨམ་སྲུ་གི་ཕོ་རྒྱས་ལུ་ཏེ་རང་དགའ་བའི་ཕོ་རྒྱས་འདི་ལུ་ཏེ་ཁྱོད་གནམ་མེད་ས་མེད་གསལ་རིསམོ་མཐོངམ་མས་ཟེར་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་སྔོན་ལས་ཏེ་ད་རྒྱལ་ཁབ་འདི་ཏེ་ད་ག་ར་གིས་སླབ་སྲོལ་ཡོད་ལགས། གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་དགའ་ཏོག་ཏོ་སྐྱིད་ཏོག་ཏོ་ཡོད་ལགས། དགའ་ཏོག་ཏོ་སྐྱིད་ཏོག་ཏོ་གི་བྱུང་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་བཟའ་ཚང་ནང་ལས་སྦེ་བྱུང་དགོ་པས། ཨ་ནི་འབདཝ་ལས་བརྟེན་ཏེ་གི་སྦེ་བཟའ་ཚང་ནང་ལུ་ཏེ་ཕོ་དང་མོ་འདི་ཏེ་དགའ་སྤྲོ་སྦེ་ཡོདཔ་འདྲཝ་ཅིག་འབད་བ་ཅིན་བཟའ་ཚང་འདི་ཕུན་སུམ་ཚོགས་ནི་གི་གོ་སྐབས་ཨིན་པས། ཨ་ནི་འབདཝ་ལས་བརྟེན་ཏེ་གི་སྦེ་མོ་གིས་ཕོ་ལུ་ཁྱོད་འཇའ་རིསམོ་མཐོངམ་མས་ཟེར། ཕོ་གིས་མོ་ལུ་ཁྱོད་གནམ་མེད་ས་མེད་ལེགས་པས་ཟེར་ཏེ་ལོ་རྒྱུས་དེ་སྦེ་འགོ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཡང་ག་ར་དགའ་བའི་གི་ཚིག་ཨིན་པས་ཟེར་ལགས། ད་ཨ་ནི་འབད་ནི་འདི་གིས་གླུ་གཞས་ཏེ་འདི་དང་འབྲེལ་བའི་གི་གླུ་གཞས་ཅིག་ཕུལ་དགོཔ་ལས་བརྟེན་ཏེ་གི་སྦེ་ཁྱོད་གནམ་མེད་ས་མེད་འཇའ་རིསམོ་མཐོངམ་མས་ཟེར་བའི་གི་ཏེ་གླུ་གཞས་ཅིག་གསན་གནང་ཟེར་ཞུ་ནི་ཨིན་ལགས། ཝའི་ཨ་པ་དབང་གྲགས་ག་ཅི་འབད་འོང་ཟེར། གནམ་ཉིན་མ་རླུང་འཚུབ་ལང་རནམ་ད་ཞིང་ནང་གི་ར་རོ་འདི་ཚུ་ག་ར་གཅིག་ཁར་འདྲོམ་ཅི་ནུག་པ་ཡ། ད་ཐབས་ར་མིན་ནུག་མས་ཨཔ་ཏོ་ཅུ། སླབ་སྲོལ་ལས་འདུག་མེན་ན་ཏེ། དུས་དང་བསྟུན་པའི་ལཱ་འབད་ཟེར། ཨ་ནཱ་ཞིང་ནང་གི་ར་རོ་འདི་ཚུ་ལྕངམ་བཏབ་མ་རནམ་ལས་མེ་བཏང་དགོ་ནི་མས་ཟེར་ནུག་ཏེ། པ་ཁོ་རེ། ཡང་ད་ས་དྲོ་པ་ལས་མེ་བཏང་ནི་མེན་མས་ཏེ། ད་ནཱ་ཏེ་ར་རླུང་འཚུབ་ལང་རནམ་ད་མེ་བཏང་སྦེ་ལྟ་མ་མེ་རྐྱེན་ཤོར་འོང་མས། གནམ་དགུན་འབད་ནི་འདི་གིས་ཞིང་གི་མཐའམ་དང་ག་ར་རྩྭ་སྐམ་མས་ས། ལྟ་མ་ཁྱོད་ར་ལཱ་ཁག་བཏང་འོང་མས། དེའི་ཐད་ཁར་ཏེ་ཁྱོད་ར་ཚ་གྱང་ར་ལང་མི་དགོ། ལགཔ་རྒྱལ་པོ་ལགཔ་རྐྱབ་ཁུངས་ར་མེད་མས་ཁྱོད་ར། ཝའི་ཨ་པ་དབང་གྲགས་ཉེན་ཁ་མེད་ཟེར་འདི་མ་སླབ་ས། རྒྱ་མཚོ་ཆུ་ཡི་ཉེན་ཁ་རྒན་གསོ་མི་ཡི་ཉེན་ཁ་ཟེར་བའི་གི་དཔེ་འདུག། ལྟ་མ་ཁྱོད་ར་ནཱ་སྡོད་ས་ཚུད་འོང་མས། དེ་བ་འདི་ད་རིས་ལཱ་འདི་བཞག་ཞིནམ་ལས་ནངས་པ་དྲོ་པ་ཁམས་དྭངས་པ་ཅིག་ག་དེ་སྦེ་བརྩམ། ཝའི་ཨིན་མས་ཁོ་རེ་ཨཔ་ཏོ་ཅུ། དེ་ནངས་པ་དྲོ་པ་ཧ་སག་མེ་བཏང་དགོ་ནི་མས། ལྟ་མ་མི་དང་རྐྱེན་གཅིག་ཁར་བསྲེ་ཉེན་ཁ་ཡང་འོང་ནི་མས་སྨོ་ཤིག། དྲག་དྲག་ལྟོ་ཚང་ད་ལྟོ་འབདན་ཁྱོད་ལེགས་ཤོམ་སྦེ་ར་ཧ་གོ་ནུག། ར་རོ་མེ་བཏང་ནི་འདི་གནམ་ཕྱི་རུ་ཡང་ན་དྲོ་པ་ཁམས་དྲག་པ་དེ་ཉེན་ཁ་ཡང་འདི་ཆུངམ་མས་མེན་ན། ཨིན་མས་ཁོ་རེ། ད་རིས་འབདན་ཁྱོད་དང་ཁྱོད་འདི་ཏིག་ཏིག་ར་བཏང་ཡི། ང་ར་འདི་སྐོར་ལས་མནོ་བསམ་ར་མ་བཏང་པས་ཏེ། འོ་འོ། དེ་ང་སླབ་དོ་བཟུམ་སྦེ་འབད་དེ་མས། ང་འགྱོ་དགོ་པས་ད། ཡར་སོང་མས། ཡ་ཡ་དེ། ལགས། ད་ནཱ་ལས་ད་རིས་དང་ནངས་པ་གནངས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན། ཏེ་ད་རིས་ཤིང་སྦྲུལ་ཟླཝ་གཉིས་པའི་གི་ཚེས་1 སྤྱི་ལོ་2025 སྤྱི་ཟླ་གསུམ་པའི་གི་སྤྱི་ཚེས་30 གཟའ་ཟླཝ་སྐར་མ་གནམ་འབྲུག་ཉིམ་ལྕགས་སྤྲེལ་དང་དྲོ་པ་ཆུ་ཚོད་11 དང་སྐར་མ་37 ལས་ཉིམ་ཆུ་བྱ་རྟེན་འབྲེལ་རྣམ་བཞི་དང་འཕྲོད་སྦྱོར་ཆུ་གཉིས་འཕྲད་པ་ཨིནམ་ད་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་སྲུང་གསོལ་ནི་ནོར་ལྷ་མཆོད་ནི་དང་ཚེ་ཆོག་གནང་ནི་འདི་བཟུམ་མའི་ཚོང་ཞུ་ནི་དང་ཞིང་ལཱ་འགོ་བཙུགས་ནི་སྨན་སྦྱོར་འགྱོ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོགཔ་ལས་ཏེ་དོ་ཐབས་མཛད་གནང་ཟེར་ཞུ་ནི་དང་གཅིག་ཁར་ལུ་གཞན་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་བཟང་པོ་འདི་ཞུ་དགོཔ་ཅིག་འབད་བ་ཅིན་དྲོ་པ་ཆུ་ཚོད་5 ལས་6 ཚུན་དང་7 ལས་8 ཚུན་ཡོད་པའི་གི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་དང་དྲོ་པ་ཆུ་ཚོད་11 དང་སྐར་མ་37 ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཕྱོགས་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་བཟང་པས་ཟེར་ཞུ་ནི། དེ་བཟུམ་སྦེ་ར་ནངས་པ་འབད་བ་ཅིན་ཤིང་སྦྲུལ་ཟླཝ་གཉིས་པའི་གི་ཚེས་2 སྤྱི་ལོ་2025 སྤྱི་ཟླ་གསུམ་པའི་གི་སྤྱི་ཚེས་3 གཟའ་མིག་དམར་སྐར་མ་ཐ་སྐར་ཉིམ་ཆུ་བྱ་དང་རྟེན་འབྲེལ་མི་གཟུགས་འཕྲོད་སྦྱོར་མེ་རླུང་འཕྲད་པ་ཨིནམ་ད་ཉིནམ་དེ་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་དར་འཕྱར་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དེ་ལས་ཞིང་ཁ་སོན་བཏབ་ནི་འདི་ཚུ་ཏེ་ལེགས་ཤོམ་ཡོད་རུང་ལོ་ན་གི་དོ་ཐབས་ལུ་བརྩོན་དགོཔ་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཨ་ལུ་རྩོད་དོན་འབད་ནི་བློ་འཆོས་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དྲོ་པ་ཆུ་ཚོད་8 དང་སྐར་མ་13 ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོག་པའི་གི་ཁར་ལུ་ཕྱོགས་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་ཨིན་པས་ཟེར་ཞུ་ནི། ད་མཇུག་ར་གནངས་ཚེ་འབད་བ་ཅིན་ཤིང་འབྲུག་ཟླཝ་གཉིས་པའི་གི་ཚེས་3་སྤྱི་ལོ་2025་སྤྱི་ཟླ་བཞི་པའི་གི་སྤྱི་ཚེས་1་གཟའ་ལྷགཔ་སྐར་མ་དྲེལ་ཉིམ་མེ་ཕག་དང་རྟེན་འབྲེལ་སྐྱེམས་ཆེ་འཕྲོད་སྦྱོར་མེ་ཆུ་འཕྲད་པ་ཨིནམ་ད་ཉིནམ་དེ་ཁར་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ལུ་ས་དང་ངན་པ་དབུལ་ཕོངས་ལ་གཏོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་རྐྱངམ་ཅིག་མ་གཏོགས་གཞན་ས་བརྐོ་རྡོ་ལ་འབད་ནི་དང་རྨ་བྱུང་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་གྱི་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རེ་ནི་ཡོད་ཚད་ལྷབ་ནི་གོ་གནས་གསརཔ་བསྐོ་ནི་ལས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་བྱང་ཤར་ཁ་ཐུག་ལུ་ཨིནམ་ད་ཕྱོགས་བཟང་པོ་འདི་འབད་བ་ཅིན་ལྷོ་དང་ཡར་འཕེལ་ནུབ་ལུ་ཨིན་པས་ཟེར་ཞུ་ནི། ལགས་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཉིནམ་གསུམ་གྱི་གཟའ་སྐར་བཟང་ངན་དེ་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ས་གནས་ཁག་ལས་ཕར་རྒྱང་བསྒྲགས་ཨེཕ་ཨེམ་མེ་ག་ཧརྩ་90.98་98ཀྱི་ཐོག་ལས་ཏེ་ད་ཉན་གསན་མི་ཆ་ཁྱབ་ཀྱིས་ང་བཅས་ཀྱི་ནཱ་ལས་ཕར་ཏེ་ད་གཟའ་སྐར་གྱི་ལས་རིམ་འདི་ཚུ་ཕུལ། ཏེ་ལས་རིམ་ཁག་ཆེ་ཏོག་ཏོ་འདི་ཚུ་ཕུལ། དེ་བཟུམ་སྦེ་གླུ་གཞས་འདི་ཚུ་ནཱ་ལས་ཕར་ཕུལ་སྦེ་འབདཝ་ད་ལུ་ཏེ་ལས་རིམ་ཉན་གསན་མི་གི་རྒྱུད་ལུ་ཡོན་ཏན་དང་དེ་བཟུམ་སྦེ་ཏེ་དགའ་བ་ཚད་མེད་སྦེ་བྱུང་དོ་འོང་ཟེར་མནོ་བའི་རེ་བ་བསྐྱེད་དེ་གིས་སྦེ་ར་ཏེ་ད་ནཱ་ལས་མར་ལྷག་བསམ་རྣམ་དག་གི་སྒོ་ལས་ར་ཕུལ་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་དྲོ་པ་གི་ཆུ་ཚོད་8དང་དགོངས་མ་ཁྲིད་སྐར་མ་25ཀྲིག་ཀྲི་བརྡུངས་ཏེ་ཡོད་ཟེར་ཞུ་ནི། ཆུ་ཚོད་8དང་སྐར་མ་30ཆོས་ཕྱོགས་ཀྱི་ལས་རིམ་ནི་ཉན་གསན་རནམ་ལུ་བསྟུན་སྐར་མ་5དེ་ཅིག་འདུག། ཉན་གསན་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་སྐུ་གཟུགས་བཟང་པོ་ཟེར་བའི་གི་གླུ་གཞས་ཅིག་གསན་གནང་ཟེར་ཞུ་ནི། གཟུགས་བཟང་པོ་ནུ་གཅུང་། ལགས། སྐུ་གཟུགས་བཟང་པོ་ངེའི་ཨ་པ་ཟེར་བའི་གི་ཏེ་ད་རིག་གསར་གྱི་གླུ་གཞས་ཅིག་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། འཐེན་མི་འདི་འབད་བ་ཅིན་རྣམ་རྒྱལ་བསྟན་འཛིན་དང་ནམ་མཁའ་ལྷ་མོ་ཨིན་པས་ཟེར་ཞུ་ནི། ད་འཕྲོ་མཐུད་དེ་གི་སྦེ་ཆུ་ཚོད་8དང་སྐར་མ་30གི་ལས་རིམ་འདི་ཆོས་ཕྱོགས་ཀྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ཆོས་ཕྱོགས་ཕུལ་དགོ་པའི་གི་རྒྱུ་མཚན་གཙོ་བོ་ཅིག་ད་ཅི་ལས་གོང་ལས་ཞུ་ཡི་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་འདི་ད་ཆོས་ལྡན་འབྲུག་གི་རྒྱལ་ཁབ་ཨིན་ཟེར། དེ་རུང་ཕྱིའི་ལྟ་ལུགས་དང་ནཱ་ང་བཅས་ར་འབྲུག་པའི་གི་མནོ་ལུགས་ལུ་འབད་རུང་ཏེ་རྒྱལ་ཁབ་འདི་ཆོས་ལྡན་པའི་གི་རྒྱལ་ཁབ་ཨིན་ཟེར། ནཱ་འབྲུག་རྒྱལ་ཁབ་ནང་ཡོད་པའི་གི་མི་སེར་འདི་ཚུ་ག་ར་ཏེ་ཆོས་ལུ་དད་པ་ཡོད་མི་ཙང་ཙ་ར་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ཆོས་ཕྱོགས་ཀྱི་ཏེ་ད་ནཱ་ལས་མར་ལས་རིམ་འདི་ཚུ་ཕུལ་དགོཔ་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཆོས་ཕྱོགས་ཀྱི་ལས་རིམ་འདི་ནང་ལུ་ཏེ་དགེ་བའི་གི་ཕན་པ་དང་དེ་བཟུམ་སྦེ་རོགས་ལུ་གནོད་པ་བཀལ་དཔ་འདྲཝ་ཅིག་འབད་བ་ཅིན་འདི་གི་རྣམ་སྨིན་འདི་ཚུ་ག་དེ་སྦེ་ཡོད་ག་ལམ་ཁྱིམ་འདི་ཚུ་འབོ་སྟེ་གི་སྦེ་ནཱ་ལས་མར་ལས་རིམ་འདི་ཚུ་ཏེ་ངེས་ངེས་ཐེངས་ངེས་སྦེ་ཕུལ་ནི་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ཀྱི་ཆོས་ཕྱོགས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་སྤྱན་རས་གཟིགས་ཀྱི་གཟུངས་སྔགས་མ་ཎི་ཡི་གེ་དྲུག་པ་གི་དོན་དག་དང་དེ་བཟུམ་སྦེ་འདི་གི་ཕན་ཡོན་འདི་ཚུ་ཏེ་ག་དེ་སྦེ་ར་ཡོད་ག་ཟེར། ད་ང་བཅས་ར་ན་གཞོན་འདི་ཚུ་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ཏེ་ཆོས་ལྡན་འབྲུག་པ་ཨིན་ཟེར་སླབ་པར་འདོད་པ་ཡང་མི་བཏུབ་པས་སྨོ་ལགས། ང་བཅས་ར་ཆོས་ཀྱི་དོན་དག་འདི་ཚུ་ཏེ་ད་མང་ཆེ་བ་སྦེ་མ་ཤེས་ཏེ་ར་འབད་དེ་ར་འབད་རུང་ཏེ་ད་དོན་ཏེ་མདོར་བསྡུས་རེ་ཤེས་སུ་རུང་ཏེ་ད་འདི་གི་ཁེ་ཕན་མི་སྡེ་ནང་ལུ་ཁེ་ཕན་ག་དེ་སྦེ་ཐོགས་ནི་ཨིན་ན་ཏེ་ང་གིས་ནཱ་ལས་ཞུ་དགོཔ་རྩ་དང་སྤུ་ལས་ར་མིན་ནུག། ག་ར་གིས་མཁྱེན་ས་གཟིགས་ས་ཨིན་པས་ཟེར་ཞུ་ནི་ལགས། ཨིན་རུང་ཏེ་ད་ལས་རིམ་འདི་སྙན་གསན་གནང་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་བཞུགས་མི་ག་ར་ལུ་ད་རིས་ཀྱི་ཆོས་ཕྱོགས་ཀྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་བཟོ་སྟེ་ཕུལ་མི་པདྨ་གསལ་སྒྲོན་གྱིས་སྐུ་གཟུགས་བཟང་པོ་ལགས། ད་ད་རིས་ཀྱི་ཆོས་ཕྱོགས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་མ་ཎི་དང་ཏེ་དེ་གི་ཕན་ཡོན་གྱི་སྐོར་ལས་ལས་རིམ་ཅིག་གསན་ཚུགས་ཟེར་ཞུ་ནི་ཨིན། ང་བཅས་ར་ཆ་ཁྱབ་ཚེ་ད་ལྟོའི་བར་ཆད་སེལ་ནི་དང་ཚེ་ཕྱི་མའི་ལམ་བཟང་ནི་གི་དོན་ལུ་ག་ར་གིས་འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་སྟེ་སྤྱན་རས་གཟིགས་ཀྱི་གཟུངས་སྔགས་མ་ཎི་ཡི་གེ་དྲུག་མ་འདི་དུས་རྒྱུན་ཆད་མེདཔ་བགྱང་དོ་ཡོདཔ་ཨིན། མ་གཞི་འབྲུག་མི་མང་ཤོས་ཅིག་ར་མ་ཎི་གི་ལུང་ཞུ་ཡོད་པའི་ཁར་དེ་གི་ཕན་ཡོན་དང་མ་ཎི་བགྱང་ཐངས་ཀྱི་སྐོར་ལས་མ་མཁྱེན་མི་ག་ཡང་མི་འོང་ཟེར་ཞུ་ནི་ཨིན། ཨིན་རུང་ད་རིས་ཀྱི་ལས་རིམ་འདི་རྒྱང་བསྒྲགས་གསན་མི་ཚུ་གི་ཐུགས་ལུ་དྲན་གསོ་བཟུམ་ཅིག་དང་མ་མཁྱེན་མི་ཚུ་ལུ་ཡོན་ཏན་བཟུམ་ཅིག་སྦེ་མ་ཎི་གི་གོ་དོན་དང་ཕན་ཡོན་གྱི་སྐོར་ལས་ལས་རིམ་ཅིག་ཞུ་ནི་ཨིན། དང་པ་ར་ཨོཾ་མ་ཎི་པདྨེ་ཧཱུྃ་ཟེར་བའི་གོ་དོན་དམ་པའི་ཆོས་ཀྱི་འབེལ་གཏམ་ཡིད་ཀྱི་མུན་སེལ་ཟེར་བའི་ཀི་དེབ་ཀྱི་ནང་ལུ་བཀོད་ཡོད་མི་འདི་ཞུ་བ་ཅིན། ཨོཾ་ཟེར་མི་འདི་དོན་དག་ལེ་ཤ་ཅིག་ལུ་འཇུགཔ་ཨིན་རུང་ད་ལྟོ་སྔགས་ཀྱི་འགོ་འདྲེན་སྦེ་བཞག་ནི་དང་མ་ཎི་ཟེར་མི་འདི་ནོར་བུ་ལུ་གོཝ་ལས་འཕགས་པ་སྤྱན་རས་གཟིགས་ཀྱི་ཕྱག་གཡས་པ་ལུ་ནོར་བུ་ཆུ་ཤེལ་ལས་གྲུབ་པའི་ཤེལ་དཀར་གྱི་ཕྱེངམ་ཅིག་བསྣམས་ཏེ་ཡོད་པའི་དོན་ལུ་གོ་ནི་དང་ཡང་ཅིན་འཕགས་པ་སྤྱན་རས་གཟིགས་དབང་མཆོག་ལུ་གསོལཝ་བཏབ་སྟེ་གི་སྦེ་གང་ལ་གང་འདོད་ཀྱི་བསམ་དོན་ཐམས་ཅད་ཡིད་བཞིན་དུ་འགྲུབ་ཚུགས་པའི་བརྡ་མཚོན་ལུ་ཐུགས་ལུ་ཡིད་བཞིན་གྱི་ནོར་བུ་རིན་པོ་ཆེ་འཛིན་ཏེ་བཞུགས་ཡོད་པའི་དོན་ལུ་གོ་ནི་ཨིན་མས། པདྨ་ཟེར་མི་འདི་མེ་ཏོག་པདྨ་འདམ་ལས་སྐྱེ་རུང་འདམ་གྱི་དྲི་མ་མེད་དོ་བཟུམ་སྦེ་འཕགས་པ་སྤྱན་རས་གཟིགས་དབང་མཆོག་འགྲོ་བ་སེམས་ཅན་གྱི་དོན་ལུ་འཁོར་བ་ནང་བཞུགས་ཏེ་ཡོད་རུང་འཁོར་བའི་སྐྱོན་གྱིས་གོས་པ་མེད་པའི་བརྡ་མཚོན་ལུ་ཕྱག་གཡོན་པ་ལུ་མེ་ཏོག་པདྨ་དཀརཔོ་ཅིག་བསྣམས་ཏེ་བཞུགས་ཡོད་པའི་དོན་ལུ་གོ་ནི་ཨིན་མས། ཧཱུྃ་ཟེར་མི་འདི་ཐུགས་རྗེས་གཟིགས་ཤིག་ཟེར་ཐུགས་རྒྱུད་བསྐུལ་བའི་དོན་ལུ་གོ་ནི་ཨིན་མས། མདོར་བསྡུ་བ་ཅིན་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ནོར་བུ་དང་མེ་ཏོག་པདྨ་དཀརཔོ་དང་ལྡན་པའི་འཕགས་མཆོག་སྤྱན་རས་གཟིགས་དབང་མཁྱེན་ནོ། ང་བཅས་ལུ་ཐུགས་རྗེས་གཟིགས་ཤིག་ཟེར་གསོལཝ་བཏབ་པའི་དོན་དག་ཨིན་མས། ཏེ་སྤྱན་རས་གཟིགས་ཀྱི་གཟུངས་སྔགས་མ་ཎི་འདི་ང་བཅས་ར་འགྲོ་བ་སེམས་ཅན་གྱི་དོན་ལུ་རྒྱུ་མཚན་ག་ཅི་སྦེ་གསུངས་གནང་ཡི་ག་དེ་གི་སྐོར་ལས་སྐྱབས་རྗེ་རིན་པོ་ཆེ་གིས་གསུངས་མི་འདི་གསན་གནང་། སྤྱན་རས་གཟིགས་ཀྱིས་འགྲོ་བ་སེམས་ཅན་ཐམས་ཅད་ལུ་ཐུགས་རྗེ་རྒྱུན་མི་འཆད་པར་གཟིགསཔ་ཨིན་ཟེར། སྤྱན་རས་གཟིགས་ལུ་ཐུགས་རྗེ་ཆེན་པོ་ཟེར་ཞུ་དགོ་མི་འདི་ཐུགས་རྗེ་ཟེར་མི་འདི་ཞེ་ས་མ་ཞུ་བ་ཅིན་སྙིང་རྗེ་ཨིན། སྙིང་རྗེ་འདི་ལུ་སེམས་ཅན་ལ་དམིགས་པའི་སྙིང་རྗེ། ཆོས་ལ་དམིགས་པའི་སྙིང་རྗེ། དམིགས་པ་མེད་པའི་སྙིང་རྗེ་གསུམ་ཡོད་ཟེར་གསུངས་འདུག། དེ་ལས་དང་པ་སེམས་ཅན་ལ་དམིགས་པའི་སྙིང་རྗེ་ནི། འགྲོ་བ་རིགས་དྲུག་ལ་མ་ཡི་བུ་གཅིག་པུ་ལ་སྙིང་བརྩེ་བ་དང་ཐུགས་རྗེ། འགྲོ་བ་རིགས་དྲུག་གི་སེམས་ཅན་རྣམས་སྡུག་བསྔལ་གྱིས་གདུངས་པ་བཟོད་གླགས་མེད་པར་གཟིགས་སོ་ཟེར། སེམས་ཅན་ལ་དམིགས་པའི་སྙིང་རྗེ་ཟེར་མི་འདི་འཕགས་པ་ཐུགས་རྗེ་ཆེན་པོ་གིས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལུ་དཔྱེ་བཞག་འགྲོ་བྱེད་འབད་ས་ཅིན་ཅ་ར་ཨའི་གིས་རང་གི་བུ་གཅིག་པུ་འདི་ལུ་གནམ་མེད་ས་མེད་ཀྱི་སྙིང་བརྩེ་བ་བཟོད་གླགས་མེད་པ་ཡོད་དོ་བཟུམ་སྦེ་འགྲོ་བ་སེམས་ཅན་སྡུག་བསྔལ་གྱིས་གདུང་མི་ཚུ་ལུ་ཡང་ཐུགས་ཀྱི་བརྩེ་བ་བཟོད་གླགས་མེད་པ་སྦེ་གཟིགསཔ་ཨིན་ཟེར། ཆོས་ལ་དམིགས་པའི་སྙིང་རྗེ་ནི། ཨོཾ་མ་ཎི་པདྨེ་ཧཱུྃ་ཞེས་པའི་ཡི་གེ་དྲུག་པོ་འདི་ཨོཾ་གྱི་ལྷ་ཕོ་དུང་ཕྱུར་དེ་གིས་གདུང་བ་ཞི་བར་བྱས་ནས་བདེ་བ་ཐོབ། ད་འདི་ཨོཾ་མ་ཎི་པདྨེ་ཧཱུྃ་ཟེར་མི་ལུ་ཡི་གེ་དྲུག་ཡོད་པས། ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་ལུ་ཡི་གེ་དྲུག་པ་ཟེར་ཨ་ནི་སེམས་ཁར་བཞག་དགོ། མང་ཤོས་ཀྱིས་འདི་ལྟ་བུ་ན་བུ་ར་ཨོཾ་མ་ཎི་པདྨེ་ཧཱུྃ་ཧྲཱིཿ་ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། འདི་ཧྲཱིཿ་ཟེར་མི་འདི་ས་བོན་ཨིན། འགོ་ལས་གཅིག་དང་མར་མཇུག་ལས་གཅིག་སྦྱང་བའི་གི་སྲོལ་ཡོད་པ་མ་གཏོགས་ལྟ་བུ་གི་འདི་ནང་ལུ་ཧྲཱིཿ་འདི་སླབ་མི་དགོ། ཏེ་ཧྲཱིཿ་སླབ་པ་ཅིན་ཏེ་ཡི་གེ་བདུན་པ་ཟེར་ཡང་འོང་། ཏེ་ཡི་གེ་དྲུག་པ་ཟེར། ད་གུ་རུ་རིན་པོ་ཆེ་གིས་ཆོས་ལ་དམིགས་པའི་སྙིང་རྗེ་ཨ་ནི་ཡི་གེ་དྲུག་འདི་གི་ཕན་ཡོན་རང་ས་སྦེ་བཤད་གསུངས་མས། ག་དེ་སྦེ་ཕན་པས་ན་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་ཚིག་སླབ་བཞགཔ་ཅིག་གིས་འདི་ལུ་ཕན་ཡོན་འདི་འོང་དགོཔ་ཅིག་མིན་འདུག་མནོ་བ་ཅིན་ཏེ་དེ་སྦེ་མེན་ཟེར། དང་པ་ར་ཨོཾ་ཟེར་མི་འདི་གིས་ང་བཅས་ར་འགྲོ་བ་རིགས་དྲུག་གི་ནང་ལས་ལྷ་ཟེརཝ་ད་ང་བཅས་མ་ཤེས་མི་བརྟག་ཞིབ་མ་བྱེད་མི་གིས་ཨའོ་ལྷ་ཨིན་མས་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ་ལྷ་ལུ་སྐྱེ་བཅུག་མནོ་སྡོད་པས། ལྷ་འདི་ལུ་སྡུག་བསྔལ་ཡོད། སྡུག་བསྔལ་ག་ཅི་གི་སྡུག་བསྔལ་སྨོ་ཟེར་བ་ཅིན་འཕོ་ལྟུང་འཆི་ལྟས་ཀྱི་སྡུག་བསྔལ་ཡོད་ཟེར། འཕོ་ལྟུང་ཟེར་མི་འདི་ལྷ་འདི་ཧེ་མ་ཉམས་དགའ་ཏོག་ཏོ་སྦེ་སྡོད་ས་ཅིག་རུང་འདི་ཁོ་འཆི་ལྟས་ཅིག་བྱུང་ནི་ཡོད། ཞག་བདུན་གྱི་ཧེ་མ་ལས་ཁོ་ཤི་ནི་གི་ལྟས་བྱུངམ་ད་ལུ་ཁོ་གནམ་མེད་ས་མེད་སེམས་ཀྱི་སྡུག་བསྔལ་མྱོང་། ཁོ་ར་གི་མར་སྐྱེ་ས་འདི་ག་ཏེ་སྐྱེ་ནི་ཨིན་ན། དམྱལ་བ་ལུ་སྐྱེ་ནི་ཨིན་ན། ཡི་དྭགས་ལུ་སྐྱེ་ནི་ཨིན་ན། དུད་འགྲོ་ཕགཔ་གཙང་བ་ཟ་མི་གི་སྐྱེ་བ་ག་དེ་ཅིག་མྱོང་ནི་ཨིན་ན་ག་ར་ཁོ་གིས་ཤེསཔ་ད་ལུ་ཁོ་ཡར་ལས་ཚེ་མ་འཕོཝ་ལས་ར་མར་སྐྱེ་བ་བས་ལྷག་པའི་གི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་དགོ་པས། ཁོ་གིས་ཧེ་མ་དགེ་བ་བསགས་པའི་གི་རྒྱུ་འདི་རྫོགསཔ་ད་ཏེ་ཁོ་མར་བུད་ནི་ཨིན། ཨ་ནི་བུདཔ་ད་ལུ་ཧེ་མ་བདེ་བ་ག་དེ་ཅིག་མྱོང་ས་ཅིག་རུང་རྨི་ལམ་བཟུམ་ཅིག་སྐད་ཅིག་ཡུད་ཙམ་ཅིག་མ་གཏོགས་ཁུངས་ག་ནི་ཡང་མེདཔ་ཨིན། འདི་ལྟ་བུ་གི་ལྷ་འཕོ་ལྟུང་འཆི་ལྟས་ཀྱི་སྡུག་བསྔལ་འདི་ཞི་སྟེ་གི་བདེ་བ་ཐོབ་ཨིན་ཟེར། ཨ་ནི་ཨོཾ་འདི་གི་ཕན་ཡོན་ཨིན་མས། དེ་ལས་ཨོཾ་མ་མ་ཟེར་མི་འདི་གིས་ཏེ་ལྷ་མ་ཡིན་འཐབ་རྩོད་ཀྱི་སྡུག་བསྔལ། ལྷ་མ་ཡིན་ཟེར་མི་འདི་རི་རབ་ཀྱི་ཁོང་གསེང་གི་ནང་ན་ལུ་ཁོ་རྒྱུ་ཕྲག་དོག་བསགས་བསགས་པའི་གི་འབྲས་བུ་འབད་ནི་འདི་གིས་རང་བཞིན་གྱིས་ལྷ་མ་ཡིན་གྱི་སེམས་འདི་ལུ་ཕྲག་དོག་འདི་སྦོམ་ཡོདཔ་ཨིན། ད་ལྟོ་ང་བཅས་ར་མི་ཕྲག་དོག་གི་ལས་བསགས་པ་ཅིན་ལྷ་མ་ཡིན་ལུ་སྐྱེ་ནི་ཨིན། ལྷ་འདི་ཡང་རི་རབ་ཀྱི་རྩེ་ལུ་ཡོད། དཔག་བསམ་གྱི་ཤིང་རྩ་བ་འདི་ལྷ་མ་ཡིན་གྱི་ཡུལ་ལས་སྐྱེས། འབྲས་བུ་ལོངས་སྤྱོད་ཐམས་ཅད་ཡང་ལྷ་ཡི་ལོངས་སྤྱོདཔ་ད་བར་དུ་ཁོ་ཕྲག་དོག་གིས་ཏེ་ཞེ་སྡང་གནམ་མེད་ས་མེད་ལངས་ཏེ་ལྷ་འདི་ཚུ་དང་འཐབ་རྩོད་ཞིཝ་ཟུག་སྟེ་གིས་ཏེ་སྡུག་བསྔལ་ལྟ་བུ་ར་ཨ་ནི་སྦེ་མྱོང་སྡོདཔ་ཨིན། དེ་ལས་ཎི་ཟེར་མི་འདི་གིས་མི་བྲེལ་ཕོངས་ཀྱི་སྡུག་བསྔལ་ཞི་བར་བྱས་ནས་བདེ་བ་ཐོབ་ཟེར། ད་ང་བཅས་ར་མི་འདི་ལུ་བྲེལ་ཕོངས་ཟེར། ད་ང་བཅས་ར་མི་གི་སྐྱེ་རྒ་ན་འཆི་འདི་ཁར་ལུ་རྒྱུ་ཡོད་པ་དང་མེད་པ་དང་མཐོ་བ་དང་དམའ་བ་དང་འདི་ཚུ་ག་ར་རང་རང་སོ་སོ་གི་ཞིཝ་ལེ་ཤ་ཡོད་པས། འདི་བཟུམ་མའི་གི་འདི་རྒྱུ་བསགས་པ་བསྲུང་བ་ཟད་པ་དགྲ་དང་འཕྲད་པ་གཉེན་བྱམས་པ་དང་བྲལ་བ་འདི་འདོད་པ་ཐོག་ཏུ་མི་འབབ་པ་མི་འདོད་པ་ཐོག་ཏུ་འབབ་པ་འདི་བཟུམ་མའི་གི་འདི་སྡུག་བསྔལ་ལེ་ཤ་ཡོད་མི་ཚུ་ག་ར་ཞི་བར་བྱས་ཏེ་གི་བདེ་བ་ཐོབ་ཟེར། དེ་ལས་པད་ཀྱིས་བྱོལ་སོང་གླེན་ལྐུགས་ཀྱི་སྡུག་བསྔལ་ཞི་བར་བྱས་ནས་བདེ་བ་ཐོབ་ཟེར། བྱོལ་སོང་ཟེར་མི་འདི་དུད་འགྲོ་ཨིན། དུད་འགྲོ་འདི་ང་བཅས་ར་གི་རྒྱུད་ལུ་གཏི་མུག་ཡོདཔ་ལས་བརྟེན་ཏེ་གི་སྐྱེཝ་ཨིན། དེ་གིས་ལས་བསགས་ཏེ་གི་ཏེ་འདི་ཡང་དུད་འགྲོ་ལུ་ཏེ་ལྷག་པར་དུ་གླེན་ལྐུགས་ཀྱི་སྡུག་བསྔལ་ཡོད། གཅིག་ལ་གཅིག་ཟ་གི་སྡུག་བསྔལ་ཡོད། ཏེ་སེམས་ཅན་ལུ་སྡུག་བསྔལ་བསམ་གྱིས་མི་ཁྱབ་པ་ཡོད། ཏེ་ཨ་ནི་གི་སྡུག་བསྔལ་འདི་ཞི་བར་བྱས་ནས་བདེ་བ་ཐོབ་ཟེར། དེ་ལས་མེ་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ཞི་བར་བྱས་ནས་བདེ་བ་ཐོབ་ཟེར། ཡི་དྭགས་ཟེར་མི་འདི་ཁོ་རྒྱུ་སེར་སྣ་ལུ་བརྟེན་ཏེ་གི་བྱུང་བྱུངམ་ཅིག་ཨིན། ད་ལྟོ་ང་བཅས་ར་གིས་དཀོན་མཆོག་ལུ་མཆོད་པ་ཕུལ་མ་ནུམ། མར་སྦྱིན་པ་བཏང་མ་ནུམ། རང་གིས་བསགས་ཏེ་གི་རང་ཡང་ལོངས་སྤྱོད་མ་ནུམ། ཏེ་ཐ་ན་ཆུ་ཕོརཔ་གང་ལུ་ཡང་སེར་སྣ་བསྐྱེད། ཆུམ་ཕུད་ད་གང་ལུ་ཡང་གནམ་མེད་ས་མེད་སེར་སྣ་གིས་བཅིངས། ཏི་རུ་ལེབ་གཅིག་ལས་ཡང་གནམ་མེད་ས་མེད་ཀྱི་སེར་སྣ་གིས་བཅིངས་སྡོད་མི་འདི་ཚུ་ཏེ་ཡི་དྭགས་ལུ་སྐྱེཝ་ཨིན་པས། ཡི་དྭགས་ཀྱི་རྒྱུ་འདི་སེར་སྣ་ཨིན་པས། ད་ཨ་ནི་མེ་འདི་གིས་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ཞི་བར་བྱས་ནས་བདེ་བ་ཐོབ། མེ་ཟེར་མི་འདི་གིས་ཡི་དྭགས་ཀྱི་སྡུག་བསྔལ་འདི་ཞི་བར་བྱས་ཏེ་གི་བདེ་བ་ཐོབ་ཨིན། དེ་ལས་ཧཱུྃ་ཟེར་མི་འདི་གིས་དམྱལ་བ་ཚ་གྲང་གི་སྡུག་བསྔལ། ད་དམྱལ་བ་འདི་སྡུག་བསྔལ་སྦོམ་ཤོས་ཨིན། འདི་ལུ་ཚ་བའི་དམྱལ་བ་གྲང་བའི་དམྱལ་བ་ཟེར་འདི་ཚུ་གི་སྡུག་བསྔལ་འདི་ཕར་ཤེསཔ་འགྱོ་ཅི་འབད་ས་ཅིན་ཚེ་མ་པ་ལས་ར་མེད། ད་ལྟོ་ང་བཅས་ར་གིས་ལྕགས་མེ་བཏང་ཞིནམ་ད་གཟུགས་ཁར་བཀལ་ད་རུང་སྡུག་བསྔལ་ག་དེ་ཅིག་འདུག། ཆུ་ཚན་བཙོ་ཞིནམ་ད་འདི་ནང་ལུ་སྐམ་ཡ་ཅིག་བཙུགས་ཏེ་གི་བལྟ་ས་ཅིག་རུང་སྡུག་བསྔལ་ག་དེ་ཅིག། ཏེ་དམྱལ་བ་ཟེར་མི་འདི་ཏེ་ ཏེ་གནམ་མེད་ས་མེད་ཀྱི་ལྕགས་སྲེག་གི་ས་གཞི་ཁྲོ་ཆུ་ཁོལ་མ་ཨ་ནི་ཚུ་གི་ནང་ན་ལུ་ལོ་སྟོང་ཕྲག་ཁྲི་ཕྲག་འབུམ་ཕྲག་གི་བར་དུ་གཙོ་བོ་ཏེ་གྲང་བ་ཟེར་མི་འདི་ཡང་གངས་རི་ཁ་བ་བུ་ཡུག་འཚུབ་པའི་ནང་དུ་གོ་ལ་ཟེར་མི་འདི་རྩ་ལས་མེད་པ། དེ་ནང་ལུ་ཏེ་གཟུགས་ག་ར་དེ་ལས་ཆུ་བུར་རྡོལ། ཏེ་དེ་ཁ་ལས་ཏེ་རིམ་པ་བཞིན་དུ་ཏེ་ཤ་ཚ་ཆག་ཅིག་གོ་མེ་ཏོག་པདྨ་ཁ་གྱེས་དོ་བཟུམ་སྦེ་གྱེས་འགྱོ་བའི་གི་སྡུག་བསྔལ་ཨིན་པས། ཧཱུྃ་གིས་དམྱལ་བ་ཚ་གྲང་གི་སྡུག་བསྔལ་འདི་ཞི་བར་བྱེད་ཅིང་གི་བདེ་བ་ཐོབ་ཟེར། དེ་ལྟར་ཇོ་བོ་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་གིས་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་དུས་རྒྱུན་ཆད་མེད་པར་གཟིགས་སོ་ཟེར། སྤྱན་རས་གཟིགས་ཀྱིས་ཨོཾ་མ་ཎི་པདྨེ་ཧཱུྃ་ཟེར་བཟོ་གནང་དགོ་མི་འདི་ཨ་ནེམ་ཅིག་གཟིགས་ཏེ་གི་གནང་གནངམ་ཨིན། དེ་ལས་དམིགས་པ་མེད་པའི་སྙིང་རྗེ། འགྲོ་དྲུག་འཁོར་བའི་སྡུག་བསྔལ་རྒྱུན་གཅོད་པར་གཟིགས་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་སྦེ་ཨོཾ་གྱིས་ལྷར་སྐྱེ་བའི་གཡང་ས་བཅད་ནས་ལྷ་ཡི་གནས་སྟོངས་ཟེར། ཨོཾ་འདི་གིས་ལྷར་སྐྱེ་བའི་གཡང་ས་བཅད་དེ་གིས་ལྷ་ཡི་གནས་སྟོངས། ད་ད་ཅི་གི་འདི་ད་གཙོ་བོ་འདི་གི་རྒྱུ་བཟུམ་ཅིག་སྡུག་བསྔལ་འདི་ཨིན་པས། ད་ལྟོ་གི་འདི་འབྲས་བུ་ལྷ་ཡི་གནས་རྩ་བ་ལས་སྟོངས། མ་འདི་གིས་ལྷ་མ་ཡིན་དུ་སྐྱེ་བའི་གཡང་ས་བཅད། ལྷ་མ་ཡིན་གྱི་གནས་སྟོངས། གཉིས་མིར་སྐྱེ་བའི་གཡང་ས་བཅད་དེ་མིའི་གནས་སྟོངས། པད་ཀྱིས་བྱོལ་སོང་དུ་སྐྱེ་བའི་གཡང་ས་བཅད་དེ་བྱོལ་སོང་གི་གནས་སྟོངས། མས་ཡི་དྭགས་སུ་སྐྱེ་བའི་གཡང་ས་བཅད་ནས་ཡི་དྭགས་ཀྱི་གནས་སྟོངས། ཧཱུྃ་གིས་དམྱལ་བར་སྐྱེ་བའི་གཡང་ས་བཅད་དེ་དམྱལ་བའི་གནས་སྟོངས། དེ་ལྟར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་སྟོངས་པར་བྱས་ནས། འཁོར་བ་ཀ་ནས་དག་སྟེ་སངས་རྒྱས་ཀྱི་ཞིང་དུ་འདྲེན་པར་བྱེད་པའི་ཐུགས་རྗེ་ཆེན་པོའི་དབྱངས་ནི་ཡི་གེ་དྲུག་མ་ཡིན་ནོ། ཏེ་བྱིན་རླབས་དང་དངོས་གྲུབ་འདི་རང་གི་དད་པ་དང་སྨོན་ལམ་བཏབ་ཐངས་ལུ་རག་ལསཔ་ལས་མ་ཎི་བགྱང་རུང་མནོ་བསམ་བཏང་ཐངས་དང་སྤྱན་རས་གཟིགས་སྒོམ་ཐངས་ཀྱི་སྐོར་ལས་ཡང་མཁྱེན་དགོཔ་ཁག་ཆེ་ནི་ཨིན་མས། ཏེ་མ་ཎི་བགྱང་པའི་གི་སྐབས་སྤྱན་རས་གཟིགས་ག་དེ་སྦེ་སྒོམ་དགོཔ་ཨིན་ན་གི་སྐོར་ལས་མཁན་པོ་བསོད་ནམས་རྒྱལ་མཚན་གྱིས་གསུངས་མི་ནང་། ཡང་ང་བཅས་ར་འཕགས་པ་སྤྱན་རས་གཟིགས་སྒོམ་ཐངས་ཟེར་མི་འདི་ཏེ་ཚུར་ཕལ་སྐད་ནང་ལུ་གོ་གོ་བདེ་ཏོག་ཏོ་ཅིག་སྦེ་ཞུ་བ་ཅིན་འཕགས་པ་སྤྱན་རས་གཟིགས་སྒོམ་ཟེར་སླབ་མི་འདི་ང་བཅས་ར་གི་སེམས་འདི་འཕགས་པ་སྤྱན་རས་གཟིགས་སེམས་ཁར་དྲན་ནི་ལང་ཤོར་བཟོ་མི་འདི་ལུ་ཏེ་འཕགས་པ་སྤྱན་རས་གཟིགས་སྒོམ་ཟེར། ང་བཅས་ཀྱི་ཆོས་ནང་ལས་སྒོམ་སྒོམ་ཟེར་སླབ་མི་འདི་དོན་དག་ངོ་མ་ར་རང་གི་སེམས་འདི་ཏེ་ཨ་ནི་ལྷ་སྒོམ་ཟེར་སླབ་པ་ཅིན་ལྷ་འདི་ལུ་ལང་ཤོར་བཟོ། སྟོང་པ་ཉིད་སྒོམ་ཟེར་སླབ་པ་ཅིན་སྟོང་པ་ཉིད་ལུ་ལང་ཤོར་བཟོ་ནི་འདི་ལུ་ཏེ་སྒོམ་ཟེར། སྒོམ་ཟེར་མི་འདི་དོན་དག་ངོ་མ་ར་ཏེ་ལང་ཤོར་བཟོ་ནི་ཅིག་ལུ་གོཝ་ཨིན་ཟེར་ཞུ་དོ། ད་ད་ལྟོ་ཨ་ནི་འཕགས་པ་སྤྱན་རས་གཟིགས་སྒོམ་ཐངས་འདི་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་དུས་ཚོད་དང་བསྟུན་ཏེ་གི་སྦེ་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཟེར་མི་འདི་སྐུ་མདོག་དཀརཔོ་ཨིན། དེ་ལས་ཞལ་གཅིག་ཡོད། དེ་ལས་ཕྱག་བཞི་སྦེ་ཡོད་ཟེར་ཞུ་དོ། ཏེ་མ་གཞི་གི་འཕགས་པ་སྤྱན་རས་གཟིགས་ལུ་ལེ་ཤ་ར་ཡོད། ད་ད་ལྟོ་ང་བཅས་ལོངས་སྐུ་གི་དབང་དུ་བཏང་བ་ཅིན་འཕགས་པ་སྤྱན་རས་གཟིགས་འདི་ཏེ་ཨ་ནི་ཞལ་གཅིག་ཕྱག་བཞི་འབད་མི་འདི་ཨིན་ཟེར་ཞུ་དོ། ད་ཨ་ནི་རང་གི་མ་ཎི་ཡི་གེ་དྲུག་མ་འདི་བགྱང་པའི་གི་སྐབས་སུ་ལུ་ཏེ་རང་གི་སྤྱི་བོའི་གཙུག་ཏུ་ལུ་ཏེ་འཕགས་པ་སྤྱན་རས་གཟིགས་ཟེར་མི་འདི་བཞུགས་ཏེ་ཡོད་ཟེར་ཨ་རྟག་ར་མནོ་བསམ་བཏང་སྟེ། ཏེ་འཕགས་པ་སྤྱན་རས་གཟིགས་ཟེར་མི་འདི་ཏེ་སྐུ་མདོག་དཀརཔོ་སྦེ་ཡོད་ཟེར། སྐུ་མདོག་དཀརཔོ་སྦེ་བཞུགས་ཏེ་ཡོད་མི་འདི་ཏེ་ཁོ་ལུ་ང་བཅས་ར་འཁོར་བའི་གི་སྐྱོན་ག་ནི་ཡང་མེད་པའི་གི་བརྡ་མཚོན་འདི་ལུ་ཏེ་ཁོ་སྐུ་མདོག་དཀརཔོ་སྦེ་ཡོདཔ་ཨིན་ཟེར་སྐུ་མདོག་དཀརཔོ་སྦེ་ཏེ་མནོ་བསམ་བཏང་། དེ་ལས་ཁོ་ལུ་ཕྱག་བཞི་ཡོད་ཟེར། ཏེ་ཕྱག་གཉིས་འདི་ཏེ་སྙིང་ཁ་ལུ་ཐལ་མོ་སྦྱར་ཕྱག་འཚལ་སྦེ་ང་བཅས་ཕལ་སྐད་ནང་ཞུ་བ་ཅིན་སྨོ། དེ་ལས་ཕྱག་གཅིག་ལུ་དེ་ལས་ང་བཅས་ཤེལ་དཀར་གྱི་ཕྲེང་བ་ཅིག་བསྣམས། ཕྱག་གཅིག་ལུ་ཏེ་མེ་ཏོག་པདྨ་འདབ་མ་སྣ་ཚོགས་ཡོད་མི་ཅིག་ཡོད་ཟེར། ཏེ་ཨ་ནེམ་ཅིག་རང་གི་སྤྱི་བོའི་གཙུག་ཏོར་ལུ་བཞུགས་ཏེ་ཡོད་ཟེར་མནོ་བསམ་བཏང་སྦེ་མ་ཎི་འདི་བགྱང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དང་པ་འགོ་བཙུགསཔ་ད་ཨ་ནེ་སྦེ་བཙུགས། ཡུདཔ་ཅིག་ཁ་ལས་སྦྱང་བ་ཐོབ་ཅི་ཐོབ་ཅི་ཐོབ་ཅི་ར་ཏེ་ང་ར་ར་འཕགས་པ་སྤྱན་རས་གཟིགས་ཨིན་ཟེར། ང་ར་གི་སྐུ་མདོག་འདི་ད་ལྟོ་ང་བཅས་ར་གིས་མཐོང་དོ་བཟུམ་སྦེ་ང་བཅས་ར་གི་སྐུ་གཟུགས་འདི་ཏེ་ཤ་དང་ཁྲག་མེན་པར་ཞིནམ་ལས་འཕགས་པ་སྤྱན་རས་གཟིགས་ཀྱི་སྐུ་མདོག་བཟུམ་སྦེ་ཏེ་སྐུ་མདོག་དཀརཔོ་འོད་ཀྱི་རང་བཞིན་ཅིག་ལས་བརྒལ་ཏེ་མེད། འཁོར་བའི་གི་ཆོས་ཆ་མཉམ་ར་རང་གི་སྣང་བ་སེམས་ཀྱི་སྣང་བ་ཙམ་མ་གཏོགས་ཅིག་དེ་ལས་ཡུལ་གྱི་ཆ་ནས་ག་ནི་ཡང་གྲུབ་པ་མེད་ཟེར་མི་འདི་ཡུདཔ་ཅིག་ཁ་ལས་ཨ་ནི་གུ་འགྱོ་ཚུགསཔ་འགྱོ་འོང་མས། ད་ད་ལྟོ་ཨ་ནི་གུ་མ་ལྷོད་ཚུན་ཚོད་ང་བཅས་ར་མ་ཎི་བགྱངམ་ད་ལུ་ཏེ་འཕགས་པ་སྤྱན་རས་གཟིགས་སྒོམ་ཐངས་འདི་ཏེ་མར་ལས་གོ་རིམ་སྦེ་གསལ་བཏབ་པ་ཅིན་ཧེ་མ་ར་ཏེ་མེ་ཏོག་པདྨ་ཅིག། མེ་ཏོག་པདྨ་དེའི་སྟེང་དུ་ལུ་ཏེ་ཟླ་བའི་གི་གདན། ཏེ་ཟླ་བའི་གི་གདན་འདི་ལུ་ཏེ་འཕགས་པ་སྤྱན་རས་གཟིགས་རྡོ་རྗེ་སྐྱིལ་ཀྲུང་སྦེ་བཞུགས། དེ་ལས་སྐུ་མདོག་དཀརཔོ་སྦེ་ཡོདཔ་སྦེ་མནོ་བསམ་བཏང་། དེ་ལས་སྦེ་དེ་ལས་ཕྱག་བཞི་ཡོདཔ་སྦེ་མནོ་བསམ་བཏང་། ཏེ་ཕྱག་བཞི་འདི་ད་ཅི་ཞུ་དོ་བཟུམ་སྦེ་ར་ཕྱག་གཉིས་འདི་ཏེ་རང་གི་སྙིང་ཁ་ཟེར་ང་བཅས་འབད་བ་ཅིན་རང་གི་བྱང་ཏོག་གུ་ཕྲང་སྟེ་དེ་ལས་ཐལ་མོ་སྦྱར། ཏེ་ཕྱག་གཉིས་འདི་ཏེ་ཨ་ནི་ཕྱག་ལྟག་གུ་ཨ་ཙི་ཅིག་ཡར་སེང་སུ་ཅིག་སྦེ་གཅིག་ལུ་ཤེལ་གྱི་ཕྲེང་བ་ཅིག་བསྣམས། གཅིག་ལུ་ཏེ་མེ་ཏོག་པདྨ་ཅིག་བསྣམས་སྦེ་ཡོད། དེ་ལས་འཕགས་པ་སྤྱན་རས་གཟིགས་ཁོ་ར་གི་དབུ་ལུ་ཏེ་རྒྱལ་བ་རིགས་ལྔ་ཚུན་ཚོད་ལུ་ཏེ་རིགས་ལྔ་ཅིག་བརྒྱན་ཏེ་ཡོདཔ་སྦེ་མ་ཎི་འདི་བགྱངམ་ད་ལུ་ཏེ་ཨ་ནི་ཐུགས་ཁར་བསྣམས་ཏེ་བགྱང་ཚུགསཔ་འདྲཝ་ཅིག་འབད་བ་ཅིན་ཡུདཔ་ཅིག་ཁ་ལས་ཏེ་རང་གི་སེམས་འདི་གིས་མ་མཐོང་མ་ཤེས་མཐོང་རིགས་མཐོང་ཚད་ཅིག་ཏེ་འཕགས་པའི་སྐུ་སྦེ་མཐོང་ནི་འདུག་པ། ཨ་ནི་གུ་མ་ལྷོད་ཚུན་ཚོད་མནོ་བསམ་ཨ་ནི་སྦེ་བཏང་ནི་འདི་བགྱང་ནི་འདི་ཁག་ཆེ་ཟེར་ཞུ་དོ་ལགས། དེ་སྦེ་མ་ཎི་བགྱངམ་ད་ལུ་ཕན་ཡོན་ག་དེ་སྦེ་ཡོད་ག་ཟེར་མནོ་བ་ཅིན་ཕན་ཡོན་བསམ་གྱིས་མི་ཁྱབ་པ་ཡོདཔ་ཨིན། དེ་ཡང་དང་པ་ར་གུ་རུ་རིན་པོ་ཆེ་གི་བཀའ་ཐང་གསེར་ཕྲེང་ནང་ལུ་རྒྱས་ཤིང་རྒྱས་པར་གསུངས་ཏེ་ཡོད་མི་འདི་མདོར་བསྡུས་ཅིག་ཞུ་བ་ཅིན། དེ་ཡང་འཕགས་པ་སྤྱན་རས་གཟིགས་འདི་འགྲོ་བ་སེམས་ཅན་ག་ར་གི་དོན་ལུ་ཐུགས་རྗེ་རྒྱུན་ཆད་མེདཔ་གཟིགས་མི་ཅིག་ཨིནམ་ལས་མ་ཎི་བགྱང་སྟེ་གསོལཝ་བཏབ་པ་ཅིན་འགྲོ་བ་རིགས་དྲུག་གི་སྡུག་བསྔལ་ག་ར་ལས་ཐར་ནི་དང་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་དུས་གསུམ་གྱི་སངས་རྒྱས་ག་ར་དང་འཕགས་པ་སྤྱན་རས་གཟིགས་ཀྱི་སྙིང་ཨིནམ་ལས་དཔེར་ན་ཡིད་བཞིན་གྱི་ནོར་བུ་རིན་པོ་ཆེ་དགོས་འདོད་ཀུན་འབྱུང་ལུ་གསོལཝ་བཏབ་པ་ཅིན་རང་གི་དགོས་འདོད་ག་ར་འབྱུངམ་ཨིན། ཨིན་རུང་འཁོར་བའི་སྡུག་བསྔལ་ལས་བསྒྲལ་ནི་དང་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་འདི་ཡིད་བཞིན་གྱི་ནོར་བུ་འདི་གིས་གནང་མི་ཚུགས་ནི་ཨིནམ་ལས་དེ་འབདཝ་ལས་མ་ཎི་འདི་བགྱང་པ་ཅིན་འདི་གིས་འཁོར་བ་འདི་ཕར་བདའ་སྟེ་སངས་རྒྱས་ཐོབ་པའི་ནུས་པ་གནང་ཚུགས་ནི་འདི་གིས་མ་ཎི་ཚར་གཅིག་བགྱང་མི་འདི་ཕན་ཡོན་ཆེ་ཟེར་གསུངས་ནུག། དེ་བཟུམ་སྦེ་ར་དཔེར་ན་ལོ་གཅིག་ནང་ཉིན་ལྟར་བཞིན་དུ་ཆརཔ་མ་ཆད་པར་རྐྱབ་པ་ཅིན་ཨ་ནི་ཆརཔ་འདི་གི་ཐིགས་པ་འདི་གྱངས་ཁ་རྐྱབ་ཚུགས་ནི་ཨིན་རུང་ཡི་གེ་དྲུག་པ་ལན་གཅིག་བགྱང་པའི་བསོད་ནམས་ཀྱི་གྱངས་ཁ་འདི་རྐྱབ་མི་ཚུགས་ཟེར་ཨིན་མས། དེ་ལས་འཇིག་རྟེན་གྱི་ཁམས་ག་ར་རྒྱུ་རིན་ཆེན་སྣ་བདུན་ལས་བཟོ་བཟོཝ་གི་མཆོད་རྟེན་སངས་རྒྱས་ཀྱི་རིང་བསྲེལ་གྱིས་བཀང་སྟེ་སྦེ་མཆོད་པ་ཕུལ་བའི་བསོད་ནམས་འདི་བ་མ་ཎི་ཚར་གཅིག་བགྱང་བའི་ཕན་ཡོན་ཆེ་ཟེར་དཔེ་ལེ་ཤ་གསུངས་ཏེ་འདུག་ཟེར་ཞུ་ནི་ཨིན། ཨོཾ་མ་ཎི་པདྨེ་ཧཱུྃ་ཟེར་བའི་ཡི་གེ་དྲུག་མ་འདི་ཞག་རེ་ལུ་ཚར་100་རེ་མ་ཆད་པར་བགྱང་པ་ཅིན་ངན་སོང་ལུ་མ་སྐྱེ་བར་མི་ལུས་ཐོབ་སྟེ་འཕགས་པ་སྤྱན་རས་གཟིགས་དང་ཞལ་མཇལ་ཚུགས་པའི་ཕན་ཡོན་ཡོདཔ་ད་ཚར་20་རེ་བགྱང་པ་ཅིན་རང་གི་རྒྱུད་ལུ་ཡོད་པའི་སྡིག་པ་ཚུ་རིམ་པ་བཞིན་དུ་དག་སྟེ་སྐྱེ་བ་ག་ཏེ་ལེན་རུང་འཕགས་པ་སྤྱན་རས་གཟིགས་ཀྱིས་རྗེས་སུ་བཟུང་འོང་ནི་དང་ཨ་རྟག་ར་མ་ཎི་ལུ་གཙོ་བོ་བཏོན་ཏེ་རྒྱུན་མ་ཆད་པར་བགྱང་པ་ཅིན་ཚེ་འདི་ལུ་ར་སངས་རྒྱས་ཚུགསཔ་ཨིན་ཟེར་གསུངས་ཏེ་འདུག་ཟེར་ཞུ་ནི་ཨིན།